རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ཐིམ་ཕུག་ཁྲོམ་སྡེ་གིས་ས་གནས་ཁག་ལས་ཕར་ཆུ་གཡུར་བ་འདི་ཚུ་རྒྱ་སྐྱེད་བཏང་སྟེ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ཨིན་རུང་དེ་ཉེ་འདབས་ཀྱི་ས་གནས་དང་ཚོང་ལཱ་འབད་མི་ཚུ་ལུ་ཐོ་ཕོག་སྟེ་འདུག། དེ་ཡང་སྡོད་ཁྱིམ་དང་ཚོང་ཁང་འདི་ཚུ་གི་གདོང་ཁ་ལས་ཕར་ས་སྟོང་སྦོམ་སྦེ་བཀོ་སྟེ་ཡོད་མི་དེ་གིས་མི་ཚུ་རྒྱུན་འགྲུལ་འཐབ་མ་ཚུགས་པའི་གི་གདོང་ལེན་བྱུང་སྟེ་འདུག། ཨ་ནི་འདི་ལྕང་སྒང་ཁ་ལུ་ཨིནམ་ད་ཆུའི་གཡུར་བ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འཁོར་ལམ་དང་རྐང་ལམ་གྱི་ཟུར་ཁ་ལས་ཕར་ས་སྟོང་སྦོམ་ཚུ་བཀོ་སྟེ་འདུག། དེ་བཟུམ་སྦེ་ར་མུ་སྟེགས་ཐང་གི་ས་གནས་དང་ཁྲོམ་གྱི་ས་གནས་འདི་ཚུ་གི་ནང་ཡང་གནས་སྟངས་འདི་དེ་སྦེ་ར་འདུག། ཏེ་རྒྱུན་འགྲུལ་འཐབ་མི་དང་ཕམ་ཚུ་གིས་འབད་བ་ཅིན་སློབ་ཕྲུག་ཨ་ལུ་འདི་ཚུ་གི་ཉེན་སྲུང་གི་ཐད་ཁར་ཚ་གྱང་ཡོདཔ་ད་ལཱ་འབད་སའི་ས་ཁོངས་དག་པ་ཅིག་ནང་ཉེན་སྲུང་གི་ཐབས་ལམ་བཏོན་ཏེ་མིན་འདུག་ཟེར་ཨིན་མས། ཕམ་གྱིས་ད་ཚ་གྱང་སྦོམ་ཤོས་འདི་ར་ད་ཨ་ལུ་འདི་ཚུ་ད་གདོང་ནང་ལས་ཕར་མི་གཟིགས་ག་ཟེར། ཏེ་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ནཱ་འོང་སྦེ་བལྟཝ་ད་ལུ་ད་ཡར་ལས་མེད་མར་ལས་མེད་ག་ར་གདོང་སྤེལ་ཏེ་འདུག་ལགས་ཨ་ནཱ་ལུ་ལགས། ད་ཨ་ནི་འབདཝ་ད་ལུ་དུམ་གྲ་ཅིག་ཏེ་ང་བཅས་ད་ཨ་ལུ་ཚུ་མ་ལེན་པ་ལུ་ཐབས་མིན་འདུག་ལགས། ད་གདོང་གི་ཕར་ཁ་སའིཌ་ལས་ཕར་ལུ་ལགས། ཚུར་ཁ་ལས་ཕར་ལུ་དུམ་གྲ་ཅིག་ཁོང་གིས་ཉེན་སྲུང་དང་ལྡནམ་གྱི་བཟོ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཚ་གྱང་ཅིག་ཉུང་ནི་མས་ཟེར་ཞུ་ནི་ཨིན་ལགས། དེ་མ་ཚད་ཚོང་ལཱ་འབད་མི་ཚུ་ལུ་ཡང་ལཱ་འདི་ཡུན་འགྱངས་སྦེ་ར་ཡར་སོངམ་ལས་བརྟེན་ཁོང་རའི་འོང་འབབ་ལུ་ཐོ་ཕོག་དོ་ཡོདཔ་ཨིན་མས། གནམ་མེད་ས་མེད་ལཱ་ཁག་བཏང་མས། ཀསི་ཊ་མར་འདི་ཚུ་ཧོང་རུང་ཨ་མར་ལས་ར་ལོག་འགྱོ་མས་སྨོ། མར་ལས་ར་ལོག་འགྱོ་མས། ལམ་མཐོང་ཅི་འགྱོཝ་མེན་པ། ད་ལྟོ་ཨ་ནཱ་པུལ་འདི་བཟོ་ཅི་ང་བཅས་ལུ་ཊེམ་པོ་རི་སྦེ། ཧ་ལས་དོ་རུང་སྐོར་རྐྱབ་སྦེ་ཧོ་ནི་ལམ་ར་མིན་འདུག་སྨོ། ཨ་ནཱ་རྐྱངམ་ཅིག་ར་ཨིན། ཧེ་མ་ལམ་ལེགས་ཤོམ་ཡོདཔ་ད་འདི་ལེགས་ཤོམ་སྦེ་འགྱོ་དེས་པ། ད་ལྟོ་འདི་འགྱོ་མ་ཚུགས་པ། གནམ་མེད་ས་མེད་ལཱ་ཁག་བཏང་ཡི། 3 མནཐསི་འདི་ཡར་སོ་ཡི། ད་འབདན་ང་རེནཊ་ཡང་སྤྲོད་མ་ཚུགས། 3 མནཐསི་ར་ཡར་སོ་ནུག་ད། ལམ་འགྱོ་ས་ར་ཕུཊ་པཱཐ་འབད་ནི་འདི་གིས་ཏེ་མི་མ་པ་ལས་མི་འོང་པས་ལགས། ཏེ་ཟླཝ་གཉིས་ལང་མི་འདི་བན་རྐྱབ་སྦེ་སྡོད་དགོཔ་ཐོན་ཡི་ལགས། ཏེ་ད་ལཱ་མ་འབད་ཟེར་འདི་མེན་པ་ལགས། དེ་འབདཝ་ད་ཨ་ཙི་མགྱོགས་པ་སྦེ་འབད་བྱིན་པ་ཅིན་ང་ལུ་ཡང་ཕན་ཐོགས་ནི་མས་ཟེར་མནོ་སྟེ་ཨིན་ལགས། དེ་མ་ཚད་དེ་སྦེ་ཧོ་ཀ་སྦོམ་སྦེ་ཡོད་མི་དེ་གིས་སྣུམ་འཁོར་རྒྱུན་འགྲུལ་ལུ་ཡང་སྟབས་མ་བདེཝ་བྱུང་དོ་ཡོདཔ་ཨིན་མས། ད་རུང་ལཱ་འབད་སའི་ས་ཁོངས་མང་ཤོས་ཅིག་ནང་ར་ལས་མི་ཚུ་མེདཔ་ད་ཁོང་དག་པ་ཅིག་དང་འབྲེལ་བ་འཐབ་པའི་སྐབས་རྩི་ས་འདི་ཚུ་སྒྲིང་སྒྲིང་ཐལ་བཅུག་ནིའི་དོན་ལས་འཕྲལ་འཕྲལ་ར་ལཱ་འདི་ཚུ་ཡང་མཚམས་བཞག་འབད་དོ་ཡོདཔ་སྦེ་བཤད་ཅི། དེ་གིས་ཡང་མ་དོ་བར་གནམ་དགུན་གནམ་གཤིས་བསིལ་དྲགས་འབདཝ་ལས་ལཱ་འབད་ནི་འདི་གདོང་ལེན་ཅན་ལུ་འགྱུར་ཏེ་འདུག། ཏེ་ཐིམ་ཕུག་ཁྲོམ་སྡེ་གིས་འབད་བ་ཅིན་ལཱ་འདི་ཚུ་མགྱོགས་པ་ར་བཟོ་རན་དོ་ཡོད་མི་དང་བསྟུན་གཞན་ག་ནི་ཡང་མ་སླབ་ཨིན། དེ་མ་ཚད་ཁྲོམ་སྡེ་གིས་མི་སྡེ་བརྡ་བརྒྱུད་ཁ་ལས་ཕར་ས་གནས་འདི་ཚུའི་ནང་འགྲེམས་སྟོན་དགོ་པའི་ཞུ་བ་ཚུ་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་གཉའ་རྒོད་འདི་ཚུ་གིས་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཞབས་ཏོག་གི་ལས་རིམ་ནང་ལུ་བཅའ་མར་གཏོགས་པའི་བསྒང་ར་འདུག། ཏེ་ཁོང་གཉའ་རྒོད་38ཀྱིས་དགེ་ལེགས་ཕུག་གི་ས་གནས་ཕུ་ལ་རི་ལུ་སྦེ་ཤིང་བཙུགས་ནི་གི་ལཱ་ཚུ་འབད་བའི་བསྒང་ར་འདུག། ཁོང་ཉ་རྒོད་ཚུ་གིས་ལག་པར་ལཱ་ཆེ་འབག་སྟེ་སེམས་ཤུགས་ཆེ་བའི་སྒོ་ལས་ས་གནས་ཕུ་ལག་རི་གི་ཚལ་མ་ཚུ་བསལ་ཏེ་ས་ཆ་འདི་སྙོམས་ཏོག་ཏོ་སྦེ་བཟོ་དོ་ཡོདཔ་ཨིན་མས། ཏེ་ཁོང་ཉ་རྒོད་38གིས་ཉིནམ་གསུམ་གྱི་ནང་འཁོད་ས་གཞི་ཨེ་ཀར་13དེ་ཅིག་ནང་མེ་ཏོག་གི་རིགས་བཞི་བཙུགས་ནི་སྦེ་འདུག། ཏེ་ང་བཅས་གཡུས་ཁར་སྡོད་མི་མི་ནི་སོ་ནམ་པ་འདི་ཚུ་སྦེ་འབད་བ་ཅིན་ང་བཅས་ཀྱི་གཡུས་ཁ་གི་ལཱ་འདི་ར་བརྩོན་ཤུགས་བསྐྱེད་དེ་ལཱ་འདི་གུ་ར་ཨིན། དེ་སྦེ་ང་བཅས་རྒྱལ་ཁབ་ལུ་ག་ནི་ཡང་ཕྱག་ཞུ་མ་ཚུགས་ལགས། ང་བཅས་རྒྱལ་ཕུག་གདན་ཞུ་ཁྲོམ་འདི་ད་ཨམ་ཅིག་དར་ཁྱབ་ཡར་སོ་ནུག། ད་ང་བཅས་ཀྱིས་ད་ཉིནམ་གཅིག་ར་འབད་རུང་རྡོ་གཅིག་འཐུ་ཚུགསཔ་འདི་འབད་རུང་ད་ཤིང་གཅིག་བཙུགས་ཚུགསཔ་འདི་འབད་རུང་ད་ང་བཅས་ཀྱིས་ཨ་ནེམ་ཅིག་རྒྱལ་ཁབ་ལུ་ཕྱག་ཅིག་ཞུ་ནི་གི་གོ་སྐབས་ལེགས་ཤོམ་ཅིག་མས་ཟེར་མནོ་སྟེ་གིས་སྦེ་ང་བཅས་ཧེ་མ་གནམ་ལོ་2014ལས་ཀྱི་འགོ་བཙུགས་མི་གི་ཉ་རྒོད་ད་ལྟོ་2025ཚུན་ཚོད་ཀྱི་ཉ་རྒོད་ང་བཅས་ར་ག་ཡང་རབ་རུབ་ད་ང་བཅས་མི་30ལྷགཔ་ཅིག་ཏེ་ད་རིས་ནཱ་རྒྱལ་ཕུག་གདན་ཞུ་ཁྲོམ་ནང་ལུ་ཏེ་ཕྱག་ཞུ་བར་དེ་སྦེ་འོང་ཡི་ཟེར་ཞུ་ནི་ལགས། ཕུ་ལ་རི་གི་ཏེ་གད་པ་གུ་ལས་ཡང་ཏེ་མི་གཞན་གུ་ག་གིས་ཏེ་ལུ་ཞབས་ཏོག་ཞུ་བར་འོང་དོ་ལགས། འོང་སྟེ་ར་འབད་རུང་ཏེ་ཨ་ནཱ་ལས་ཁྱི་ཀོ་སྟོན་དགོ་པའི་གི་ཏེ་ལཱ་ཅིག་འབདཝ་ལས་བརྟེན་ཏེ་ད་ང་བཅས་ཉ་རྒོད་འགྲན་བསྡུར་འདི་ཚུ་གིས་ཉ་རྒོད་འདི་ཚུ་གིས་སྦེ་ཏེ་འགོ་ནི་འཐབ་སྟེ་གིས་སྦེ་འབད་དགོ་པས་ཟེར་ཏེ་སར་གྱིས་གསུངམ་ལས་བརྟེན་ཏེ་ང་བཅས་ཀྱིས་ད་རེས་ཡར་གད་པ་ནང་ལས་ཡར་ཏེ་ད་ལྟོ་ས་བརྐོ་དོ་ལགས། ཏེ་ད་ནངས་པ་ལས་འགོ་བཙུགས་ཏེ་ཨ་ནི་གད་པ་ནང་ལས་ཀ་མི་གཞན་གྱིས་འདི་མ་པ་རུང་འབད་ཚུགས་འོང་ལགས། ཨིན་དེ་ར་འབད་རུང་ཏེ་ང་བཅས་ཁྱི་ཀོ་ཅིག་ཡོད་ཟེར་གསུངས་ཏེ་བརྟེན་ཏེ་གིས་སྦེ་ཏེ་ང་བཅས་ནཱ་ཨ་ཙི་རི་རྩ་ཨ་ནི་དོག་དྲགས་ནང་ལས་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། ན་ཧིང་བཅོས་པ་ཅིན་བུམ་ཐང་ལུ་རྒྱལ་ཡོངས་དུས་ཆེན་འདི་མཇུག་བསྡུ་ཅིག་ཉ་རྒོད་ཁོང་ར་གི་ཁས་བླངས་ཀྱི་ཐོག་ལས་འབད་བ་མ་ང་བཅས་ར་མཇལ་ཡི་ཟེར་ན། ད་ང་བཅས་ཀྱི་ཉ་རྒོད་ཀྱིས་འབད་ཚུགསཔ་ཟེར་རུང་ཨ་ནི་མས་ཟེར། ཁྱི་ཀོ་སྟོན་ནི་ཤུགས་སྟོན་ནི་ཏེ་མར་ལུ་ཏེ་ང་བཅས་འགྱོ་གེ་ཟེར། དེ་སྒང་ལས་ར་ང་བཅས་འཆར་གཞི་བརྩམས་ཅི་ལགས། ཁོང་ར་གིས་ར་ཁས་བླངས་འབད་ང་བཅས་ལཱ་ཨ་ནི་ཨ་ནི་སྦེ་རྒྱབ་སྐྱོར་འབད་བར་འགྱོ་གེ་ཟེར། ཁས་བླངས་འབད་གེ་ཟེར། ཏེ་འདི་རྐྱངམ་ཅིག་མེན། ད་ཚར་གཅིག་མེན་མ་ལོག་ཅི་ལོག་ཅི་ར་ང་བཅས་ར་མཆོད་རྟེན་ཅིག་བཞེངས་ཏེ་ར་འབད་རུང་ག་ཅི་འབད་རུང་ང་བཅས་ཆ་རོགས་འབད་གེ་ཟེར། ད་ང་བཅས་ཁྱི་ཀོ་བཟུམ་སྦེ་ལས་འདི་འབད་མི་ཚུགས་ཤུལ་ལས་དེ་བ་དེ་འབད་ད་གེ་ཟེར། ཨ་ནི་གིས་སྦེ་ནཱ་ལུ་འོང་ཡི་ཟེར་ཞུ་ནི་ལགས། ཏེ་ཁོང་ཉ་རྒོད་ཚུ་གི་དོན་ལུ་རྒྱལ་ཡོངས་ཀྱི་ཕྱག་ལཱ་གལ་ཅན་དེ་བཟུམ་ནང་ཞབས་ཏོག་ཞུ་ཚུགས་མི་དེ་ལུ་ངལ་རངས་དང་དཔའ་ཉམས་སྦོམ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་18གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་རྟེན་འབྲེལ་འབད་ནི་བང་མཛོད་ཕྱི་ཁར་བཏང་ནི་དང་ཞིང་ཁར་སོན་བཏབ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ས་བཅག་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་། དེ་ལས་ཉི་མ་ཆུ་ཚོད་2དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་19ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་གཡང་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཏེ་དར་འཕྱར་ནི་དང་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོ་གི་ལཱ་འབད་ནི་དང་ཀླུ་མཆོད་ནི་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཏེ་ཉི་མ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཤིང་འབྲས་ཀྱི་རིགས་བཙུགས་ནིའི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་བསྒྱུར་བཅོས་དུམ་གྲ་ཅིག་འབད་དེ་ཡོད་ཟེར་མས། འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་གྱི་སྐབས་ལུ་བསྒྱུར་བཅོས་འབད་ཡོད་པའི་ཁ་ཚིག་འགན་ལེན་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཌ་དང་སེཕ་ཊི་བུཊ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་10དེ་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རང་ཟླ་དང་པའི་25ལས་27། སྤྱི་ཟླ་གསུམ་པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་གསར་གླིང་རྒེད་འོག་གླིང་མི་ཐང་དུས་སྤུངས་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབགཔ་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་7ཉིན་མ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATM དང་E-Pay་BDBཞབས་ཏོག་BIRT དེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་འདི་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་། 26 27 28ལུ་འཕོ་བ་དང་28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་178200་དང་178000་5735ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཌིའོ་ཀོན་ཕ་རེནསི་ཨི་ཀུཝིབ་མེནཊ་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་17གྱི་ཉིན་མ་ཆུ་ཚོད་1གི་ནང་འཁོད་ལུ་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736 གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23སྤྱི་ཟླ་གསུམ་པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མིའི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་དར་ཤིང་སྡིངས་འབྲིང་རིམ་སློབ་གྲྭ་གོང་མ་ནང་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མིའི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་དར་ཤིང་སྡིངས་འབྲིང་རིམ་སློབ་གྲྭ་གོང་མ་ནང་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཧེ་མ་བཙོང་ཁྲལ་གྱི་རིང་ལུགས་ནང་དཔེར་ན་པ་སི་ཏ་གཅིག་གི་གཞི་རྟེན་གོང་ཚད་དེ་དངུལ་ཀྲམ་150ཨིནམ་སྦེ་ཆ་བཞག། དེ་གུ་བཙོང་ཁྲལ་བརྒྱ་ཆ་20རྩིས་རྐྱབ་ད་ ཚུ་གི་གོང་འདི་མར་འབབ་ནི་ཨིན་མས། རང་ཟླ་དང་པའི་25ལས་27སྤྱི་ཟླ་གསུམ་པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་ས་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབགཔ་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཅི་གི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེ་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་7ཉིན་མ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATM དང་E-Pay BDB ཞབས་ཏོག་BIRT དེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་འདི་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་26 27 28ལུ་འཕོ་བ་དང་28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17820000དང་178002005735ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Video Conference Equipment མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་17གྱི་ཉིན་མ་ཆུ་ཚོད་1གི་ནང་འཁོད་ལུ་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736 གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23སྤྱི་ཟླ་གསུམ་པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་Portrait Stand བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་23226000 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་བཀའ་དབང་སྦྱང་ས་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་དེ་ཡང་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ཏེ་ང་བཅས་ར་པར་རིས་ཀྱི་འགྲེམས་སྟོན་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་མི་ངོ་རྐྱང་གིས་འབད་དེ་གི་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི་ལགས། Solo Art Exhibition ཟེར་ཏེ་ཁོ་ར་རྐྱངམ་གཅིག་གིས་སྦེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་ཏེ་འགྲེམས་སྟོན་འབད་དེ་གི་སྦེ་ཟླ་ངོ་གསུམ་དེ་ཅིག་གི་རིང་ལུ་ནཱ་ཏེ་ཐིམ་ཕུག་བཀའ་དབང་སྦྱང་ས་གི་ས་གོ་ནང་ལུ་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ད་ཨ་ནི་བཟུམ་སྦེ་གི་ང་བཅས་ར་པར་རིས་འདི་ཚུ་འབྲི་བའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་ནཱ་ལས་ཕར་ཏེ་ང་བཅས་ར་གི་ད་རང་ལུགས་ཀྱི་ཐོག་ལས་སྦེ་ཏེ་དང་ཕུ་ལས་ཡོད་པའི་གི་ད་དུས་རབས་14པ་དང་15པ་ནང་ལས་ཡོད་མི་གི་ད་སྐུ་ཐང་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་འདི་ནང་ལུ་མ་བཏུབ་བཏུབ་སྦེ་ཏེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་འགྲེམས་སྟོན་ནང་ལུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཏེ་དྲི་ལན་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ཀུན་བཟང་ཆོས་རྗེ་ཏེ་ནཱ་ཁོ་ར་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ཨ་ནི་བཟུམ་སྦེ་གི་ད་ང་བཅས་ར་པར་རིས་ཀྱི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་ཅིག་ཏེ་ག་ཅི་ལས་བརྟེན་ཏེ་གི་སྦེ་ད་རིས་ནཱ་གིས་ཏེ་མཛད་གནང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ ཏེ་བུ་དིསཊ་ཨཱརཊ་ཀྱི་བཟའ་ཚང་ཡོངས་ཀྱི་ཁ་ཐུག་ལས་ཏེ་ང་ར་གི་ཁ་ཐུག་ལས་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་གིས་ནཱ་ལུ་ད་ཨེག་སི་བི་ཤཱན་གྱི་ཊའི་ཊལ་ཟེར་བ་སྨོ་ལགས། ད་ནཱ་གི་སྔོ་ལྗང་གི་འགྲེམས་སྟོན་གྱི་མིང་ཅིག་བཞག་སྟེ་མ་པ་སྤྱིར་བཏང་གི་ཐང་ཀ་ཟེར། ཏེ་འོག་ལས་ཕར་ཁག་གསུམ་སྦེ་ཡོད་ལགས། Art, Devotion, Tradition ཟེར། ད་ཐང་ཀ་ཟེར་མི་འདི་སྤྱིར་བཏང་འཛམ་གླིང་ནང་གི་མི་འདི་ཚུ་གིས་ག་དེ་སྦེ་ཁས་ལེན་སྨོ་ཟེར་བ་ཅིན་འདི་སྒྱུ་རྩལ་ཅིག་ཨིན་ཟེར་དེ་སྦེ་ཁས་ལེན་འོང་ལགས། ཨཱརཊ་ཟེར། ད་དམིགས་བསལ་གྱིས་ང་བཅས་རྒྱལ་ཁབ་ནང་ལུ་ཆོས་དང་ལམ་སྲོལ་ནང་ལུ་གནམ་མེད་ས་མེད་གཙོ་རིམ་ཅན་སྦེ་དེ་སྦེ་ཕྱག་ལཱ་གནང་གནང་ས་ར་ཡོད། ད་ཨ་ནི་འབད་ནི་འདི་གིས་ད་འདི་ཨིན་རུང་འདི་ཐང་ཀ་ར་ཨིན་པས། ག་ཅི་སྦེ་སྔོ་ལྗང་གི་འགྲེམས་སྟོན་འབད་བའི་སྡེ་ཚན་ཅིག་ར་ཏེ་གཙོ་རིམ་ཅན་སྦེ་ང་གིས་འབད་དགོཔ་སྨོ་ཟེར་བ་ཅིན་ད་འདི་ཨ་ཙི་ཙི་ཁྱད་པར་ཅིག་ཞུ་དགོ་པས་ལགས། ད་དཔེར་ན་ཆོས་ཀྱི་ཧོངས་ལས་བཟུམ་འབད་བ་ཅིན་ད་ཨ་ཞང་བླམ་བཟུམ་ཅིག་ཅིག་གིས་གཙུག་ལག་ཁང་ཅིག་བཞེངས། ཏེ་འདི་གི་ནང་ན་ད་གྱང་རིས་ལུ་ད་ལྡེབས་རིས་རྐྱབ་དགོ་སྨོ་ལགས། རི་མོ་འདི་ཚུ། ཏེ་ཨ་ཞང་བླམ་གིས་ཝའི་ད་སློབ་དཔོན་ལྷ་བྲིས་པ་ང་ལུ་རི་མོ་ཅིག་ཁྱོད་ཀྱིས་རྐྱབ་དགོ་པས་ཟེར་དེ་སྦེ་བཀའ་གནང་སྦེ་འོངམ་ད་ལུ་ཡ་ཡ་ལགས་སོ་ལགས་བཏུབ་ཟེར་སླབ་སྦེ། དེ་ལས་ཏེ་ག་དེ་སྦེ་གནངམ་སྨོ་ཟེར་ཞུཝ་ད་ད་ཁོ་ར་གིས་དང་ཕུ་གི་དཔེ་རིས་ཅིག་བསྣམས་བྱོན། དེ་སྦེ་བྱོན་ནི་ལགས། དེ་ལས་ད་འདི་ཅོག་གཅིག་སྦེ་ཚོན་གྱི་མདོག་དང་རི་མོ་འདི་ཚུ་རི་མོ་གི་སྐད་འདི་ཚུ་ད་ཨ་ནི་བཟུམ་སྦེ་དགོ་ནི་ཟེར་བ་ལས་འདི་ཁོ་ར་གི་མོས་གུས་ཀྱི་ཐོག་ལས་ཨིན་པས་པ་ལགས། ཏེ་དེ་སྦེ་ར་འབྲི་འགྱོ་དགོ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་རིག་པ་གསརཔ་ཨ་ནཱ་བཙུགས་ཏེ་གིས་འབད་ཐབས་ག་ནི་མེད་ལགས། ཏེ་སྤྱིར་བཏང་ད་ང་བཅས་ར་གི་ད་ལམ་སྲོལ་གྱི་ཐོག་ལས་འབད་རུང་དཔེར་ན་རྫོང་གཞིས་དང་ཨ་ནི་བཟུམ་བཞེངས་འགྱོཝ་ད་ལུ་དེ་ནང་ཡང་དེ་བཟུམ་མའི་རི་མོ་དེ་ཚུ་རྐྱབ་དགོ། དེ་ཚུ་རོགས་གཞུང་གི་ལམ་ལུགས་ཀྱི་ཐོག་ལས་སྦེ་དེ་དང་བསྟུན་པའི་གི་དུས་ཚོད་ཅིག་དེ་ལས་མ་དངུལ་གྱི་ཚད་གཞི་ཅིག་དེ་གི་ལྟ་སྟངས་དེ་གིས་སྦེ་ད་འབད་འགྱོ་ནི་མ་གཏོགས་ཏེ་ཁོ་ར་གི་ད་རི་མོ་མཁན་ཁོ་ར་གི་མནོ་མི་བརྒྱ་ཆ་བརྒྱ་འདི་དེ་ནང་ཡང་འབད་མི་ཚུགས་ལགས། ད་སྔོ་ལྗང་གི་འགྲེམས་སྟོན་ཟེར་བ་གང་ལས་ཏེ་དཔེར་ན་ཐང་ཀ་འདི་ཚུ་ཟླ་ཐང་ཞག་ཐང་ཟེར་ཨིན་ལགས། ཞག་ལྔ་དྲུག་ཅིག་ནང་ཚར་མི། ཟླ་ཐང་ཟེར་བ་ཅིན་ད་ཟླཝ་ཟླཝ་སྦེ་འགོར་མི་ཅིག། དེ་ལས་ལོ་ཐང་ཟེར་མི་ཅིག། ཏེ་དུས་ཚོད་ག་དེམ་ཅིག་ལེན་ནི་ན། རི་མོ་གི་སྐད་ག་དེ་སྦེ་འབད་ནི་ན། རང་གི་ནང་ན་ལས་ད་ཐ་ན་སྤྲིན་པ་ཅིག་ལས་མ་འབྲི་རུང་རང་གི་རེ་བ་ཅིག་ཡོདཔ་སྨོ་ལགས། རང་རི་མོ་འབྲི་མི་ཅིག་འབད་ནི་དེ་ཚུ་རང་གིས་ག་མནོ་མི་འདི་འདི་ནང་ལུ་བཀོད་དེ་གིས་འབྲི་ཚུགས་ལགས། ད་ཨ་ནི་འདི་ཏེ་རང་གི་སྔོ་ལྗང་གི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངམ་ཨིན་མས། ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་རི་མོ་འདི་ཚུ་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ད་ཞག་ཐང་ཟེར་ཟླ་ཐང་ཟེར་ལོ་ཐང་ཟེར་ཨ་ནི་བཟུམ་མའི་གི་ད་ལོ་ལོ་སྦེ་འགོར་མི་གི་ད་སྐུ་ཐང་འདི་ཚུ་ཡང་འདུག་པ་ལགས། པར་རིས་འདི་ཚུ་བྲིས་རི་མོ་བཀོད་འབདཝ་ཨིན་ག་ལགས། ཨ་ནི་འབདཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ད་པར་རིས་ཅིག་འབྲི་ནི་གི་དོན་ལས་ཨ་ནི་བཟུམ་མའི་གི་དུས་ཚོད་ཏེ་བཙུགས་ཏེ་གིས་སྦེ་དེ་སྦེ་ལཱ་འབད་དགོ་པས་ལགས། ཨ་ནི་འབདཝ་ད་ལུ་ག་དེ་སྦེ་ཚོར་དོ་ཟེར་མི་ཅིག་ལགས། ཏེ་ད་གདོང་ལེན་འདི་ད་ལེ་ཤ་ར་ཡོད་ལགས། ད་ག་ཅི་སྨོ་ཟེར་བ་ཅིན་དང་པ་དུ་ད་རང་དང་བསྟུན་པའི་གི་བཟའ་ཚང་ཅིག་འདི་འཚོ་བ་འདི་ཡང་དེ་ལས་བརྟེན་ཏེ་སྐྱོང་དགོ་སྨོ་ལགས། ཏེ་འདི་འགྲེམས་སྟོན་འབད་ནི་གི་དོན་ལུ་ད་སྐུ་ཐང་ཅིག་བཟོ་བ་ཅིན་འདི་ཟླཝ་སྦེ་འགོར་ནི་ཨིན་པས། ཏེ་ཞག་ཐང་སྦེ་བཟོ་བ་ཅིན་ད་སྔོ་ལྗང་གི་འགྲེམས་སྟོན་འབད་དེ་གནམ་མེད་ས་མེད་ཅིག་ད་དོན་དག་མིན་འདུག་པ་ལགས། ད་ཨ་ནི་འབདཝ་སྒང་ལས་ང་གནམ་ལོ་2017འདི་ཆ་ཁ་ལས་ར་ཏེ་ནཱ་གི་ད་རེས་ཀྱི་སྟོན་མི་འདི་འདི་ནང་ལས་ར་འགོ་བཙུགས་བཙུགསཔ་ཨིན་ལགས། ཏེ་ཚོན་འདི་ཚུ་འབད་རུང་ང་བཅས་ར་གི་རང་བཞིན་ལས་ཐོན་པའི་གི་འབྲུག་རྒྱལ་ཁབ་ནང་ན་ལས་ར་ད་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ད་དམིགས་པ་ཅིག་འདི་མཐའ་མཇུག་ལུ་འདི་འདི་བཙོང་ནི་གི་ཐབས་ཤེས་ཅིག་ཡང་འབད་དགོ་པས་སྨོ་ལགས། ཏེ་གཅིག་ང་བཅས་ར་ཕྱི་རྒྱལ་ཁབ་ཀྱི་ལྟ་བཤལ་པ་གནམ་མེད་ས་མེད་འོང་ནི་འབྲུག་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཁོང་ལུ་ཡང་དམིགས་དགོ་པས། ཨ་ནི་འབདཝ་ད་ལུ་ད་འབྲི་མི་ཡང་ང་རང་འབྲུགཔ་ཨིན། ད་རྒྱུ་ཆ་ཡང་འབྲུག་ནང་ལས་ར་བཏོན་སྦེ་འབད་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་གནམ་ལོ་2017ལས་ཡར་ད་ར་ཚོན་འདི་ཚུ་ང་བཅས་ར་གིས་ད་ཐབས་ཤེས་བཏོན་ཞིབ་འཚོལ་འབད་ནི་འགོ་བཙུགས། ཏེ་དེ་ལས་དུས་ཚོད་ཨ་ཙི་རེ་ཨ་ཙི་རེ་ཐོནམ་ད་ཐོནམ་ད་ར་ཏེ་འདི་ང་བཅས་ར་གིས་འབད་འབད་འགྱོ་སྦེ་སྦེ་ཏེ་ཤུགས་ཆེ་ཤོས་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་ཏེ་ལོ་ངོ་གཉིས་ཟེར་མི་འདི་ཧྲིལ་བུམ་ཏེ་ཨ་ནི་ཐང་ཀ་འདི་ཚུ་ཏེ་བཞེངས་ནི་གི་གོ་སྐབས་ཐོབ་སྦེ་སྦེ་ཏེ་གདོང་ལེན་ངོ་མ་འདི་ད་དུས་ཚོད་དང་ཏེ་མ་དངུལ་འདི་ར་ཨིན་ཟེར་ཞུ་ནི་ལགས། དེ་བརྟེན་དེ་ནི་ང་བཅས་ར་གིས་དུས་ཚོད་བཏོན་མ་ཚུགས་པར་གནམ་མེད་ས་མེད་གདོང་ལེན་ཐོནམ་མས་ཟེར་ཞུ་ནི། ད་ ད་ཅི་ཨ་ནི་ཞུ་དགོ་པས། ཏེ་ད་རེས་ནཱ་པར་རིས་འདི་ཚུ་ང་བཅས་ར་གི་ད་ཐང་ཀ་འདི་ཚུ་བཞེངས་མི་ལུ་བལྟ་བ་འབད་བ་བཟུམ་ཅིག་འབད་བ་ཅིན་ད་དུས་རབས་14པ་དང་15ལས་འགོ་བཙུགས་ཏེ་གིས་སྦེ་ད་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོད་པའི་གི་ད་ང་བཅས་ར་གི་ཏེ་ཡང་དང་ཕུ་ལས་ཡོད་པའི་གི་ད་འདི་ལམ་ལུགས་སྲོལ་འདི་ཚུ་གུ་བཟུང་སྟེ་གིས་སྦེ་འགྲེམས་སྟོན་ནང་ལུ་ལགས། ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། མ་པ་ང་བཅས་ར་རྒྱལ་ཁབ་ནང་ལུ་འདི་ཧེ་མ་ལས་ར་ཏེ་ང་བཅས་ར་གི་ལག་ཤེས་མཁས་པ་འདི་ཧེ་མ་ལས་ར་ཡོད་དོ་མས་ལགས། དཔེར་ན་ད་རྒྱ་ནག་ལུ་འབད་བ་ཅིན་ཐང་ཌའི་ནེ་སི་ཊི་ཟེར་ཡོད་སྨོ་ལགས། ཏེ་བོད་ལུ་འབད་བ་ཅིན་ག་ཅི་སྨོ་ལགས། ད་ཆོས་རྒྱལ་སྲོང་བཙན་སྒམ་པོ། ཏེ་ང་བཅས་འབྲུག་ནང་ལུ་འབད་རུང་ཁོང་འདི་ཚུ་གི་ངོ་སྒང་ལུ་སྡོད་པའི་སྒང་ལས་ར་ཡར་ལུ་གནམ་མེད་ས་མེད་དར་ཁྱབ་འདུག་པ་ལགས། ང་བཅས་ནཱ་ཡང་འདི་སྒང་ལས་ར་སྡོད་ནུག་ཟེར་མནོཝ་མས་ལགས། ད་ང་བཅས་ར་གི་སྐུ་རྗེས་ལྷ་ཁང་དང་ཏེ་བུམ་ཐང་གི་ཇམ་བྷ་ལྷ་ཁང་འདི་ཚུ་བཞེངས་པའི་སྒང་ལས་ར་འབུར་སྐུ་བཞེངས་མི་དང་ཚོན་བཏང་མི་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་བཟོ་རིག་པ་མཁས་ཤོས་ལེ་ཤ་སྡོད་སྡོདཔ་ཨིན་པས་ལགས། དེ་ལས་ལོག་ཤུལ་ལས་ཏེ་ཀུན་མཁྱེན་ཀློང་ཆེན་རབ་འབྱམས་དུས་རབས་14པ་འདི་ཅིག་དང་བུམ་ཐང་ཐར་པ་གླིང་སྨོ་ལགས། འདི་ནང་ཡང་འདི་སྒང་ལུ་བཞེངས་བཞེངསམ་གི་ང་བཅས་ཀྱིས་ད་རེས་མཇལ་ནི། དེ་ལས་འདི་དང་འདྲཝ་སྦེ་ད་དུས་རབས་15པ་འདི་ཅིག་ནང་འབད་བ་ཅིན་ད་རིག་འཛིན་ཆེན་པོ་གཏེར་སྟོན་པདྨ་གླིང་པ་འདི་གིས་ད་གཏམ་བཞེངས་འདུག་སྨོ། འདི་སྒང་ཡང་ང་བཅས་འབྲུག་རྒྱལ་ཁབ་ཀྱི་ད་ལག་རྩལ་འདི་བཟོ་རིག་པ་འདི་མཁས་མཆོག་ག་དེམ་ཅིག་འདི་ག་འདི་ནང་ཡང་མཇལ་ཚུགས་པས། དེ་ལས་ཤུགས་ཆེ་ཤོས་ཅིག་འདི་ད་དུས་རབས་16ད་ཞབས་དྲུང་ངག་དབང་རྣམ་རྒྱལ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་དེ་ལས་རྫོང་གཞིས་ཁག་འདི་ཚུ་བཞེངས་ནི་འགོ་བཙུགས་ཞིནམ་ལས་དེ་ལས་གནམ་མེད་ས་མེད་དར་ཁྱབ་སོང་ནུག་ལགས། ཏེ་འདི་སྒང་ལུ་ཊེཀ་ནིག་ཟེར་སླབ་མས་ལགས། ད་ཚོན་བཏང་ཐངས་འདི་གནམ་མེད་ས་མེད་སྤུས་ཚད་ཅན་དང་ཨ་ནི་སྐམ་མདངས་ཟེར་ཡོད་པ་ལགས། ང་བཅས་ཀྱི་བཏང་ཐངས་ད་རེས་ལེམ་མདངས་ཟེར་ཅིག་ཡོད་ལགས། ཏེ་ང་བཅས་གྱང་རིས་བཟུམ་སྦེ་དུས་ཚོད་གནམ་མེད་ས་མེད་མེད་པ་ཅིན་ཏེ་ལེམ་མདངས་འདི་རྐྱབ་དགོ་ལགས། ཏེ་སྐམ་མདངས་ཟེར་མི་འདི་ལོ་ཐང་ཟེར་མི་འདི་ར་ཨ་ནི་ལུ་སླབ་པས་ལགས། དུས་ཚོད་མངམ། དུས་ཚོད་མངམ་སྦེ་ལེན་ཏེ། ཏེ་ཨ་ནི་ཐང་ཀ་འདི་ཏེ་ལོ་ཡང་སྟོང་ཕྲག་སྦེ་སྡོད་ཚུགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕུ་གི་གྱང་རིས་འདི་ཚུ་ག་ར་སེ་གོལ་ལོག་སྟེ་ཨ་ནི་སྦེ་ཚོན་འདི་ཚུ་གྲུམ་འགྱོ་འགྱོ་ཨ་ནི་སྦེ་ཨིན་པས་ལགས། སྐམ་མདངས་རྐྱབ་རྐྱབ་འབད་བ་ཅིན་གྲུམ་འགྱོ་ཡི་ཟེར་མས་ལགས། ཁ་ཤས་ཨ་ནི་སྦེ་བཏབ་སྟེ་ཡར་སོང་རུང་ཁོ་ཁ་ཤས་ཀྱིས་ཕར་རྩ་ཡང་མཐོང་པས། ཁ་ཤས་ཀྱིས་རྩ་ཅིག་མེན་ན། ཏེ་ཚོན་གྱི་མདངས་ཡང་མཐོང་ཚུགས། ཨ་ནི་གནམ་མེད་ས་མེད་སྤུས་ཚད་ཅན་འདི་ཨ་ནི་བཟུམ་སྦེ། ཏེ་ད་རེས་ནངས་པའི་གི་དུས་ལུ་ཨ་ཙི་ཙི་ད་ག་ར་མགྱོགས་པ་མགྱོགས་པ་འབད་དགོ་པའི་གི་དུས་ཚོད་གནས་སྟངས་ནང་ལུ་ལྷོད། དེ་ལས་དང་ཕུ་གི་ཨ་ནི་སྐམ་མདངས་ཀྱི་རིགས་འདི་ཚུ་འབད་མི་ཨ་ཙི་ཙི་དཀོན་སུ་ཅིག་འགྱོ་དེས་ཟེར་མནོ་སྦེ་སྦེ། གཞན་སྔོ་ལྗང་གི་འགྲེམས་སྟོན་ཟེར་བ་ག་ལས་ཨ་ཙི་མ་འདྲཝ་ཅིག་སྦེ་འབད་ནི་གི་འཆར་གཞི་བརྩམས་འོང་པ་ལགས། ད་རེས་ནཱ་ལུ་འགོ་དང་པ་འབད་ནི་འདི་གིས་ད་ང་བཅས་དང་ཕུ་གི་ལུགས་འདི་ཚར་ཅིག་བསྟན་དགོ་པས། དང་ཕུ་ག་ཡོད་མི་འདི་ལོག་སྟེ་ད་རི་ཝའིབ་འབད་འབད་འབད་ཚར་ཅིག་ལོག་ཨ་ནི་སྦེ་ང་གིས་འོ་ན་བསྐྱར་གསོ་འབད་འབད་ཚར་ཅིག་ཨ་ནི་སྦེ། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ད་རིས་ཨ་ནི་བཟུམ་སྦེ་ད་འགྲེམས་སྟོན་འབད་འབདཝ་གི་སྐབས་ལུ་ད་ང་བཅས་ར་གི་ནང་ན་རྒྱལ་ཁབ་ནང་ན་གི་མི་སེར་འདི་ཚུ་ཡང་ནཱ་ལུ་འོང་དོ་འོང་ལགས། ཕྱི་ལྟ་བཤལ་པ་འདི་ཚུ་ཡང་ནཱ་འོང་དོ་འོང་ལགས། ད་འབདཝ་ད་ལུ་ད་པར་རིས་ལུ་བལྟ་སྟེ་གི་སྦེ་ཡིད་ཆེས་ཅིག་ག་དེ་སྦེ་བྱུང་མི་ག་ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་མའི་གི་ད་ང་བཅས་ར་མི་སྔོ་ལྗང་སྦེ་འགྲེམས་སྟོན་འབད་མི་འདི་ཏེ་དཀོན་སུ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འབདཝ་མས་ལགས། མི་འདི་ཚུ་གི་ཁ་ཐུག་ལས་ཡིད་ཆེས་ཅིག་ག་དེ་སྦེ་བསྐྱེད་དེ་ལགས། དང་ཞག་འགོ་བཙུགས་པའི་སྒང་ལས་རྒྱང་བསྒྲགས་ལས་འཛིན་གྱི་གནས་ཚུལ་སྦེ་བསྟན་འབད་ཞིནམ་ལས་དེ་ལས་མི་ཧ་ལམ་གྱིས་ཏེ་ནཱ་གི་སྐོར་ལས་བཤད་པས་པ་ལགས། ཏེ་ནམ་མཁའི་གི་ཏེ་འབྲེལ་བ་ཡོད་པའི་གི་མང་ཤོས་ཅིག་དེ་བཟུམ་གྱི་སྤྲོ་བ་ཡོད་མི་འབྲེལ་བ་ཡོད་མི་དེ་ཚུ་ལེ་ཤ་ཅིག་ར་བྱོན་ཡི་ལགས། ད་རུང་དེ་ཚུ་གིས་གནམ་མེད་ས་མེད་ད་ག་ཅི་སྨོ་ལགས། ཡིད་ཆེས་ངེས་རང་གི་ཚིག་དེ་ཚུ་བརྗོད་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་བཟུམ་སྦེ་འབད་མི་ལེ་ཤ་ར་དགོ་པས་ཟེར་ཨ་ནི་སྦེ་བསྟོད་པ་རྐྱབ་གནང་འབདཝ་ད་ལུ་ཏེ་རང་ཡང་ལོག་ཤུལ་ལས་ལོག་སྟེ་ར་དེ་བ་དྲག་འབད་ནི་གི་བློ་སྟོབས་ཡང་གནམ་མེད་ས་མེད་ཏེ་བསྐྱེད་དེ་འོང་ཡི་ཟེར་ཞུ་ནི། ད་སྤྱིར་བཏང་གི་ཕྱི་རྒྱལ་གྱི་སྐུ་མགྲོན་དེ་ཚུ་ཡང་ནཱ་བྱོན་འབདཝ་ད་ལུ་ཁོང་དེ་གནམ་མེད་ས་མེད་ངལ་རངས་པས་ལགས། ད་མ་པ་འགྲེམས་སྟོན་ཁང་སྦེ་ཨ་ནི་སྦེ་ད་སྟོན་ཐངས་ག་དེ་སྨོ་ལགས། པི་རེ་ཛེནཊ་འབད་ཐངས་འདི་དེ་སྦེ་འདི་ད་ལྟོ་འབྲུག་རྒྱལ་ཁབ་ནང་མེད་པ་ལགས། མང་ཆེ་ཤོས་ཅིག་ག་ཅི་སྨོ་ད་ལག་བཟོ་ཚོང་ཁང་སྦེ་སྦེ་ཨ་ནི་སྦེ་ཐང་ཀ་འདི་ཚུ་དེ་སྦེ་བཞགཔ་མས། ད་ཐང་ཀ་རེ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 ་གི་ཁོ་ར་གི་བྱུང་རབས་སྦེ་ཁོ་ར་གི་བཤད་པ་རྐྱབ་སྟེ་ཁོ་ར་གི་ད་རྒྱུ་ཆ་ག་ཅི་སྦེ་ག་འདི་ཚུ་ཨ་ནི་སྦེ་སྟོན་ཏེ་མེད་པ་ལགས། ཨ་ནི་སྦེ་ནཱ་ལུ་ད་ཨ་ནི་སྦེ་བཟོ་བཞག་ནི་འདི་གིས་ཁོང་ནང་ན་འཛུལ་ཅི་ར་ད་གནམ་མེད་ས་མེད་སྐད་ཤོར་འགྱོཝ་མས་ལགས། ཝའོ་ཝའོ་ཟེར། ཨ་ནི་ཅིག་ཞུ་དགོ་པའི་འཕྲོ་མཐུད་དེ་ཁྱད་པར་ཅིག་ག་དེ་སྦེ་འདུག་ལགས། ད་འདི་ཨ་རྟག་བཟུམ་ཅིག་འབད་བ་ཅིན་ད་ལྟོ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་ཏེ་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་རུང་ར་ཏེ་ད་ལྟོ་ལག་བཟོ་ཚོང་ཁང་ནང་ལས་ཕར་ཆུང་ཀུ་རེ་བྲིས། དེ་ལས་ཏེ་ཡང་ ཚོང་ཁང་ཆུང་ཀུ་རེ་བཙུགས་སྦེ་ཨ་ནི་སྦེ་བྲིས་སྡོད་མི་དང་ད་རེས་ཨ་ནི་བཟུམ་སྦེ་འགྲེམས་སྟོན་འབད་མི་གི་ནང་ལུ་ཁྱད་པར་ཅིག་ག་དེ་སྦེ་འདུག་ལགས། སྤྱིར་བཏང་ད་ང་བཅས་ར་འབྲུག་པའི་གི་ད་ནཱ་ལས་ཕར་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་འབད་རུང་ཨ་ནི་བཟུམ་འགྲེམས་སྟོན་རེ་འབད་ཚུགས་པ་ཅིན་ཁེ་ཕན་ཅིག་ག་ཅི་འདུག་ག་ཨ་ནི་ཅིག་གསུང་གནང་། ད་ཁེ་ཕན་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་ཁག་གསུམ་བཞི་དེ་ཅིག་སྦེ་ཞུ་དགོ་ནི་མས། ད་ཁེ་ཕན་དང་པ་འདི་ད་ཅི་ཞུ་དོ་བཟུམ་སྦེ་དཔེར་ན་ང་ལུ་ཆ་བཞག་པ་ཅིན་ད་ང་ད་ལྟོ་ཚུན་ཚོད་ལག་ཤེས་པ་ཅིག་སྦེ་ལུས་སོ་ནུག་པ་ལགས། བཟོ་རིག་པ་ཅིག་སྦེ་སྤྱིར་བཏང་ད་དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ནཱ་གི་ཁོག་ནག་ཅིག་སྦེ་ང་གིས་བཏང་སྟེ་ཕུལ། ནཱ་གི་ཅིག་སྦེ་དེ་ལས་འདི་ག་གསུངས་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་སྔོན་མ་ར་སླབ་བྱ་རྐྱབ་བྱ་དེ་ཡོད་པ་ལགས། ད་ཁྱོད་ལཱ་གཞན་དང་མི་འདྲ་ཟེར། ཁྱོད་རྒྱལ་པོ་གི་སྐུ་རྟེན་གསུང་རྟེན་བཞེངས་མི་ཨིན། ཏེ་སྦྱིན་བདག་ཟེར་མི་ཅིག་འོང་ཟེར། སྦྱིན་བདག་འདི་བསམ་པ་མ་རྫོགས་པ་ཅིན་ཏེ་རབ་གནས་ཡང་མི་ཐོན་སྨ་རེ་ཟེར། ཏེ་ཁོང་བསམ་པ་རྫོགས་ར་རྫོགས་དགོ་སྨོ་ལགས། ད་ད་རེས་འབད་བ་སྒང་ལས་ཨ་ནི་བཟུམ་སྦེ་ལཱ་འབད་དེ་འབད་བ་ཅིན་ཏེ་ག་ཅི་སྨོ་ཀྲེཕ་མེན་ཤིབ་ཟེར་སླབ་མས་པ་ལགས། ཨ་ནེམ་ཅིག་ནང་ཨིན་པས་པ་ལགས། ད་ཨར་ཊིསཊ་གི་མིང་ཐོབ་དགོ་པ་སྒྱུ་རྩལ་མཁན་སྦེ་མིང་ཐོབ་དགོ་པ་ཅིན་ཏེ་ངོ་རྐྱང་སྦེ་བསྟེན་དགོ་ཟེར། ངོ་རྐྱང་སྦེ་བསྟེན་པའི་སྒང་ལས་ཏེ་རང་གི་རིག་པ་བཙུགས་ཏེ་འབད་བའི་གི་ཨིན་པས་པ་ལགས། ཨ་ནི་གི་མིང་ཐོབ་ནི་གི་ཁེ་ཕན་ཅིག་ཡོད། ད་ཁེ་ཕན་གཉིས་པ་འདི་ད་འདི་བཙོང་དགོ་དེ་འབད་རུང་རིན་གོང་སྨོ་ལགས། རིན་གོང་ཡང་སྦོམ་ཐོབ་པས། ཏེ་གཞན་མི་ཅིག་ལུ་གསོལ་རས་སྦེ་ག་ཅི་ལོ་ཨ་ནི་སྦེ་ཕར་ད་ཕུལ་ཏེ་འབད་རུང་འདི་ངོ་ཨིན་མི་ཅིག། འདི་གི་ཅ་ལ་འདི། ཏེ་དཔེར་ན་ཕྱི་རྒྱལ་ལས་འོང་མི་རྒནམ་འདི་ཚུ་འབད་རུང་ནཱ་འོང་པའི་སྒང་ལས་ཏེ་ཁོང་གནམ་མེད་ས་མེད་ཡིད་ཆེས་བསྐྱེད་དེ་ཉོ་བ་མས་ལགས། ག་ཅི་སྨོ་ཟེར་བ་ཅིན་ད་ཨར་ཊིསཊ་གི་སོ་ལོ་ཨེག་ཟི་བི་ཤཱན་ཟེར་བ་ག་ལས་གནམ་མེད་ས་མེད་ཁོང་འདི་ཨ་ནི་སྤྲོ་བ་ཐེབས་སྦེ་ཨ་ནི་བརྩི་མཐོང་མ་འདྲཝ་ཅིག་བསྐྱེད་ནི་འདུག་པ་ལགས། སྤྱིར་བཏང་ཨ་ནི་ལག་བཟོ་ཚོང་ཁང་ནང་ཨ་ནི་བཟུམ་འབད་བ་སྒང་ལས་ཏེ་ཅ་ལ་ག་དེམ་ཅིག་ལེགས་ཤོམ་བཏང་བཞག་རུང་ཏེ་ང་བཅས་གོ་ལ་རེ་བརྩིགས་བཞག་དོ་བཟུམ་སྦེ་ཨ་ནི་སྦེ་བཞག་པའི་སྒང་ལས་གནམ་མེད་ས་མེད་ཅིག་འདི་ལུ་ཨ་ནི་ཝེ་ལུ་དང་བརྩི་མཐོང་ག་ནི་ཡང་མི་མཐོང་མས། ཨ་ནི་བཟུམ་འབད་བ་སྒང་ལས་རོགས་ཁོ་འདི་སྐྱེ་མི་ངོ་མ་འབད་བ་སྒང་ལས་ངོ་མ་ཁོ་འདི་སྐྱེ་མི་ཡོད་པ་ཅིན་འདི་ད་ཨིན་ཅི་མིན་ཅི་ཁོང་ཐུགས་མཉེས་ར་མཉེས་པས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་ཏེ་ད་མ་འོངས་པ་ནཱ་ལས་ཡར་ད་འོང་མི་གི་ཏེ་ང་བཅས་བཟོ་རིག་པ་འདི་ཚུ་ལས་ཁོང་ལུ་སེམས་ཤུགས་དང་བློ་སྟོབས་འོང་སྐྱེ་བཅུག་ནི་གི་ཏེ་ཁེ་ཕན་འདི་ད་ལེ་ཤ་ར་མཐོང་མས་ཟེར་ཞུ་ནི། ལགས་སོ། ད་ད་རིས་ནཱ་ཏེ་པར་རིས་ཀྱི་འགྲེམས་སྟོན་འབད་ས་ནང་ལུ་ཅིག་ཁོང་གི་ཁ་ཐུག་ལུ་ད་ང་བཅས་ར་ཁྱད་ཆོས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་འདི་ཚུ་ཏེ་ཁོང་འདི་ལག་ལེན་འཐབ་སྟེ་གི་སྦེ་ཏེ་དེ་སྦེ་ཟེརཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་བཞིན་གྱི་ཚོན་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ཐོབ་ཚུགས་མ་ཚུགས་འདི་ཚུ་ཏེ་ལེན་པའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་འདུག་ག་འདི་ཚུ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་ད་ང་བཅས་ར་རང་བཞིན་གྱི་ཚོན་འདི་ཚུ་གི་སྐོར་ལས་ཅིག་ལགས། ཏེ་ས་ལས་བརྟེན་པའི་གི་ཚོན་དེ་ལས་ཤིང་དང་རྡོ་ལས་བརྟེན་པའི་གི་ཚོན་དང་རང་བཞིན་གྱི་ཚོན་འདི་ཚུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་ད་དང་པ་ར་ག་དེ་སྦེ་ལག་ལེན་འཐབ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་འབྲུག་རྒྱལ་ཁབ་འདི་སྨོ་ལགས། ད་རང་བཞིན་གྱི་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་འབད་ནི་དེ་གིས་ད་ས་ཡི་གཏེར་ས་ཚོན་རྩ་བའི་ཁ་དོག་བཞི་ཟེར་ཡོད་ལགས། ད་ག་ཅི་སྨོ་དང་པ་ར་དམརཔོ་སེརཔོ་དེ་ལས་གནགཔོ་དེ་ལས་དཀརཔོ་ཨ་ནེམ་ཅིག་བཞི་ཨིན་ལགས། ཨ་ནཱ་ལས་བརྒལ་ཏེ་འགྱོ་བའི་སྒང་ལས་དེ་ལས་ཁ་དོག་32འགྱོ་ནི་ཨིན་ལགས། ད་རང་གིས་ར་དུས་ཚོད་ར་བཏོན་བརྩོན་ཤུགས་ར་བསྐྱེད་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་དེ་གིས་ད་ས་ལས་བརྟེན་པའི་གི་ས་ཚོན་ཏེ་ཤིང་ལས་བརྟེན་པའི་གི་ཤིང་ནགས་ཀྱི་ཨ་ནི་ཚོན་འཇམ་ཏོང་ཏོ་སྦེ་ཐོབ་ནི་ཨིན་མི་འདི་ཏེ་ང་བཅས་ཀྱི་ས་ཚོན་འདི། ཤིང་ལས་ཡང་བརྟེན་པའི་ཤིང་འདི་མང་ཤོས་ཅིག་ད་ག་ཅི་སྨོ་ང་བཅས་ར་གི་སྒོ་དང་སྐུདཔ་འདི་ཚུ་ལུ་ཚོས་རྐྱབ་མས་པ། ཏེ་ཨ་ནི་ས་ཚོན་འདི་ཏེ་དང་ཕུ་འབད་བ་ཅིན་ད་ག་ཅི་སྨོ་ཐང་ཀ་འདི་ཚུ་བཏང་ནི་འབད་བ་ཅིན་ད་ཡར་བོད་ལས་དང་རྒྱ་ནག་ལས་རྡོ་ཚོན་འདི་ཚུ་བཏོན་སྦེ་ཐང་ཀ་འདི་རྡོ་ཚོན་གྱིས་བཞེངས། དེ་ལས་ཕྱི་ཁ་ལས་ཀྱི་ཁྱིམ་གྱི་ད་གཙུག་ལག་ཁང་བཟུམ་ཅིག་འབད་བ་ཅིན་ཕྱི་ཁ་གི་ཤིང་ཚོན་ཟེར་སླབ་འོང་པ་ལགས། ཕྱི་ཁ་ལས་འདི་ཚུ་འདི་ས་ཚོན་བཏངམ་མས་ལགས། འདི་མ་པ་ཅིག་གོང་ཁེ་ང་བཅས་ནང་ལུ་ཐོན་ནི་འདི་གིས། དེ་འབདཝ་ད་དོན་དག་ཅིག་འདི་འདི་ག་ཅི་སྨོ་ད་ཝེ་དར་པུ་རུཕ་ཟེར་སླབ་མི་མེན་ན་ལགས། འདི་ཁོ་ར་གི་རང་བཞིན་གྱི་གཏེར་ཅིག་འབད་ནི་འདི་གིས། ཏེ་རང་བཞིན་གྱི་མདོག་ཅིག་འབད་ནི་འདི་གིས་ཉིནམ་ག་དེམ་ཅིག་ཉིམ་ནང་བཏོན་བཞག་རུང་ད་གནམ་གཤིས་ཀྱི་འགྱུར་བ་ག་བཟུམ་འགྱོ་རུང་ཁོ་ལུ་འགྱུར་ནི་ཟེར་མེད་པ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་ཁོ་ལུ་རྐྱེན་ཕོག་ནི་ཅིག་ག་ནི་ཡང་མེད། རྐྱེན་ཕོག་ནི་མེད་ལགས། ད་ཨ་ནི་འབད་ནི་འདི་གིས་ཏེ་ཕྱི་ཁར་བཏང་མི་འདི་འདི་ཨིན་མས་ལགས། འདི་ག་དེ་སྦེ་ལག་ལེན་འཐབ་སྨོ་ཟེར་ནཱ་གིས་གསུངས་གནང་སྟེ་འདི་ད་འཇམ་ཏོང་ཏོ་ཅིག་འདི་མེན་ལགས། ཅིག་ཨ་ནི་ས་ཚོན་གྱིས་སྦེ་ ཐང་ཀ་བཞེངས་མི་དཀོན་སུ་ཅིག་ཡོད་མི་འདི་གཅིག་ལྡི་ལི་མེན་ན་ཟེར་མནོཝ་མས་ལགས། ད་ཕྱི་ཁ་གི་ཁྱིམ་ཚན་བཏང་སྟེ་འབད་བ་ཅིན་ཕར་ལས་འགྱོ་འབདཝ་ཅིན་ད་ཁྲོམ་ཁ་ལས་ཡང་ཐོབ་པ་ཏེ་སྨོ་ལགས། ཁྲོམ་ཁ་ལས་ཐོབ་མི་གི་ས་ཚན་འདི་ཚུ་གིས་ཐང་ཀ་ནང་མི་བཏུབ་ལགས། དེ་ཨ་ནི་སྦེ་ད་ཆུ་ནང་སྦང་བཏབ་ཅིན་དེ་སྦེ་འགྱོ་ཅིན་ལ་སེ་རྐྱབ་ཅིན་བཏང་བཏུབ། ཐང་ཀ་ནང་འབདཝ་ད་གནམ་མེད་ས་མེད་རྩ་དགོ་ལགས། ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་ག་དེ་སྦེ་ལག་ལེན་འཐབ་སྨོ་ཟེར་སྨོ་ལགས། ཅིག་དེ་ལས་ཅིག་ད་ཅི་ནཱ་གསུངས་མི་གི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་རེས་ས་ཚན་འབད་བ་ཅིན་ཚོས་གཞི་བཞི་ལས་བརྒལ་ཐོབ་མི་ཚུགས། དེ་འབདཝ་ད་ལུ་ད་རེས་པར་རིས་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ཚོན་གྱི་ད་ཚོས་གཞི་འདི་ག་ར་ཚང་དགོ་པས། འབདཝ་ད་ལུ་ག་དེ་སྦེ་བཟོཝ་སྨོ་ལགས་འདི་ཚུ། ལགས་སོ་ལགས། ད་ཅི་དེ་ཡང་གཅིག་ཁར་ཞུ་དགོ་ནི་མས། ད་ཅི་གོང་ལས་ཞུ་དོ་བཟུམ་སྦེ་གནམ་ལོ་2017ལས་ར་འཆར་གཞི་བརྩམས་སྦེ་སྦེ་ཏེ་ང་དང་ངེའི་མཉམ་རོགས་ང་བཅས་གསུམ་དེ་ཅིག་འགྱོ་སྦེ་སྦེ་འབྲུག་རྒྱལ་ཁབ་མཐའ་དབུས་མེད་པར་བཤལ་སོང་ཡི་ལགས། ཨ་ནི་ཚོན་འཚོལ་བ་ལགས། ཨ་ནི་འབདཝ་སྒང་ལས་ཚོན་མང་ཤོས་ཅིག་རོགས་སེརཔོ་དང་དམརཔོ་འདི་མོང་སྒར་རྫོང་ཁག་ནང་ལས་ཐོབ་ཅི་ལགས། ཏེ་ཨ་ནི་དཀརཔོ་འདི་གནམ་མེད་ས་མེད་ལཱ་ཁག་འདུག་ལགས། དཀརཔོ་ཐོབ་ནི་འདི། ད་དཀརཔོ་འདི་ང་བཅས་ཕར་བཀྲ་ཤིས་སྒང་ས་སྟེང་ལས་ཏེ་ཐོབ་ཅི་ཟེར་ཞུ་ནི། དེ་ལས་གནགཔོ་འདི་པདྨ་དགའ་ཚལ་རྫོང་ཁག་ནང་ལས་ཐོབ་ཅི། ཨ་ནི་འདི་ནཱ་ལས་ཕར་ལས་བསྡུ་འབག་འོང་ཞིནམ་ད་ནཱ་ཚར་ཅིག་ང་བཅས་མོ་བཏབ་སྦེ་བཟོ་ད་བཏུབ་པས་མནོ་བ་ཅིན་དེ་ལས་ཕར་གཡུས་ཁ་གི་ད་མི་ངོ་ཤེསཔ་འབྲེལ་བ་བཟོ་བཞག་ཡོད་པ་ལགས། ཁོང་ལུ་སླབ་སྦེ་སྐད་བཏང་ཟེར་སླབ་སྦེ། ཁོང་གིས་ཕར་ལས་ཚུར་བསྐྱལ་ཞིནམ་ལས་དེ་ལས་ཨ་ནི་དང་པ་ར་ཚོན་བཙག་ནི་གི་སྐོར་ལས་ཞུ་དགོ་པས་ལགས། བཙགཔ་ད་ལུ་ད་བཙག་ཐངས་ལྷམ་པ་མ་རོགས་ལེ་ཤ་འདུག་ལགས། རོགས་དང་པོ་གི་ཡང་ལ་ལུ་གིས་ཏེ་རྒྱ་བཙག་གུ་སྦེ་བཙག་ད། ཏེ་ལ་ལུ་གིས་ཨ་ནི་རས་གུ་སྦེ། དེ་འབདཝ་ད་ག་དེ་སྦེ་བཙག་རུང་གནམ་མེད་ས་མེད་འདི་ལཱ་ཁག་འདུག་ལགས། ཚོན་འདི་སོ་སོ་སྦེ་བཏོན་ཚུགས། ག་ཅི་སྨོ་ཟེར་བ་ཅིན་ས་འབད་ནི་འདི་གིས་འདི་ནང་ལུ་བྱེམ་རག་རོག་རྡོ་རོག་འདི་ཚུ་འོང་མས་པ་ལགས། ཨ་ནི་ཡོད་པ་ཅིན་ཚོན་བཏང་མི་བཏུབ་ལགས། ཏེ་ད་ང་བཅས་ཀྱིས་སྔོན་མ་ལས་འདི་བཙག་ཐངས་ཨ་ནི་གི་མེ་ཐོཌ་ཟེར་མས་སྨོ་ལགས། ཨ་ནི་འདི་སྔོན་མ་ལས་ལག་ལེན་འདི་འཐབ་དོ་མས། འཐབ་ནི་འདི་ད་ག་དེ་སྦེ་བཙག་ཡི་སླབ་པ་ཅིན་ང་བཅས་ཀྱིས་ད་ཚོན་ནང་ལུ་ཆུ་ཡོདཔ་ཅིག་བརྒྱ་ཆ་70དེ་ཅིག་སླ་བསྲེ་རྐྱབ་སྦེ་ལྕགས་ཀ་རྡོབ་ཅིག་ནང་ལུ་བླུགས་སྦེ་སླ་བསྲེ་རྐྱབ་སྦེ། དེ་ལས་ག་ཅི་ལོ་རྡོ་རོ་འདི་ཚུ་མར་ཤ་མ་ནང་སྡོདཔ་མས་པ་ལགས། དེ་ལས་ཚོན་ཁོ་ར་ཨ་ནི་དཔེར་ན་ད་ཇུས་བཟུམ་སྦེ་ཚོན་དམརཔོ་འབད་བ་ཅིན་ཆུ་དམརཔོ་སྦེ་རྐྱངམ་ཅིག་མཐོང་ལགས། ཨ་ནི་འདི་སོ་སོ་ཧེ་ཆུ་ནང་ལུ་བླུགས། དེ་ལས་ཨ་ནི་རིམ་པ་བཞི་དེ་ཅིག་འགྱོ་དགོ་ལགས། དེ་ལས་ཨ་ཕི་ནང་ལས་ད་རུང་ཕར་ད་བླུག་དགོ། ད་རུང་ཤ་མ་ནང་ལུ་ཨ་ནི་ཆུང་ཀུ་ཆུང་ཀུ་འདི་ཚུ་སྡོད་འོང་པ་ལགས། དེ་ལས་ཚར་བཞི་ལྔ་དེ་ཅིག་འགྱོ་བའི་སྒང་ལས་དེ་ལས་ཆུ་འདི་ཚུ་ག་ར་གཅིག་ཁར་བསྡོམས་བཞག་སྦེ་སྦེ། དེ་ལས་ཉུང་ཤོས་ཟླཝ་བཞི་ལྔ་དེ་ཅིག་སྒུག་སྡོད་དགོ་ལགས། དེ་ལས་ཏེ་ཚོན་དང་ཆུ་གཉིས་ཏེ་ཚོན་འདི་མར་ཤ་མ་མ་ཆགས་ཚུན་ཚོད་ཏེ་སྒུག་སྡོད་དགོ་པས་ལགས། ཐབས་ཤེས་ར་མིན་འདུག། དེ་ལས་ཚོན་ག་ར་མར་ཤ་མ་ཆགས་ཚར་ཞིནམ་ལས་ལེགས་ཤོམ་སྦེ་ཁོ་ར་གཉིས་སོ་སོ་དབྱེ་ཚར་ཞིནམ་ལས་དེ་ལས་ཆུ་འདི་འདྲེས་གེ་བླུག་ཞིནམ་ལས་དེ་ལས་ཨ་ནི་ཚོན་འདི་ད་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་བཏང་མི་སྒང་ལས་ཐལ་མོ་ཅིག་ནང་ར་འགྱོ་བཏུབ་ལགས། ས་ཚོན་འདི་བཙག་ཐངས་ཀྱི་ཨ་ནི་སྦེ་མེན་ན། དེ་ལས་ནཱ་གིས་གསུངས་མི་མས། ད་ཁ་དོག་གནམ་མེད་ས་མེད་ལེ་ཤ་འདུག། ད་ག་དེ་སྦེ་བཟོཝ་སྨོ་ཟེར། ཏེ་ཚོན་སྦྱོར་ཐངས་ཡོད་ལགས། དཔེར་ན་ད་ང་ཁ་དོག་ལི་ཁྲི་བཟུམ་ཅིག་བཟོ་དགོ་པ་ཅིན་ད་དམརཔོ་དང་སེརཔོ་འདི་ཨ་ཕི་དེ་ར་ཨིན་སྨོ་ལགས། ཁོང་གཉིས་སླ་བསྲེ་རྐྱབ་ཅིན་ཏེ་ལི་ཁྲི་ཐོན། དེ་ལས་ང་ད་སྤྱང་ཁ་ལྗང་ཁུ་འདི་བཟོ་དགོ་པས་སླབ་པ་ཅིན་ཏེ་ས་ནག་ཟེར་མ་པ་ཁོ་ར་མཐིང་ཨིན་ལགས། ཏེ་ཨ་ནི་དང་སེརཔོ་གཉིས་སླ་བསྲེ་རྐྱབ་ཅིན་ལྗང་ཁ་ཐོན་འོང་ལགས། དེ་ལས་ཨ་ནེམ་ཅིག་ཚང་ཞིནམ་ལས་ཏེ་ཨ་ནཱ་ལས་འདི་ཁ་དོག་ག་དེམ་ཅིག་དགོཔ་ཅིག་འདི་རང་གིས་བཟོ་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་ལགས། ད་ཨ་ནི་ཞུ་དགོ་པས་ལགས། ད་ད་རིས་དེང་སང་གི་འདི་ལུ་བལྟ་བ་ཅིན་ང་བཅས་ར་གི་ཚོན་འདི་ཚུ་འདི་ཏེ་རྫས་སྦྱོར་ག་ཅི་ཡང་འབད་མ་དགོ་པར་ག་ཅི་ཐོབ་ཏེ་དགོཔ་ཅིག་འདི་ནང་ལས་ཐོན་མི་མས། ད་རིས་ང་བཅས་ར་གི་ས་ཡི་ཚོན་ནང་ལས་བཟུམ་ཅིག་འབད་བ་ཅིན་ད་ད་རིས་ཚོས་གཞི་བཞི་གུ་གཞི་བཞག་སྟེ་གི་སྦེ་དེ་ལས་ག་ཅི་ར་འདི་ནང་ལུ་བརྟེན་ཏེ་གི་སྦེ་དེ་ལས་བརྟེན་ཏེ་གི་སྦེ་ཏེ་བཟོ་ཚུགསཔ་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ནཱ་གི་རིག་རྩལ་དང་སྒྱུ་རྩལ་ངོ་མ་འདི་ཨ་ནི་བཟུམ་གྱི་ས་གོ་ནང་ལུ་བརྟེན་ཏེ་གི་སྦེ་མཛདཔ་ཨིན་མས་ཟེར་ང་བཅས་ཀྱིས་ད་རིས་དེ་སྦེ་ཤེསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྱད་པར་ཅིག་ཞུ་དགོ་པས་ལགས། ད་ས་ཡི་ལས་བརྟེན་ཏེ་གི་སྦེ་ཚོན་ད་ང་བཅས་ར་རང་བཞིན་གྱི་ཚོན་འདི་གིས་ད་དུས་ཚོད་འབད་བ་ཅིན་ཁོ་ག་དེ་སྦེ་སྡོད་ཚུགས་ག། ད་རིས་ནངས་པ་གི་ང་བཅས་ར་ཐོན་མི་གི་ཚོན་འདི་ཚུ་བཏང་པ་ཅིན་ཁྱད་པར་འདི་ཚུ་ག་དེ་སྦེ་ཆགས་འོང་ག། ཨ་ནི་ཅིག་ལགས། ཏེ་ནཱ་གི་དྲི་བ་ཅོག་གཅིག་སྦེ་ད་ཕྱི་རྒྱལ་གྱི་སྐུ་མགྲོན་རྒནམ་འདི་ཚུ་གིས་དྲིཝ་མས་ལགས། ཏེ་ད་ད་རིས་ནངས་པ་གི་ཚོན་འབད་བ་ཅིན་རང་གི་མིག་གིས་མཐོང་ས་ཨིན་ལགས། རྫོང་གཞིས་ཁག་གི་སྒོ་ར་ཁ་ལས་ཕར་ཡོད། ཏེ་ལོ་10་11དེ་འགྱོ་བའི་སྒང་ལས་ཏེ་ཧ་ལམ་ཅིག་ག་ར་ཡལ་ཡར་མས། ཏེ་ཨ་ནི་ས་ཚོན་གྱིས་བཏང་བཏངམ་གི་ཐང་ཀ་འདི་ཚུ་ད་རིས་ནངས་པ་ཡང་མཇལ་ནི་ཡོད་པ་ལགས། ང་བཅས་ཀྱིས་དང་པོ་གི་བཏང་བཏངམ་འདི་ཚུ་ད་ག་ཅི་སྨོ་ལོ་400་500འགྱོ་འགྱོཝ་འདི་ཚུ་ད་ཨ་ནི་འདི་ཚུ་ལུ་བལྟ་འབད་བ་ཅིན་ད་འདི་གིས་ལོ་སྟོང་ཕྲག་ཡང་མཐུད་ཟེར་མི་འདི་རང་གིས་སླབ་ཚུགས་པས་ལགས། ཏེ་ད་རེས་ནངས་པ་གི་ཐོན་མི་གི་ཚོན་འདི་ཚུ་འདི་ད་ཕྲང་སྟེ་ར་ཞུ་དགོ། གྱང་རིས་བཞེངས་ཏེ་གིས་ད་ལོ་40ཡང་མ་སོང་ལགས། ཨ་ནི་ཚོན་ལག་ལེན་འཐབ་ནི་འགོ་བཙུགས་སྦེ། ད་ནང་ན་འབད་ཞིནམ་ལས་ཕྱི་ཁ་གི་ཆརཔ་དང་ཉིམ་ལ་སོགས་པ་འདི་ཚུ་གིས་ནང་ན་གནམ་མེད་ས་མེད་ཅིག་སྐྱོན་པ་མེད་ནི་འདི་གིས་འདི་འགྱུར་བ་ག་དེ་སྦེ་འགྱོ་དོ་ག་འདི་ཐད་རི་བ་རི་སྦེ་ཞུ་མི་ཚུགས་པས། ཏེ་ཨ་ཙི་ཙི་ད་ཁོ་བཟུམ་ཅིག་ར་འདི་སྡོད་མི་ཚུགས་པས། རང་བཞིན་བཟུམ་ཅིག་ར་འདི། ད་ཨིན་རུང་ད་རེས་ནངས་པ་གི་ཚོན་གྱིས་ལོ་100འདི་ཐོན་འོང་མེན་ན་ཟེར་ང་ར་གི་རེ་བ་ཅིག་ཨིན་ལགས། ཏེ་ང་བཅས་ར་གི་རང་བཞིན་གྱི་ས་ཚོན་འབད་བ་ཅིན་ཏེ་ལོ་སྟོང་ཕྲག་མཐུད་ཟེར་མི་འདི་ང་གིས་ནཱ་ལས་ཁས་ལེན་འབད་ཚུགས་ཟེར། ད་ལྟོ་གི་ནང་ལུ་འདི་ང་བཅས་ཀྱི་ལོ་རྒྱུས་ཅིག་ཏེ་ཁོ་ད་རིས་ཏེ་ང་བཅས་ར་སོ་ལོ་ཨཱཊ་ཨེག་ཟི་བི་ཤཱན་ཟེར་ཏེ་འགྲེམས་སྟོན་འདི་ཚུ་སྔོ་ལྗང་གི་ཐོག་ལས་སྦེ་འབད། ད་འབད་ཚུགས་མི་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཏེ་གིས་སྦེ་ཏེ་ད་རིས་ཀྱི་གནས་སྟངས་ནང་ལུ་ལྷོད་ཅི་ག་འདི་ཚུ་གི་སྐོར་ལས་ང་བཅས་ཀྱིས་ལོ་རྒྱུས་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། པར་རིས་འབྲི་ནི་གི་འབད་རུང་འདྲ། ལྷ་བྲིསཔ་གི་འདི་ནང་ལུ་འབད་རུང་འདྲ། ཏེ་ཆུང་ཀུ་སྒང་ལས་ར་འདི་ནང་ལུ་ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་ཡོད་དེ་ག། དེ་ལས་ཚུར་ཏེ་འདི་ནང་ལུ་སྦྱོང་བརྡར་འདི་ཚུ་ག་དེ་སྦེ་འབད་ཡི་ག། དེ་ལས་ཉམས་མྱོང་འདི་ཚུ་ག་དེ་ལས་ར་ཐོབ་ཅི་ག། འདི་ཚུ་གི་ལོ་རྒྱུས་ཅིག། ཨིན་སི་པ་རེ་ཤཱན་ཟེར་སླབ་ནི་པ་སྨོ་ལགས། ག་གིས་འདི་ལུ་ག་དེ་སྦེ་ཨིན་སི་པ་ཡར་འབད་ཡི་ཟེར་གནམ་མེད་ས་མེད་དྲི་བ་འདི་ར་ཨིན་ལགས། ཏེ་ད་མ་པ་ཆུང་ཀུ་སྒང་ལས་ར་ང་ར་སྐྱེས་ས་སྦོམ་ས་ག་ཅི་སྨོ་ད་དགོན་པ་ཅིག་ནང་སྦེ། ཏེ་ཆུང་ཀུ་སྒང་ལས་ར་ནང་པ་གི་ཡོན་ཏན་ཨ་ཙི་ཙི་ལྷབ་ནི་གི་གོ་སྐབས་ཅིག་ཐོབ། ད་བཟོ་རིག་13ཡོད་ཟེར་མི་ཅིག་དེ་ལས་གོ་ཡི་ལགས། ནཱ་བཟོ་རིག་13ནང་ལུ་ལོ་16སྦེ་སྡོད་པའི་སྐབས་ནཱ་འཛུལ་ཞུགས་འབད་འབདཝ་ཨིན་ལགས། དེ་ལས་ནཱ་ལུ་ད་ཆོས་ཚན་ག་ཅི་སྨོ་མ་འདྲཝ་ལེ་ཤ་འདུག་ལགས། བཟོ་རིག་ལྷབ་པ་མ་འདྲཝ་13ཨིན་མས་ལགས་ནཱ་ལུ། ད་མེན་པ་ད་ལུ་ང་གིས་ནཱ་ལུ་ད་ལྷ་བྲིས་ཀྱི་ནང་ལུ་ཏེ་སྦྱོང་བརྡར་འབད་དེ་གིས་སྦེ་ལོ་6ནང་ལུ་ལེགས་ཤོམ་སྦེ་སྦྱོང་བརྡར་འབད་འབད་མཐར་འཁྱོལ་ཞིནམ་ལས་དེ་ལས་ད་ལཱ་གི་ཉམས་མྱོང་འདི་ནཱ་ལས་མཇུག་བསྡུ་ཅི། ཏེ་བཟོ་རིག་པའི་གི་གྲལ་ཁར་མི་ཚུད་པས་པ་ལགས། ད་ག་ཅི་སྨོ་ཡང་ཅིན་སློབ་དཔོན་མཁས་པ་ཅིག་དང་གཅིག་ཁར་མི་གཞན་མི་དང་གཅིག་ཁར་ད་རུང་ཁོང་དང་འཐབ་རིག་རྩལ་སྦྱང་སྟེ་གིས་ཏེ་ལཱ་གི་ཉམས་མྱོང་ཐོབ་དགོ་པས་པ་ལགས། ང་ར་གིས་ད་ག་ཅི་སླབ་འོང་ད་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་ར་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་གིས་ཡར་རྡོ་ཆུ་ལ་གི་ད་འབྲུག་དབང་རྒྱལ་གྱི་ལྷ་ཁང་འདི་བཞེངས་ནི་འགོ་བཙུགས་སྦེ་སྦེ། ཏེ་འདི་ནང་ལུ་ཡང་ད་རུང་ད་ང་བཅས་སྤྱིར་བཏང་གི་ང་བཅས་རང་ལུགས་སྦེ་མེན་པར་ཏེ་དྲག་ཤོས་དཀར་མོ་ར་གིས་སྦེ་འགོ་འདྲེན་འཐབ་སྦེ་སྦེ་ཡར་གྱི་ད་ང་བཅས་ར་གི་བྱུང་རབས་ཀྱི་ད་འབྲུག་རྒྱལ་ཁབ་ཀྱི་ག་ཅི་ཧིསི་ཊོ་རི་ཟེར་སླབ་སྨོ་ལགས། ཨ་ནི་གི་ལྡེབས་རིས་ཅིག་རྐྱབ་ནི་གི་ཉིནམ་ཅིག་དྲག་ཤོས་དཀར་མོ་ར་གིས་འགོ་འདྲེན་འཐབ་སྦེ་འདུག་ལགས། དེ་ལས་ནཱ་ལས་སྦེ་ལོ་གསུམ་འདི་མཇུག་བསྡུ་ཞིནམ་ལས་མ་པ་ནཱ་ལོ་ངོ་ལྔ་པ་ནང་ལས་ར་ཡར་ར་ཨིན་ལགས། ཏེ་ནཱ་ལས་ལོ་ངོ་དྲུག་ཚང་ཞིནམ་ལས་ད་རུང་ལོ་གསུམ་ཏེ་དྲག་ཤོས་དཀར་མོ་ར་གི་འོག་ལས་སྦེ་ཏེ་དྲག་ཤོས་དཀར་མོ་ར་ཁོ་ར་གནམ་མེད་ས་མེད་རིག་པ་མཁས་མཆོག་གནམ་མེད་ས་མེད་ཡོད་མི་ཅིག་ཨིན་ལགས། ད་ང་བཅས་ཀྱིས་འདི་ད་ནམ་ཡང་ག་ཅི་ལོ་སྦྱང་མ་ཚུགས་པའི་གི་ཡོན་ཏན་ཅིག་ཁོ་ནཱ་ལས་ཏེ་ད་རེས་ལེགས་ཤོམ་སྦེ་རང་གིས་རང་འབད་བཏུབ་པའི་སྒང་ལས་ཏེ་ཧིང་ལས་ར་ཁོ་ལུ་བཀའ་དྲིན་བསམ་སྟེ་འོང་མས་ཟེར་ཞུ་ནི་ལགས། ད་ཉམས་མྱོང་ངོ་མ་འདི་ཏེ་རོགས་ད་ང་ར་གི་སློབ་དཔོན་གཉིས་པ་འདི་དྲག་ཤོས་དཀར་མོ་ར་བཟུམ་སྦེ་ར་ང་ར་དེ་སྦེ་ར་ཆ་བཞག་པས་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སླབ་སྲོལ་ཅིག་འདུག་ལགས། ད་ལྷ་ལས་པ་ལྷ་བྲིས་པའི་ཕྱག་བཟོ་ཟེར། ད་ད་རིས་ནཱ་ལྷ་བྲིསཔ་བཏང་སྟེ་གིས་སྦེ་ད་ལོ་ངོ་མ་ཧེ་ཟེར་ཅིག་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་གི་ཁ་ཐུག་ལས་བག་ཆགས་བཞག་མི་ཅིག་ལགས། ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་དེ་སྦེ་སླབ་ཨིན་མས་ལགས། མཱསི་ཊར་པིསི་ཟེར་ལགས། ཨ་ནི་བཟུམ་ཅིག་གི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ག་ཅི་ཟེར་མི་ཅིག་ཟེར་ཏེ་གིས་ཡོད་ཟེར་མི་ཅིག་ལགས། བཟོ་རིག་གི་ལག་ཤེས་མཁས་པ་ག་ར་འབད་རུང་རང་རང་སོ་སོའི་མི་ཚེ་ནང་ལུ་བག་ཆགས་ཅིག་འདི་བཞག་བཞགཔ་འོང་ཟེར་མནོཝ་མས་ལགས། ད་ང་ར་གི་མི་ཚེ་ནང་འབད་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོང་རྐྱངམ་གཅིག་གུ་ཤུགས་བཏོན་ཏེ་འདི་མ་སྡོད་པས་ལགས། ད་གནམ་ལོ་2011ལས་ད་24ཚུན་ཚོད་ཀྱི་བར་ན་ལུ་ཡུདཔ་ཅིག་ལྷ་ཁང་ར་བརྒྱད་ཨིན་ན་དགུ་ཨིན་ན་ཅིག་ཏེ་ང་བཅས་ཀྱིས་ཨ་ནི་སྦེ་ལྡེབས་རིས་བཞེངས་སྦེ་སྦེ་ལཱ་འབད་ཚུགས་ཅི་ལགས། ཨ་ནི་སྦེ་འབདཝ་ད་ལུ་ད་མི་ཚེ་འདི་ནང་ལུ་ད་ནམ་ཡང་བརྗེད་མ་ཚུགས་པའི་གི་ད་མཱསི་ཊར་པིསི་ཟེར་སླབ་མས་སྨོ་ལགས། ལོག་སྟེ་བཏང་ཟེར་བ་ཅིན་འདི་ལོག་བཏང་མ་ཚུགས་པའི་གི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ང་ར་ག་ཅི་ཟེར་ད་སྔ་མ་གི་ཚོགས་ཅིག་བསགས་བསགསཔ་འདྲས་ཟེར་ང་ར་ཡང་ཏེ་སེམས་དགའ་སྟེ་སྡོད་པས་ལགས། ཏེ་ད་རེས་ཁྲི་ཐོག་ཁར་བཞུགས་ཡོད་པའི་ང་བཅས་ཀྱི་ད་སྐྱབས་རྗེ་གི་ཁོ་ར་གི་ད་སྐུ་སྒེར་གྱི་གཙུག་ལག་ཁང་ད་གྲྭ་ཚང་མ་ཨའུ་ཚོ་རྣམ་གྲོལ་གླིང་ལུ་བཞེངས་ཏེ་སྨོ། ད་དེ་གི་ད་ཕྱག་ལཱ་འདི་ཚུ་ག་ར་ད་མེ་མེ་བླ་མ་ད་ཡབ་ཞིང་གཤེགས་རིག་འཛིན་བླ་མ་ཁོ་ར་གིས་མཛད་གནང་མི། ཏེ་སྤྱིར་བཏང་མ་འདྲ་བའི་གི་མཁས་པ་ཅིག་ཨིན་ལགས། མེ་མེ་བླ་མ་ཡབ་རིག་འཛིན་རྡོ་རྗེ་ཞིང་གཤེགས་འདི། ཁོ་ར་ལྷ་བྲིས་ལུ་མཁས་པ་ཅིག་ཨིན། བཟོ་རིག་ག་ནི་ཡང་མཁས་མི་ཅིག་མེན། ཏེ་མར་ལུ་ལྡེབས་རིས་མ་འདྲཝ་ཅིག་ག་ཅི་ལོ་སྟོན་པའི་གི་མཛད་པ་12། མཛད་པ་12ཟེར་མེན་ན་མཛད་པ་48ལགས། ཏེ་འདི་རོགས་ཁོ་ར་བཀའ་གནང་མི་སྒང་ལས་ར་ང་གིས་ནཱ་ཏེ་མ་འདྲཝ་ཅིག་སྦེ་དགོ་ནི། ནང་པ་གི་ལུགས་སྲོལ་མེན། ཕྱི་པའི་གི་ལུགས་སྲོལ་མེན། སོ་སོ་ཅིག་ར་དགོ་ནི་ཟེར་ད་ཨ་ནི་སྦེ་བཀའ་གནང་སྟེ། ཏེ་ང་ཡང་ཚར་གཅིག་མགུ་འཐོམ་འཐོམ་སྦེ་ར་ཡར་སོ་ནུག། ཨིན་རུང་ག་ཅི་སྨོ་ང་བཅས་ཀྱིས་ཨ་ནི་མནོ་བསམ་བཏང་སྟེ་མ་སྡོད་པར་ལཱ་འདི་འགོ་བཙུགས་ཏེ་ར་ད་དགོ་པས་ལགས། སྟོན་པའི་གི་མཛད་པ་གི་ད་གྱང་རིས་གཅིག་ལུ་ར་ད་སྦོམ་ཡང་གནམ་མེད་ས་མེད་མེད་ལགས། ཕིཊ་30དང་ཡར་མར་10ཐམ་ཅིག་ར། ད་ལོ་གསུམ་ཏག་ཏག་འགོར་སོ་ནུག། ཨ་ནི་གཅིག་གྲུབ་ཚར་སོ་ནུག་ལོ། ཏེ་ཨ་ནི་འདི་ཏེ་ད་རེས་ང་ར་ལོག་མཇལ་མཇལ་འབད་བའི་སྒང་ལས་རོགས་སྐྱབས་རྗེ་ཁོ་ར་གི་ཐུགས་བཞེད་ཨ་ཙི་ཅིག་རྒྱ་གར་ལུགས་འཚམས་སུ་ཅིག་སྦེ་དགོ་ནི་འདྲས། སངས་རྒྱས་བསྟན་པ་ཁོ་ར་ངོ་མ་འབྱུང་ས་རྒྱ་གར་ལས་འབད་ནི་འདི་གིས་ཟེར་བའི་སྒང་ལས་རྒྱ་གར་གྱི་ཆས་བཟུམ་སྦེ་སྦེ་སྦེ་ཏེ་ཨ་ནི་སྦེ་མཇལ་བ་ཅིན་ཁྲིག་ཁྲི་ངོ་མ་སྦེ་མཇལ་དོ་བཟུམ་སྦེ་ཡ། ཏེ་སྦོ་ལོགས་ཁར་ནཱ་འཐོན་བལྟ་བ་ཅིན་རང་ལུགས་ཀྱི་ཚོན་བཏང་ཐངས་ཡོདཔ་བཟུམ་སྦེ་ཨ་ཙི་ཅིག་ཁོ་མ་འདྲཝ་སྦེ་ར་ཡོད་ལགས། ང་ར་གིས་ཞུ་ཡང་མི་ཤེས་པས་ད་ཨ་ནི། ཏེ་ཨ་ནི་བཟུམ་སྦེ་ད་ངེའི་མི་ཚེ་ནང་ལོག་བཏང་ཟེར་བ་ཅིན་ད་དུས་ཚོད་ཀྱི་མནོ་བསམ་བཏང་སྟེ་ར་བཏང་མི་ཚུགས་ནི་མས་ལགས། ཏེ་ད་ང་རའི་མི་ཚེ་ནང་ལུ་བག་ཆགས་ཟེར་རུང་མཱསི་ཊར་པིསི་ཟེར་རུང་ད་ཅིག་ཏེ་ཨ་ནི་འདི་ཨིན་ཟེར་ཨ་ནི་སྦེ་མནོ་མས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ལགས་ད་ཅི་ཞུ་མི་ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་མཱསི་ཊར་པིསི་ཟེར་མི་འདི་ད་ཕར་ད་རིས་ཁོ་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨའུ་ཚོ་ལུ་ཡོད་པའི་གི་རྣམ་གྲོལ་གླིང་ཏེ་ང་བཅས་ར་སྐྱབས་རྗེ་གི་ཏེ་གྲྭ་ཚང་ནང་ལུ་སྦེ་འདི་ནང་ལུ་ད་རིས་ཏེ་ཁོ་གིས་འདི་ནང་ལུ་ལོ་གསུམ་གྱི་རིང་ལུ་ཕྱག་ཞུ་ཚུགས་ཏེ་གི་སྦེ་ད་འདི་ཁོ་ར་གི་ཁ་ཐུག་ལས་བག་ཆགས་ཟེར་རུང་ཏེ་འདི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་ཁག་ཆེ་ཤོས་ད་རིས་ཨ་ནི་བཟུམ་མའི་གི་འགྲེམས་སྟོན་ནང་ལུ་འདི་ནང་ང་བཅས་ཀྱིས་ག་ཅི་ཤེས་ཚུགསཔ་སྨོ་ཟེར་བ་ཅིན་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ཚོས་གཞི་འདི་ཚུ་འབད་དེ་སྦེ་ཚོན་འདི་ཚུ་འབད་རུང་འདི་ཚུ་ལག་ལེན་འཐབ། སྔོན་དང་ཕུ་ལས་ཡོད་པའི་གི་ཏེ་ང་བཅས་ར་གི་སྐུ་ཐང་འདི་ཚུ་དུས་རབས་14པ་དང་15ནང་ལས་ཕར་ཡོད་པའི་གི་ཏེ་སྐུ་ཐང་འདི་ཚུ་ཡང་ཁོང་གིས་འདི་ནང་ལུ་ཏེ་འགྲེམས་སྟོན་གྱི་ཐོག་ལས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྲོ་བ་དང་དང་འདོད་ཡོད་མི་འདི་ཚུ་ག་ར་ཏེ་ད་རིས་ཐིམ་ཕུག་བཀའ་དབང་སྦྱང་ས་ནང་ལུ་ས་གོ་འབད་བ་ཅིན་ནཱ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མིའི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་དར་ཤིང་སྡིངས་འབྲིང་རིམ་སློབ་གྲྭ་གོང་མ་ནང་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཧེ་མ་བཙོང་ཁྲལ་གྱི་རིང་ལུགས་ནང་དཔེར་ན་པ་སི་ཏ་གཅིག་གི་གཞི་རྟེན་གོང་ཚད་དེ་དངུལ་ཀྲམ་150། གོང་འདི་མར་ཕབ་ནི་ཨིན་མས། རང་ཟླ་དང་པའི་25ལས་27སྤྱི་ཟླ་གསུམ་པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་གསར་གླིང་རྒེད་འོག་གླིང་མི་ཐང་འབྲས་སྤུངས་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེ་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་7ཉིན་མ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATM དང་ཨི་པེ་བི་ཌི་བི་ཞབས་ཏོག་BRT དེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་འདི་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་། 26 27 28ལུ་འཕོ་བ་དང་28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17812000དང་178005735ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཌིའོ་ཀོན་ཕ་རེནསི་ཨི་ཀུའིབ་མེནཊ་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་17གྱི་ཉིན་མ་ཆུ་ཚོད་1གི་ནང་འཁོད་ལུ་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736 གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ཟླ་དང་པའི་22དང་23སྤྱི་ཟླ་གསུམ་པའི་སྤྱི་ཚེས་10 དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་འདི་ནང་རྩིས་ལོ་2026 དང་2027 ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025 དང་2026 ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་གསུམ་པའི་སྤྱི་ཚེས་10 དྲོ་པ་ཆུ་ཚོད་8 དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17 དྲོ་པ་ཆུ་ཚོད་10 དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཤིང་འབྲས་ཀྱི་རིགས་བཙུགས་ནིའི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་ཡོད་ཟེར་མས། འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་གྱི་སྐབས་ལུ་འགྱུར་བཅོས་འབད་ཡོད་པའི་ཁ་ཚིག་འགན་ལེན་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་17 དྲོ་པ་ཆུ་ཚོད་10 དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རང་ཟླ་དང་པའི་25ལས་27སྤྱི་ཟླ་གསུམ་པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་གསར་གླིང་རྒེད་འོག་གླིང་མི་ཐང་འབྲས་སྤུངས་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་ མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་དེ་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེ་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་དེ་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་7ཉིན་མ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATMདང་ཨི་པེ་BDBཞབས་ཏོག་BIRT དེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་དེ་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་། 26 27 28ལུ་འཕོ་བ་དང་28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17812000དང་178005དང་17805735ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཌིའོ་ཀོན་ཕ་རེནསི་ཨི་ཀུའིབ་མེནཊ་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་17གྱི་ཉིན་མ་ཆུ་ཚོད་1གི་ནང་འཁོད་ལུ་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23སྤྱི་ཟླ་གསུམ་པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་02-322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མིའི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་དར་ཤིང་སྡིངས་འབྲིང་རིམ་སློབ་གྲྭ་གོང་མ་ནང་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འཇར་མ་ནི་ལུ་སྦེ་འགོ་འདྲེན་འཐབ་མི་ལྟ་བཤལ་གྱི་ཚོང་འབྲེལ་ལས་རིམ་ནང་ལུ་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་ས་གོ་དྲག་ཤོས་ཀྱི་ངོས་འཛིན་ཐོབ་ནུག། ད་ལྟོ་ཚུན་ས་གནས་ལྔ་ནང་ལུ་འབུ་གཉན་མེད་པའི་གི་ནད་གཞི་བརྟག་དཔྱད་ལས་རིམ་སྐབས་ལུ་མི་སྟོང་ཕྲག་དྲུག་དེ་ཅིག་ལུ་འབུ་གཉན་མེད་པའི་གི་ནད་གཞི་ཐོབ་ནི་བཟུམ་ཅིག་ཡོདཔ་སྦེ་ཐོན་ནུག། ཧཱ་རྫོང་ཁག་ཚོགས་འདུ་གིས་ཆང་དང་ཏམ་ཁུ་དེ་ལས་ཕྱགས་སྙིགས་འཛིན་སྐྱོང་གི་ཐད་ཁར་ལུ་ཁྲིམས་ལུགས་ཚུ་དམ་དམ་སྦེ་ར་བཟོ་ནི་ནང་ལུ་གྲོས་ཐག་ཆོད་ནུག། བོད་འབྲུག་གི་གནས་ཚུལ་ཁ་གསལ་སྦེ་ཞུ་གེ། འཇར་མ་ནི་ལུ་སྦེ་འགོ་འདྲེན་འཐབ་མི་ལྟ་བཤལ་གྱི་ཚོང་འབྲེལ་ལས་རིམ་ནང་ལུ་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་ས་གོ་དྲག་ཤོས་ཀྱི་ངོས་འཛིན་ཐོབ་ནུག། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་པཱཐ་ཝེ་རྒྱལ་སྤྱིའི་འགྲོ་འགྲུལ་གྱི་ངོས་འཛིན་ཐོབ་མི་འདི་ཐེངས་གཉིས་པ་ཨིན་ཟེར་བཤད་ཅི། འབྲུག་རྒྱལ་ཁབ་ཀྱིས་སྤྱི་ལོ་2026ལོའི་ས་གོ་དྲག་ཤོས་ཀྱི་ངོས་འཛིན་ཐོབ་སྟེ་རྒྱལ་རབས་ཅན་ཅིག་ཨིན་མས། ཏེ་ངོས་འཛིན་དེ་ཡང་པ་ཊ་ཝ་རྒྱལ་སྤྱིའི་འགྲོ་འགྲུལ་ངོས་འཛིན་ཚོགས་སྡེ་དང་བཀོད་ཚོགས་ཀྱིས་བྱིན་ཡོདཔ་ཨིན་མས། དེ་ཡང་འབྲུག་རྒྱལ་ཁབ་ཀྱིས་ཡུན་བརྟན་ལྟ་བཤལ་གོང་འཕེལ་དང་མཐའ་འཁོར་ཉམས་སྲུང་དེ་ལས་གཞན་དང་མ་འདྲ་བའི་ལམ་སྲོལ་དང་སྲོལ་རྒྱུན་ཚུ་ཡར་དྲག་གཏང་ནི་ནང་ཁས་ལེན་འབད་ཡོད་པའི་ངོས་འཛིན་ལུ་ཨིན་མས། སྤྱི་ལོ་1999ལུ་གཞི་བཙུགས་འབད་མི་པ་ཊ་ཝ་དེ་ཁེབ་ས་མེད་པའི་རྒྱལ་སྤྱིའི་བརྡ་བརྒྱུད་ལས་སྡེ་ཅིག་ཨིནམ་ད་དེ་གིས་འཛམ་གླིང་ནང་འགྲོ་འགྲུལ་དང་ལྟ་བཤལ་མགྲོན་སྐྱོང་དང་མཁའ་འགྲུལ་སྐྱེལ་འདྲེན་དང་འཕྲུལ་རིག་དེ་ལས་འབྲེལ་ཡོད་ཞབས་ཏོག་ཚུ་ཡར་དྲག་གཏང་ནི་དང་ཡུན་བརྟན་གོང་འཕེལ་གཏང་ནི་ནང་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ལྟ་བཤལ་གྱི་ཚོང་འབྲེལ་འགྲེམས་སྟོན་ནང་ལྟ་བཤལ་ལས་སྡེ་10དེ་ཅིག་གིས་གཞན་དང་མ་འདྲ་བའི་ཁྱད་ཆོས་དང་འགྲོ་འགྲུལ་གྱི་ལས་རིམ་དེ་ལས་འབྲུག་རྒྱལ་ཁབ་དེ་ཡུན་བརྟན་གྱི་འགྲོ་འགྲུལ་འབད་སའི་ས་ཁོངས་ཅིག་སྦེ་དར་ཁྱབ་བཏང་དོ་ཡོདཔ་ཨིན་མས། ལས་རིམ་འདི་ལོ་ལྟར་བཞིན་དུ་ར་འཛམ་གླིང་ནང་འགྲོ་འགྲུལ་གྱི་ཚོང་འབྲེལ་ལས་རིམ་གཙོ་བོ་ཅིག་ཨིན་མི་ITB་བར་ལིན་གྱིས་འགོ་འདྲེན་འཐབ་དོ་ཡོདཔ་ད་པ་ཊ་ཝ་རྒྱལ་སྤྱིའི་འགྲོ་འགྲུལ་ངོས་འཛིན་གྱིས་ལྟ་བཤལ་ཡར་དྲག་དང་གོང་འཕེལ་གྱི་ལས་དོན་ནང་ལྷན་ཐབས་སྦོམ་སྦེ་འབད་མི་གཞུང་དང་ལས་སྡེ་དེ་ལས་མི་ངོ་རྐྱང་ཚུ་ངོས་འཛིན་འབདཝ་ཨིན་མས། ད་རུང་ལས་རིམ་འདི་ནང་ལྟ་བཤལ་ལས་ཁུངས་ཀྱི་མདོ་ཆེན་གྱིས་འབྲུག་རྒྱལ་ཁབ་འདི་ཡུན་བརྟན་ལྟ་བཤལ་གྱི་དཔེ་སྟོན་ཅིག་སྦེ་གོང་འཕེལ་བཏང་མི་ལུ་བརྟེན་སྐྱེ་ལྡན་ལྟ་བཤལ་གྱི་གསེར་གྱི་རྟགས་མ་ཡང་ལེན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཁྲོམ་སྡེ་གི་ས་གནས་ཁག་ལས་ཕར་ཆུ་གཡུར་བ་དེ་ཚུ་རྒྱ་སྐྱེད་བཏང་སྟེ་ཉམ་ཆུང་གི་ལཱ་ཚུ་འབད་དོ་ཡོདཔ་ཨིན་རུང་ཏེ་ཉེ་འདབས་ཀྱི་ས་གནས་དང་ཚོང་ཁང་ནང་ལུ་ལཱ་འབད་མི་ཚུ་ལུ་ཐོ་ཕོག་སྟེ་འདུག། དེ་ཡང་སྡོད་ཁྱིམ་དང་ཚོང་ཁང་དེ་ཚུ་གི་གདོང་ཁ་ལས་ཕར་ཏེ་ས་དོང་སྦོམ་སྦེ་བརྐོ་སྟེ་ཡོད་མི་དེ་གིས་མི་ཚུ་རྒྱུན་འགྲུལ་འཐབ་མ་ཚུགས་པའི་གི་གདོང་ལེན་བྱུང་སྟེ་འདུག། ཨ་ནི་འདི་ལྕང་སྒང་ཁ་ལུ་ཨིནམ་ད་ཆུའི་གཡུར་བ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འཁོར་ལམ་དང་རྐང་ལམ་གྱི་ཟུར་ཁ་ལས་ཕར་ས་དོང་སྦོམ་ཚུ་བརྐོ་སྟེ་འདུག། དེ་བཟུམ་སྦེ་ར་མུ་སྟེགས་ཐང་གི་ས་གནས་དང་ཁྲོམ་གྱི་ས་གནས་དེ་ཚུ་གི་ནང་ཡང་གནས་སྟངས་འདི་དེ་སྦེ་ར་འདུག། ཏེ་རྒྱུན་འགྲུལ་འཐབ་མི་དང་ཕམ་ཚུ་གིས་འབད་བ་ཅིན་སློབ་ཕྲུག་ཨ་ལུ་དེ་ཚུ་གི་ཉེན་སྲུང་གི་ཐད་ཁར་ཚ་གྱང་ཡོདཔ་ད་ལཱ་འབད་སའི་ས་ཁོངས་དག་པ་ཅིག་ནང་ཉེན་སྲུང་གི་ཐབས་ལམ་བཏོན་ཏེ་མིན་འདུག་ཟེར་ཨིན་མས། ཕམ་གྱིས་ད་ཚ་གྱང་སྦོམ་ཤོས་འདི་ར་ད་ཨ་ལུ་འདི་ཚུ་ད་གདོང་ནང་ལས་ཕར་མི་གཟིགས་ག་ཟེར། ཏེ་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ནཱ་འོང་སྦེ་བལྟཝ་ད་ལུ་ད་ཡར་ལས་མེད་མར་ལས་མེད་ག་ར་གདོང་སྤེལ་ཏེ་འདུག་ལགས་ཨ་ནཱ་ལུ་ལགས། ད་ཨ་ནི་འབདཝ་ད་ལུ་དུམ་གྲ་ཅིག་ཏེ་ང་བཅས་ད་ཨ་ལུ་ཚུ་མ་ལེན་པ་ལུ་ཐབས་མིན་འདུག་ལགས། ད་གདོང་གི་ཕར་ཁ་སའིཌ་ལས་ཕར་ལུ་ལགས། ཚུར་ཁ་ལས་ཕར་ལུ་དུམ་གྲ་ཅིག་ཁོང་གིས་ཉེན་སྲུང་དང་ལྡནམ་གྱི་ཨ་ཙི་བཟོ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཚ་གྱང་ཨ་ཙི་ཉུང་ནི་མས་ཟེར་ཞུ་ནི་ཨིན་ལགས། དེ་མ་ཚད་ཚོང་ལཱ་འབད་མི་ཚུ་ལུ་ཡང་ལཱ་འདི་ཡུན་འགྱངས་སྦེ་ར་ཡར་སོངམ་ལས་བརྟེན་ཁོང་རའི་འོང་འབབ་ལུ་ཐོ་ཕོག་དོ་ཡོདཔ་ཨིན་མས། གནམ་མེད་ས་མེད་ལཱ་ཁག་བཏང་མས། ཀསི་ཊ་མར་འདི་ཚུ་ཧོ་རུ་ཨ་མ་ལས་ར་ལོག་འགྱོ་མས་སྨོ། ཨ་མ་ལས་ར་ལོག་འགྱོ་མས། ལམ་མཐོང་ཅིག་འགྱོཝ་མེན་པར་ད་ལྟོ་ཨ་ནཱ་པུལ་འདི་བཟོ་ཅི་ང་བཅས་ལུ་ཊེམ་པོ་རི་སྦེ། ཧ་ལས་དོ་རུང་སྐོར་རྐྱབ་སྦེ་ཧོ་ནི་ལམ་ར་མིན་འདུག་སྨོ། ཨ་ནཱ་རྐྱངམ་ཅིག་ར་ཨིན། ཧེ་མ་ལམ་ལེགས་ཤོམ་ཡོདཔ་ད་འདི་ལེགས་ཤོམ་སྦེ་འགྱོ་དེས་པ། ད་ལྟོ་འདི་འགྱོ་མ་ཚུགས་པ་གནམ་མེད་ས་མེད་ལཱ་ཁག་བཏང་ཡི། 3 མནཐསི་འདི་ཡར་སོ་ཡི། ད་འབདན་ང་རེནཊ་ར་སྤྲོད་མ་ཚུགས། 3 མནཐསི་ར་ཡར་སོ་ནུག་ད། ལམ་འགྱོ་ས་ར་ཕུཊ་པཱཐ་འབད་ནི་དེ་གིས་ཏེ་མི་མ་པ་ལས་མི་འོང་པས་ལགས། ཏེ་ཟླཝ་གཉིས་ལང་མི་འདི་བན་རྐྱབ་སྦེ་སྡོད་དགོཔ་ཐོན་ཡི་ལགས། ཏེ་ད་ལཱ་མ་འབད་ཟེར་འདི་མེན་པ་ལགས། དེ་འབདཝ་ད་ཨ་ཙི་མགྱོགས་པ་སྦེ་འབད་བྱིན་པ་ཅིན་ང་ལུ་ཡང་ཕན་ཐོགས་ནི་མས་ཟེར་མནོ་སྟེ་ཨིན་ལགས། དེ་མ་ཚད་དེ་སྦེ་ཧོ་ཀ་སྦོམ་སྦེ་ཡོད་མི་དེ་གིས་སྣུམ་འཁོར་རྒྱུན་འགྲུལ་ལུ་ཡང་སྟབས་མ་བདེཝ་བྱུང་དོ་ཡོདཔ་ཨིན་མས། ད་རུང་ལཱ་འབད་སའི་ས་ཁོངས་མང་ཤོས་ཅིག་ནང་ར་ལས་མི་ཚུ་མེདཔ་ད་ཁོང་དག་པ་ཅིག་དང་འབྲེལ་བ་འཐབ་པའི་སྐབས་རྩི་ས་དེ་ཚུ་སྒྲིང་སྒྲིང་ཐལ་བཅུག་ནིའི་དོན་ལས་འཕྲལ་འཕྲལ་ར་ལཱ་དེ་ཚུ་ཡང་མཚམས་བཞག་འབད་དོ་ཡོདཔ་སྦེ་བཤད་ཅི། དེ་གིས་ཡང་མ་དོ་བར་གནམ་དགུན་གནམ་གཤིས་བསིལ་དྲགས་འབདཝ་ལས་ལཱ་འབད་ནི་དེ་གདོང་ལེན་ཅན་ལུ་འགྱུར་ཏེ་འདུག། ཏེ་ཐིམ་ཕུག་ཁྲོམ་སྡེ་གིས་འབད་བ་ཅིན་ལཱ་དེ་ཚུ་མགྱོགས་པ་ར་རྫོགས་རན་དོ་ཡོད་མི་དང་བསྟུན་གཞན་ག་ནི་ཡང་མ་སླབ་ཨིན། དེ་མ་ཚད་ཁྲོམ་སྡེ་གིས་མི་སྡེ་བརྡ་བརྒྱུད་ཁ་ལས་ཕར་ས་གནས་དེ་ཚུའི་ནང་འགྲེམས་སྟོན་དགོ་པའི་ཞུ་བ་ཚུ་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་ཁྲིམས་སྤྱི་བློན་པོ་འབྲུག་ལུ་ཉིན་གྲངས་4གི་རིང་ལུ་གཟིགས་སྐོར་ནང་ལུ་བྱོན་མི་དང་བསྟུན་ཏེ་རྒྱ་གར་ལུ་འབད་བ་ཅིན་འཕྲུལ་རིག་ལས་བརྟེན་ཏེ་དྲང་བདེན་གྱི་ལམ་ལུགས་ལུ་ལྷན་ཐབས་འབད་ཚུགས་ཏེ་ཡོདཔ་སྦེ་གསུངས་ཡི། ཏེ་དེ་ཡང་ལས་རིམ་ཅིག་གི་སྐབས་ལུ་ཁྲིམས་སྤྱི་བློན་པོ་སུར་ཡ་ཀཱནྟ་གིས་འབད་བ་ཅིན་འཕྲུལ་རིག་དེ་གིས་ཁྲིམས་དོན་གྱི་ཞབས་ཏོག་སྤྱོད་ནི་དང་དྲང་བདེན་བྱིན་ནི་ནང་ལུ་སྟབས་བདེ་ཏོག་ཏོ་བཟོ་བ་གིས་མ་ཚད་ཁྲིམས་ཀྱི་ལམ་ལུགས་གཞི་བསྒྱུར་ལུ་ཡང་ལྷན་ཐབས་འབད་ཡོདཔ་ཨིན་མས། མ་གཞི་ཁྲིམས་ཀྱི་བྱ་སྒོའི་རིམ་པ་མང་ཤོས་ཅིག་ར་ཤོག་གུ་དང་མི་ངོ་རྐྱང་སྦེ་ར་ཁྲིམས་ཁང་ནང་འགྱོ་དགོཔ། དེ་ལས་འཁྲུན་ཆོད་དེ་ཚུ་ར་འབད་རུང་ཡིག་ཐོག་ལུ་བཀོད་དེ་འོངམ་ཨིན་མས། ཏེ་ལམ་ལུགས་དེ་གིས་ཞི་བཀོད་སྟབས་བདེ་ཏོག་ཏོ་སྒྲིག་ནི་ནང་གདོང་ལེན་བྱུང་དོ་ཡོདཔ་ད་དེ་ཡང་མང་ཆེ་ཤོས་ཅིག་ར་ ས་ཐག་རིང་ས་ལས་འོང་མི་ཚུ་ལུ་བྱུང་དོ་ཡོདཔ་ཨིན་མས། ཏེ་རྒྱ་གར་གྱི་ཁྲིམས་སྤྱི་བློན་པོ་གིས་འབད་བ་ཅིན་རྩོད་གཞི་ཚུ་ཡོངས་འབྲེལ་ཐོག་ལུ་ཐོ་བཀོད་འབད་ནི་དང་གཉེན་ཚན་ཚུ་ཡང་འབད་ཚུགས་དོ་ཡོདཔ་ལས་འཕྲུལ་རིག་གིས་ཁྲིམས་དོན་ལམ་ལུགས་གཞི་བསྒྱུར་འབད་ནི་གི་ཁེ་ཕན་བྱུང་དོ་ཡོདཔ་ཨིན་མས། Citizens no longer ཁྲིམས་དང་འབྲེལ་བའི་ཞབས་ཏོག་དང་རྩོད་གཞི་གི་གནས་ཚུལ་ཚུ་རང་སོའི་ཁྱིམ་ནང་ལས་ར་བལྟ་ཚུགས། ཏེ་འཕྲུལ་རིག་གོང་འཕེལ་ལས་བརྟེན་ཁྲིམས་དང་མི་སེར་ཚུའི་བར་ན་འབྲེལ་བ་ཡར་དྲག་དང་ཞབས་ཏོག་སྤྱོད་ནི་ནང་ཡང་ལྷན་ཐབས་འབད་ཚུགས་པས། Digital mediation they can. ད་རུང་ཁོ་གིས་སླབ་མི་ནང་ཡོངས་འབྲེལ་ཞབས་ཏོག་དཔེར་ན་ཁྲིམས་དོན་ཚིག་མཛོད་དང་AI་གི་སྐད་སྒྱུར་དེ་ཚུ་གིས་ཁྲིམས་ཀྱི་སྐོར་ལས་ཤེས་ནི་དང་ལྷབ་སྦྱང་འབད་ནི་ནང་རྒྱབ་སྐྱོར་སྦོམ་སྦེ་ར་འབད་ཚུགས་དོ་ཡོདཔ་ཨིན་མས། ཏེ་ལས་རིམ་དེ་ཡང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་རྒྱལ་སྤྱིའི་འགོ་ཁྲིདཔ་དང་མཁས་མཆོག་ཚུ་དང་གཅིག་ཁར་དོན་ཚན་ཚབས་ཆེན་ཚུ་གི་ཐད་ཁར་གྲོས་བསྟུན་འབད་ནིའི་དོན་ལས་འགོ་འདྲེན་འཐབ་ནུག། ང་རོ་རྒྱ་གར་གྱི་རྒྱལ་ཁབ་ནང་ལུ་གནམ་མེད་ས་མེད་མ་འདྲཝ་ལེ་ཤ་ར་འདུག། ཨ་ནི་འདི་ཚུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་འདི་གི་ལག་ལེན་འཐབ་ཚུགསཔ་འདི་བཟུམ་སྦེ་ང་བཅས་ཀྱིས་ཤེས་ཚུགསཔ་འབད་བ་ཅིན་དྲང་ཁྲིམས་འདི་ཏེ་མི་ལུ་ཐོབ་ནི་ལུ་ཏེ་ཕན་པ་སྦོམ་ཐོགས་ནི་མས་ཟེར། ད་ཨ་ནི་གི་རེ་བ་བསྐྱེད་དེ་གིས་སྦེ་ང་བཅས་ཀྱིས་ཏེ་ད་རེས་ག་རའི་ཁ་ཐུག་ལས་མི་བཙུགས་དགོ་མི་འདི་ཨ་ནི་ཨིན་ཟེར་ལགས། མ་གཞི་བློན་པོ་གིས་འཕྲུལ་རིག་གོང་འཕེལ་ལུ་ངོས་ལེན་འབད་དགོཔ་ཨིན་རུང་ཁྲིམས་ཀྱི་ཞབས་ཏོག་དང་བྱ་སྒོའི་རིམ་པ་དེ་གསལ་ཏོག་ཏོ་དང་དྲང་བདེན་འོང་དགོ་པའི་དྲན་གསོ་ཡང་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་ལྟོ་ཚུན་རྫོང་ཁག་གསུམ་དང་ཁྲོམ་སྡེ་གཉིས་ནང་ལུ་བདུན་ཕྲག་གཅིག་དེ་ཅིག་གི་ཧེ་མ་འགོ་བཙུགས་མི་འབུ་གཉན་མེད་པའི་གི་ནད་གཞི་བརྟག་དཔྱད་ལས་རིམ་སྐབས་ལུ་མི་སྟོང་ཕྲག་དྲུག་དེ་ཅིག་ལུ་འབུ་གཉན་མེད་པའི་གི་ནད་གཞི་ཐོབ་ནི་བཟུམ་ཅིག་ཡོདཔ་སྦེ་ཐོན་ནུག། དེ་ཡང་ཁ་ཙ་ཚུན་ཚོད་བརྟག་དཔྱད་འབད་མི་ཚུ་ལུ་ཁྲག་ཤུགས་དང་གུ་རམ་གྱི་ཚད་གཞི་དེ་མཐོ་སུ་ཅིག་ཡོདཔ་སྦེ་ཐོན་ནུག། ཏེ་བརྟག་དཔྱད་ལས་རིམ་དེ་སྤྱི་ཟླ་འདི་གི་སྤྱི་ཚེས་15་ཚུན་འབད་ནི་ཨིན་མས། ཁ་ཙ་ཕྱི་རུ་ཚུན་གསོ་བའི་ལས་བྱེདཔ་ཚུ་གིས་རྩི་རང་དང་བསམ་རྩེ་ཐིམ་ཕུག་དང་ཆུ་ཁ་དེ་ལས་ཕུན་ཚོགས་གླིང་ཚུ་བརྩིས་ཏེ་ས་གནས་ལྔ་ནང་མི་སྟོང་ཕྲག་18་ལྷགཔ་ཅིག་བརྟག་དཔྱད་འབད་ས་ལས་མི་སྟོང་ཕྲག་དྲུག་དེ་ཅིག་ལུ་གསོ་བའི་འཕྲོད་བསྟེན་གྱི་ཉེན་ཁ་འབྱུང་ནིའི་ཉེན་ཁ་ཡོདཔ་སྦེ་ཐོན་པའི་ཤུལ་ལུ་ཉེ་འདབས་ཀྱི་སྨན་ཁང་ཚུ་ནང་ད་རུང་ར་བརྟག་དཔྱད་ཚུ་འབད་དགོཔ་སྦེ་སླབ་ནུག། ཏེ་གནད་དོན་དང་འཁྲིལ་བ་ཅིན་ཁྲག་ཤུགས་ཀྱི་ནད་འདི་ཚ་གྱང་ཅན་ཅིག་སྦེ་ཨིནམ་ད་ཁོང་ལོག་སྟེ་ར་བརྟག་དཔྱད་འབད་མི་ཚུ་གི་ལག་ལས་མི་སྟོང་ཕྲག་དྲུག་མ་ལངམ་ཅིག་ལུ་ཁྲག་ཤུགས་ཀྱི་ནད་ཡོདཔ་སྦེ་ཐོན་ནུག། འདི་དང་གཅིག་ཁར་མི་200་ལྷགཔ་ཅིག་ལུ་ཁྲག་ཤུགས་དང་གུ་རམ་གྱི་ཚད་གཞི་གཉིས་ཆ་ར་མཐོ་སུ་ཡོདཔ་སྦེ་ཨིནམ་ད་དེ་ཡང་མི་200་མ་ལངམ་ཅིག་ལུ་གུ་རམ་གྱི་ཚད་གཞི་འདི་མཐོ་སུ་ཡོདཔ་ལས་གུ་རམ་གྱི་ནད་ཐོབ་ནིའི་ཉེན་ཁ་ཡོདཔ་སྦེ་ཨིན་མས། ཏེ་གསོ་བའི་འགོ་དཔོན་ཚུ་གིས་འབད་བ་ཅིན་ལས་རིམ་དེ་སྦེ་འགོ་འདྲེན་འཐབ་མི་དེ་ཡང་ནད་གཞི་ཚུ་ཧེ་མ་ལས་བརྟག་དཔྱད་འབད་དེ་སྨན་བཅོས་འབད་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། དེ་མ་ཚད་རྒྱལ་ཁབ་ནང་མི་ཤི་རྐྱེན་བྱུང་མི་གནད་དོན་ཅིག་འདི་འབུ་གཉན་མེད་པའི་ནད་གཞི་ལས་བརྟེན་ཨིནམ་སྦེ་བཀོད་ནུག། ཏེ་ལས་རིམ་འདི་གི་གནད་དོན་ཁ་གསལ་སྦེ་བརྟག་དཔྱད་ལས་རིམ་འདི་མཇུག་བསྡུ་ཞིནམ་ལས་གསལ་སྟོན་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་ལུ་ཧཱ་ལས་མི་ལས་ཟེར་མི་ལྟ་བཤལ་གྱི་ངོ་རྟགས་ཅིག་སྒོ་འབྱེད་འབད་མི་དང་བསྟུན་ཏེ་ཧཱ་རྫོང་ཁག་ཚོགས་འདུ་གིས་ཁྲིམས་ལུགས་ཚུ་དམ་དམ་སྦེ་ར་བཟོ་ནི་ནང་ལུ་གྲོས་ཐག་ཆོད་ནུག། ཧཱ་གི་ཁྲོམ་འདི་རྒྱལ་ཁབ་ནུབ་ཕྱོགས་ཀྱི་ཁྲོམ་ཆུང་ཀུ་ཅིག་ཨིནམ་ད་དེ་ནང་མི་རློབས་ལས་བཅད་རུང་ཡང་སྟོང་ཕྲག་14་དེ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ཡང་ཁྲོམ་འདི་ཧིང་སངས་ས་དང་འཇའ་ཆི་ཆི་སྦེ་བཞག་སྟེ་ལྟ་བཤལ་ས་ཁོངས་ལེགས་ཤོམ་ཅིག་བཟོ་ནིའི་དམིགས་གཏད་བསྐྱེད་མི་དང་བསྟུན་ཏམ་ཁུ་དང་ཕྱགས་སྙིགས་འཛིན་སྐྱོང་གི་སྒྲིག་གཞི་ཚུ་དམ་དམ་སྦེ་ར་བཟོ་ཡོདཔ་ཨིན་མས། དེ་མ་ཚད་ཁྲོམ་དེ་ཁར་པར་ཆས་CCTV་དང་ལྟ་རྟོག་ལམ་ལུགས་དེ་ལས་སྒྲིག་གཞི་དེ་ལས་འགལ་མི་ཚུ་ལུ་ཉེས་བྱ་ཡང་དམ་དམ་སྦེ་ར་འོང་ནི་ཨིན་མས། ཏེ་ཤུལ་མའི་ཟླཝ་ནང་ལས་ལྟ་རྟོག་ཚུ་འབད་ནི་འགོ་བཙུགས་ནི་ཨིནམ་ད་སྒྲིག་གཞི་དེ་ཚུ་ཡང་བསྟར་སྤྱོད་འབད་ནི་ཨིན་མས། ང་བཅས་ཏམ་ཁུ་དང་ཆང་འདི་ཏེ་མ་པ་གནམ་མེད་ས་མེད་ཤུགས་ཐལ་ཏེ་སྦེ་ཏེ་ནི་ནང་ལུ་སྟབས་མ་བདེཝ་འདི་སྦོམ་བྱུང་ར་མ་བྱུང་ཞིནམ་སྦེ་ལགས། ཨ་ནི་འབདཝ་ད་ཨ་ནི་སྦེ་བལྟཝ་ད་ལུ་ཏེ་ང་བཅས་ར་རྫོང་ཁག་ནང་ལུ་རྫོང་ཁག་འདི་ང་བཅས་ཨ་ནི་བལྟཝ་ད་ལུ་ང་བཅས་ར་ལྟ་བཤལ་གྱི་ས་གོ་ཅིག་སྦེ་ནི་ནང་ལུ་ང་བཅས་ར་ཏམ་ཁུ་དང་ཆང་གི་ནད་གཞི་འདི་ཏེ་ང་བཅས་ར་གི་འཛམ་གླིང་ནང་མེན་ཚད་ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་གོ་གནམ་མེད་ས་མེད་ཏེ་ཡར་འཕེལ་འགྱུར་ལས་བརྟེན་ཏེ་སྦེ་ཏེ་ང་བཅས་ཧཱ་རྫོང་ཁག་ནང་ལུ་ཏེ་ཏམ་ཁུ་དང་ཆང་གི་བཅའ་ཁྲིམས་ཅིག་ཏེ་ལེགས་ཤོམ་སྦེ་ར་ཏེ་གཞི་བཙུགས་མཛད་གནང་ཡི་ཞུ་ནི་སྦེ་ལགས། ཏེ་ཏམ་ཁུ་འདི་ཡང་ངོས་འཛིན་འབད་དེ་ཡོད་པའི་ས་ཁོངས་ཚུ་ནང་རྐྱངམ་ཅིག་འཐུང་ཆོག་ནི་ཨིནམ་ད་གལ་སྲིད་སྒྲིག་གཞི་དེ་ལས་འགལ་མི་རེ་ཐོན་པ་ཅིན་ཉེས་བྱ་དངུལ་ཀྲམ་500་བཀལ་ནི་དང་ནང་འདྲེན་འབད་ཡོད་པའི་ཅ་དམ་གྱི་ཁྲལ་བཏབ་པའི་སྒྲུབ་བྱེད་ཚུ་ཡང་སྟོན་དགོཔ་ཨིན་མས། ཏེ་ཨ་ལོ་ཚུ་ལུ་སྨྱོ་ཆང་གི་རིགས་ཚུ་རྩ་ལས་ར་བཙོང་མི་ཆོག་ནི་ཨིན་མས། ད་རུང་ཕྱགས་སྙིགས་དེ་ཚུ་རང་སོའི་ཁྱིམ་ནང་ལས་ར་ཕྱི་སེལ་རྐྱབ་དགོཔ་དང་ས་གནས་ཁག་ལས་ཕར་པར་ཆས་CCTV་བཙུགས་ནི་ཨིནམ་མ་ཚད་གལ་སྲིད་ངོས་འཛིན་ཅན་གྱི་ཕྱགས་སྙིགས་བཀོ་སའི་མཐུན་རྐྱེན་དེ་ཚུ་ནང་མེན་པར་ག་ལྷོད་བཀོ་ས་མཐོང་པ་ཅིན་ཉེས་བྱ་དངུལ་ཀྲམ་60,000་དེ་རེ་བཀལ་ནི་ཨིན་མས། དེ་མ་ཚད་ཕྱགས་སྙིགས་འཛིན་སྐྱོང་དང་བསྐྱར་གསོ་འབད་ནིའི་ཐབས་ལམ་ཚུ་ཡང་སྟོན་ནི་སྦེ་འདུག། ད་མ་པ་རྫོང་ཁ་གཞན་མི་དང་ཕྱདཔ་ད་ལུ་ང་བཅས་ཧཱ་གི་རྫོང་ཁ་འདི་ཏེ་ཆུང་སུ་ཅིག་སྦེ་ཏེ་མི་རློབས་འབད་དེ་འབད་རུང་ཉུང་སུ་སྦེ་མེད་ཞུ་ནི་སྦེ་ལགས། ད་ཨ་ནི་བཟུམ་ནང་ལུ་ཏེ་ང་བཅས་ར་གི་མི་རློབས་ཉུངམ་འབདཝ་ད་ལུ་ད་སྲིད་བྱུས་དེ་ལས་བཅའ་ཁྲིམས་ལས་རིམ་ག་ཅི་བརྩམས་ཏེ་འབད་དེ་འབད་རུང་ཨ་ཙི་ཅིག་སྟབས་བདེ་ཏོག་ཏོ་འགྱོ་འོང་མནོ་གི་རེ་བ་ཡོད་ཞུ་ནི་སྦེ་ལགས། ག་སྨོ་ཟེར་བ་ཅིན་མི་རློབས་ཉུངམ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་ནི་ནང་ལུ་ག་ཅི་ལག་ལེན་འཐབ་སྟེ་འབད་རུང་ཏེ་ང་བཅས་ཀྱི་ག་ར་ཏེ་ཕུན་སུམ་ཚོགས་ཏོག་ཏོ་སྦེ་འགྱོ་ཚུགས་པས་ཞུ་ནི་སྦེ་ལགས། ཕྱགས་སྙིགས་ཀྱི་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་ལྟོ་ང་བཅས་ར་གི་ཏེ་ད་ཤིང་གི་དྲ་ཁང་གི་སོ་ཐལ་འབད་དེ་འབད་རུང་ལགས། དེ་ཚུ་ཡང་ཚུལ་མིན་གྱི་ཁ་ཐུག་ལས་སྦེ་བཀོ་སྟེ་ཡོད་ཟེར་ཞུ་ནི། གཅིག་འདི་ང་བཅས་ར་ཁྲོམ་ནང་ཕར་འགྱོ་སྟེ་བལྟ་སྟེ་འབད་དེ་འབད་རུང་ལགས། ཕྱགས་སྙིགས་འདི་ཚུ་ཏེ་ད་ཚུལ་མིན་གྱི་ཁ་ཐུག་ལས་སྦེ་བཀོ་སྟེ་གི་སྦེ་ཡོད་ལགས། དེ་ལས་ཏེ་ད་རུང་ང་བཅས་ར་རང་བཞིན་གནས་སྟངས་ཀྱི་ཁ་ཐུག་ལས་ནགས་ཚལ་ཟེར་ནི་མེད་ལགས། དེ་ལས་ཆུ་ཟེར་ནི་མེད། ག་ར་ཏེ་ཕྱགས་སྙིགས་ཀྱིས་ད་ལྟོ་ཁྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དང་པ་འདི་ཏེ་ཧཱ་འདི་ཧ་ལས་སི་སི་སྦེ་ཧ་ལས་མི་ལས་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཕྱགས་སྙིགས་འདི་ཨིན་པས་ཟེར། ད་ཨ་ནི་གི་ཕྱགས་སྙིགས་འདི་ཏེ་དང་པ་ནང་ཆེན་ལུ་སྦེ་ང་བཅས་ར་རྫོང་ཁག་ནང་ལུ་ག་ར་ནང་ཕར་ཏེ་གཡུས་སྒོ་ནང་ཕར་ཕྱགས་བདར་གྱི་ལས་རིམ་འདི་ཚུ་ཏེ་བྱིན་ཏེ་གི་སྦེ་གནང་ཡི་ཟེར་ཞུ་ནི་ལགས། དེ་མ་ཚད་ས་གནས་དེ་ཁའི་མི་སེར་ཚུ་གིས་ར་འབད་རུང་ལམ་ལུགས་འདི་ལུ་རྒྱབ་སྐྱོར་ཡོད་ལུགས་ཚུ་བཤད་ཅི། སྤྱིར་བཏང་པུ་ར་གིས་ར་འབདཝ་མས་ཟེར་ཞུ་ནི་མེད། མི་རེ་རེ་གཉིས་གཉིས་ཀྱིས་འབདཝ་ད་ལུ་ཏེ་ཨ་ལུ་ལུ་ཡང་གནོད་པས། དེ་རུང་མཐའ་འཁོར་ལུ་ཡང་གནོད་པས། དེ་ལས་ང་བཅས་ཏམ་ཁུ་འཐུང་མི་ཚུ་གིས་ཏམ་ཁུ་གི་ཕྱི་རོལ་ནི་ཚུ་ག་མནོ་སར་ཕར་བཀོ་བཞགཔ་ད་ལུ་ཏེ་ང་བཅས་ནཱ་ཧཱ་ལུ་འདི་འདི་ནཱ་ནགས་ཚལ་གྱི་སྦུག་ན་ཏེ་ཚལ་མ་གི་སྦུག་ན་ཏེ་དེ་ལས་གནམ་མེད་ས་མེད་གནམ་ཆརཔ་རྐྱབ་ཨ་ནི་སྦེ་འབད་ནི་མེདཔ་ད་ལུ་ཏེ་མེ་རྐྱེན་ནི་གི་ཉེན་ཁ་གནམ་མེད་ས་མེད་ཅིག་འདུག། ཏེ་ང་བཅས་ནཱ་ཕྱགས་སྙིགས་ཧིང་སངས་ས་སྦེ་བཞག། བྱོན་ནི་ཚུ་གིས་ཏེ་ནཱ་བྱོན་ནི་གི་ནི་སྦེ་རྫོང་ཁག་ཚུ་འདི་ནང་ལས་ནི་འབད་མི་ནི་ང་བཅས་ནཱ་ཧཱ་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ཡི་ལགས། ང་བཅས་ཧཱ་རྫོང་ཁག་ནང་ལུ་ཏེ་མི་ཚེ་ཏེ་ག་ར་ལུ་ཏེ་ཕན་ཐོགས་ཚུགས་ནི་ཨིན་པས། ཏེ་ལྷག་པར་དུ་ཏེ་ཕྱི་རྒྱལ་ཁབ་ཀྱི་མི་རེ་རྒནམ་རེ་བྱོན་འབདཝ་ད་ཏེ་ཧིང་སངས་ས་སྦེ་བཞག་ཚུགས་པ་ཅིན་གནམ་མེད་ས་མེད་ཕན་ཐོགས་ནི་ཨིན་པས། ཏེ་ཨ་ནི་བཟུམ་སྦེ་ནཱ་ལས་ཕར་གྱི་ལམ་ལུགས་འདི་ང་བཅས་ར་འབྲུག་རྒྱལ་ཁབ་ནང་ཏེ་རྫོང་ཁག་20ནང་ག་ཏེ་ར་འབད་རུང་ཏེ་ད་ཨ་ནི་བཟུམ་སྦེ་ཁྱབ་སོང་ནི་གི་རེ་བ་ཡོད་ཟེར་ཞུ་ནི་ལགས། ད་ཕན་རླབས་ཡོདཔ་འདི་ག་སྨོ་ཟེར་བ་ཅིན་ཏེ་ཨ་ནི་འདི་ཏམ་ཁུ་དང་ཆང་འདི་འཐུང་མི་ཚུགས་ཚུགས་མེན་པས། དེ་འབདཝ་ད་ལམ་རིམ་དང་དེ་ཅིག་ཚུ་ཁོ་ར་གི་འཐུང་སའི་གི་ས་གོ་ནང་འཐུང་དགོ་པས། ཨ་ནི་ཚུ་ག་ར་ཏེ་ཨ་ནི་སྦེ་མི་མང་ལུ་ཏེ་མི་མང་ལུ་ཨ་རུ་ཨ་ལུ་ཡང་འདུག་ནདཔ་ཡང་འདུག་ཨ་ནི་ཚུ་ལས་ཏེ་མ་གནོདཔ་ཅིག་སྦེ་རང་གི་ས་གོ་ནང་ལུ་ཏེ་འཐུང་ནི་གི་ལྟ་རྟོག་འབད་ནི་ཟེར་མི་འདི་ལུ་གནམ་མེད་ས་མེད་ཏེ་ལེགས་ཤོམ་འདུག། ང་བཅས་མི་སེར་ལས་ག་ར་ལས་ཏེ་རྒྱབ་སྐྱོར་ཧྲིལ་བུ་བརྒྱ་ཆ་ལས་བརྒྱ་ཆ་ཧྲིལ་བུ་ཡོད་ཞུ་ནི། ཏེ་སྙན་ཞུ་འདི་ཚུ་ཡང་ལོ་མཇུག་བསྡུ་ཁམས་ལུ་བརྟག་ཞིབ་འབད་དེ་ངོ་རྟགས་གསརཔ་འདི་གི་ཁེ་ཕན་དང་འཆར་གཞི་ཚུ་ག་དེ་སྦེ་ར་ཡོདཔ་ཨིན་ན་བལྟ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་ཉ་རྒོད་འདི་ཚུ་གིས་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཀྱི་ཞབས་ཏོག་གི་ལས་རིམ་ནང་ལུ་བཅའ་མར་གཏོགས་པའི་བསྒང་ར་འདུག། ཏེ་ཁོང་ཉ་རྒོད་38ཀྱིས་དགེ་ལེགས་ཕུག་གི་ས་གནས་ཕུ་ལ་རི་ལུ་སྦེ་ཤིང་བཙུགས་ནི་གི་ལཱ་ཚུ་འབད་བའི་བསྒང་ར་འདུག། ཁོང་ཉ་རྒོད་ཚུ་གིས་ལག་པར་ལག་ཆ་འབག་སྟེ་སེམས་ཤུགས་ཆེ་བའི་སྒོ་ལས་ས་གནས་ཕུ་ལ་རི་གི་ཚལ་མ་ཚུ་བསལ་ཏེ་ས་ཆ་འདི་སྙོམས་ཏོག་ཏོ་སྦེ་བཟོ་དོ་ཡོདཔ་ཨིན་མས། ཏེ་ཁོང་ཉ་རྒོད་38ཀྱིས་ཉིནམ་གསུམ་གྱི་ནང་འཁོད་ས་གཞི་ཨེ་ཀར་13དེ་ཅིག་ནང་མེ་ཏོག་གི་རིགས་བཞི་བཙུགས་ནི་སྦེ་འདུག། ཏེ་ང་བཅས་གཡུས་ཁར་སྡོད་མི་མི་ནི་སོ་ནམ་པ་འདི་ཚུ་འབད་བ་ཅིན་ང་བཅས་ཀྱི་གཡུས་ཁ་གི་ལཱ་འདི་ར་བརྟན་ཤུགས་བསྐྱེད་དེ་ལཱ་འདི་གུ་ར་ཨིན། དེ་སྦེ་ང་བཅས་རྒྱལ་ཁབ་ལུ་ག་ནི་ཡང་ཕྱག་ཞུ་མ་ཚུགས་ལགས། ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་འདི་ད་ཨམ་ཅིག་དར་ཁྱབ་ཡར་སོ་ནུག། ད་ང་བཅས་ཀྱིས་ད་ཉིནམ་གཅིག་ར་འབད་རུང་རྡོ་གཅིག་འཐུ་ཚུགསཔ་འདི་འབད་རུང་ད་ཤིང་གཅིག་བཙུགས་ཚུགསཔ་འདི་འབད་རུང་ད་ང་བཅས་ཀྱིས་ཨ་ནེམ་ཅིག་རྒྱལ་ཁབ་ལུ་ཕྱག་ཅིག་ཞུ་ནི་གི་གོ་སྐབས་ལེགས་ཤོམ་ཅིག་མས་ཟེར་མནོ་སྟེ་གིས་སྦེ་ང་བཅས་ཧེ་མ་གནམ་ལོ་2014ལས་ཀྱི་འགོ་བཙུགས་མི་གི་ཉ་རྒོད་ད་ལྟོ་2025ཚུན་ཚོད་ཀྱི་ཉ་རྒོད་ང་བཅས་ར་ག་ཡང་རབ་རུབ་ད་ང་བཅས་མི་30ལྷགཔ་ཅིག་ཏེ་ད་རིས་ནཱ་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་ཏེ་ཕྱག་ཞུ་བར་དེ་སྦེ་འོང་ཡི་ཟེར་ཞུ་ནི་ལགས། ཕུ་ལ་རི་གི་ཏེ་གད་པ་གུ་ལས་ཡང་ཏེ་མི་གཞན་གུ་ག་གིས་ཏེ་ལུ་ཞབས་ཏོག་ཞུ་བར་འོང་དོ་ལགས། འོང་སྟེ་ར་འབད་རུང་ཏེ་ཨ་ནཱ་ལས་ཁྱི་ཀོ་སྟོན་དགོ་པའི་གི་ཏེ་ལཱ་ཅིག་འབདཝ་ལས་བརྟེན་ཏེ་ད་ང་བཅས་ཉ་རྒོད་འགྲན་བསྡུར་འདི་ཚུ་གི་ཉ་རྒོད་འདི་ཚུ་གིས་སྦེ་ཏེ་འགོ་ནས་འཐབ་སྟེ་གིས་སྦེ་འབད་དགོ་པས་ཟེར་ཏེ་སར་གྱིས་གསུངམ་ལས་བརྟེན་ཏེ་ང་བཅས་ཀྱིས་ད་རེས་ཡར་གད་པ་ནང་ལས་ཡར་ཏེ་ད་ལྟོ་ས་བརྐོ་དོ་ལགས། ཏེ་ད་ནངས་པ་ལས་འགོ་བཙུགས་ཏེ་ཨ་ནི་གད་པ་ནང་ལས་ཀ་མི་གཞན་གྱིས་འདི་མ་པ་རུང་འབད་ཚུགས་འོང་ལགས། ཨིན་དེ་ར་འབད་རུང་ཏེ་ང་བཅས་ཁྱི་ཀོ་ཅིག་ཡོད་ཟེར་གསུངས་ཏེ་བརྟེན་ཏེ་གིས་སྦེ་ཏེ་ང་བཅས་ནཱ་ཨ་ཙི་རི་རྩ་ཨ་ནི་དོག་དྲགས་ནང་ལས་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། ན་ཧིང་བཅོས་པ་ཅིན་བུམ་ཐང་ལུ་རྒྱལ་ཡོངས་དུས་ཆེན་འདི་མཇུག་བསྡུ་ཅི། ཉ་རྒོད་ཁོང་ར་གི་ཁས་བླངས་ཀྱི་ཐོག་ལས་འབད་བ་མ་ང་བཅས་ར་ཇེམ་ཟེར་ན་ད་ང་བཅས་ཀྱི་ཉ་རྒོད་ཀྱིས་འབད་ཚུགསཔ་ཟེར་རུང་ཨ་ནི་མས་ཟེར་ཁྱི་ཀོ་སྟོན་ནི་ཤུགས་སྟོན་ནི་ ཏེ་མར་ལུ་ཏེ་ང་བཅས་འགྱོ་གེ་ཟེར་དེ་སྒང་ལས་ར་ང་བཅས་འཆར་གཞི་བརྩམས་ཅི་ལགས། ཁོང་ར་གིས་ར་ཁས་བླངས་འབད་དེ་ང་བཅས་ལཱ་ཨ་ནི་ཨ་ནི་སྦེ་རྒྱབ་སྐྱོར་འབད་བར་འགྱོ་གེ་ཟེར་ཁས་བླངས་འབད་གེ་ཟེར། ཏེ་འདི་རྐྱངམ་ཅིག་མེན། ད་ཚར་གཅིག་མེན་མར་ལོག་ཅི་ལོག་ཅི་ར་ང་བཅས་ར་མཆོད་རྟེན་ཅིག་བཞེངས་ཏེ་ར་འབད་རུང་ག་ཅི་འབད་རུང་ང་བཅས་ཆ་རོགས་འབད་གེ་ཟེར། ད་ང་བཅས་ཁེ་ཀོ་བཟོ་བ་ལས་འདི་འབད་མི་ཚུགས་ཤུལ་ལས་དེ་བ་དེ་འབད་ད་གེ་ཟེར་ཨ་ནི་གིས་སྦེ་ནཱ་ལུ་འོང་ཡི་ཟེར་ཞུ་ནི་ལགས། ཏེ་ཁོང་གཉའ་རྒོད་ཚུ་གི་དོན་ལུ་རྒྱལ་ཡོངས་ཀྱི་ཕྱག་ལཱ་གལ་ཆེན་དེ་བཟུམ་ནང་ཞབས་ཏོག་ཞུ་ཚུགས་མི་དེ་ལུ་ངལ་རངས་དང་དཔའ་ཉམས་སྦོམ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། འཇར་མ་ནི་ལུ་སྦེ་འགོ་འདྲེན་འཐབ་མི་ལྟ་བཤལ་གྱི་ཚོང་འབྲེལ་ལས་རིམ་ནང་ལུ་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་ས་གོ་དྲག་ཤོས་ཀྱི་ངོས་འཛིན་ཐོབ་ནུག། ད་ལྟོ་ཚུན་ས་གནས་ལྔ་ནང་ལུ་འབུ་གཉན་མེད་པའི་གི་ནད་གཞི་བརྟག་དཔྱད་ལས་རིམ་སྐབས་ལུ་མི་སྟོང་ཕྲག་དྲུག་དེ་ཅིག་ལུ་འབུ་གཉན་མེད་པའི་གི་ནད་གཞི་ཐོབ་ནི་བཟུམ་ཅིག་ཡོདཔ་སྦེ་ཐོན་ནུག། ཧཱ་རྫོང་ཁག་ཚོགས་འདུ་གིས་ཆང་དང་ཏམ་ཁུ་དེ་ལས་ཕྱགས་སྙིགས་འཛིན་སྐྱོང་གི་ཐད་ཁར་ལུ་ཁྲིམས་ལུགས་ཚུ་དམ་དམ་སྦེ་ར་བཟོ་ནི་ནང་ལུ་གྲོས་ཐག་ཆོད་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་གི་ཚེས་18་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་རྟེན་འབྲེལ་འབད་ནི་བང་མཛོད་ཕྱི་ཁར་བཏང་ནི་དང་ཞིང་ཁ་ལུ་སོན་བཏབ་ནི་ཏེ་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ས་བཅག་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་2་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་19་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་གཡང་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ལེགས་པའི་གི་རྟེན་འབྲེལ་འབད་ནི་དང་དར་འཕྱར་ནི་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཤིན་པོ་གི་ལཱ་དང་ཏེ་ཀླུ་མཆོད་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཏེ་ཉི་མ་ཆུ་ཚོད་3་དང་སྐར་མ་37་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཤིང་འབྲས་ཀྱི་རིགས་བཙུགས་ནིའི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་ཡོད་ཟེར་མས། འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་གྱི་སྐབས་ལུ་འགྱུར་བཅོས་འབད་ཡོད་པའི་ཁ་གསལ་འགན་ལེན་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736་གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཌ་དང་སེཕ་ཊི་བུཊ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་10་དེ་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རང་ཟླ་དང་པའི་25ལས་27། སྤྱི་ཟླ་གསུམ་པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་གསར་གླིང་རྒེད་འོག་གླིང་མི་ཐང་དུས་སྤུངས་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་7ཉིན་མ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATMདང་ཨི་པེ་BDBཞབས་ཏོག་BIRTདེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་འདི་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་། 26 27 28ལུ་འཕོ་བ་དང་28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17820000དང་178005735ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཌིའོ་ཀོན་ཕ་རེནསི་ཨི་ཀུའིབ་མེནཊ་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་17གྱི་ཉིན་མ་ཆུ་ཚོད་1གི་ནང་འཁོད་ལུ་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23་སྤྱི་ཟླ་གསུམ་པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མིའི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་དར་ཤིང་སྡིངས་འབྲིང་རིམ་སློབ་གྲྭ་གོང་མ་ནང་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མིའི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་དར་ཤིང་སྡིངས་འབྲིང་རིམ་སློབ་གྲྭ་གོང་མ་ནང་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཧེ་མ་བཙོང་ཁྲལ་གྱི་རིང་ལུགས་ནང་དཔེར་ན་པ་སི་ཏ་གཅིག་གི་གཞི་རྟེན་གོང་ཚད་དེ་དངུལ་ཀྲམ་150ཨིནམ་སྦེ་ཆ་བཞག། དེ་གུ་བཙོང་ཁྲལ་བརྒྱ་ཆ་20རྩིས། ནང་འབབ་ནི་ཨིན་མས། རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་ས་གླིང་རྒེད་འོག་གླིང་མི་ཐང་དུས་སྤུངས་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་དེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་དེ་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབགཔ་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་དེ་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེ་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་དེ་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་7ཉིན་མ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATM དང་E-Pay་BDB་ཞབས་ཏོག་BIRT དེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་དེ་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་། 26 27 28ལུ་འཕོ་བ་དང་28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17820000དང་178002005735ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Video Conference Equipment མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་17གྱི་ཉིན་མ་ཆུ་ཚོད་1གི་ནང་འཁོད་ལུ་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736 གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23སྤྱི་ཟླ་གསུམ་པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་Portrait Stand བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་23226000 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ད་ནཱ་ནི་བཀྲ་ཤིས་སྒང་དགོན་པ་བཟུམ་ཅིག་འབད་བ་ཅིན་ཏེ་སྐྱབས་རྗེ་ཁྲི་རབས་12པ་ཏེ་རྗེ་ཀུན་དགའ་རྒྱ་མཚོ་གིས་གནམ་ལོ་སྤྱི་ལོ་1768ལུ་ཏེ་ཁོ་ར་གི་གདན་ས་ཕྱག་བཏབ་གནང་ནུག་ཞུ་ནི་ལགས། ཏེ་ཨ་ནི་གདན་ས་ཕྱག་མ་བཏབ་པའི་ཧེ་མ་ལུ་ཏེ་ཁོ་ར་ནཱ་ལས་ཡར་ལུང་ཆུ་ས་ག་ཟེར་མི་ད་ཏེ་ཡར་དབེན་པའི་རི་ཁྲོད་ཅིག་ཡོདཔ་ལགས། ཏེ་ཨ་ནཱ་ལུ་ཐུགས་དམ་གནང་ཡར་བཞུགས་དགོ་འདུག། ཏེ་ནཱ་གི་གདན་ས་བཅགས་ནི་གི་ལུང་བསྟན་གཟིགས་གནང་སྦེ་ཏེ་ཡར་ལས་སྦེ་ནཱ་བྱོན་སྦེ་ཏེ་དེ་ལས་ནཱ་གི་གདན་ས་ཕྱག་བཏབ་གནང་ནུག་ལགས། ཏེ་སྐྱབས་རྗེ་ཁོ་ར་གིས་བཞེངས་གནང་མི་འདི་ལྷ་ཁང་མར་འོག་ཐོག་ལུ་མགོན་ཁང་ཏེ་ཐོག་ཁ་ལུ་ཏེ་བླ་མ་ཁོ་ར་གི་སྐུ་འབག་ལྷ་ཁང་སྦེ་ཨ་ནི་ལྷ་ཁང་ཐོག་གཉིས་བཞེངས་གནང་ནུག་ཞུ་ནི། ཏེ་ཨ་ནི་ལྷ་ཁང་ཐོག་གཉིས་བཞེངས་ཚར་ཏེ་འབད་ཞིནམ་ལས་ཏེ་སྐྱབས་རྗེ་དགོངས་པ་རྫོགས་སྦེ་ཏེ་དེ་ཤུལ་མ་གི་ཏེ་ད་རུང་སྐྱབས་རྗེ་རིན་པོ་ཆེ་གི་སྐུ་ཚ་ཏེ་རྗེ་ངག་དབང་ཆོས་རྒྱལ་ཟེར་བའི་ཁྲི་རབས་19པ་ཏེ་ཨ་ནི་བྱོན་གནང་སྦེ་ཏེ་ཁྲི་རབས་19པ་ངག་དབང་ཆོས་རྒྱལ་གྱི་སྐབས་ལུ་ལྷ་ཁང་ཐོག་གསུམ་པ་འདི་རྡོ་རྗེ་འཆང་གི་ལྷ་ཁང་འདི་དང་རྒྱབ་ཁ་ལུ་གནས་བརྟན་ལྷ་ཁང་ཏེ་ཁོ་ར་གི་གཟིམ་ཅུང་ཏེ་ཨ་ནི་ག་ར་ཚུ་མར་ངག་དབང་ཆོས་རྒྱལ་གྱིས་སྦེ་ཏེ་ལྷ་ཁང་ཐོག་གསུམ་པ་འདི་ཏེ་ག་ར་གསར་སྒྲུབ་ཏེ་ཨ་ནི་ཁོ་གིས་སྦེ་ཨ་ནི་མཛད་གནང་ནུག་ཨིན་མས་ཟེར་ཞུ་དོ་ལགས། ཏེ་ཐོག་གཉིས་པ་ནང་ལུ་ཏེ་ཀུན་དགའ་རྒྱ་མཚོ་གིས་གཙོས་པའི་གི་ཏེ་སྐྱབས་རྗེ་ཁྲི་རབས་ཏེ་བདུན་པ་ཚུན་ཚོད་ཀྱི་ཏེ་ཨ་ནི་ཁོང་ར་གི་ཏེ་སྐུ་འབག་ཏེ་ལྷ་ཁང་ཐོག་གཉིས་པ་ནང་ལུ་ཨ་ནི་བཞུགས་ཏེ་ཡོད་ལགས། ཏེ་ཐོག་གསུམ་པ་ནང་འབད་བ་ཅིན་ཡར་ལུ་རྡོ་རྗེ་འཆང་གི་ལྷ་ཁང་ཨིན་ལགས། ཏེ་ཨ་ནཱ་ལས་སྐྱབས་རྗེ་གི་སྐུ་འབག་སྐྱབས་རྗེ་བཞི་དེ་འབདཝ་ད་བསྡོམས་ཀྱི་ནང་ལུ་སྐྱབས་རྗེ་ཀུན་དགའ་རྒྱ་མཚོ་གིས་མར་དབུ་ཁྲིད་དེ་སྦེ་ཏེ་སྐྱབས་རྗེ་10བྱོན་གནང་ནུག་ལགས། ཏེ་དཀོན་གཉེར་ཁྱིམ་ཅིག་དང་དེ་ལས་ལྟོ་བཞེངས་ཁང་ཅིག་འདུག་ལགས། ཏེ་ཨ་ནི་ང་བཅས་དཀོན་གཉེར་གྱི་ཁྱིམ་འདི་དང་ལྟོ་ཁྱིམ་འདི་ཕྱི་ཁར་བཏོན་ད་ཡི་ལགས། རྡོ་ཤལ་ནང་ལས་ཧེ་མ་གི་ཁྱིམ་ཏེ་ཆམ་ཆིམ་ཡོད་མི་ཚུ་ག་ར་ཕྱིར་བཏོན་ཏེ་ལྷ་ཁང་གི་གདོང་ཁ་ལས་ཏེ་རྡོ་ཤལ་ཡོངས་འཁྲིལ་སྦེ་ཨ་ནི་ཚུ་ག་ར་བཙུགས་གནང་ཡི་ཞུ་དོ་ལགས། དེ་ལས་མར་ལྷ་ཁང་མགོན་ཁང་གི་རྒྱབ་ཁ་ལས་ཕར་ཧེ་མ་ཨ་ནི་སྦེ་ཅ་ལ་ཏེ་ཧ་རོ་བཞག་སྦེ་ཨ་ནི་ཡོད་མི་འདི་ཚུ་ཏེ་ཨ་ནི་ག་ར་ཅ་ལ་ཨིནམ་ཚུ་བཏོན་ཞིནམ་ལས་ཏེ་དེ་ནང་ལུ་ག་ར་ཏེ་རྡོ་ཤལ་མ་བཏུབ་བཏུབ་སྦེ་ཏེ་རྡོ་ལེབ་སྒྲིག་གནང་ཡི་ཞུ་དོ་ལགས། དེ་ལས་ང་བཅས་ཡར་ལྷ་རྫོང་བཀྲ་ཤིས་སྒང་དགོན་པ་ལུ་ཡར་གྱི་གློག་མེ་འདི་འབད་བ་ཅིན་རྫོང་ཁག་བདག་སྲིད་བཟོ་ལྷན་ཁག་མཉམ་རུབ་ཀྱི་ཐོག་ལས་སྦེ་ཡར་གྱི་གློག་མེ་འདི་ཨ་ནི་སྦེ་བཙུགས་གནང་ཡི་ཟེར་ཞུ་དོ་ལགས། དེ་ལས་ཐོག་གཉིས་པ་ནང་བཟུམ་ཅིག་འབད་བ་ཅིན་ཏེ་དེ་ནང་གི་རྣམ་པ་དེ་ལས་ཡར་ལས་མར་གྱི་ཏེ་མཐིལ་གཞི་ཏེ་ཨ་ནི་ཚུ་ག་ར་ཏེ་ད་ཤིང་ཆ་མེདཔ་ཐལ། ཧེ་མ་སྤོས་ཀྱིས་ཟ་སྦེ་ཏེ་ལྟ་བུ་ཐལཝ་ཟ་ཨ་ནི་ལུས་མི་ཆ་ཁྱབ་འདི་ཏེ་དེ་ཚུ་ག་ར་ཏེ་ད་གསརཔ་སྦེ་ར་ཏེ་ཨ་ནི་སྦེ་བཟོ་གནང་ཡི་ཞུ་དོ་ལགས། ཏེ་ཐོག་གསུམ་པ་ནང་བཟུམ་ཅིག་འབད་རུང་ཐོག་གསུམ་པ་ནང་ལས་ཏེ་ཨ་ནི་སྦེ་ད་ཤིང་ཆ་འདི་ཚུ་ཏེ་ལྕམ་དེ་ལས་མཐིལ་གཞི་ཨེ་ད་འདི་ཚུ་ག་ར་མེདཔ་འགྱོ་མི་ཚུ་ཨ་ནི་ཚུ་ག་ར་ཏེ་གསརཔ་སྦེ་ཏེ་བཟོ་གནང་ཡི་ཞུ་དོ་ལགས། ནང་ཁོངས་ནང་ཤིང་ཆ་འདི་ཚུ་གསརཔ་སྦེ་བཟོ་སྟེ་འབད་རུང་ད་ད་རེས་ནངས་པ་ང་བཅས་ར་ཨ་ནི་མཇལ་བ་ཅིན་དེ་ལས་ཏེ་ཤིང་ཆ་ག་ནི་མ་སོར་བཟུམ་སྦེ་ར་ཏེ་ཧེ་མ་གི་སྔར་སྲོལ་ག་རྙིངམ་གི་ཏེ་ཨ་ནི་ལམ་ལུགས་ཨ་ནི་གུ་ཐོག་ཏུ་སྦེ་ར་ཏེ་ཚོན་གྱི་ཁ་དོག་ཨ་ནི་ཚུ་འབད་འབད་རུང་ཏེ་ཉམས་བཅོས་མ་རྐྱབ་བཟུམ་སྦེ་ར་ཏེ་མཐོང་སྦེ་ཏེ་ད་ཨ་ནི་ཚུ་ག་ར་ད་རེས་ནངས་པ་གི་ད་ཏེ་ཁྱད་ཆོས་ཀྱི་ཐོག་ལས་འབད་ཞིནམ་ལས་ཏེ་ཨ་ནི་སྦེ་ཏེ་མ་བཏུབ་སྦེ་མཛད་གནང་ཡི་ཞུ་དོ་ལགས། ཏེ་ཕར་ད་ཨ་ནི་གནས་བརྟན་16གི་ལྷ་ཁང་ནང་བཟུམ་ཅིག་འབད་རུང་ཏེ་ཨ་ནཱ་ལས་ག་ར་ལྕམ་ཏེ་ཅིག་ཕིཊ་18དེ་རེ་ཨིན་མས་ལགས། ཏེ་ཨ་ནི་ཚུ་ག་ར་ད་སྤོས་ཀྱིས་ཟ་མེདཔ་ཐལ་ཨ་ནི་ལུས་མི་འདི་ཚུ་ཏེ་འདི་ཚུ་ག་ར་ཏེ་གསརཔ་སྦེ་བཟོ། ཏེ་དེ་ནང་ལས་མཐིལ་གཞི་ཨེ་ད་འདི་ཚུ་ཏེ་མཆོད་བཤམ་གྱི་ཡལ་བ་ཨ་ནི་སྦེ་མཆོད་བཤམ་སྤོས་ཀྱིས་ཟ་ཨ་ནི་འབད་མི་འདི་ཚུ་ཏེ་མཆོད་ཁྲི་ཏེ་ཨ་ནི་ཚུ་ག་ར་ཏེ་ད་མ་བཏུབ་སྦེ་ར་ཏེ་ཨ་ནི་གསརཔ་བཟོ་གནང་ཡི་ལགས། ལྷ་ཁང་གི་གསེར་ཏོག་ཏེ་ཧེ་མ་ག་ཡོད་མི་འདི་ར་ཏེ་ཨ་ནི་ཚུ་ད་བཅོ་ཁ་མ་བཏུབ་བཏུབ་སྦེ་རྐྱབ་གནང་སྦེ་ཏེ་གསེར་འདི་ཚུ་བཏོན་ཏེ་གསེར་ཏོག་ཨ་ནི་སྦེ་ཏེ་བཀལ་གནང་ཡི་ཞུ་དོ་ལགས། ཨ་ནི་ཡུམ་རིན་པོ་ཆེ་མོ་ར་གིས་ར་ཨ་ནི་སྦེ་ཏེ་ག་ར་ཕྱག་ལེན་ཡར་ལས་གནང་སྦེ་བཟོ་གནང་ཡི་ཟེར། ཏེ་ད་ལྟོ་གསེར་ཏོག་གི་ལོ་རྒྱུས་སླབ་དོ་ཅིག་ར་བཏང་མི་མེད་ལགས། ང་བཅས་ར་ནཱ་རྐྱངམ་ཅིག་མེན་པར་ཞིནམ་ལས་ཏེ་ཕར་སྤ་རོ་ལུ་ཏེ་གནམ་ལོ་2022ལུ་ཡང་ཏེ་ཕར་སྐྱིད་ཆུ་ཇོ་བོའི་གི་ཏེ་སྐུ་མདུན་གྱི་གསེར་ཏོག་འདི་ཏེ་ག་ར་གསེར་བཏོན་ཏེ་ཏེ་མ་བཏུབ་བཏུབ་སྦེ་ཏེ་ཡུམ་རིན་པོ་ཆེ་གིས་ཨ་ནི་སྦེ་ཏེ་མཛད་གནང་ནུག་ཞུ་དོ་ལགས། ཏེ་དེ་བཟུམ་སྦེ་དེ་ལས་གནམ་ལོ་དུས་ཅི་གནམ་ལོ་2023ལུ་སྤ་རོ་རྫོང་ནང་ལས་ཏེ་གསེར་ཏོག་ཁག་གཉིས་འབད་མི་ཅིག་གསར་སྒྲུབ་གནང་སྦེ་ཏེ་ཨ་ནི་སྦེ་ག་ར་མ་དངུལ་འདི་ཚུ་ག་ར་ཡུམ་རིན་པོ་ཆེ་མོ་ར་གིས་གནང་སྟེ་སྦེ་ཏེ་ཕར་སྤ་རོ་རྫོང་གི་གསེར་ཏོག་ཏེ་ཨ་ནི་སྦེ་བཀལ་གནང་ནུག་ཞུ་དོ་ལགས། ཏེ་དེ་ལས་ང་བཅས་ར་བཀྲ་ཤིས་སྒང་དགོན་པ་གི་ཏེ་གསེར་ཏོག་བཟུམ་ཅིག་འབད་རུང་དུས་ཅི་ཏེ་ཟླཝ་ལྔ་པའི་གི་ཏེ་སྤྲེལ་ཟླ་ཚེས་10དང་འཁྲིལ་སྦེ་རྡོ་རྗེ་སློབ་དཔོན་རིན་པོ་ཆེ་བྱོན་གནང་། ཏེ་སློབ་དཔོན་རིན་པོ་ཆེ་ཁ་ཐུག་ལས་དེ་ལས་ཏེ་མདོ་ལུགས་རབ་གནས་འདི་ཚུ་ག་ར་གནང་སྦེ་ཏེ་རྟགས་དང་རྟེན་འབྲེལ་གནམ་མེད་ས་མེད་ལེགས་ཤོམ་སྦེ་འགྲིག་སྦེ་ཏེ་ང་བཅས་ར་ཆ་ཁྱབ་ལུ་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། གསེར་ཏོག་རབ་གནས་མཛད་པའི་སྐབས་དེ་ལུ་ཏེ་ཐུགས་ཀྱི་བརྩེ་བ་གིས་ཏེ་མ་འབོ་སྦེ་ཏེ་དགོན་པ་འདི་ནང་ལུ་ཞབས་ཀྱིས་བཅགས་ཏེ་སྦེ་ཏེ་ཡུམ་རིན་པོ་ཆེ་མོ་ར་བྱོན་གནངམ་མ་ཚད་ཏེ་སྲསམོ་བཞི་པདྨ་ལྷ་སྒྲོན་དང་དེ་ལས་ཨ་ཞེ་སྐལ་བཟང་ཏེ་གཞན་ཡང་སྐུ་འཁོར་འདི་ཚུ་ཏེ་དེ་སྦེ་བྱོན་གནང་སྦེ་ཏེ་ཁོང་གིས་གནམ་མེད་ས་མེད་ད་ཐུགས་སྨོན་མ་བཏུབ་བཏུབ་སྦེ་གནང་། ཏེ་ཉིནམ་གཅིག་གི་ལས་རིམ་འདི་ཏེ་གནམ་མེད་ས་མེད་མ་བཏུབ་སྦེ་ཡོད་པའི་བརྗོད་ཞུ་དོ་ལགས། སྲས་བཅས་ཐམས་ཅད་ཀྱི་ཕྱག་གིས་ནི། མཆོད་པའི་རྟེན་དུ་གྱུར་ནས་སྤྲུལ་པ་སྐུ་ཡི་མཛད་པ་མངོན་སུམ་དུ་མཛད་པར་གྱུར། ཡེ་བླ་མ་རྗེ་བཙུན་དཔལ་དང་ཚེ་རིང་ནད་མེད་བདེ་སྐྱིད་ཕུན་སུམ་ཚོགས། ཐེག་པ་མཆོག་ལ་ངེས་པར་འབྱུང་གྱུར་པའི། བཀྲ་ཤིས་དེས་ཀྱང་དེང་འདིར་བདེ་ལེགས་ཤོག། སྦྱིན་པ་གཏོང་ཞིང་ཚུལ་ཁྲིམས་སྲུང་བ་དང་། བཟོད་པ་སྒོམ་ཞིང་བརྩོན་འགྲུས་རྩོམ་པ་དང་། དགེ་འདུན་ཚོགས་རྣམས་ལ་བཀྲ་ཤིས་ཤོག། སྒྱུ་ལུས་འཕགས་པའི་བཀྲ་ཤིས་ཤོག། ཡན་ལག་63གི་བཀྲ་ཤིས་ཤོག། ལྷ་རྗེ་འཆི་མེད་མཚོ་རྒྱལ་བཀྲ་ཤིས་ཤོག། ཡེ་སྐུ་གསུང་ཐུགས་ཀྱི་བཀྲ་ཤིས་ཤོག། ཏེ་ཨ་ནི་ལས་འགུལ་འགོ་བཙུགསཔ་ད་ང་བཅས་ཟླཝ་18ཀྱི་དོན་ལུ་སྦེ་འགོ་བཙུགས་བཙུགསཔ་ཨིན་ལགས། ཏེ་ལས་འགུལ་འདི་འགོ་བཙུགསཔ་ཅིག་ར་ཏེ་ང་བཅས་ནད་ཡམས་ཀྱིས་སྟབས་མ་བདེ་བར་ཏེ་ད་རེས་འབདཝ་ད་ཏེ་ལོ་གསུམ་དེ་ཅིག་ལང་སོ་ཡི་ལགས། ཏེ་ལོ་གསུམ་དེ་ཅིག་ཏེ་ནད་ཡམས་ནང་ལུ་སྟབས་བདེཝ་མ་བདེཝ་ཐོན་རུང་ཏེ་ལོ་གསུམ་ནང་ལུ་ཏེ་མཇུག་བསྡུ་སྦེ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཡོདཔ་ཅིག་ད་2023འབདཝ་ད་ལུ་ལོ་ངོ་གསུམ་དེ་ཅིག་གི་རིང་ལུ་མ་ཐུབ་ཐུབ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཟེར་ཞུ་ནི་ལགས། ཏེ་དེའི་སྐབས་འདི་ལུ་ཏེ་རུང་ང་གཞུང་ལས་དེ་ལས་ང་བཅས་ར་ད་རྫོང་ཁག་ཏེ་རྒེད་འོག་དེ་ལས་ང་བཅས་ར་ནཱ་སློབ་གྲྭ་ཁ་ཐུག་ལས་འབད་རུང་ཏེ་ག་ར་རབ་རིབ་གཏང་སྦེ་ཏེ་མ་འདི་ཏེ་ངོ་མ་འདི་ར་ཏེ་ཡོངས་རིན་པོ་ཆེ་གིས་འགོ་འདྲེན་མཛད་གནང་སྦེ་ཏེ་ད་ག་ར་ཏེ་མ་ཐུབ་ཐུབ་སྦེ་ཨ་ནི་གྲུབ་ཚུགས་མི་འདི་ཏེ་ཡོངས་རིན་པོ་ཆེ་གི་བཀའ་དྲིན་ཨིན་ཟེར་ཞུ་དོ་ལགས། ཏེ་དེ་ལས་ང་བཅས་ར་དབྱིན་ཟླ་10པའི་གི་ཏེ་སྤྱི་ཚེས་9་དེ་ལས་ཏེ་རང་ཟླ་8པའི་གི་25ལུ་དེ་ལས་ཏེ་ང་བཅས་ར་རབ་གནས་འདི་རྡོ་རྗེ་སློབ་དཔོན་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལས་སྦེ་ཏེ་གྲུབ་པ་དང་ཚེ་དཔག་མེད་ཀྱི་ཏེ་གསུང་ཆོག་འདི་ཚུ་གནང་ཡི་ཟེར་ཞུ་ནི་ལགས། གཙུག་ལག་ཁང་འདི་ལ་རབ་ཏུ་གནས་པར་བྱ་ཡི་གང་སུ་ཡང་ས་ཕྱོགས་འདི་ན་གནས་པའི་ལྷ་དང་ཀླུ་དང་ལྷ་མ་ཡིན་དང་གནོད་སྦྱིན་དང་སྲིན་པོ་དང་ཡི་དྭགས་དང་ཤ་ཟ་དང་འཇིགས་བྱེད་དང་འབྱུང་པོ་དང་ནམ་མཁའ་ལྡིང་དང་མིའམ་ཅི་དང་རིམ་པ་རྣམས། དེ་ལས་ད་བཀྲ་ཤིས་མངའ་གསོལ་གྱི་ནང་ལྷོདཔ་ད་ལུ་ཏེ་དེ་ལས་ཏེ་རྒྱལ་ཡུམ་རིན་པོ་ཆེ་ཐུགས་ཀྱི་བརྩེ་བ་གཟིགས་གནང་སྟེ་སྦེ་ཏེ་དེ་ནང་ལུ་ཏེ་ཡུམ་རིན་པོ་ཆེ་ཏེ་ཕྱག་ཕེབས། ཏེ་དེ་བཞིན་དུ་དེ་ལས་ཨ་ཞེ་བསོད་ནམས་ཆོས་སྒྲོན་ཏེ་དེ་ལས་ཨ་ཞེ་པདྨ་ལྷ་སྒྲོན་དེ་ལས་ཨ་ཞེ་སྐལ་བཟང་ཏེ་གཞན་ཡང་སྐུ་འཁོར་ཏེ་དེ་ལས་ང་བཅས་ཀྱི་བླམ་ཆོསཔ་ཏེ་ཐད་ཁར་ལས་ཀྱི་ཏེ་མི་སེར་དེ་ལས་ད་ང་བཅས་ར་ནཱ་གི་རྒེད་འོག་རྫོང་ཁག་ཏེ་དེ་ཚུ་ག་ར་གི་མི་སེར་ཚུ་གཅིག་ཁར་འཛོམས་ཏེ་སྦེ་ཏེ་ཨ་ནི་རབ་གནས་ཀྱི་ཏེ་ལས་རིམ་འདི་དེ་སྦེ་བརྩི་སྲུང་ཞུ་ཞུ་ནི་འདི་གིས་ཏེ་གནམ་མེད་ས་མེད་ཏེ་ང་བཅས་ར་སྐལ་བ་བཟང་ཡི་ཟེར་ཞུ་ནི་ལགས། ཏེ་རབ་གནས་ཀྱི་སྐབས་འདི་ལུ་ཏེ་རྟགས་དང་རྟེན་འབྲེལ་འདི་ཚུ་ག་ར་མ་ཐུབ་ཐུབ་སྦེ་བྱུངམ་མ་ཚད་གནམ་གཤིས་གནས་སྟངས་འདི་ཚུ་ག་ཏེ་ལས་འབད་རུང་ཏེ་གནམ་མེད་ས་མེད་ག་ཅི་དེ་ཅིག་ཏེ་ཡ་མཚན་ཆེ་ཏོག་ཏོ་སྦེ་ཨ་ནི་སྦེ་འོངམ་འབད་ནི་འདི་གིས་ཏེ་ད་ང་བཅས་ཀྱིས་དེ་གི་ད་རྟེན་འབྲེལ་ལས་བརྟེན་ཏེ་སྦེ་ཏེ་ཡུམ་རིན་པོ་ཆེ་གི་མཛད་འཕྲིན་འདི་ཚུ་ཏེ་གོང་ནས་གོང་དུ་སྦེ་ཏེ་དེ་སྦེ་འཕེལ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཏེ་ང་བཅས་ཁ་ཐུག་ལས་ཨ་ནི་སྦེ་ཏེ་གཅིག་ཁར་སྦེ་འཛོམས་བཏབ་ཚུགས་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། འགྲོ་བ་སེམས་ཅན་ཐམས་ཅད་ཀྱི་ཕྱག་གིས་ནི། མཆོད་པའི་རྟེན་དུ་གྱུར་ནས། སྤྲུལ་པ་སྐུ་ཡི་མཛད་པ་མངོན་སུམ་དུ་མཛད་པར་གྱུར་ཅིག། བླ་མ་རྗེ་བཙུན་འཕགས་པ་ཆོས་སྐྱོང། སྲུང་མ་རྣམས་ཀྱི་བཀྲ་ཤིས་ཤོག། ནོར་གྱི་དབང་ཕྱུག་རིན་ཆེན་གཏེར་དང་ལྡན། གནོད་སྦྱིན་ནོར་ཞགས་མང་པོ་ཀུན་གྱིས་མཆོད། བྱང་ཆུབ་རྒྱལ་བའི་རྒྱལ་པོ་བཟང་པོ་དང་། དངོས་གྲུབ་མཆོག་སྩོལ་རྣམ་པའི་བཀྲ་ཤིས་ཤོག། འཁོར་བ་ཇེ་ཆེར་དུ་འགྲོ་བའི་དོན། ཁྱད་པར་ཅན་གྱི་འགྲོ་བ་དང་ལྷག་པར་ཡོན་གྱི་བདག་པོ་མི་དབང་རྒྱལ་ཡུམ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་ཕྱོགས་བཅུར་རྒྱས་པའི་སླད་དུ་ཡུངས་དཀར་གྱི་རྫས་ཕུལ་བ་ལ་བརྟེན་ནས་བཀྲ་ཤིས་པར་གྱུར། དེ་ལས་ང་བཅས་ར་ཡུམ་རིན་པོ་ཆེ་གིས་ཏེ་ང་བཅས་ར་ད་ནཱ་ནཱ་གི་དགོན་སྡེ་འདི་རྐྱངམ་ཅིག་མེན་པར་ཞིནམ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མཐའ་དབུས་མེད་པའི་གི་ཏེ་ཆོས་སྡེ་ཐེམ་ཐེ་ཁ་ལས་ཕར་ཏེ་མ་བཏུབ་བཏུབ་སྦེ་ཏེ་ད་ཕྱག་ལཱ་དེ་སྦེ་མཛད་གནང་མི་གི་ཏེ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཏེ་ང་བཅས་ར་ད་ཆོས་སྡེ་གི་ཁ་ཐུག་ལས་སྦེ་ཏེ་རྡོ་རྗེ་སློབ་དཔོན་རིན་པོ་ཆེ་གིས་ཏེ་ཡུམ་གྱི་སྐུ་གསུང་ཐུགས་ལུ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཇི་སྲིད་ནམ་གནས་ཀྱི་བར་དུ་ལུ་ཏེ་བཞུགས་ཚུགས་པའི་གི་ཏེ་རྟེན་འབྲེལ་ལུ་དམིགས་ཏེ་སྦེ་ཏེ་སྐུ་གསུང་ཐུགས་ཀྱི་མཎྜལ་འདི་ཚུ་ཏེ་ཕུལ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུམ་རིན་པོ་ཆེ་གིས་ཏེ་ཕྱག་ལཱ་ཏེ་ནེ་མཛད་གནངམ་མ་ཚད་ཏེ་ལྷག་པར་དུ་ག་ད་ང་བཅས་ནཱ་ལཱ་འབད་མི་ཏེ་ད་ལཱ་ང་ར་ལས་འགོ་བཙུགས་ཏེ་སྦེ་ནཱ་གི་ལྷ་ཁང་ཉམས་བཅོས་ནང་ལུ་ཏེ་འབྲེལ་གཏོགས་མེན་པར་ཡོད་རིགས་ཡོད་ཚད་ཏེ་རྒེད་འོག་རྫོང་ཁག་འདི་ཚུ་ག་ར་ལུ་དེ་ལས་ལས་བྱེད་པ་མི་མང་ཧེང་དེམ་ལུ་ཏེ་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ཏེ་མ་ཏོག་ཏོ་སྦེ་དེ་སྦེ་གནང་ཡི་ཟེར་ཞུ་དོ་ལགས། ཏེ་ངོ་མ་ར་ཨིན་པ་ཅིན་འདི་ད་དེ་བཟུམ་སྦེ་གསོལ་རས་འདི་ཏེ་ང་བཅས་ལུ་གནང་ནི་མེན་པར་ཞིནམ་ལས་ང་བཅས་རའི་ཁ་ཐུག་ལས་ཏེ་ག་དེ་དེ་སྦེ་སོ་སོ་ཏེ་ཕར་ཕྱག་ཞུ་ནི་གི་ཏེ་མེན་པས། ཨིན་ས་ཅི་རུང་ཡུམ་རིན་པོ་ཆེ་ཁ་ཐུག་ལས་ཏེ་ང་བཅས་ག་ར་ལུ་ཏེ་ད་གསོལ་རས་འདི་ཚུ་ཏེ་ཨ་ནི་མ་ཏོག་ཏོ་སྦེ་ཏེ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ང་ར་བཟུམ་ཅིག་འབད་རུང་ར་ཏེ་ལས་འགུལ་འདི་ནང་ལུ་ཏེ་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ནི་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ལོ་ངོ་གསུམ་དེ་ཅིག་གི་རིང་ལུ་ཏེ་ཨ་ནི་སྦེ་ཏེ་ལྷ་ཁང་འདི་ད་སྔར་སྲོལ་གྱི་ལམ་ལུགས་ག་རྙིངམ་གུ་སྦེ་བཞག་སྟེ་སྦེ་མ་ཏོག་ཏོ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ག་ར་ཏེ་མ་ཏོག་ཏོ་སྦེ་ཨ་ནི་གྲུབ་སོང་མི་འདི་ཏེ་ཡུམ་རིན་པོ་ཆེ་གི་བཀའ་དྲིན་ཨིན་ཟེར་ཞུ་དོ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་ར་ཆ་ཁྱབ་ཀྱིས་ཏེ་དེ་ནམ་ར་འབད་རུང་ཏེ་ང་བཅས་ར་ཆོས་སྡེ་ཡོངས་ཀྱི་ཁ་ཐུག་ལས་ཏེ་ཡུམ་རིན་པོ་ཆེ་གི་སྐུ་གསུང་ཐུགས་ལུ་ཏེ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཡུན་རིང་དུ་གནས་བཅུག་ཟེར་གྱི་ཏེ་ང་བཅས་ར་ཁ་ཐུག་ལས་ད་བཀའ་དྲིན་དགེ་སྦྱོང་ལས་འགོ་བཙུགས་ཏེ་ཏེ་བདེ་གཤེགས་འབུམ་སྡེ་ག་ཅི་ར་བཏང་སྟེ་སྦེ་འབད་རུང་ཏེ་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ཏེ་མི་དབང་སྐུ་འཁོར་ལྷན་རྒྱས་ཏེ་དགེ་ལེགས་འབངས་གསུམ་ག་ར་ལུ་ཏེ་ཇི་སྲིད་ནམ་གནས་ཀྱི་བར་དུ་བསྟན་པ་འདི་ཏེ་ཡུན་རིང་དུ་གནས་བཅུག་ཟེར་སྨོན་ལམ་འདི་ ཏེ་ང་བཅས་ར་ཆོས་སྡེ་ཁ་ཐུག་ལས་ཏེ་སྟབས་ཏོག་ཙམ་ར་བདེ་འོང་ཟེར་དེ་སྦེ་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་དར་ཤིང་སྡིངས་འབྲིང་རིམ་སློབ་གྲྭ་གོང་མ་ནང་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཧེ་མ་བཙོང་ཁྲལ་གྱི་རིང་ལུགས་ནང་དཔེར་ན་པ་སི་ཏ་གཅིག་གི་གཞི་རྟེན་གོང་ཚད་དེ་དངུལ་ཀྲམ་གཅིག་དེ་ཚུ་གི་གོང་དེ་མར་འབབ་ནི་ཨིན་མས། རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་ས་གླིང་རྒེད་འོག་གླིང་མི་ཐང་དུས་སྤུངས་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་དེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་དེ་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་དེ་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་7ཉིན་མ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATMདང་ཨི་པེ་BDBཞབས་ཏོག་BIRT དེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་དེ་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་། 26 27 28ལུ་འཕོ་བ་དང་ 28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1782000200573573ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་R&R Jobs ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཌིའོ་ཀོན་ཕ་རེནསི་ཨི་ཀུའིབ་མེནཊ་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་17གྱི་ཉིན་མ་ཆུ་ཚོད་1གི་ནང་འཁོད་ལུ་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23སྤྱི་ཟླ་གསུམ་པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། འཇར་མ་ནི་ལུ་སྦེ་འགོ་འདྲེན་འཐབ་མི་ལྟ་བཤལ་གྱི་ཚོང་འབྲེལ་ལས་རིམ་ནང་ལུ་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་ས་གོ་དྲག་ཤོས་ཀྱི་ངོས་འཛིན་ཐོབ་ནུག། ད་ལྟོ་ཚུན་ས་གནས་ལྔ་ནང་ལུ་འབུ་ཉེན་མེད་པའི་གི་ནད་གཞི་བརྟག་དཔྱད་ལས་རིམ་སྐབས་ལུ་མི་སྟོང་ཕྲག་དྲུག་དེ་ཅིག་ལུ་འབུ་ཉེན་མེད་པའི་གི་ནད་གཞི་ཐོབ་ནི་བཟུམ་ཅིག་ཡོདཔ་སྦེ་ཐོན་ནུག། ཧཱ་རྫོང་ཁག་ཚོགས་འདུ་གིས་ཆང་དང་ཏམ་ཁུ་དེ་ལས་ཕྱགས་སྙིགས་འཛིན་སྐྱོང་གི་ཐད་ཁར་ལུ་ཁྲིམས་ལུགས་ཚུ་དམ་དམ་སྦེ་ར་བཟོ་ནི་ནང་ལུ་གྲོས་ཐག་ཆོད་ནུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། འཇར་མ་ནི་ལུ་སྦེ་འགོ་འདྲེན་འཐབ་མི་ལྟ་བཤལ་གྱི་ཚོང་འབྲེལ་ལས་རིམ་ནང་ལུ་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་ས་གོ་དྲག་ཤོས་ཀྱི་ངོས་འཛིན་ཐོབ་ནུག། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་པད་པ་རྒྱལ་སྤྱིའི་འགྲོ་འགྲུལ་གྱི་ངོས་འཛིན་ཐོབ་མི་དེ་ཐེངས་གཉིས་པ་ཨིན་ཟེར་བཤད་ཅི། འབྲུག་རྒྱལ་ཁབ་ཀྱིས་སྤྱི་ལོ་2026ལོའི་ས་གོ་དྲག་ཤོས་ཀྱི་ངོས་འཛིན་ཐོབ་སྟེ་རྒྱལ་རབས་ཅན་ཅིག་ཨིན་མས། ཏེ་ངོས་འཛིན་དེ་ཡང་པ་ཊ་ཝ་རྒྱལ་སྤྱིའི་འགྲོ་འགྲུལ་ངོས་འཛིན་ཚོགས་སྡེ་དང་བཀོད་ཚོགས་ཀྱིས་བྱིན་ཡོདཔ་ཨིན་མས། དེ་ཡང་འབྲུག་རྒྱལ་ཁབ་ཀྱིས་ཡུན་བརྟན་ལྟ་བཤལ་གོང་འཕེལ་དང་མཐའ་འཁོར་ཉམས་སྲུང་དེ་ལས་གཞན་དང་མ་འདྲ་བའི་ལམ་སྲོལ་དང་སྲོལ་རྒྱུན་ཚུ་ཡར་དྲག་གཏང་ནི་ནང་ཁས་ལེན་འབད་ཡོད་པའི་ངོས་འཛིན་ལུ་ཨིན་མས། སྤྱི་ལོ་1999ལུ་གཞི་བཙུགས་འབད་མི་པ་ཊ་ཝ་དེ་ཁེབ་ས་མེད་པའི་རྒྱལ་སྤྱིའི་བརྡ་བརྒྱུད་ལས་སྡེ་ཅིག་ཨིནམ་ད་དེ་གིས་འཛམ་གླིང་ནང་འགྲོ་འགྲུལ་དང་ལྟ་བཤལ་མགྲོན་སྐྱོང་དང་མཁའ་འགྲུལ་སྐྱེལ་འདྲེན་དང་འཕྲུལ་རིག་དེ་ལས་འབྲེལ་ཡོད་ཞབས་ཏོག་ཚུ་ཡར་དྲག་གཏང་ནི་དང་ཡུན་བརྟན་གོང་འཕེལ་གཏང་ནི་ནང་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ལྟ་བཤལ་གྱི་ཚོང་འབྲེལ་འགྲེམས་སྟོན་ནང་ལྟ་བཤལ་ལས་སྡེ་10དེ་ཅིག་གིས་གཞན་དང་མ་འདྲ་བའི་ཁྱད་ཆོས་དང་འགྲོ་འགྲུལ་གྱི་ལས་རིམ་དེ་ལས་འབྲུག་རྒྱལ་ཁབ་འདི་ཡུན་བརྟན་གྱི་འགྲོ་འགྲུལ་འབད་སའི་ས་ཁོངས་ཅིག་སྦེ་དར་ཁྱབ་བཏང་དོ་ཡོདཔ་ཨིན་མས། ལས་རིམ་འདི་ལོ་ལྟར་བཞིན་དུ་ར་འཛམ་གླིང་ནང་འགྲོ་འགྲུལ་གྱི་ཚོང་འབྲེལ་ལས་རིམ་གཙོ་བོ་ཅིག་ཨིན་མི་ITB བར་ལིན་གྱིས་འགོ་འདྲེན་འཐབ་དོ་ཡོདཔ་ད་པ་ཊ་ཝ་རྒྱལ་སྤྱིའི་འགྲོ་འགྲུལ་ངོས་འཛིན་གྱིས་ལྟ་བཤལ་ཡར་དྲག་དང་གོང་འཕེལ་གྱི་ལས་དོན་ནང་ལྷན་ཐབས་སྦོམ་སྦེ་འབད་མི་གཞུང་དང་ལས་སྡེ་དེ་ལས་མི་ངོ་རྐྱང་ཚུ་ངོས་འཛིན་འབདཝ་ཨིན་མས། ད་རུང་ལས་རིམ་འདི་ནང་ལྟ་བཤལ་ལས་ཁུངས་ཀྱི་མདོ་ཆེན་གྱིས་འབྲུག་རྒྱལ་ཁབ་འདི་ཡུན་བརྟན་ལྟ་བཤལ་གྱི་དཔེ་སྟོན་ཅིག་སྦེ་གོང་འཕེལ་བཏང་མི་ལུ་བརྟེན་སྐྱེ་ལྡན་ལྟ་བཤལ་གྱི་གསེར་གྱི་རྟགས་མ་ཡང་ལེན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཁྲོམ་སྡེ་གིས་ས་གནས་ཁག་ལས་ཕར་ཆུ་གཡུར་བ་དེ་ཚུ་རྒྱ་སྐྱེད་བཏང་སྟེ་ཉམ་ཆུང་གི་ལཱ་ཚུ་འབད་དོ་ཡོདཔ་ཨིན་རུང་ཏེ་ཉེ་འདབས་ཀྱི་ས་གནས་དང་ཚོང་ཁང་ནང་ལུ་ལཱ་འབད་མི་ཚུ་ལུ་ཐོ་ཕོག་སྟེ་འདུག། དེ་ཡང་སྡོད་ཁྱིམ་དང་ཚོང་ཁང་དེ་ཚུ་གི་གདོང་ཁ་ལས་ཕར་ཏེ་ས་དོང་སྦོམ་སྦེ་བརྐོ་སྟེ་ཡོད་མི་དེ་གིས་མི་ཚུ་རྒྱུན་འགྲུལ་འཐབ་མ་ཚུགས་པའི་གི་གདོང་ལེན་བྱུང་སྟེ་འདུག། ཨ་ནི་འདི་ལྕང་སྒང་ཁ་ལུ་ཨིནམ་ད་ཆུའི་གཡུར་བ་ཉམས་བཅོས་ཀྱི་ལཱ་ཚུ་འབད་དོ་ཡོདཔ་ལས་འཁོར་ལམ་དང་རྐང་ལམ་གྱི་ཟུར་ཁ་ལས་ཕར་ས་དོང་སྦོམ་ཚུ་བརྐོ་སྟེ་འདུག། དེ་བཟུམ་སྦེ་ར་མུ་སྟེགས་ཐང་གི་ས་གནས་དང་ཁྲོམ་གྱི་ས་གནས་དེ་ཚུ་གི་ནང་ཡང་གནས་སྟངས་འདི་དེ་སྦེ་ར་འདུག། ཏེ་རྒྱུན་འགྲུལ་འཐབ་མི་དང་ཕམ་ཚུ་གིས་འབད་བ་ཅིན་སློབ་ཕྲུག་ཨ་ལུ་དེ་ཚུ་གི་ཉེན་སྲུང་གི་ཐད་ཁར་ཚ་གྱང་ཡོདཔ་ད་ལཱ་འབད་སའི་ས་ཁོངས་དག་པ་ཅིག་ནང་ཉེན་སྲུང་གི་ཐབས་ལམ་བཏོན་ཏེ་མིན་འདུག་ཟེར་ཨིན་མས། ཁམས་ཀྱི་ད་ཚ་གྱང་སྦོམ་ཤོས་འདི་ར་ད་ཨ་ལུ་འདི་ཚུ་ད་གདོང་ནང་ལས་ཕར་མི་གཟིགས་ག་ཟེར། ཏེ་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ནཱ་འོང་སྦེ་བལྟཝ་ད་ལུ་ད་ཡར་ལས་མེད་མར་ལས་མེད་ག་ར་གདོང་སྤེལ་ཏེ་འདུག་ལགས་ཨ་ནཱ་ལུ་ལགས། ད་ཨ་ནི་འབདཝ་ད་ལུ་དུམ་གྲ་ཅིག་ཏེ་ང་བཅས་ད་ཨ་ལུ་ཚུ་མ་ལེན་པ་ལུ་ཐབས་མིན་འདུག་ལགས། ད་གདོང་གི་ཕར་ཁ་སའིཌ་ལས་ཕར་ལུ་ལགས། ཚུར་ཁ་ལས་ཕར་ལུ་དུམ་གྲ་ཅིག་ཁོང་གིས་ཉེན་སྲུང་དང་ལྡན་མི་གི་ཨ་ཙི་བཟོ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཚ་གྱང་ཨ་ཙི་ཉུང་ནི་མས་ཟེར་ཞུ་ནི་ཨིན་ལགས། དེ་མ་ཚད་ཚོང་ལཱ་འབད་མི་ཚུ་ལུ་ཡང་ལཱ་འདི་ཡུན་འགྱངས་སྦེ་ར་ཡར་སོངམ་ལས་བརྟེན་ཁོང་རའི་འོང་འབབ་ལུ་ཐོ་ཕོག་དོ་ཡོདཔ་ཨིན་མས། གནམ་མེད་ས་མེད་ལཱ་ཁག་བཏང་མས། ཀས་ཊ་མར་འདི་ཚུ་ཧོ་རུང་ཨ་མར་ལས་ར་ལོག་འགྱོ་མས་སྨོ། མར་ལས་ར་ལོག་འགྱོ་མས། ལམ་མཐོང་ཅི་འགྱོཝ་མེན་པ། ད་ལྟོ་ཨ་ནཱ་པུལ་འདི་བཟོ་ཅི་ང་བཅས་ལུ་ཊེམ་པོ་རི་སྦེ། ཧ་ལས་དོ་རུང་སྐོར་རྐྱབ་སྦེ་ཧོ་ནི་ལམ་ར་མིན་འདུག་སྨོ། ཨ་ནཱ་རྐྱངམ་ཅིག་ར་ཨིན། ཧེ་མ་ལམ་ལེགས་ཤོམ་ཡོདཔ་ད་འདི་ལེགས་ཤོམ་སྦེ་འགྱོ་དེས་པ། ད་ལྟོ་འདི་འགྱོ་མ་ཚུགས་པ། གནམ་མེད་ས་མེད་ལཱ་ཁག་བཏང་། 3 months འདི་ཡར་སོ་ཡི། ད་འབདན་ང་རེནཊ་ཡང་སྤྲོད་མ་ཚུགས། 3 months ར་ཡར་སོ་ནུག་ད། ལམ་འགྱོ་ས་ར་ཕུཊ་པཱཐ་འབད་ནི་འདི་གིས་ཏེ་མི་མ་པ་ལས་མི་འོང་པས་ལགས། ཏེ་ཟླཝ་གཉིས་ལང་མི་འདི་བན་རྐྱབ་སྦེ་སྡོད་དགོཔ་ཐོན་ཡི་ལགས། ཏེ་ད་ལཱ་མ་འབད་ཟེར་ནི་མེན་པ་ལགས། དེ་འབདཝ་ད་ཨ་ཙི་མགྱོགས་པ་སྦེ་འབད་བྱིན་པ་ཅིན་ང་ལུ་ཡང་ཕན་ཐོགས་ནི་མས་ཟེར་མནོ་སྟེ་ཨིན་ལགས། དེ་མ་ཚད་དེ་སྦེ་ཧོ་ཀ་སྦོམ་སྦེ་ཡོད་མི་དེ་གིས་སྣུམ་འཁོར་རྒྱུན་འགྲུལ་ལུ་ཡང་སྟབས་མ་བདེཝ་བྱུང་དོ་ཡོདཔ་ཨིན་མས། ད་རུང་ལཱ་འབད་སའི་ས་ཁོངས་མང་ཤོས་ཅིག་ནང་ར་ལས་མི་ཚུ་མེདཔ་ད་ཁོང་དག་པ་ཅིག་དང་འབྲེལ་བ་འཐབ་པའི་སྐབས་རྩི་ས་དེ་ཚུ་སྒྲིང་སྒྲིང་ཐལ་བཅུག་ནིའི་དོན་ལས་འཕྲལ་འཕྲལ་ར་ལཱ་དེ་ཚུ་ཡང་མཚམས་བཞག་འབད་དོ་ཡོདཔ་སྦེ་བཤད་ཅི། དེ་གིས་ཡང་མ་དོ་བར་གནམ་དགུན་གནམ་གཤིས་བསིལ་དྲགས་འབདཝ་ལས་ལཱ་འབད་ནི་དེ་གདོང་ལེན་ཅན་ལུ་འགྱུར་ཏེ་འདུག། ཏེ་ཐིམ་ཕུག་ཁྲོམ་སྡེ་གིས་འབད་བ་ཅིན་ལཱ་དེ་ཚུ་མགྱོགས་པ་ར་རྫོགས་རན་དོ་ཡོད་མི་དང་བསྟུན་གཞན་ག་ནི་ཡང་མ་སླབ་ཨིན། དེ་མ་ཚད་ཁྲོམ་སྡེ་གིས་མི་སྡེ་བརྡ་བརྒྱུད་ཁ་ལས་ཕར་ས་གནས་དེ་ཚུའི་ནང་འགྲེམས་སྟོན་དགོ་པའི་ཞུ་བ་ཚུ་ཡང་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་ཁྲིམས་སྤྱི་བློན་པོ་འབྲུག་ལུ་ཉིན་གྲངས་བཞི་གི་རིང་ལུ་གཟིགས་སྐོར་ནང་ལུ་བྱོན་མི་དང་བསྟུན་ཏེ་རྒྱ་གར་ལུ་འབད་བ་ཅིན་འཕྲུལ་རིག་ལས་བརྟེན་ཏེ་དྲང་བདེན་གྱི་ལམ་ལུགས་ལུ་ལྷན་ཐབས་འབད་ཚུགས་ཏེ་ཡོདཔ་སྦེ་གསུངས་ཡི། ཏེ་དེ་ཡང་ལས་རིམ་ཅིག་གི་སྐབས་ལུ་ཁྲིམས་སྤྱི་བློན་པོ་སུར་ཡ་ཀཱནྟ་གིས་འབད་བ་ཅིན་འཕྲུལ་རིག་དེ་གིས་ཁྲིམས་དོན་གྱི་ཞབས་ཏོག་སྤྱོད་ནི་དང་དྲང་བདེན་བྱིན་ནི་ནང་ལུ་སྟབས་བདེ་ཏོག་ཏོ་བཟོ་བ་གིས་མ་ཚད་ཁྲིམས་ཀྱི་ལམ་ལུགས་གཞི་བསྒྱུར་ལུ་ཡང་ལྷན་ཐབས་འབད་ཡོདཔ་ཨིན་མས། མ་གཞི་ཁྲིམས་ཀྱི་བྱ་སྒོའི་རིམ་པ་མང་ཤོས་ཅིག་ར་ཤོག་གུ་དང་མི་ངོ་རྐྱང་སྦེ་ར་ཁྲིམས་ཁང་ནང་འགྱོ་དགོཔ། དེ་ལས་འཁྲུན་ཆོད་དེ་ཚུ་ར་འབད་རུང་ཡིག་ཐོག་ལུ་བཀོད་དེ་འོངམ་ཨིན་མས། ཏེ་ལམ་ལུགས་དེ་གིས་ཞི་གཡོག་སྟབས་བདེ་ཏོག་སྒྲིག་ནི་ནང་གདོང་ལེན་བྱུང་དོ་ཡོདཔ་ད་དེ་ཡང་མང་ཆེ་ཤོས་ཅིག་ར་ས་ཐག་རིང་ས་ལས་འོང་མི་ཚུ་ལུ་བྱུང་དོ་ཡོདཔ་ཨིན་མས། ཏེ་རྒྱ་གར་གྱི་ཁྲིམས་སྤྱི་བློན་པོ་གིས་འབད་བ་ཅིན་རྩོད་གཞི་ཚུ་ཡོངས་འབྲེལ་ཐོག་ལུ་ཐོ་བཀོད་འབད་ནི་དང་སྙན་སེང་ཚུ་ཡང་འབད་ཚུགས་དོ་ཡོདཔ་ལས་འཕྲུལ་རིག་གིས་ཁྲིམས་དོན་ལམ་ལུགས་གཞི་བསྒྱུར་འབད་ནི་གི་ཁེ་ཕན་བྱུང་དོ་ཡོདཔ་ཨིན་མས། Citizens no longer ཁྲིམས་དང་འབྲེལ་བའི་ཞབས་ཏོག་དང་རྩོད་གཞི་གི་གནས་ཚུལ་ཚུ་རང་སོའི་ཁྱིམ་ནང་ལས་ར་བལྟ་ཚུགས། ཏེ་འཕྲུལ་རིག་གོང་འཕེལ་ལས་བརྟེན་ཁྲིམས་དང་མི་སེར་ཚུའི་བར་ན་འབྲེལ་བ་ཡར་དྲག་དང་ཞབས་ཏོག་སྤྱོད་ནི་ནང་ཡང་ལྷན་ཐབས་འབད་ཚུགས་པས། Digital mediation they can ད་རུང་ཁོ་གིས་སླབ་མི་ནང་ཡོངས་འབྲེལ་ཞབས་ཏོག་དཔེར་ན་ཁྲིམས་དོན་ཚིག་མཛོད་དང་AI གི་སྐད་སྒྱུར་དེ་ཚུ་གིས་ཁྲིམས་ཀྱི་སྐོར་ལས་ཤེས་ནི་དང་ལྷབ་སྦྱང་འབད་ནི་ནང་རྒྱབ་སྐྱོར་སྦོམ་སྦེ་ར་འབད་ཚུགས་དོ་ཡོདཔ་ཨིན་མས། ཏེ་ལས་རིམ་དེ་ཡང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གིས་རྒྱལ་སྤྱིའི་འགོ་ཁྲིདཔ་དང་མཁས་མཆོག་ཚུ་དང་གཅིག་ཁར་དོན་ཚན་ཚབས་ཆེན་ཚུ་གི་ཐད་ཁར་གྲོས་བསྟུན་འབད་ནིའི་དོན་ལས་འགོ་འདྲེན་འཐབ་ནུག། རྒྱ་གར་གྱི་རྒྱལ་ཁབ་ནང་ལུ་གནམ་མེད་ས་མེད་མ་འདྲཝ་ལེ་ཤ་ར་འདུག། ཨ་ནི་འདི་ཚུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་འདི་གི་ལག་ལེན་འཐབ་ཚུགསཔ་འདི་བཟུམ་སྦེ་ང་བཅས་ཀྱིས་ཤེས་ཚུགསཔ་འབད་བ་ཅིན་དྲང་ཁྲིམས་འདི་ཏེ་མི་ལུ་ཐོབ་ནི་ལུ་ཏེ་ཕན་པ་སྦོམ་ཐོགས་ནི་མས་ཟེར། ད་ཨ་ནི་གི་རེ་བ་བསྐྱེད་དེ་གིས་སྦེ་ང་བཅས་ཀྱིས་ཏེ་ད་རེས་ག་རའི་ཁ་ཐུག་ལས་མི་བཙུགས་དགོ་མི་འདི་ཨ་ནི་ཨིན་ཟེར་ལགས། མ་གཞི་བློན་པོ་གིས་འཕྲུལ་རིག་གོང་འཕེལ་ལུ་ངོས་ལེན་འབད་དགོཔ་ཨིན་རུང་ཁྲིམས་ཀྱི་ཞབས་ཏོག་དང་བྱ་སྒོའི་རིམ་པ་དེ་གསལ་ཏོག་ཏོ་དང་དྲང་བདེན་འོང་དགོ་པའི་དྲན་གསོ་ཡང་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་ལྟོ་ཚུན་རྫོང་ཁག་གསུམ་དང་ཁྲོམ་སྡེ་གཉིས་ནང་ལུ་བདུན་ཕྲག་གཅིག་དེ་ཅིག་གི་ཧེ་མ་འགོ་བཙུགས་མི་འབུ་གཉན་མེད་པའི་གི་ནད་གཞི་བརྟག་དཔྱད་ལས་རིམ་སྐབས་ལུ་མི་སྟོང་ཕྲག་དྲུག་དེ་ཅིག་ལུ་འབུ་གཉན་མེད་པའི་གི་ནད་གཞི་ཐོབ་ནི་བཟུམ་ཅིག་ཡོདཔ་སྦེ་ཐོན་ནུག། དེ་ཡང་ཁ་ཙ་ཚུན་ཚོད་བརྟག་དཔྱད་འབད་མི་ཚུ་ལུ་ཁྲག་ཤུགས་དང་གུ་རམ་གྱི་ཚད་གཞི་དེ་མཐོ་སུ་ཅིག་ཡོདཔ་སྦེ་ཐོན་ནུག། ཏེ་བརྟག་དཔྱད་ལས་རིམ་དེ་སྤྱི་ཟླ་འདི་གི་སྤྱི་ཚེས་15ཚུན་འབད་ནི་ཨིན་མས། ཁ་ཙ་ཕྱི་རུ་ཚུན་གསོ་བའི་ལས་བྱེདཔ་ཚུ་གིས་རྩི་རང་དང་བསམ་རྩེ་ཐིམ་ཕུག་དང་ཆུ་ཁ་དེ་ལས་ཕུན་ཚོགས་གླིང་ཚུ་བརྩིས་ཏེ་ས་གནས་ལྔ་ནང་མི་སྟོང་ཕྲག་18ལྷགཔ་ཅིག་བརྟག་དཔྱད་འབད་ས་ལས་མི་སྟོང་ཕྲག་དྲུག་དེ་ཅིག་ལུ་གསོ་བའི་འཕྲོད་བསྟེན་གྱི་ཉེན་ཁ་འབྱུང་ནིའི་ཉེན་ཁ་ཡོདཔ་སྦེ་ཐོན་པའི་ཤུལ་ལུ་ཉེ་འདབས་ཀྱི་སྨན་ཁང་ཚུ་ནང་ད་རུང་ར་བརྟག་དཔྱད་ཚུ་འབད་དགོཔ་སྦེ་སླབ་ནུག། ཏེ་གནད་དོན་དང་འཁྲིལ་བ་ཅིན་ཁྲག་ཤུགས་ཀྱི་ནད་འདི་ཚ་གྱང་ཅན་ཅིག་སྦེ་ཨིནམ་ད་ཁོང་ལོག་སྟེ་ར་བརྟག་དཔྱད་འབད་མི་ཚུ་གི་ལག་ལས་མི་སྟོང་ཕྲག་དྲུག་མ་ལངམ་ཅིག་ལུ་ཁྲག་ཤུགས་ཀྱི་ནད་ཡོདཔ་སྦེ་ཐོན་ནུག། འདི་དང་གཅིག་ཁར་མི་200ལྷགཔ་ཅིག་ལུ་ཁྲག་ཤུགས་དང་གུ་རམ་གྱི་ཚད་གཞི་གཉིས་ཆ་ར་མཐོ་སུ་ཡོདཔ་སྦེ་ཨིནམ་ད་དེ་ཡང་མི་200མ་ལངམ་ཅིག་ལུ་གུ་རམ་གྱི་ཚད་གཞི་འདི་མཐོ་སུ་ཡོདཔ་ལས་གུ་རམ་གྱི་ནད་ཐོབ་ནིའི་ཉེན་ཁ་ཡོདཔ་སྦེ་ཨིན་མས། ཏེ་གསོ་བའི་འགོ་དཔོན་ཚུ་གིས་འབད་བ་ཅིན་ལས་རིམ་དེ་སྦེ་འགོ་འདྲེན་འཐབ་མི་དེ་ཡང་ནད་གཞི་ཚུ་ཧེ་མ་ལས་བརྟག་དཔྱད་འབད་དེ་སྨན་བཅོས་འབད་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། དེ་མ་ཚད་རྒྱལ་ཁབ་ནང་མི་ཤི་རྐྱེན་འབྱུང་མི་གནད་དོན་ཅིག་འདི་འབུ་གཉན་མེད་པའི་ནད་གཞི་ལས་བརྟེན་ཨིནམ་སྦེ་བཀོད་ནུག། ཏེ་ལས་རིམ་འདི་གི་གནད་དོན་ཁ་གསལ་སྦེ་བརྟག་དཔྱད་ལས་རིམ་འདི་མཇུག་བསྡུ་ཞིནམ་ལས་གསལ་སྟོན་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་ལུ་ཧཱ་ལས་མི་ལས་ཟེར་མི་ལྟ་བཤལ་གྱི་ངོ་རྟགས་ཅིག་སྒོ་འབྱེད་འབད་མི་དང་བསྟུན་ཏེ་ཧཱ་རྫོང་ཁག་ཚོགས་འདུ་གིས་ཁྲིམས་ལུགས་ཚུ་དམ་དམ་སྦེ་ར་བཟོ་ནི་ནང་ལུ་གྲོས་ཐག་ཆོད་ནུག། ཧཱ་གི་ཁྲོམ་འདི་རྒྱལ་ཁབ་ནུབ་ཕྱོགས་ཀྱི་ཁྲོམ་ཆུང་ཀུ་ཅིག་ཨིནམ་ད་དེ་ནང་མི་རློབས་ལས་བཅད་རུང་ཡང་སྟོང་ཕྲག་14དེ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ཡང་ཁྲོམ་འདི་ཧིང་སངས་ས་དང་འཇའ་ཆི་ཆི་སྦེ་བཞག་སྟེ་ལྟ་བཤལ་ས་ཁོངས་ལེགས་ཤོམ་ཅིག་བཟོ་ནིའི་དམིགས་གཏད་བསྐྱེད་མི་དང་བསྟུན་ཏམ་ཁུ་དང་ཕྱགས་སྙིགས་འཛིན་སྐྱོང་གི་སྒྲིག་གཞི་ཚུ་དམ་དམ་སྦེ་ར་བཟོ་ཡོདཔ་ཨིན་མས། དེ་མ་ཚད་ཁྲོམ་དེ་ཁར་པར་ཆས་སི་སི་ཊི་བི་དང་ལྟ་རྟོག་ལམ་ལུགས་དེ་ལས་སྒྲིག་གཞི་དེ་ལས་འགལ་མི་ཚུ་ལུ་ཉེས་བྱ་ཡང་དམ་དམ་སྦེ་ར་འོང་ནི་ཨིན་མས། ཏེ་ཤུལ་མའི་ཟླཝ་ནང་ལས་ལྟ་རྟོག་ཚུ་འབད་ནི་འགོ་བཙུགས་ནི་ཨིནམ་ད་སྒྲིག་གཞི་དེ་ཚུ་ཡང་བསྟར་སྤྱོད་འབད་ནི་ཨིན་མས། ང་བཅས་ཏམ་ཁུ་དང་ཆང་འདི་ཏེ་མ་པ་གནམ་མེད་ས་མེད་ཤུགས་ཐལ་ཏེ་སྦེ་ཏེ་འདི་ནང་ལུ་སྟབས་མ་བདེཝ་འདི་སྦོམ་འགྱོ་ར་མ་འགྱོ་ཞིནམ་སྦེ་ལགས། ཨ་ནི་འབདཝ་ད་ཨ་ནི་སྦེ་བལྟཝ་ད་ལུ་ཏེ་ང་བཅས་ར་རྫོང་ཁག་ནང་ལུ་རྫོང་ཁག་འདི་ང་བཅས་ཨ་ནི་བལྟཝ་ད་ལུ་ང་བཅས་ར་ལྟ་བཤལ་གྱི་ས་གོ་ཅིག་སྦེ་འདི་ནང་ལུ་ང་བཅས་ར་ཏམ་ཁུ་དང་ཆང་གི་ནད་གཞི་འདི་ཏེ་ང་བཅས་ར་གི་འཛམ་གླིང་ནང་མེན་ཚད་ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་གོ་ལ་གནམ་མེད་ས་མེད་ཏེ་ཡར་འཕེལ་འགྱོ་ལས་བརྟེན་ཏེ་སྦེ་ཏེ་ང་བཅས་ཧཱ་རྫོང་ཁག་ནང་ལུ་ཏེ་ཏམ་ཁུ་དང་ཆང་གི་བཅའ་ཁྲིམས་ཅིག་ཏེ་ལེགས་ཤོམ་སྦེ་ར་ཏེ་གཞི་བཙུགས་མཛད་གནང་ཡི་ཞུ་ནི་སྦེ་ལགས། ཏེ་ཏམ་ཁུ་འདི་ཡང་ངོས་འཛིན་འབད་དེ་ཡོད་པའི་ས་ཁོངས་ཚུ་ནང་རྐྱངམ་ཅིག་འཐུང་ཆོག་ནི་ཨིནམ་ད་གལ་སྲིད་སྒྲིག་གཞི་དེ་ལས་འགལ་མི་རེ་ཐོན་པ་ཅིན་ཉེས་བྱ་དངུལ་ཀྲམ་500བཀལ་ནི་དང་ནང་འདྲེན་འབད་ཡོད་པའི་ཅ་དམ་གྱི་ཁྲལ་བཏབ་པའི་སྒྲུབ་བྱེད་ཚུ་ཡང་སྟོན་དགོཔ་ཨིན་མས། ཏེ་ཨ་ལོ་ཚུ་ལུ་སྨྱོ་ཆང་གི་རིགས་ཚུ་རྩ་ལས་ར་བཙོང་མི་ཆོག་ནི་ཨིན་མས། ད་རུང་ཕྱགས་སྙིགས་དེ་ཚུ་རང་སོའི་ཁྱིམ་ནང་ལས་ར་ཕྱི་སེལ་རྐྱབ་དགོཔ་དང་ས་གནས་ཁག་ལས་ཕར་པར་ཆས་སི་སི་ཊི་བི་བཙུགས་ནི་ཨིནམ་མ་ཚད་གལ་སྲིད་ངོས་འཛིན་ཅན་གྱི་ཕྱགས་སྙིགས་བཀོ་སའི་མཐུན་རྐྱེན་དེ་ཚུ་ནང་མེན་པར་ག་ལྷོད་བཀོ་ས་མཐོང་པ་ཅིན་ཉེས་བྱ་དངུལ་ཀྲམ་སྟོང་ཕྲག་60དེ་རེ་བཀལ་ནི་ཨིན་མས། དེ་མ་ཚད་ཕྱགས་སྙིགས་འཛིན་སྐྱོང་དང་བསྐྱར་གསོ་འབད་ནིའི་ཐབས་ལམ་ཚུ་ཡང་སྟོན་ནི་སྦེ་འདུག། ད་མ་པ་རྫོང་ཁག་གཞན་མི་དང་ཕྱདཔ་ད་ལུ་ང་བཅས་ཧཱ་གི་རྫོང་ཁག་འདི་ཏེ་ཆུང་སུ་ཅིག་སྦེ་ཏེ་མི་རློབས་འབད་དེ་འབད་རུང་ཉུང་སུ་སྦེ་མེད་ཞུ་ནི་སྦེ་ལགས། ད་ཨ་ནི་བཟུམ་ནང་ལུ་ཏེ་ང་བཅས་ར་གི་མི་རློབས་ཉུངམ་འབདཝ་ད་ལུ་ད་སྲིད་བྱུས་དེ་ལས་བཅའ་ཁྲིམས་ལས་རིམ་ག་ཅི་བརྩམས་ཏེ་འབད་དེ་འབད་རུང་ཨ་ཙི་ཅིག་སྟབས་བདེ་ཏོག་ཏོ་འགྱོ་ནི་གི་རེ་བ་ཡོད་ཞུ་ནི་སྦེ་ལགས། ག་སྨོ་ཟེར་བ་ཅིན་མི་རློབས་ཉུངམ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་འདི་ནང་ལུ་ག་ཅི་ལག་ལེན་འཐབ་སྟེ་འབད་རུང་ཏེ་ང་བཅས་ཀྱིས་ག་ར་ཏེ་ཕུན་སུམ་ཚོགས་ཏོག་ཏོ་སྦེ་འགྱོ་ཚུགས་པས་ཞུ་ནི་སྦེ་ལགས། ཕྱགས་སྙིགས་ཀྱི་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་ལྟོ་ང་བཅས་ར་གི་ཏེ་ད་ཤིང་གི་དྲ་ཁང་གི་སོ་ཐལ་འབད་དེ་འབད་རུང་ལགས། དེ་ཚུ་ཡང་ཚུལ་མིན་གྱི་ཁ་ཐུག་ལས་སྦེ་བཀོ་སྟེ་ཡོད་ཟེར་ཞུ་ནི། གཅིག་འདི་ང་བཅས་ར་ཁྲོམ་ནང་ཕར་འགྱོ་སྟེ་བལྟ་སྟེ་འབད་དེ་འབད་རུང་ལགས། ཕྱགས་སྙིགས་འདི་ཚུ་ཏེ་ད་ཚུལ་མིན་གྱི་ཁ་ཐུག་ལས་སྦེ་བཀོ་སྟེ་གི་སྦེ་ཡོད་ལགས། དེ་ལས་ཏེ་ད་རུང་ང་བཅས་ར་རང་བཞིན་གནས་སྟངས་ཀྱི་ཁ་ཐུག་ལས་ནགས་ཚལ་ཟེར་ནི་མེད་ལགས། དེ་ལས་ཆུ་ཟེར་ནི་མེད། ག་ར་ཏེ་ཕྱགས་སྙིགས་ཀྱིས་ད་ལྟོ་ཁྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དང་པ་འདི་ཏེ་ཧཱ་འདི་ཧ་ལས་སི་སི་སྦེ་ཧ་ལས་མི་ལས་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཕྱགས་སྙིགས་འདི་ཨིན་པས་ཟེར། ད་ཨ་ནི་གི་ཕྱགས་སྙིགས་འདི་ཏེ་དང་པ་ནང་ཆོས་སློབ་མི་ང་བཅས་ར་རྫོང་ཁག་ནང་ལུ་ག་ར་ནང་ཕར་ཏེ་གཡུས་སྒོ་ནང་ཕར་ཕྱགས་བདར་གྱི་ལས་རིམ་འདི་ཚུ་ཏེ་བྱིན་ཏེ་གི་སྦེ་གནང་ཡི་ཟེར་ཞུ་ནི་ལགས། དེ་མ་ཚད་ས་གནས་དེ་ཁའི་མི་སེར་ཚུ་གིས་ར་འབད་རུང་ལམ་ལུགས་འདི་ལུ་རྒྱབ་སྐྱོར་ཡོད་ལུགས་ཚུ་བཤད་ཅི། སྤྱིར་བཏང་པུ་ར་གིས་ར་འབདཝ་མས་ཟེར་ཞུ་ནི་མེད། མི་རེ་རེ་གཉིས་གཉིས་ཀྱིས་འབདཝ་ད་ལུ་ཏེ་ཨ་ལུ་ལུ་ཡང་གནོད་པས། དེ་རུང་མཐའ་འཁོར་ལུ་ཡང་གནོད་པས། ཨ་ནི་ལས་ང་བཅས་ཏམ་ཁུ་འཐུང་མི་ཚུ་གིས་ཏམ་ཁུ་གི་ཚིར་རོ་ཨ་ནི་ཚུ་ག་མནོ་སར་ཕར་བཀོ་བཞགཔ་ད་ལུ་ཏེ་ང་བཅས་ནཱ་ཧ་ལུག་འདི་ནཱ་ནགས་ཚལ་གྱི་སྦུག་ན་ཏེ་ཚལ་མ་གི་སྦུག་ན་ཏེ་ཨ་ནི་ལས་གནམ་མེད་ས་མེད་གནམ་ཆརཔ་རྐྱབ་ཨ་ནི་སྦེ་འབད་ནི་མེདཔ་ད་ལུ་ཏེ་མེ་བཀྱེ་ནི་གི་ཉེན་ཁ་གནམ་མེད་ས་མེད་ཅིག་འདུག། ཏེ་ང་བཅས་ནཱ་ཕྱགས་སྙིགས་ཧིང་སངས་ས་སྦེ་བཞག། བྱོན་མི་ཚུ་གིས་ཏེ་ནཱ་བྱོན་ནི་གི་ཨ་ནི་སྦེ་རྫོང་ཁ་ཚོགས་འདུ་ནང་ལས་ཨ་ནི་སྦེ་འབད་མི་ནི་ང་བཅས་ནཱ་ཧ་ལུག་གནམ་མེད་ས་མེད་ཕན་ཐོགས་ཟེར་ཞུ་ཡི་ལགས། ང་བཅས་ཧཱ་རྫོང་ཁག་ནང་ལུ་ཏེ་མི་ཚེ་ཏེ་ག་ར་ལུ་ཏེ་ཕན་ཐོགས་ཚུགས་ནི་ཨིན་པས། ཏེ་ལྷག་པར་དུ་ཏེ་ཕྱི་རྒྱལ་ཁབ་ཀྱི་མི་རེ་རྒནམ་རེ་བྱོན་འབདཝ་ད་ཏེ་ཧིང་སངས་ས་སྦེ་བཞག་ཚུགས་པ་ཅིན་གནམ་མེད་ས་མེད་ཕན་ཐོགས་ནི་ཨིན་པས། ཏེ་ཨ་ནི་བཟུམ་སྦེ་ནཱ་ལས་ཕར་གྱི་ལམ་ལུགས་འདི་ང་བཅས་ར་འབྲུག་རྒྱལ་ཁབ་ནང་ཏེ་རྫོང་ཁག་20ནང་ག་ཏེ་ར་འབད་རུང་ཏེ་ད་ཨ་ནི་བཟུམ་སྦེ་ཁྱབ་སོང་ནི་གི་རེ་བ་ཡོད་ཟེར་ཞུ་ནི་ལགས། ད་ཕན་རླབས་ཡོདཔ་འདི་ག་སྨོ་ཟེར་བ་ཅིན་ཏེ་ཨ་ནི་འདི་ཏམ་ཁུ་དང་ཆང་འདི་འཐུང་མི་ཚུགས་ཚུགས་མེན་པས། དེ་འབདཝ་ད་ལམ་རིམ་དང་དྲི་ཆུ་ཚུ་ཁོ་ར་གི་འཐུང་སའི་གི་ས་གོ་ནང་འཐུང་དགོ་པས། ཨ་ནི་ཚུ་ག་ར་ཏེ་ཨ་ནི་སྦེ་མི་མང་ལུ་ཏེ་མི་མང་ལུ་ཨ་རུ་ཨ་ལུ་ཡང་འདུག་ནདཔ་ཡང་འདུག་ཨ་ནི་ཚུ་ལས་ཏེ་མ་གནོདཔ་ཅིག་སྦེ་རང་གི་ས་གོ་ནང་ལུ་ཏེ་འཐུང་ནི་གི་ལྟ་རྟོག་འབད་ནི་ཟེར་མི་འདི་ལུ་གནམ་མེད་ས་མེད་ཏེ་ལེགས་ཤོམ་འདུག། ང་བཅས་མི་སེར་ལས་ག་ར་ལས་ཏེ་རྒྱབ་སྐྱོར་ཧྲིལ་བུ་བརྒྱ་ཆ་ལས་བརྒྱ་ཆ་ཧྲིལ་བུ་ཡོད་ཞུ་ནི། ཏེ་སྙན་ཞུ་འདི་ཚུ་ཡང་ལོ་མཇུག་བསྡུ་ཁམས་ལུ་བརྟག་ཞིབ་འབད་དེ་ངོ་རྟགས་གསརཔ་འདི་གི་ཁེ་ཕན་དང་འཆར་གཞི་ཚུ་ག་དེ་སྦེ་ར་ཡོདཔ་ཨིན་ན་བལྟ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་ཉ་རྒོད་འདི་ཚུ་གིས་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཁས་བླངས་ཀྱི་ཞབས་ཏོག་གི་ལས་རིམ་ནང་ལུ་བཅའ་མར་གཏོགས་པའི་བསྒང་ར་འདུག། ཏེ་ཁོང་ཉ་རྒོད་38ཀྱིས་དགེ་ལེགས་ཕུག་གི་ས་གནས་ཕུ་ལ་རི་ལུ་སྦེ་ཤིང་བཙུགས་ནི་གི་ལཱ་ཚུ་འབད་བའི་བསྒང་ར་འདུག། ཁོང་ཉ་རྒོད་ཚུ་གིས་ལག་པར་ལག་ཆ་འབག་སྟེ་སེམས་ཤུགས་ཆེ་བའི་སྒོ་ལས་ས་གནས་ཕུ་ལ་རི་གི་ཚལ་མ་ཚུ་བསལ་ཏེ་ས་ཆ་འདི་སྙོམས་ཏོག་ཏོ་སྦེ་བཟོ་དོ་ཡོདཔ་ཨིན་མས། ཏེ་ཁོང་ཉ་རྒོད་38ཀྱིས་ཉིནམ་གསུམ་གྱི་ནང་འཁོད་ས་གཞི་ཨེ་ཀར་13དེ་ཅིག་ནང་མེ་ཏོག་གི་རིགས་བཞི་བཙུགས་ནི་སྦེ་འདུག། ཏེ་ང་བཅས་གཡུས་ཁར་སྡོད་མི་མི་སོ་ནམ་པ་འདི་ཚུ་འབད་བ་ཅིན་ང་བཅས་ཀྱི་གཡུས་ཁ་གི་ལཱ་འདི་ར་བརྟན་ཤུགས་བསྐྱེད་དེ་ལཱ་འདི་གུ་ར་ཨིན། དེ་སྦེ་ང་བཅས་རྒྱལ་ཁབ་ལུ་ག་ནི་ཡང་ཕྱག་ཞུ་མ་ཚུགས་ལགས། ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་འདི་ད་ཨམ་ཅིག་དར་ཁྱབ་ཡར་སོ་ནུག། ད་ང་བཅས་ཀྱིས་ད་ཉིནམ་གཅིག་ར་འབད་རུང་རྡོ་གཅིག་འཐུ་ཚུགསཔ་འདི་འབད་རུང་ད་ཤིང་གཅིག་བཙུགས་ཚུགསཔ་འདི་འབད་རུང་ད་ང་བཅས་ཀྱིས་ཨ་ནེམ་ཅིག་རྒྱལ་ཁབ་ལུ་ཕྱག་ཅིག་ཞུ་ནི་གི་གོ་སྐབས་ལེགས་ཤོམ་ཅིག་མས་ཟེར་མནོ་སྟེ་གིས་སྦེ་ང་བཅས་ཧེ་མ་གནམ་ལོ་2014ལས་ཀྱི་འགོ་བཙུགས་མི་གི་ཉ་རྒོད་ད་ལྟོ་2025ཚུན་ཚོད་ཀྱི་ཉ་རྒོད་ང་བཅས་ར་ག་ཡང་རབ་རུབ་ད་ང་བཅས་མི་30ལྷགཔ་ཅིག་ཏེ་ད་རེས་ནཱ་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་ཏེ་ཕྱག་ཞུ་བར་དེ་སྦེ་འོང་ཡི་ཟེར་ཞུ་ནི་ལགས། ཕུ་ལ་རི་གི་ཏེ་གད་པ་གུ་ལས་ཡང་ཏེ་མི་གཞན་གུ་ག་གིས་ཏེ་ལུ་ཞབས་ཏོག་ཞུ་བར་འོང་དོ་ལགས། འོང་དེ་ར་འབད་རུང་ཏེ་ཨ་ནཱ་ལས་ཁྱི་ཁོ་སྟོན་དགོ་པའི་གི་ཏེ་ལཱ་ཅིག་འབདཝ་ལས་བརྟེན་ཏེ་ད་ང་བཅས་ཉ་རྒོད་འགྲན་བསྡུར་འདི་ཚུ་གི་ཉ་རྒོད་འདི་ཚུ་གིས་སྦེ་ཏེ་འགོ་ནས་འཐབ་སྟེ་གིས་སྦེ་འབད་དགོ་པས་ཟེར་ཏེ་སར་གྱིས་གསུངམ་ལས་བརྟེན་ཏེ་ང་བཅས་ཀྱིས་ད་རེས་ཡར་གད་པ་ནང་ལས་ཡར་ཏེ་ད་ལྟོ་ས་བརྐོ་དོ་ལགས། ཏེ་ད་ནངས་པ་ལས་འགོ་བཙུགས་ཏེ་ཨ་ནི་གད་པ་ནང་ལས་ཀ་མི་གཞན་གྱིས་ཏེ་མ་པ་རུང་འབད་ཚུགས་འོང་ལགས། ཨིན་དེ་ར་འབད་རུང་ཏེ་ང་བཅས་ཁྱི་ཁོ་ཅིག་ཡོད་ཟེར་གསུངས་ཏེ་བརྟེན་ཏེ་གིས་སྦེ་ཏེ་ང་བཅས་ནཱ་ཨ་ཙི་རི་རྩ་ཨ་ནི་དོག་དྲགས་ནང་ལས་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། ན་ཧིང་བཅོས་པ་ཅིན་བུམ་ཐང་ལུ་རྒྱལ་ཡོངས་དུས་ཆེན་འདི་མཇུག་བསྡུ་ཅིག་ཉ་རྒོད་ཁོང་ར་གི་ཁས་བླངས་ཀྱི་ཐོག་ལས་འབད་བ་མ་ང་བཅས་ར་མཇལ་ཡི་ཟེར་ན། ད་ང་བཅས་ཀྱི་ཉ་རྒོད་ཀྱིས་འབད་ཚུགསཔ་ཟེར་རུང་ཨ་ནི་མས་ཟེར། ཁྱི་ཁོ་སྟོན་ནི་ཤུགས་སྟོན་ནི་ཏེ་མར་ལུ་ཏེ་ང་བཅས་འགྱོ་གེ་ཟེར། དེ་སྒང་ལས་ར་ང་བཅས་འཆར་གཞི་བརྩམས་ཅི་ལགས། ཁོང་ར་གིས་ར་ཁས་བླངས་འབད་དེ་ང་བཅས་ལཱ་ཨ་ནི་ཨ་ནི་སྦེ་རྒྱབ་སྐྱོར་འབད་བར་འགྱོ་གེ་ཟེར། ཁས་བླངས་འབད་གེ་ཟེར། ཏེ་འདི་རྐྱངམ་ཅིག་མེན། ད་ཚར་གཅིག་མེན་མ་ལོག་ཅི་ལོག་ཅི་ར་ང་བཅས་ར་མཆོད་རྟེན་ཅིག་བཞེངས་ཏེ་ར་འབད་རུང་ག་ཅི་འབད་རུང་ང་བཅས་ཆ་རོགས་འབད་གེ་ཟེར། ད་ང་བཅས་ཁྱི་ཁོ་བཙུགས་པ་ལས་འདི་འབད་མི་ཚུགས་ཤུལ་ལས་དེ་བ་དེ་འབད་ད་གེ་ཟེར། ཨ་ནི་གིས་སྦེ་ནཱ་ལུ་འོང་ཡི་ཟེར་ཞུ་ནི་ལགས། ཏེ་ཁོང་ཉ་རྒོད་ཚུ་གི་དོན་ལུ་རྒྱལ་ཡོངས་ཀྱི་ཕྱག་ལཱ་གལ་ཆེན་དེ་བཟུམ་ནང་ཞབས་ཏོག་ཞུ་ཚུགས་མི་དེ་ལུ་ངལ་རངས་དང་དཔའ་ཉམས་སྦོམ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཇར་མ་ནི་ལུ་སྦེ་འགོ་འདྲེན་འཐབ་མི་ལྟ་བཤལ་གྱི་ཚོང་འབྲེལ་ལས་རིམ་ནང་ལུ་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་ས་གོ་དྲག་ཤོས་ཀྱི་ངོས་འཛིན་ཐོབ་ནུག། ད་ལྟོ་ཚུན་ས་གནས་ལྔ་ནང་ལུ་འབུ་ཉེན་མེད་པའི་གི་ནད་གཞི་བརྟག་དཔྱད་ལས་རིམ་སྐབས་ལུ་མི་སྟོང་ཕྲག་དྲུག་དེ་ཅིག་ལུ་འབུ་ཉེན་མེད་པའི་གི་ནད་གཞི་ཐོབ་ནི་བཟུམ་ཅིག་ཡོདཔ་སྦེ་ཐོན་ནུག། ཧཱ་རྫོང་ཁག་ཚོགས་འདུ་གིས་ཆང་དང་ཏམ་ཁུ་དེ་ལས་ཕྱགས་སྙིགས་འཛིན་སྐྱོང་གི་ཐད་ཁར་ལུ་ཁྲིམས་ལུགས་ཚུ་དམ་དམ་སྦེ་ར་བཟོ་ནི་ནང་ལུ་གྲོས་ཐག་ཆོད་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་གི་ཚེས་18་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་རྟེན་འབྲེལ་འབད་ནི་དང་བང་མཛོད་ཕྱི་ཁར་བཏང་ནི་དེ་ལས་ཞིང་ཁར་སོན་བཏབ་ནི་དང་ཕུངམ་དུར་ཁྲོད་ཁར་ལུ་བསྐྱལ་ནི་དུར་ས་བཅག་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་2་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་19་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་གཡང་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ལེགས་པའི་གི་རྟེན་འབྲེལ་འབད་ནི་དར་འཕྱར་ནི་སྡོད་གནས་སྤོ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཤིན་པོ་གི་ལས་སྣ་འབད་ནི་ཚུ་དང་ཀླུ་མཆོད་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་ཆུ་ཚོད་3་དང་སྐར་མ་37་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་31་གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་དར་ཤིང་སྡིངས་འབྲིང་རིམ་སློབ་གྲྭ་གོང་མ་ནང་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་9་དྲོ་པ་ཆུ་ཚོད་10་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཧེ་མ་བཙོང་ཁྲལ་གྱི་རིང་ལུགས་ནང་དཔེར་ན་པཱསི་ཏ་གཅིག་གི་གཞི་རྟེན་གོང་ཚད་དེ་དངུལ་ཀྲམ་150་ཨིན། ཅ་ཆས་དེ་ཚུ་གི་གོང་དེ་མར་འབབ་ནི་ཨིན་མས། རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་ས་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེའི་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་7ཉིན་མ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATMདང་E-Pay་BDBཞབས་ཏོག་BIRTདེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་འདི་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་། 26 27 28ལུ་འཕོ་བ་དང་28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1781-200་5735-1780-5735ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་Jobsལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ Video Conference Equipment མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་17གྱི་ཉིན་མ་ཆུ་ཚོད་1གི་ནང་འཁོད་ལུ་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23སྤྱི་ཟླ་གསུམ་པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་གསུམ་པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་02-327600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཏང་སྦེ་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་རྒྱང་མཐོང་གི་ལས་རིམ་བཟོ་མི་སྡེ་ཚན་ཅིག་ནཱ་རྩི་རང་རྫོང་ཁག་ནང་ལུ་ལྷོད་དེ་གི་སྦེ་ཡོད་ཟེར། ད་རྩི་རང་རྫོང་ཁག་ནང་ལུ་འོང་དགོ་མི་འདི་ནཱ་རྫོང་ཁག་གི་གནས་ཚད་ཁར་ལུ་རྒེད་འོག་12འདུག་ཟེར། རྒེད་འོག་12ཀྱི་ས་གོ་ནང་ལས་ཕར་ཡར་རྒྱས་གོང་འཕེལ་གྱི་འཆར་གཞི་ལས་རིམ་ཚུ་ག་དེ་སྦེ་འགྱོ་དོ་ག། དེ་ལས་བརྟེན་ཏེ་གི་སྦེ་མི་སེར་ལུ་ཕན་ག་དེ་སྦེ་ཐོགས་ཏེ་ཡོད་ག། དེ་དང་འདྲཝ་སྦེ་མི་སེར་གྱི་ད་རེས་ཀྱི་བར་ན་སྟབས་བདེཝ་དང་མ་བདེཝ་དཀའ་ངལ་དང་སྐྱིད་སྡུག་ཚུ་ག་ཅི་བཟུམ་ར་སེལ་ཏེ་ཡོད་ག་ཤེས་ཏེ་གུ་བཟུང་སྟེ་གི་སྦེ་རྒེད་འོག་12ཀྱི་སྐབས་སུ་ད་དྲི་བ་དྲིས་ལན་མ་བཏུབ་བཏུབ་སྦེ་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་ནཱ་རྩི་རང་རྫོང་ཁག་བདག་སྐྱོང་ནང་ལུ་ལྷོད་དེ་གི་སྦེ་ཡོད་ལགས། བདག་སྐྱོང་ནང་ལུ་ཏེ་གསོལཝ་ཅིག་བཏབ་འབད་ཞིནམ་ད་ཏེ་ནཱ་རྩི་རང་རྫོང་ཁག་གི་རྫོང་བདག་དང་གཅིག་ཁར་དྲིས་ལན་གྱི་གོ་སྐབས་ཅིག་ཞུ་བཞིན་དུ་ད་རིས་རྫོང་ཁག་བདག་སྐྱོང་གི་ནཱ་རྫོང་བདག་སྒེར་སྦེ་ར་ཏེ་གནང་བ་གནང་བ་གིས་མ་ཚད་ད་རིས་དྲིས་ལན་གྱི་གོ་སྐབས་ཞུ་ནི་འདི་ཐོབ་འབདཝ་ད་གནམ་མེད་ས་མེད་སེམས་དགའ་ཡི་ཟེར། ད་རིས་སྐུ་མགྲོན་སྦེ་ང་ར་གིས་རྩི་རང་རྫོང་ཁག་གི་རྫོང་བདག་ནཱ་ཞུ་སྟེ་གི་སྦེ་ཡོད་ཟེར། ད་ ང་བཅས་རྒེད་འོག་ཚུ་བཤལ་སྦེ་བལྟཝ་ད་ལུ་ས་གོ་ཐེམ་ཐེ་ཁ་ལས་ཕར་ང་བཅས་ལས་རིམ་བཟོ་བར་འགྱོ་ནི་ཡོད་ལགས། ད་རྩི་རང་རྫོང་ཁག་ནང་བཟུམ་ཅིག་འབད་བ་ཅིན་འཆར་གཞི་གོང་འཕེལ་གྱི་ལཱ་འབད་ནི་ནང་འདི་མི་སྡེ་འགོ་ཁྲིདཔ་ཟེར་འབད་ནི་མིན་འདུག། རྫོང་ཁག་བདག་སྐྱོང་ཟེར་འབད་ནི་མིན་འདུག། དཔེ་བཞག་ས་ཅིག་དཔེ་ལྟ་བཏུབ་ཅིག་ཨིན་པས་ཟེར་གྱི་ངེས་ཤེས་ཅན་སྦེ་འགྱོ་ཡི་ཟེར། ཏེ་དེ་སྦེ་ང་བཅས་ཀྱིས་དཔེ་ལྟ་བཏུབ་སྦེ་མཐོང་མི་འདི་རྫོང་ཁག་བདག་སྐྱོང་གིས་ཁྱོད་ར་གིས་དབུ་གཙོས་ཏེ་གིས་སྦེ་ས་གནས་གཞུང་ཟེར་འབད་ནི་མིན་འདུག། འབྲེལ་བ་ཡོད་པའི་གི་གཙུག་སྡེ་ཁག་གི་ནང་འཁོད་མཉམ་འབྲེལ་དང་གཅིག་མཐུན་ལེགས་ཤོམ་སྦེ་འགྱོ་འགྱོ་བའི་གི་རྟགས་མཚན་སྦོམ་ཅིག་ཨིན་པས་ཟེར། ཏེ་གནམ་མེད་ས་མེད་རྗེས་སུ་ཡི་རང་ཡོད་ཟེར་ཞུ་ནི་ཨིན་ལགས། ད་ཨིན་རུང་ང་བཅས་ས་གོ་ཕར་དང་ཚུར་འགྱོཝ་ད་མི་སེར་གྱི་བསམ་འཆར་མི་སྡེ་འགོ་ཁྲིདཔ་ཚུ་གི་ནང་ལས་ཕར་གྱི་རེ་བ་རེ་ཆེ་ཚུ་གུ་གཞི་བཟུང་སྟེ་གིས་སྦེ་ད་རེས་དྲི་བ་དྲིས་ལན་འདི་གུ་སྦེ་ཞུ་དགོ་ནི་མས་ཟེར། ག་ར་གིས་ད་མ་འོངས་པའི་གི་གོ་སྐབས་འདི་དགེ་ལེགས་ཕུག་ཁྲོམ་སྡེ་འོང་དོ་ཟེར་མི་དེ་ར་ཨིན་པས་ལགས། རྩི་རང་རྫོང་ཁག་ནང་འབད་བ་ཅིན་ཨིན་ཡང་དེ་སྦེ་ར་ཨིན་པས་ཟེར། ད་རྫོང་ཁག་གི་གནས་ཚད་ཁར་ལུ་རྩི་རང་རྫོང་ཁག་འདི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འཛུལ་སྒོ་སྦེ་ང་བཅས་ཀྱིས་ཨ་ནི་སྦེ་མཇལཝ་མས་ཟེར། ཏེ་ནཱ་ས་གོ་ནང་བཞུགས་མི་ཚུ་གིས་ཐུགས་བཞེད་དེ་སྦེ་གནངམ་ད་ཏེ་རྟགས་མཐུན་ཏོག་ཏོ་འདུག་ཟེར། ཨ་ནི་འབདཝ་ད་ད་སྤྱིར་བཏང་ཅིག་ལས་སྦེ་འགོ་བཙུགས་དགོ་ནི་མས་ཟེར། ད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་དེ་སྦེ་འོང་དོ་ཟེརཝ་ད་རྫོང་ཁག་གི་ཁ་ཐུག་ལས་ཏེ་ས་གནས་གཞུང་དང་ཕྱག་གཅིག་ཁར་མཐུད་དེ་གིས་སྦེ་ཕྱག་ལཱ་གནང་དགོཔ་ཡང་ལེ་ཤ་འདུག་ཟེར། ཕྱག་ལཱ་མ་གནང་པའི་ཧེ་མ་ལས་ད་མ་འོངས་པ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་བརྟེན་ཏེ་གིས་སྦེ་ང་བཅས་རྩི་རང་རྫོང་ཁག་ནང་ལུ་གོ་སྐབས་ཨ་ནི་བཟུམ་ཅིག་ཕན་ཐོགས་ཨ་ནི་བཟུམ་ཅིག་ཐོན་འོང་ཟེར་མི་ཅིག་ཐུགས་བཞེད་ག་ཅི་གནང་དོ་ཟེར་མི་ཅིག་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་བདེན་ཟེར་ཞུ་ནི་ལགས། ཏེ་ད་དགེ་ལེགས་ཕུག་དྲན་ཤེས་ཁྲོམ་འདི་ཏེ་ང་བཅས་ནཱ་དྲམ་ཕུག་རྩི་རང་ལས་འབད་བ་ཅིན་ད་ད་ལྟོ་གི་གནས་སྟངས་འབད་བ་ཅིན་ཏེ་མར་གྷན་ཊ་གཉིས་ཀྱི་གྷན་ཊ་གཅིག་ནང་མར་དགེ་ལེགས་ཕུག་ལུ་ལྷོད་འོང་ཟེར་ཞུ་ནི་ལགས། ད་ཨ་ནི་འབད་བའི་སྐབས་སུ་ལུ་མར་ལུ་ཁྲོམ་ཨ་ནི་བཟུམ་ཆགས་པའི་སྐབས་སུ་ལུ་ཏེ་ང་བཅས་རྩི་རང་རྫོང་ཁག་འདི་སྦོ་ལོགས་ཁར་འབད་ནི་གི་ལགས། ཏེ་གོ་སྐབས་ལེ་ཤ་ཡོད་ཟེར་ཞུ་ནི་ལགས། ཏེ་གོ་སྐབས་ལེ་ཤ་ཡོད་ནི་གི་ར་ཏེ་དང་པ་ར་ང་བཅས་ག་དེ་ག་ཅི་འབད་དོ་ཟེར་ན་ཏེ་དང་པ་ར་ང་བཅས་ནཱ་དྲམ་ཕུག་གི་ཁྲོམ་འདི་ཏེ་ཁྲོམ་ང་བཅས་ར་ཏེ་གཞན་དང་མ་འདྲ་བའི་ཁྲོམ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཁྲོམ་བཟུམ་སྦེ་ཏེ་ག་ཅི་ལས་ར་འབད་དེ་ར་འབད་རུང་མཛེས་ཏོག་ཏོ་ཟབ་ཏོག་ཏོ་སྦེ་ཏེ་བཟོ་ནི་གི་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་ཟེར་བའི་སྐབས་སུ་ལུ་མར་དགེ་ལེགས་ཕུག་ལུ་དྲན་ཤེས་ཁྲོམ་ཟེར་བའི་སྐབས་སུ་ལུ་མི་ག་བཟུམ་ཡང་ཏེ་ང་བཅས་ནཱ་རྩི་རང་ལས་ཏེ་རྒྱུན་འགྲུལ་འཐབ་མས་ཟེར་ཞུ་ནི་ལགས། ད་ཨ་ནི་འབད་བའི་སྐབས་སུ་ལུ་ཏེ་མར་ཁྲོམ་ནང་ཁོང་འོངམ་ད་ལུ་ང་བཅས་ཀྱིས་མར་ཁྲོམ་གྱི་བཟའ་ཚང་གི་སྦྱིན་བདག་ཚུ་ལས་ཏེ་གོ་བ་མ་བཏུབ་བཏུབ་སྦེ་ང་བཅས་ཀྱིས་ད་མགྱོནམ་ག་བཟུམ་ཡང་འོང་དོ་ཏེ་གཟབ་གཟབ་སྦེ་དེ་ལས་མར་ཏེ་བཞེས་སྒོ་ཚུ་ཡང་བཅའ་སྒྲིག་རྐྱབ་སྟེ་ར་འབད་རུང་ཏེ་སྔོན་མ་དང་མེན་པར་གཙང་ཏོག་ཏོ་སྦེ་དེ་སྦེ་བཅའ་སྒྲིག་རྐྱབ་སྟེ་གིས་དྲང་དགོཔ་ཁག་ཆེ་ཟེར་ལགས། དེ་མ་ཚད་ཕར་ཁ་སླབ་ནི་དང་ཏེ་ཕར་གསོལ་བ་འབད་ནི་ཚུ་ཡང་ཏེ་ལེགས་ཤོམ་སྦེ་གཟབ་གཟབ་འབད་ནི་ཁག་ཆེ་ཟེར་དེ་སྦེ་བརྡ་བསྐུལ་འབད་དེ་ཡོད་ཟེར་ཞུ་ནི་ལགས། ཏེ་ད་ཏེ་གཅིག་འདི་ང་བཅས་ཡར་ཝག་ལི་བྲག་ལས་ལགས། ཝག་ལི་བྲག་ལས་མར་ད་རྩི་རང་བཟུམ་འབད་བ་ཅིན་ཡར་དབང་འདུས་ཀྱི་ཡར་ཝག་ལི་བྲག་ལས་མར་དྭགས་རི་ཅིག་ཚུན་ཚོད་ཨ་ནི་མས་ལགས། ད་ཨ་ནི་འབད་བའི་སྐབས་སུ་ལུ་ཏེ་ད་མི་གནམ་མེད་ས་མེད་ལོ་རེ་ཅིག་མེན་པར་མི་གནམ་མེད་ས་མེད་རྒྱུན་འགྲུལ་འཐབ་ནི་མེད་པ་ལགས། དེ་མེན་ཏེ་གནམ་མེད་ས་མེད་རྒྱུན་འགྲུལ་འཐབ་ནི་མེད་ལགས། ད་ཨ་ནི་རྒྱུན་འགྲུལ་འཐབ་མི་འདི་ད་རྒྱུན་འགྲུལ་འཐབ་པའི་སྐབས་སུ་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་མགྱོནམ་དེ་ལས་ལྟ་བཤལ་པ་ཚུ་ཏེ་ང་བཅས་འབྲུག་ནང་ཁུལ་གྱི་ལྟ་བཤལ་པ་ཚུ་ཡང་ལེ་ཤ་ཅིག་ར་རྒྱུན་འགྲུལ་འཐབ་ནི་མེད་པ་ལགས། ཏེ་ཨ་ནི་འབད་ནི་གི་ཨ་ནི་སེམས་ཁར་བཞག་སྟེ་ར་ང་བཅས་ཀྱིས་འགོ་དང་པ་ར་ག་དེ་འབད་དོ་ཟེར་བ་ཅིན་ཡར་ཝག་ལི་བྲག་ལས་འཛུལ་ཅིག་མར་ས་གནས་མར་གསེར་གྱི་ཐང་གི་རྒེད་འོག་ལུ་སི་རུ་བྲག་ཟེར་མི་ཅིག་ཡོད་ལགས། ཨ་མི་ནང་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ཏེ་གཞི་རྟེན་མཁོ་ཆས་ཚུ་ག་ར་ཚངམ་སྦེ་ཏེ་མར་བཟོ་ནི་གི་ང་བཅས་བཅའ་སྒྲིག་ཚུ་ག་ར་རྐྱབ་སྟེ་ཡོད་ཟེར་ཞུ་ནི་ལགས། ཏེ་མར་ལས་འོངམ་ད་ལུ་དེ་ལས་མར་ཅིག་ང་བཅས་ལུང་སེང་སྒང་ཏེ་ང་བཅས་ལུང་སེང་སྒང་འདི་ང་བཅས་ནཱ་རྩི་རང་རྫོང་ཁག་གི་འཛུལ་སྒོ་སྦེ་བརྩིཝ་ཨིན་ལགས། ཏེ་ཨ་མི་ནང་ལུང་སེང་སྒང་ཚུ་ལས་ཏེ་མར་ས་གོ་འདི་མཛེས་ཆ་དང་ལྡན་ཏོག་ཏོ་སྦེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་ཏེ་དེ་སྦེ་བཟོ་སྟེ་བཟོ་ནི་གི་ང་བཅས་འཆར་གཞི་ཚུ་ག་ར་བརྩམས་ཚར་ཡི་ཟེར་ཞུ་ནི་ལགས། ཏེ་མར་ལས་འགྱོཝ་ད་ལུ་ནཱ་དྲམ་ཕུག་ཊའུན་ནང་མས། ཏེ་དྲམ་ཕུག་ཊའུན་ནང་ད་སྔོན་མ་ལས་ར་ཨ་ནི་པཱརཀ་དང་ཨ་ནི་ཚུ་ལེ་ཤ་འདུག་ལགས། ད་འདི་ཁར་ང་བཅས་ལྷན་རྒྱས་ཏེ་མར་དྲམ་ཕུག་ལུ་པཱརཀ་ཅིག་མ་བཏུབ་བཏུབ་སྦེ་ཏེ་བཟོ་ནི་གི་ཏེ་རྩིས་རྐྱབ་དོ་ཟེར་ཞུ་ནི་ལགས། ཏེ་ནཱ་ལས་ཕར་འགྱོཝ་ད་ལུ་ད་དྲམ་ཕུག་རྒེད་འོག་ལས་ཕར་ཀུ་ཅི་ཁོ་ལ་མས། ཏེ་འདི་ནང་བཟོ་དོ། ཏེ་ཕར་མཇུག་ར་དྭགས་ར་ཆུ་མས་ལགས། ཏེ་དྭགས་ར་ཆུ་ལུ་ང་བཅས་ཀྱིས་ཨ་ནི་དྭགས་ར་མཚོ་ཅིག་ཡོད་ལགས། ཏེ་འདི་ཚུ་ཡང་མ་བཏུབ་བཏུབ་སྦེ་བཟོ་སྟེ་ཏེ་བཟོ་སྦེ་ཏེ་འདི་ནང་ཏེ་འདི་གི་ཉེ་འདབས་ལུ་ཏེ་གཞི་རྟེན་མཁོ་ཆས་ཚུ་ག་ར་ཚངམ་སྦེ་ཏེ་དེ་སྦེ་བཟོ་ནི་བཟོ་དོ་ཟེར་ཞུ་ནི་ལགས། ཏེ་འདི་ད་ལྟོ་ང་བཅས་ར་འདི་འཕྲོ་ལས་ར་ལཱ་འབད་བའི་སྒང་ཡོད་ཟེར་ཞུ་ནི་ལགས། ད་ཕུགས་དང་འཕྲལ་ཕུགས་གཉིས་ཀྱི་དོན་ལུ་ཏེ་ང་བཅས་ག་ཅི་འབད་དོ་ཟེར་བ་ཅིན་ཕར་རྒེད་འོག་རྒེད་འོག་ནང་རྒེད་འོག་རྒེད་འོག་ནང་ད་ང་བཅས་ཤེས་པས་པ་ལགས། ད་མར་དྲན་ཤེས་ཁྲོམ་ནང་འབད་བའི་སྐབས་སུ་ལུ་ཏེ་མར་ལཱ་འགོ་བཙུགས་ཚར་ཡི་ལགས། ཏེ་ཨ་ནི་འབད་བའི་སྐབས་སུ་ལུ་ཏེ་ད་ཏེ་མར་ཏེ་མར་ལུ་ཏེ་རུང་མི་གནམ་མེད་ས་མེད་ཏེ་ང་བཅས་འབྲུག་འཛམ་གླིང་གི་མི་ཚུ་ཏེ་གནམ་མེད་ས་མེད་མི་ཕྱུགཔོ་ཚུ་ཏེ་ཚུར་ཕར་ཚུར་བཞུགས་ནི་མས་པ་ལགས། མར་ལུ་སྡོད་ནི། ཏེ་ད་གནས་སྐབས་ཅིག་བར་ན་གནས་སྐབས་ཅིག་ནང་ཏེ་མར་དྲན་ཤེས་ཁྲོམ་འདི་བཟོ་བའི་སྐབས་སུ་ལུ་ཏེ་ཨ་ནི་ལཱ་འབད་མི་འབུམ་འབུམ་སྦེ་སྟོང་ཕྲག་སྟོང་ཕྲག་འབུམ་འབུམ་སྦེ་འོང་ནི་མས་པ་ལགས། ཏེ་ཨ་མི་ཚུ་བཟའ་དགོ་འཐུང་དགོ། ཏེ་ཨ་མེན་ན་ཏེ་ང་བཅས་ཀྱིས་ཏེ་སོ་ནམ་དང་སྒོ་ནོར་གྱི་ཚུ་ཏེ་ཤིང་འབྲས་དང་ཤིང་འབྲས་ཚོད་བསྲེ་རིགས་ཚུ་ཏེ་ག་ར་ཏེ་ང་བཅས་ཀྱིས་མར་ལུ་ཏེ་བཀྲམ་སྤེལ་འབད་དགོཔ་མས་པ་ལགས། སོ་ཨ་ནི་འབད་བའི་སྐབས་སུ་ལུ་ཏེ་གོ་སྐབས་ཨ་ནི་ཅིག་འདུག་ཟེར་ང་བཅས་ནཱ་རྫོང་ཁག་ཁ་ཐུག་ལས་ང་བཅས་སྡེ་ཚན་བཟོ་སྟེ་ལགས། རྒེད་འོག་རྒེད་འོག་ནང་སྤྱི་འོག་སྤྱི་འོག་ནང་འགྱོ་སྟེ་ང་བཅས་གོ་བ་ཚུ་མ་བཏུབ་བཏུབ་སྦེ་སྤྲོད་ཚར་ཡི་ཟེར་ཞུ་ནི་ལགས། ད་ག་ཅི་ར་འབད་དེ་འབད་ཚོད་བསྲེ་ཅིག་འབད་དེ་འབད་རུང་ཤིང་འབྲས་ཀྱི་རིགས་ཅིག་བཏོན་ཏེ་ར་འབད་རུང་འབྲུ་སྣ་དགུ་གི་རིགས་ཅིག་བཏོན་ཏེ་ར་འབད་རུང་ཏེ་སྔོན་མ་ལྷག་སྦེ་སྤུས་ཚད་རིན་ཏོག་ཏོ་སྦེ་ཏེ་ད་ཏེ་ང་བཅས་རང་བཞིན་གྱིས་སྦེ་ཏེ་རྫས་སྦྱོར་ཚུ་ག་ཅི་ཡང་ཏེ་ལག་ལེན་མ་འཐབ་པར་རང་བཞིན་གནས་སྟངས་ཀྱིས་སྦེ་ཏེ་བཏོན་ཟེར་སྤུས་ཚད་རིན་ཏོག་ཏོ་སྦེ་བཏོན་ཟེར་ཏེ་འདི་མར་ལུ་ང་བཅས་ཀྱིས་མར་ལུ་བཀྲམ་སྤེལ་འབད་ཚུགས་ཟེར། གཉིས་ཟེར་བའི་སྐབས་སུ་ལུ་ཏེ་ད་སྔོན་མ་ཏེ་ནཱ་ད་བཙོང་ནི་གི་ཏེ་གོ་སྐབས་གནམ་མེད་ས་མེད་འདུག་ཟེར། དཀའ་ངལ་མི་ཐོན་ནི་མས་ཟེར། ཏེ་ཨ་ནི་འབད་བའི་སྐབས་ལུ་ད་སྔོན་མ་ཡང་ཏེ་སོ་ནམ་དང་སྒོ་ནོར་གྱི་ལཱ་འབད་དེ་ར་འབད་རུང་རྒྱ་ཆེཝ་སྦེ་འབད་ཟེར། ད་དཔྱེ་སྦེ་ཞུ་བ་ཅིན་ད་སྔོན་མ་ཨེ་ཀར་གཅིག་གཅིག་དེ་ཅིག་འབད་བ་ཅིན་ད་ཨེ་ཀར་གསུམ་གསུམ་བཞི་བཞི་ལྔ་ལྔ་འབད་ཟེར། ཏེ་འདི་ཚུ་ད་ཁྱོད་ར་ཚུ་གི་ས་ཁྱོད་ར་ཚུ་ནང་འདུག། ཏེ་ད་རྒྱབ་སྐྱོར་ང་བཅས་རྫོང་ཁག་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་དགོ་དེ་ར་འབད་རུང་ང་བཅས་རྫོང་ཁག་གིས་ཕུལ་གེ་ཟེར། དེ་མ་ཚད་ཚན་རིག་གི་ཐོག་ལས་དེ་ཚུ་རྒྱབ་སྐྱོར་ག་དེམ་ཅིག་དགོ་དེ་ར་འབད་རུང་ཏེ་ང་བཅས་ཀྱིས་ཕུལ་གེ་ཟེར། དེ་ཚུ་ཏེ་བརྡ་བསྐུལ་འབད་དེ་ཡོད་ཟེར་བསྐྱར་དྲན་ནི་རྐྱབ་དོ་ཟེར་ཞུ་ནི་ལགས། ད་གཞི་རྟེན་མཐུན་རྐྱེན་ཟེརཝ་འབད་ནི་མིན་འདུག། སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་རྒྱ་ཆེཝ་སྦེ་ཚོང་སྒྱུར་འཐབ་དགོ། ཧེ་མ་དང་ཕྱད་པ་ཅིན་ལོག་ལྟབ་སྦེ་འབད་དགོཔ་ཁག་ཆེ་ཟེར་བཅུད་དེ་ཨ་ནི་གསུངས་གནང་དེས་ཟེར། བཀའ་དྲིན་ཆེ་ལགས། ད་ཅི་ས་གོ་ཐེམ་ཐད་ཁ་ལས་ཕར་འགྱོ་མི་སྡེ་འགོ་ཁྲིདཔ་ཁོང་ར་གིས་དེ་སྦེ་ར་གསུངམ་མས་ལགས། ད་ཧེ་མ་དཔྱེ་བཟུམ་ཅིག་འབད་བ་ཅིན་གསེར་གྱི་ཐང་བཟུམ་ཅིག་འབད་བ་ཅིན་ང་བཅས་ཨེ་མ་ཐོན་ནི་ཡོད་ཟེར། ཨེ་མ་འདི་ད་ལྟོ་འབོར་ཆེ་ཏོག་ཏོ་སྦེ་བཏོན་པའི་གི་ཁར་ཏེ་ག་ཏེ་མ་ཐོནམ་ལས་ང་བཅས་ནཱ་ཐོན་པས་ཟེར་ཨ་ནི་བཟུམ་མའི་གི་ངོམ་སྟོན་བཏུབ་སྦེ་འདུག་པ་ལགས། ཏེ་ལོག་ལྟབ་གསུམ་ལྟབ་རྐྱབ་སྟེ་གི་སྦེ་ང་བཅས་གོ་སྐབས་ཨ་ནེ་སྦེ་ལོན་ནི་ཨིན་ཟེར། རྒེད་འོག་ཐེམ་ཐད་ཁ་ལས་ཕར་རང་རང་སོ་སོ་གི་གཙོ་རིམ་རེ་རེ་སྒྲིག་སྟེ་གི་སྦེ་སྐབས་སུ་གི་ཨ་ནེ་སྦེ་བཤད་དེས་ཟེར། ཨིན་རུང་ཁོང་ལུ་ཏེ་ཨ་ནེ་སྦེ་འབད་ནི་ཨིན་ཟེརཝ་ད་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་གནམ་གཤིས་འགྱུར་བའི་གི་དཀའ་ངལ། དཔྱེ་རྩི་རང་བཟུམ་ཅིག་འབད་བ་ཅིན་ཧེ་མ་ཚལ་ལུ་གི་ཐོན་ཤུགས་སྦོམ་ཐོན་ས་གི་ས་གོ་ཅིག་ཨིན་པས། ད་རེས་ས་གོ་ཐེམ་ཐད་ཁ་ལས་ཕར་ཧེ་མ་སྐྱེ་མི་གི་ཚལ་ལུ་ཤིང་གུ་རྡོག་མ་ཡང་ཆེམ་ཆེམ་མི་བཏགས་པས་ཟེར། སྟག་རིམ་དང་འདི་ཚུ་ག་ར་བུད་སྦེ་ཏེ་ནཱ་ཏེ་ལཱ་འབད་བའི་གྲུབ་འབྲས་སྟོན་རནམ་ད་ཨ་ནི་བཟུམ་མའི་གི་སྟབས་མ་བདེཝ་ཐོནམ་མས། ད་ཨ་ནི་འདི་གནམ་གཤིས་འགྱུར་བའི་གི་དཀའ་ངལ་ཨིན་ཟེར་མི་འདི་ཁོང་གིས་ཧ་གོ་ཡི་ཟེར། ཨིན་རུང་མ་འོངས་པའི་ནང་ལུ་ད་ས་གོ་གི་གནས་སྟངས་ཚུ་ནང་ལུ་འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་འདི་ཁོང་གིས་ག་ཅི་མི་མཁྱེན་པས་ཟེར་བ་ཅིན་གནམ་གཤིས་འགྱུར་བའི་གི་གདོང་ལེན་འདི་ཨ་ནི་བཟུམ་ཅིག་འབད་དགོཔ་ཨིན་ཟེར་མི་འདི་ཧིང་སངས་ས་ཅིག་མིན་འདུག་པ་ལགས། ཨ་ནི་འབདཝ་ད་ད་ཐོན་ཤུགས་འབད་ཟེར་ལོག་ལྟབ་གསུམ་ལྟབ་རྐྱབ་སྟོན་ནི་ཟེར་སླབ་པའི་འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་སྒྲིང་སྒྲིང་ཅིག་ར་འདི་མིན་འདུག་ཟེར་ང་ར་ཨ་ནི་བཟུམ་མའི་གི་དོགས་པ་ཅིག་ཆགས་ཅི་ཟེར། རྫོང་བདག་ཁྱོད་ར་ཧེ་མ་ནཱ་སོ་ནམ་འགོ་དཔོན་སྦེ་བཞུགས་བཞུགསཔ་མས། ད་རེས་རྫོང་བདག་སྦེ་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་ཨ་ནི་གནམ་གཤིས་འགྱུར་བའི་གི་གདོང་ལེན་འབད་ནི་གི་དོན་ལུ་མི་སེར་ལུ་གོ་བརྡ་སྤྲོད་དགོཔ་ཡང་ཁག་ཆེ། དེ་དང་བསྟུན་ཏེ་གི་སྦེ་མ་འོངས་པའི་ནང་ལུ་ཐབས་ཤེས་གནས་སྐབས་སྒྲིག་དགོཔ་ཡང་ཁག་ཆེ་ཟེར། དེ་ཅིག་རྫོང་ཁག་གིས་ག་ཅི་ཟེར་དོ་ཟེར་ལགས། འདི་བདེན་ཟེར་ཞུ་ནི་ལགས། གནམ་གཤིས་འགྱུར་བ་གིས་འདི་ང་བཅས་རྩི་རང་རྫོང་ཁག་ནང་ལུ་འདི་འཚོ་བ་སོ་ནམ་དང་སྒོ་ནོར་ལུ་བརྟེན་སྡོད་མི་ཅིག་འབད་འབད་ནི་གིས་ཏེ་མ་པ་གནོད་སྐྱོན་འདི་སྦོམ་སྦེ་ར་རྐྱབ་དོ་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་འདི་ང་བཅས་ཀྱིས་ད་ཁྲལ་ཁྲལ་སྦེ་ར་ཏེ་མི་སེར་ཚུ་ལུ་གོ་བ་བརྡ་སྤྲོད་འདི་བྱིན་ནི་ཡོད་ལགས། ཏེ་ད་ཅི་ཞུ་བ་ཅིན་ད་སྔོན་མ་ཞིང་ཆུ་མེད་ས་ད་ཞིང་ཆུ་འབད་རུང་འདྲ་འཐུང་ཆུ་མེད་ས་འབད་རུང་འདྲ་ཏེ་འདི་ཚུ་སྔོན་མ་ཡོད་ས་ལུ་ད་སྐམ་འགྱོ་ནུག་པ་ལགས། ཏེ་དེ་གི་དཀའ་ངལ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་བཟུམ་དཀའ་ངལ་སེལ་ནི་གི་དོན་ལུ་འདི་ང་བཅས་ཀྱིས་ཐབས་ཤེས་ག་ཅི་འབད་དོ་ཟེར་བ་ཅིན་ང་བཅས་ཀྱིས་ཨ་ནི་ལེགས་ཤོམ་སྦེ་ར་ཞིབ་དཔྱད་རྐྱབ་དབྱེ་ཞིབ་རྐྱབ་ཞིནམ་ལས་ལགས། ཏེ་སྔོན་མ་ད་ཆུ་ཡང་ཆུ་རྐང་ཁུག་ལུ་ཡོད་དེ་ར་འབད་རུང་ཏེ་མར་མཇུག་ལུ་མ་ལྷོད་མི་འདི་ལག་ལེན་འཐབ་ས་ལུ་ཆུ་མེད་མི་འདི་ཏེ་སྔོན་མ་འབད་བ་ཅིན་ཨ་ནི་ང་བཅས་ར་ས་གི་སོ་སོ་གི་ཨོ་པན་ཅེ་ནལ་ཟེར་མས་པ་ལགས། ཨི་རི་གེ་ཤཱན་ནང་ཆུ་གཡོར་ས་ཨ་ནི་མས་པ་ལགས། ད་ཨ་ནི་འབད་བའི་སྐབས་སུ་ལུ་ཡར་ཆུ་གི་རྐང་ཁུག་ལུ་ཆུ་འབོར་ཆེ་ཏོག་ཏོ་ཡོད་རུང་ཏེ་བར་ན་གོམ་ལས་ཏེ་ཕར་ཟག་སྟེ་འགྱོ་དེ་ལས་སྐམ་སྟེ་འགྱོ་ཨ་ནི་བཟུམ་སྦེ་སྦེ་ཏེ་འབོར་ཆེ་ཏོག་ཏོ་སྦེ་མར་མི་ལྷོད་པས་པ་ལགས། ཏེ་འདི་ཚུ་ག་ར་གནམ་གཤིས་འགྱུར་བའི་གི་འདི་མས་པ་ལགས། ཏེ་ཨ་ནི་སེལ་ཐབས་ཀྱི་དོན་ལུ་ཏེ་ང་བཅས་ཡར་རྐང་ཁུག་ལུ་ཆུ་ལེགས་ཤོམ་སྦེ་ར་ཡོད་པ་ཅིན་ད་ཡར་རྐང་ཁུག་ལས་མར་མཇུག་ཚུན་ཚོད་ར་ང་བཅས་ཨ་ནི་པའིཔ་བཙུགས་ཏེ་ལགས། པའིཔ་བཙུགས་ཏེ་ཏེ་ཅིག་ཨ་ནི་བཀལ་དོ་ཟེར་ཞུ་ནི་ལགས། དེ་ལས་ད་ནཱ་གིས་གསུངས་དོ་བཟུམ་སྦེ་སྔོན་མ་ཚལ་ལུ་འཚོ་ས་ལུ་འདི་ད་ཚལ་ལུ་མི་འཚོ་བས་ཟེར་ཞུ་ནི་ལགས། ཏེ་འདི་ཚུ་ཡང་ཏེ་ང་བཅས་ཀྱིས་ཕར་མི་སེར་ཚུ་དང་བསྟུན་གྲོས་འབད་དེ་ལགས། ད་སྔོན་མ་འཚོ་མི་གི་ཚལ་ལུ་ཚུ་འདི་ད་ཨ་ཙི་ཡར་ཁ་མཐོ་ས་བྱུང་མས་པ་ལགས། ཏེ་ཁ་མཐོ་ས་ཡོད་མི་གི་སྔོན་མ་ཚལ་ལུ་འཚོ་ས་ལུ་ཚལ་ལུ་མི་འཚོ་བས་ལགས། ཏེ་འདི་ཚུ་ཏེ་ད་ཨ་ཙི་ཡར་ཁ་མཐོ་ས་ལུ་འདི་ང་བཅས་ཀྱིས་འོས་འབབ་དང་བསྟུན་ཏེ་ཡར་ཁོ་ར་འོས་འབབ་དང་བསྟུན་ཁོ་ར་དང་འདོད་དང་བསྟུན་ཏེ་ཁོ་ར་ཚལ་ལུ་བཙུགས་ན་མ་བཙུགས་ན་འདི་ཚུ་ད་དེ་ལས་ད་དོ་རུང་ཁ་དམའ་ས་ལུ་ཏེ་ད་ཚལ་ལུ་གི་རིགས་སྔོན་མ་མ་བཏུབ་མི་ད་བཏུབ་ཡོད་པ་ལགས། ཏེ་འདི་ཚུ་ཡང་ཁོ་ར་ཚུ་དང་འདོད་ཡོད་པ་ཅིན་ཏེ་ང་བཅས་ཀྱིས་ཡར་བཀྲམ་སྤེལ་འབད་གེ། ཏེ་དང་པ་ར་ཁྱོད་ར་ཚུ་དང་འདོད་སྟོན་ཟེར་ད་ཨ་ནི་འབད་དོ་ལགས། ཏེ་ལ་ལུ་ད་སྔོན་མ་ཨ་ནི་ཚལ་ལུ་མ་ཚུགས་ས་ལུ་ད་ང་བཅས་ཤིང་འབྲས་ག་ཅི་ཨ་ནི་ལག་ལེན་འཐབ་དོ་ཟེར་བ་ཅིན་ད་གོ་ལི་འདྲཝ་དེ་ལས་སེ་འབྲུ་འདྲཝ་དེ་ལས་ཨ་ནི་ཝ་ཊར་མེ་ལོན་ལོ་དེ་ལས་ཨ་ནི་པ་པ་ཡ་དེ་ལས་ཅིག་ཏེ་ངང་ལག་ཏེ་ཨ་ནི་ཚུ་ང་བཅས་ཀྱིས་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་བཟུམ་ཐབས་ཤེས་ཏེ་འདི་ང་བཅས་རྐྱངམ་ཅིག་གིས་འབད་ནི་མེད་ཟེར་ཞུ་ནི་ལགས། ཏེ་ང་བཅས་མར་ལུ་སོ་ནམ་ཞིབ་འཚོལ་ལྟེ་བ་དང་གཅིག་ཁར་སྦེ་གསུང་གྲོས་གནང་སྟེ་ར་ཏེ་འདི་ཚུ་འབད་དེ་འབད་ནི་འབད་དོ་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཡང་གསེར་གྱི་ཐང་ལུ་གསེར་གྱི་ཐང་བཟུམ་འབད་བ་ཅིན་འདི་ཏེ་ང་བཅས་ཕར་འགྱོ་སྟེ་མི་སེར་ཚུ་གཅིག་ཁར་ཏེ་ཞལ་འཛོམས་ཡང་ཚོགས་ཡི་ཟེར་ཞུ་ནི་ལགས། ཏེ་སྔོན་མ་ཚལ་ལུ་ག་ཏེ་ཚོགསཔ་ཨིན་ན་ཏེ་འདི་ཚུ་ག་ར་ད་དེ་ལས་ད་མེན་ན་ཚལ་ལུ་འདི་མ་པ་ལས་མ་ཚོགས་ཏེ་ཐད་རི་བ་རི་མེད་པ་ལགས། དེ་ལས་ཡར་ཁ་མཐོ་ས་ལུ་བཏུབ་པས་པ་ལགས། ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་འདི་ད་མི་ཊར་1500་གི་ཡར་ལས་ཏེ་ད་ལྟོ་ང་བཅས་ནཱ་འབྲུག་རྒྱལ་ཁབ་ནང་ཡོད་མི་ཚལ་ལུ་གི་ད་མི་ཊར་1500་ལས་ཡར་བཏུབ་ཟེར་མས་པ་ལགས། ཏེ་ཨ་ནི་ཚུ་ས་གོ་ག་ཏེ་ཨིན་ན་ཏེ་ཨ་ནི་ཚུ་ཨ་ནི་ནང་བཙུགས་ནི་འབད་བ་ཅིན་ཏེ་ང་བཅས་ཀྱིས་ཆ་རོགས་འབད་གེ་ཟེར། ཏེ་འདི་མ་ཚད་ང་བཅས་ར་ནཱ་རྩི་རང་ལུ་འདི་ཏེ་ཚལ་ལུ་རྐྱངམ་ཅིག་མེན་པར་ཏེ་ཤིང་འབྲས་ཨ་ནི་ཁམ་ལི་ཅུ་ལི་ཨ་ནི་ཚུ་ཡང་ག་ར་བཏུབ་པས་པ་ལགས། ཏེ་འདི་ཚུ་ཡང་ང་བཅས་ཀྱིས་བཏུབ་ས་ལུ་ཏེ་ང་བཅས་ཀྱིས་ཨ་ནི་འབད་གེ་ཟེར་ཏེ་དེ་སྦེ་འབད་དེ་ཡོད་ཟེར་ཞུ་ནི་ལགས། ཏེ་ཅིག་ཏེ་ཨ་ནི་གནམ་གཤིས་འགྱུར་བ་གི་ཏེ་ཕན་པ་ཅིག་ཡང་གསེར་གྱི་ཐང་ལུ་ཕན་པ་ཅིག་ག་ཅི་འདུག་ཟེར་བ་ཅིན་ཏེ་ད་ཨེ་མ་འདི་ཏེ་སྔོན་མ་འབད་བ་ཅིན་གནམ་དགུན་ཨེ་མ་བཏོན་མི་ཚུགས་ལགས་ཡར་ལུ། ཏེ་ད་ཨེ་མ་བཏོན་ཚུགས་པས་ལགས། ང་བཅས་ནི་འབྲུག་པའི་ཨེ་མ་འདི་ལགས། ཏེ་ཨ་ནི་ཨེ་མ་འདི་ནང་འདི་ང་བཅས་ཀྱིས་རུང་མི་སེར་ཚུ་གིས་དང་འདོད་འདུག། ང་བཅས་ཀྱིས་རྒྱབ་སྐྱོར་འབད་དེ་ཏེ་འདི་འདི་འབོར་ཆེ་ཏོག་ཏོ་སྦེ་འབད་དོ་ཟེར་ཞུ་ནི་ལགས། ཏེ་ང་བཅས་གསེར་གྱི་ཐང་ལུ་འདི་ཏེ་ད་ང་བཅས་ནཱ་ང་བཅས་རྩི་རང་རྫོང་ཁག་བདག་སྐྱོང་དང་ང་བཅས་བདག་སྐྱོང་གིས་འགོ་འདྲེན་འཐབ་རྒེད་འོག་དང་བསྟུན་གྲོས་འབད་ཞིནམ་ལས་ཏེ་ང་བཅས་རྒེད་འོག་རེ་རེ་ལས་ཏེ་ད་འོས་འབབ་དང་བསྟུན་ཏེ་ཏེ་ཕར་སོ་ནམ་གྱི་འབད་རུང་འདྲ་སྒོ་ནོར་གྱི་འབད་རུང་འདྲ་ཏེ་རེ་རེ་བཏོན་ནི་སྦེ་ཨིན་ལགས། ཏེ་ང་བཅས་གསེར་གྱི་ཐང་བཟུམ་འབད་བ་ཅིན་འདི་ཏེ་ཀི་ནུ་ཝ་ཟེར་ཨ་ནི་ཨ་ཤེ་ཧེ་ཅུམ་ཟེར་མི་འདི་ཏེ་འདི་བཏོན་ནི་སྦེ་ཏེ་དེ་སྦེ་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ཅིག་ཨ་ནི་གུ་ར་འཕྲོ་མཐུད་དེ་གིས་སྦེ་ཞུ་དགོ་པས་ཟེར། ད་གནམ་གཤིས་འགྱུར་བའི་གི་གདོང་ལེན་འབད་ནི་གི་དོན་ལུ་ཐབས་ཤེས་གནས་སྐབས་ཅིག་འདི་ག་ཅི་སྟོནམ་སྨོ་ཟེར་བ་ཅིན་ནཱ་ལས་རྫོང་བདག་གིས་བཀའ་གནང་དོ་བཟུམ་སྦེ་ར་ཧེ་མ་མ་བཏུབ་པ་ཅིན་ད་རེས་བཏུབ་མི་འདི་བཙུགས་ཏེ་གིས་སྦེ་ལཱ་འབད་ཚུགས་པས་ཟེར། ཏེ་ཅིག་མ་འོངས་པའི་ནང་ལུ་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་གོ་སྐབས་འདི་མནོ་བསམ་བཏང་པ་ཅིན་ད་རེས་ཡོད་མི་གི་ཐོན་ཤུགས་ཚུ་ག་ནི་ཡང་མེན་པས་པ་ལགས། ད་རེས་ང་བཅས་ར་རྒྱལ་ཁབ་ནང་ལུ་རྫོང་ཁག་གི་གནས་ཚད་ཁར་ཏེ་ཚོང་སྒྱུར་འཐབ་ཁོངས་རྩི་རང་རྫོང་ཁག་འདི་སོ་ནམ་དང་སྒོ་ནོར་གྱི་ཐོན་སྐྱེད་དྲག་ཤོས་ཨིན་པས་ཟེར། ཨིན་རུང་མ་འོངས་པའི་ནང་ལུ་མི་ནང་ལུ་མི་འབུམ་ས་ཡ་ལས་བཅད་དེ་འོང་པའི་སྒང་ལས་ཏེ་ནཱ་གི་ཐོན་ཤུགས་ཚུ་མི་དག་པ་ཅིག་བ་གིས་མི་ཁྱབ་ནི་མས་ཟེར། ཨ་ནི་འབདཝ་ད་ལོག་ཐབས་རྐྱབ་རྐྱབ་དགོ་པ་ཅིན་ད་རེས་ཀྱི་འཆར་གཞི་ག་ཡོད་མི་དེ་གིས་འདི་མི་བཏུབ་པས་ཟེར། ཨ་ནི་གཙོ་རིམ་ར་འབད་རུང་ཐེབས་སྦེ་སྒྲིག་དགོ་པས། འཆར་གཞི་ར་འབད་རུང་གཞན་དང་མ་འདྲཝ་འོང་སྟེ་གིས་སྦེ་འབད་དགོ་པས་ཟེར། ང་བཅས་ཀྱིས་ས་གོ་ནང་ཤེས་བལྟཝ་ད་ལུ་ས་གོ་མང་ཤོས་ཅིག་འདི་བཟའ་སྤྱོད་འབད་དེ་གིས་སྦེ་ར་འདུག་པ་ལགས། དེ་ལས་བཟའ་སྤྱོད་མ་འབད་བར་ལུས་མི་ལེ་ཤ་འདུག་ཟེར། ཨ་ནི་འབདཝ་ད་འདི་ཚུ་ལོག་ག་ར་བཟའ་སྤྱོད་འབད་དགོཔ་ཁག་ཆེ། ཨ་ནི་འབདཝ་ད་འཆར་གཞི་དང་གཙོ་རིམ་སྒྲིག་སྟེ་གིས་སྦེ་ཏེ་ཕྱག་ལཱ་གནང་ནི་ནང་ལུ་རྫོང་ཁག་གི་འགན་ཁུར་ཐེབས་ཅིག་ག་ཅི་ར་བཞེས་དོ་ག་ཟེར་ལགས། ལོག་ཐབས་སྦེ་བཏོན་ནི་ཟེར་བ་ཧ་ཟེར་རྒྱུ་མིན་འདུག་པ་སྨོ་ལགས། གནམ་མེད་ས་མེད་ཏེ་འབོར་ཆེ་ཏོག་སྦེ་བཏོན་མ་ཚུགས་རུང་ཏེ་ཉུང་ཀུ་སྦེ་བཏོན་ཏེ་ར་འབད་རུང་ཏེ་རང་བཞིན་སྦེ་བཏོན་ནི་སྦེ་ལགས། ཏེ་འདི་ལུ་འབད་དེ་ཏེ་གཙོ་བོ་དེ་སྦེ་བཏོན་དོ། རང་བཞིན་རྐྱངམ་ཅིག་མེན་པར་ཏེ་འདི་ཡང་སྤུས་ཚད་རན་ཏོག་ཏོ་སྦེ་ཏེ་མར་དགེ་ལེགས་ཕུག་དྲན་ཤེས་ཁྲོམ་ལུ་ག་ཅི་དགོཔ་ཨིན་ན་སྔོན་མ་ར་ཚར་ཅིག་འོས་འབབ་ཅིག་བལྟ་སྦེ་འདི་ང་བཅས་ནཱ་རྩི་རང་རྫོང་ཁག་ནང་རང་བཞིན་གྱིས་སྦེ་རང་བཏོན་ཏེ་སྤུས་ཚད་རན་ཏོག་ཏོ་སྦེ་རྫས་སྦྱོར་ག་ཅི་ཡང་མ་བླུགས་པར་དེ་སྦེ་བཏོན་ནི་གི་ཏེ་འདི་ཡང་གཅིག་འདི་ཨིན་ཟེར་ཞུ་ནི་ལགས། ཏེ་གཅིག་འདི་ནཱ་གིས་གསུངས་དོ་བཟུམ་སྦེ་ང་བཅས་ནཱ་རྩི་རང་རྫོང་ཁག་ལུ་ཏེ་སྔོན་མ་རི་དྭགས་སེམས་ཅན་གྱི་དཀའ་ངལ་ཡོད་ལགས། དེ་ལས་བཟའ་སྤྱོད་མ་འབད་བར་ས་གོ་དེ་སྦེ་བཞག་མི་ལེ་ཤ་ཡོད་ཟེར་ཞུ་ནི་ལགས། ཏེ་དེ་སྦེ་ཡོད་ཞིནམ་ལས་བརྟེན་ཏེ་ང་བཅས་ནཱ་ང་བཅས་རྫོང་ཁག་གི་མི་ཚུ་མར་བཏང་ཞིནམ་ལས་པུ་ར་དབྱེ་ཞིབ་འབད་ཞིནམ་ལས་མི་སེར་ཚུ་གིས་དང་འདོད་ཡོད་ག་མེད་ག་བལྟ་ཞིནམ་ལས་ལགས། དེ་ལས་ཁོང་དང་འདོད་ཡོད། ད་ང་བཅས་སྔོན་མ་བཟའ་སྤྱོད་འབད་མ་ཚུགས། ད་བཟའ་སྤྱོད་འབད་ནི་ཟེར་མི་འབད་མི་ཚུ་ཏེ་ང་བཅས་ཀྱིས་ཆ་རོགས་ག་ཅི་འབད་བྱིན་ཟེར་བ་ཅིན་ཨ་ནི་ང་བཅས་ས་གི་འཛིན་སྐྱོང་གི་ལས་རིམ་ཏེ་འདི་ཚུ་ཏེ་གོང་ཚད་མར་ཕབ་སྦེ་ལགས། ང་བཅས་ཀྱིས་ཨ་ནི་གོང་ཚད་མར་ཕབ་མེན་པར་ཨ་ནི་ཀོསཊ་ཤེ་རིང་ནང་སྦེ་ཏེ་ཨ་ནི་འབད་དོ་ཟེར་ཞུ་ནི་ལགས། ཏེ་ང་བཅས་ད་ལྟོ་ཐོ་ནང་འབད་བ་ཅིན་ཡོདཔ་ཅིག་ཨེ་ཀར་500་ལྷགཔ་ཅིག་འབད་ཚར་ཡི་ཟེར་ཞུ་ནི་ལགས། ཏེ་ལ་ལུ་འབད་བའི་སྒང་ཡོད་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་མར་དཀྱིལ་འཁོར་ཐང་འབད་དོ། ཏེ་ཕར་པ་ས་གླིང་གི་འོག་ཚུ་ནང་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ག་ཅི་འབད་དོ་ཟེར་བ་ཅིན་ད་ཨ་ནི་ས་སྔོན་མ་མཐའ་འཁོར་ལུ་ཡོད་མི་ཚུ་ད་ལོག་སྟེ་བཟའ་སྤྱོད་ལུ་འབད་ནིའི་དོན་ལུ་ཏེ་ང་བཅས་ར་གཞུང་གིས་ཡར་ལས་མར་གནང་སྟེ་ལགས། གཙོ་རིམ་སྒྲིག་སྟེ་ལགས། ང་བཅས་ཨ་ནི་ཅེན་ལིང་ཕེན་སིང་ལགས། ཨ་ནི་ཏེ་ཨ་ནི་ལྕགས་ཀྱི་དྲ་མིག་གི་ཨ་ནི་པུ་ར་བསྒོར་ཏེ་ད་ང་བཅས་སེམས་སྐྱོང་ལུ་རྐྱབ་ཚར་ཡི་ཟེར་ཞུ་ནི་ལགས། དེ་ལས་མར་ཕར་གྱི་མེ་འབྲས་སྒང་གི་རྐྱབ་ཚར་ཡི། དེ་ལས་མར་མཚོ་གླིང་སྒང་གི་དེ་ལས་རྒེད་འོག་གཞན་མི་རྒེད་འོག་ནང་འདི་རྒེད་འོག་རེ་རེ་ནང་ད་ལྟོ་ལས་འགུལ་རེ་རེ་འདི་ཏེ་འདི་འབད་བའི་སྒང་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་གིས་ད་ཏེ་ས་གཞི་མངམ་ ཏེ་ང་བཅས་ས་བཅུད་འབད་ཚུགས་པ་ཅིན་ཏེ་དེ་ལུ་ཡང་ཏེ་ཐོན་སྐྱེད་ལུ་ཕན་ཐོགས་འོང་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ནཱ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕན་ཐོགས་དང་མ་འོངས་པའི་གི་གོ་སྐབས་འོས་འབབ་ཚུ་གི་ལོ་རྒྱུས་ཐོན་འབདཝ་ད་ནཱ་རྒེད་འོག་ནང་ལས་ཕར་ཡང་རྒེད་འོག་གཉིས་གསུམ་ཅིག་གིས་ར་ཐུགས་ཀྱི་ས་ཆ་བཞེསཔ་ཨིན་པས་ཟེར། ད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འོང་དོ་ཟེར་ང་བཅས་ཀྱིས་མ་གི་གོ་སྐབས་སྦོམ་ཅིག་ག་ནི་ཡང་ལེན་མ་ཚུགསཔ་ལས་ནཱ་མི་ལ་ལུ་ཅིག་གིས་ས་ཚོང་སྒྱུར་འཐབ་ནི་འགོ་བཙུགས་ད་ཡི་ཟེར། ཏེ་ས་གི་གོང་ཚད་ར་འབད་རུང་ཧེ་མ་གཅིག་ཐོབ་ས་གཉིས་གཉིས་གསུམ་གསུམ་དེ་རེ་ཡར་སེང་སོང་སྟེ་གི་སྦེ་ཡོད་ཟེར། ཨ་ནི་འདི་ཧིང་སངས་ས་སྦེ་མིན་འདུག་ཟེར། རྒེད་འོག་གི་གནས་ཚད་ཁར་ལུ་མི་སེར་ཚུ་གིས་ད་རང་རང་བཞགཔ་དྲག་ག་ཡང་བཙོང་པ་ཅིན་དྲག་ག། ཨ་ནི་འབདཝ་ད་རྫོང་ཁག་གི་ཁ་ཐུག་ལས་ཨ་ནི་བཟུམ་ནང་ལུ་མི་གི་མནོ་ཐངས་བྱ་ཐངས་ནང་ལུ་བསྒྱུར་བཅོས་ཅིག་འབད་དགོ་ལྡབ་འགྱུར་ཅིག་འབད་དགོཔ་ཁག་ཆེ་ཟེར། ཨ་ནི་འབདཝ་ད་ཡང་ཅིན་བཞག་ཟེར་ཡང་ཅིན་བཙོང་ཟེར་གྱི་ལམ་སྟོན་ཅིག་སྦེ་བར་འཛུལ་གྱི་ཐབས་ཤེས་གནས་སྐབས་ཅིག་ག་ཅི་སྟོན་ཏེ་གི་སྦེ་ཕྱག་ལཱ་གནང་དོ་ག་ཟེར་མི་ཅིག། ཏེ་འདི་ཡང་མ་པ་ང་བཅས་ཀྱིས་ཤེས་ལགས། ཁོང་ནི་ད་ས་གི་གོང་ཚད་ཏེ་གནམ་མེད་ས་མེད་ཡར་འཛེགས་འགྱོཝ་མས་ཟེར་ལགས། ཏེ་འདི་མང་ཤོས་ཅིག་གིས་ར་མར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཨིན་པས་ཟེར། ཏེ་མ་པ་གཅིག་འདི་ཨིན་ལགས། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཨིན་ཟེར་ཞུ་ནི་ཨིན་ལགས། ཏེ་མ་པ་སྤྱིར་བཏང་གི་ད་འདི་ར་འབད་རུང་ཏེ་ང་བཅས་རྩི་རང་རྫོང་ཁག་འདི་ཏེ་ས་ཆགས་ཚུལ་ལས་འབད་དེ་འབད་རུང་འདྲ། དེ་ལས་གནམ་གཤིས་གནས་སྟངས་ལས་འབད་དེ་འབད་རུང་འདྲ། ཏེ་ཨ་ནི་སྡོད་ནི་དགའ་ཏོག་ཏོ་ཡོདཔ་ལགས། ཏེ་ཨ་ནི་འབད་བའི་སྐབས་ལུ་ཏེ་ས་གི་གོང་འདི་ཏེ་སྔ་མ་ལས་ར་ཡར་འཛེགས་ཏེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་དེ་སྦེ་བལྟཝ་ད་ལུ་ཏེ་ཨ་ནི་ས་ཉོ་མི་ཚུ་ཏེ་མང་ཤོས་ར་ང་བཅས་ཨ་ནི་གཞུང་གཡོགཔ་བགྲེསཔ་གཞུང་གཡོགཔ་ཚུ། དེ་ལས་མར་དགེ་ལེགས་ཕུག་དྲན་ཤེས་ཁྲོམ་ནང་མར་ལུ་སྒྲིག་མ་བཅུག་མི་ཚུ་ཏེ་མར་སྡོད་མ་ཚུགས་མི་ཚུ་ཨིན་མས་པ་ལགས། ཏེ་ཨ་ནི་ཚུ་འོངམ་ད་ལུ་ཏེ་དེ་ཚུ་ལུ་ཏེ་ད་ས་ཉོ་ཚོང་འབད་བའི་སྐབས་ད་ལུ་ཏེ་ཉོ་ནི་བཙོང་ནི་འབད་བའི་སྐབས་ད་ལུ་ཏེ་ང་བཅས་ཀྱིས་ད་ལྟོ་འདི་ག་ཅི་ཡང་མ་འབད་ཟེར་ཞུ་ནི་ལགས། ཏེ་གཅིག་ལས་བལྟ་བ་ཅིན་འབད་དགོཔ་ག་ཅི་ཡང་མིན་འདུག་ཟེར་ཞུ་ནི་ལགས། ཏེ་ད་ཁོང་ཨ་ནི་ས་འདི་ཁོང་ར་ཚུ་གི་ཁོང་ར་སྒེར་གྱི་མས། ཏེ་བཙོང་ན་བཞག་ན་འདི་ཁོང་ར་གི་ཁེ་དབང་མས་ཟེར་མནོ་ཡི་ལགས། ཏེ་གཅིག་འདི་ཏེ་ཨིན་དེ་འབད་ས་ཅི་རུང་ཏེ་ལ་ལུ་འདི་ང་བཅས་ཀྱིས་དགོ་མས་ལགས། ཏེ་ལ་ལུ་འདི་རོགས་ཁོང་ར་ཚུ་གིས་ར་འོང་མས། ལ་ལུ་ང་བཅས་ཀྱིས་དགོ་པའི་སྐབས་ད་ལུ་ཏེ་ལ་ལུ་གིས་ཁ་དབང་བཀོ་བཀལ་ཏེ་ད་དབང་འཛིན་འབད་དེ་ཏེ་ཧམ་འཛུལ་འབད་དེ་ཏེ་ས་ཨ་ནི་བཟུམ་སྦེ་ཉོ་ཚོང་འབད་བའི་གི་ཨ་ནི་ཚུ་དགོ་མས་ལགས། ཏེ་འདི་ནང་འབདན་ཏེ་ང་བཅས་ཀྱིས་བར་འཛུལ་འབད་དེ་ཏེ་ཁོང་ཚུ་གི་མི་སེར་ཚུ་གི་རྒྱབ་ལེན་ཏེ་ཏེ་ང་བཅས་དེ་སྦེ་འབད་བཅུག་ནི་མེད་ཟེར་ཞུ་ནི་ལགས། དེ་ལས་ཅིག་ང་བཅས་ཀྱིས་ག་དེ་ག་ཅི་འབད་དོ་ཟེར་བ་ཅིན་ཏེ་ང་བཅས་ནཱ་མར་རྒེད་འོག་ལས་འགྱོ་སྤྱི་འོག་འཛོམས་འདུ་རེ་འབད་རྒེད་འོག་འཛོམས་འདུ་རེ་འབད་ཏེ་མི་སེར་འགོ་ཁྲིདཔ་ཚུ་ལས་ཏེ་ང་བཅས་ཀྱིས་བརྡ་བརྒྱུད་འབད་དེ་ཡོད་ཟེར་ཞུ་ནི་ལགས། དེ་ལས་ཁོང་ར་མི་ཏེ་ང་བཅས་མར་སྤྱི་འོག་ལས་བཤལ་ཏེ་འགྱོ་སྟེ་མི་ཨ་ནི་སྒོ་བཤལ་འགྱོ་བའི་སྐབས་ད་ལུ་ཏེ་ང་བཅས་གོ་བ་བརྡ་སྤྲོད་དེ་སྤྲོད་དོ་ལགས། ཨ་ནི་ད་ས་གི་གོང་གནམ་མེད་ས་མེད་འཛེགས་འགྱོ་ནུག་ཟེར། དེ་ལས་ཏེ་བཙོང་ན་མ་བཙོང་ན་བཞག་ན་མ་བཞག་ན་ཏེ་ཁྱོད་ར་ཚུ་གི་ཨ་ནི་མས་ཟེར། ཏེ་ང་བཅས་ཀྱིས་བལྟ་དོ་བཟུམ་འབད་བ་ཅིན་ཏེ་ས་འདི་རང་རང་ལུ་ཁག་ཆེ་ཟེར། རང་ལུ་ཕན་ཐོགས་རང་གི་བུ་གཞི་ལུ་ཕན་ཐོགས་ཟེར། མ་འོངས་པ་ལུ་གནམ་མེད་ས་མེད་ཕན་ཐོགས་ཟེར། ཏེ་ད་ང་བཅས་ཀྱིས་ཏེ་ཁྱོད་ཚུ་ལུ་གོ་བ་འདི་ག་ཅི་བྱིན་ནི་ཟེར་བ་ཅིན་ཏེ་ས་མ་བཙོང་ཟེར་བཞག་ཟེར། ཏེ་དེ་སྦེ་ར་ཏེ་གོ་བ་བྱིན་དོ་ཟེར་ཞུ་ནི་ལགས། ད་རེས་ཀྱི་གོ་སྐབས་ཆུང་ཀུ་ཅིག་འདི་ལོག་ཤུལ་ལས་སྦོམ་སྦེ་སོ་སོ་ཨ་ནི་སྦེ་ཨ་ནི་བཟུམ་སྦེ། ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་རྫོང་བདག། ད་ས་གོ་ཐེམ་ཐེ་ཁ་ལས་ཕར་ག་ཏེ་ར་འགྱོ་རུང་ང་བཅས་མ་འོངས་པའི་གི་ལམ་ཅིག་ག་དེ་སྦེ་ཡོད་ག་ཅིག་རྫོང་བདག་ཚུ་ལུ་དེ་སྦེ་ཞུ་ནི་ཡོད་ཟེར། ད་ཅིག་འདི་ནཱ་ས་གོ་ནང་ད་རེས་ཡོད་མི་ཚུ་གི་དཀའ་ངལ་རེ་རེ་གཉིས་གཉིས་ཞུ་དོ་ཟེར། ད་ཅི་གོང་ལས་ནཱ་གིས་བཀའ་གནང་ཡི་སྨོ་ལགས། ང་བཅས་རྩི་རང་དགེ་ལེགས་ཕུག་གི་དོན་ལུ་ང་བཅས་མ་འོངས་པའི་གི་གཞི་རྟེན་མཐུན་རྐྱེན་ཚུ་གྲ་སྒྲིག་ཨ་ནི་སྦེ་ཡོད། འཆར་གཞི་གི་ལས་རིམ་ཚུ་ཨ་ནི་སྦེ་སྒྲིག་སྟེ་ཡོད་ཟེརཝ་ད་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཅིག་འདི་ཧེ་མ་ལས་རྐྱབ་ཚར་མི་ཚུ་ད་རེས་ལག་ལེན་འཐབ་ཚུགས་ག་མི་ཚུགས་ག་གི་གནས་སྟངས་ཚུ་ཡང་གཟིགས་དགོཔ་འདུག་ཟེར། ང་ར་རྒེད་འོག་བཤལ་སྦེ་འགྱོཝ་ད་ལུ་རྒེད་འོག་དཔེ་འབད་བ་ཅིན་སེམས་ལྗོངས་ལུ་ཨིན་པས་ལགས། ནང་བཟོ་དང་བཟོ་གྲྭ་ཆུང་བའི་གི་གླིང་ག་ཅིག་ཧེ་མ་ལས་རྐྱབ་ཚར་ལག་ལེན་མེད་པར་ད་རེས་ཀྱི་བར་ན་ཡང་དེ་སྦེ་ལུས་ཏེ་གི་སྦེ་འདུག་ཟེར། དེ་ཡང་རྩི་རང་སྟོད་བཟུམ་ཅིག་འབད་བ་ཅིན་ཧིན་དུ་གི་མན་དིར་ཅིག་དེ་སྦེ་ལུས་ཏེ་གི་སྦེ་འདུག། དེ་ལས་མར་སྤུངས་ཐང་ཆུ་བཟུམ་ཅིག་འབད་བ་ཅིན་དུར་ཁྲོད་ཅིག། ཏེ་ནཱ་ཏེ་དུར་ཁྲོད་སྦེ་རྐྱབ་ཚརཝ་ད་ལག་ལེན་འཐབ་མི་མེད། ད་རེས་ཡར་ཨིན་ལོ་མར་ཨིན་ལོ་ཟེར་ཨ་ནི་བཟུམ་མའི་གི་ཉག་ཉོག་ཐོན་ཏེ་གི་སྦེ་འདུག་ཟེར། ཨིན་རུང་ཐབས་ཤེས་གནས་སྐབས་འདི་ཡོདཔ་སྦེ་སྐབས་སུ་གི་དེ་སྦེ་ར་སླབ་སྟེ་ཟེར། ཨ་ནི་འབདཝ་ད་ཨ་ནི་བཟུམ་ནང་ལུ་འདི་རྫོང་ཁག་གི་འགན་ཁུར་སྦོམ་ཅིག་འབག་སྟེ་ར་དུར་ཁྲོད་རེ་མཛད་དགོཔ་བཟུམ་སྦེ་ང་བཅས་ཨ་ནི་མཇལཝ་མས་ཟེར། ཏེ་ཨ་ནི་ཅིག་རྫོང་ཁག་གི་ཕྱག་འགན་ག་དེ་སྦེ་བསྣམ་དོ་ག་ཟེར། ཏེ་ཨ་ནི་ཚུ་འདི་ད་རུང་འབྲུག་རྒྱང་བསྒྲགས་དང་དེ་ལས་ང་བཅས་རོ་ཡལ་ཨོ་ཌིཊ་ཨོ་ཐོ་རི་ཊི་གི་འདི་ཚུ་ལས་ཀྱི་དྲི་བ་ལེ་ཤ་ཅིག་བཀོདཔ་མས་ཟེར་ཞུ་ནི་ལགས། ཏེ་ད་ཨ་ནི་བཟུམ་བཀོད་འོངམ་ད་ཏེ་འདི་ནང་ཨ་ནི་བཟུམ་ནང་ཏེ་ང་བཅས་རྫོང་ཁག་ཁ་ཐུག་ལས་འབྲུག་རྒྱང་བསྒྲགས་ལུ་ཏེ་ད་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཐད་ཐད་ང་བཅས་ཀྱིས་མི་ཤེས་པས་ལགས། ཨ་ནི་ཟ་ཁང་ཟུར་ཁང་ལས་མར་ཨ་ནི་བཟུམ་ཐོན་སྡོདཔ་ད་ལུ་ལགས། ད་ཨ་ནི་འབད་བའི་སྐབས་ད་ལུ་ང་བཅས་ལུ་དྲི་བ་ལེ་ཤ་ར་བཀོད་མི་ཐོན་ཡི་ཟེར་ཞུ་ནི་ལགས། ཏེ་འབྲུག་རྒྱང་བསྒྲགས་ཀྱིས་ཡང་དྲི་བ་ལེ་ཤ་ཅིག་ར་བཀོད་ཡི་ཟེར་ཞུ་ནི་ལགས། ཏེ་དྲི་བ་བཀོད་འོངམ་དེ་སྦེ་ཐོན་འོངམ་ད་ལུ་ང་བཅས་དེ་སྦེ་མ་ཤར་ཟེར་ཞུ་ནི་ལགས། ད་དཔྱེ་སྦེ་ཞུ་བ་ཅིན་ལགས་མར་ཨ་ནི་སེམས་ལྗོངས་རྒེད་འོག་གི་མར་ང་བཅས་ཨ་ནི་CSR པཱརཀ་ཟེར་མས་ལགས། ཏེ་ཨ་ནི་འདི་ང་བཅས་ཀྱིས་རུང་མར་བྲིག་ས་ཟེར་ལས་འགུལ་ཅིག་ལགས། སོ་ནམ་ལྷན་ཁག་གི་ལས་འགུལ་ཅིག་མར་དགེ་ལེགས་ཕུག་ལུ་ཡིག་ཚང་ལྟེ་བ་འདི་མར་དགེ་ལེགས་ཕུག་ཨིན་ལགས། ཨ་ནི་དང་ང་བཅས་རྫོང་ཁག་དེ་ལས་མར་རུང་ཕུན་ཚོགས་གླིང་ལུ་རུང་ཨ་ནི་སྒེར་སྡེ་གི་མི་ཅིག་འདུག་ལགས། དེ་ལས་ཡང་ང་བཅས་སོ་ནམ་ལྷན་ཁང་གི་ང་བཅས་ཁ་སླབ་འདི་ལགས། སོ་ནམ་ལྷན་ཁང་གི་ཡང་སྒོ་ནོར་ལས་ཁུངས་ཅིག་ཁར་ང་བཅས་བསྟུན་གྲོས་མ་བཏུབ་བཏུབ་སྦེ་འབད་དེ་ཨ་མི་ས་གོ་འདི་ནང་འདི་ང་བཅས་འགྱུར་བ་ལེགས་ཤོམ་སྦེ་འབག་དགོ་ནི་སྦེ་འདི་ཚུ་ག་ར་བློ་སླབ་སྟེ་ཏེ་ཡིག་ཆ་ཚུ་ག་ར་འདི་མེན་པར་ཡང་ཏེ་ཡང་Department of Trade ཏེ་ཨ་ནི་ཚུ་དང་ཁ་སླབ་སྟེ་ང་བཅས་ཀྱིས་འཆར་གཞི་འདི་མ་བཏུབ་བཏུབ་སྦེ་བཟོ་སྟེ་ད་ཡུདཔ་ཅིག་ཟླཝ་གཅིག་དང་གཉིས་ཀྱི་བར་ན་ར་ང་བཅས་ཀྱིས་འགོ་བཙུགས་ཚུགསཔ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ལན་མི་ཐོན་ག་ལགས། ལན་མི་ཐོན་ལགས། ལགས། ས་ཨ་ནི་ད་ཨ་ནི་ཡང་ང་བཅས་ཨ་ནི་ཀོསཊ་ཤེ་རིང་ནང་ཨིན་ལགས། ཁོང་སྒེར་སྡེ་གི་མར་གཞི་རྟེན་མཁོ་ཆས་ཚུ་ག་ར་ཁོང་ར་སྒེར་སྡེ་གིས་སྦེ་རྐྱབ་ཞིནམ་ལས་ལགས། ཨ་ནི་ཁྱིམ་དང་ཨ་ནི་ཚུ་ག་ཅི་དགོཔ་ཨིན་ན། ཏེ་འདི་ནང་ང་བཅས་ཀྱིས་བཅའ་གཞི་དགོཔ་ཚུ་འདི་ང་བཅས་གཞུང་གིས་སྦེ་གནང་ནི་སྦེ། ནམ་དེ་ཅིག་ཁར་འགོ་བཙུགས་འོང་། ཏེ་མ་པ་ད་ལྟོ་ད་ཁ་སླབ་ནི་འདི་འགོ་བཙུགས་ཡི་ཟེར་ཞུ་ནི་ལགས། ཁ་སླབ་སྦེ་ད་ཡིག་ཆ་ཚུ་དེ་ལས་ཨ་ནི་ས་བཀྲ་ཚུ་ག་ར་བཟོ་ཚར་ཡི་ཟེར་ཞུ་ནི་ལགས། དེ་ལས་ཨ་ནི་ཚུ་དེ་ལས་ད་ལྟོ་ཡང་བསྟན་རྒྱས་ལྷན་ཁག་ཚུ་གཅིག་ཁར་ཡང་MOIC ཏེ་ཨ་ནི་ཚུ་གཅིག་ཁར་ཏེ་ད་ལེགས་ཤོམ་སྦེ་བསྟུན་གྲོས་ལེགས་ཤོམ་སྦེ་གནང་ཞིནམ་ལས་ཏེ་ང་བཅས་མགྱོགས་པ་འགོ་བཙུགས་འོང་ཟེར་ཞུ་ནི་ལགས། ལགས་ལགས། ཨ་ནི་དུར་ཁྲོད་དང་ཡང་ཧིན་དུ་མན་དིར་གྱི་ཐད་ཁར་ལྷོདཔ་ད་རྒཔོ་ཁོང་ར་གིས་ཐབས་ཤེས་གནས་སྐབས་སྟོན་དོ་ཟེར་ཐེབས་སྦེ་འབད་ནི་གི་གདོང་ཁ་གུ་ཨིན། དེ་ལས་ཅིག་འདི་གྲྭ་ས་ལུ་སྤྲོད་ནི་གི་ལོ་རྒྱུས་སླབ་པའི་སྒང་ཡོད་ཟེར་ཨ་ནི་སྦེ་འདུག་ལགས། དེ་ཚུ་ཧེ་མ་འབད་ཟེར་དེ་སྦེ་ལུས་པས། ད་རེས་ལོག་ཨ་ནི་སྦེ་ཐུག་སྦེ་སྦེ་ཐབས་ཤེས་གནས་སྐབས་གསརཔ་སྟོན་མི་དེ་ལེགས་ཤོམ་ཨིན་པས་ཟེར། ཅིག་ནཱ་རྩི་རང་རྫོང་ཁག་གི་ཁྱད་ཆོས་འདི་བལྟ་བ་ཅིན་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཨིན་པས་ཟེར། ཨིན་རུང་ནཱ་ཁྲོམ་གྱི་ས་གོ་ནང་འབད་བ་ཅིན་ཚོང་སྒྱུར་འཐབ་ས་གི་ས་གོ་ཅིག་ལེགས་ཤོམ་མིན་འདུག་ཟེར་ང་བཅས་ཀྱི་མཐོང་སྣང་ནང་ཨ་ནི་སྦེ་མཐོངམ་མས་ལགས། ད་ལྟོ་ཡོད་མི་ཚུ་ཆུ་ཤུབས་གུ་རེ་སྤུབ། ཏེ་ཡོད་མི་ཚུ་གིས་བདག་འཛིན་ལེགས་ཤོམ་མ་འབད་དོ་བཟུམ་སྦེ་ཨ་ནི་བཟུམ་མའི་གི་མཐོང་སྣང་མཐོང་འབདཝ་ད་སོ་ནམ་དང་སྒོ་ནོར་གྱི་ཐོན་སྐྱེད་འབད་ས་ལེ་ཤ་ཐོན་པས། ཁོང་ར་ཚོང་སྒྱུར་འཐབ་ས་གི་ས་གོ་ཅིག་བདེ་ཏོག་ཏོ་མིན་འདུག། ད་འདི་ནང་ལུ་རྫོང་ཁག་གི་ད་ཁྲོམ་སྡེ་གི་ཁ་ཐུག་ལས་ག་ཅི་ཅིག་འབད་དོ་ག་ཟེར་མི་ཅིག་རེ་བ་རེ་ཆེ་ཅིག་ཨ་ནི་སྐྱེད་ཅི་པས་ལགས། དེ་ཅིག། ཏེ་དེ་ཡང་ཁོང་དཀའ་ངལ་འདི་ང་བཅས་ཀྱིས་ཤེས་ཟེར་ཞུ་ནི་ལགས། ཏེ་དཀའ་ངལ་ཨ་ནི་བཟུམ་ཡོད་ཞིནམ་ལས་ར་ང་བཅས་ད་ལྟོ་མར་ཨ་ནི་ཌམ་བུ་པཱརཀ་འདི་ནང་ལགས། ཏེ་ཨ་མི་ནང་ཁོང་ཨ་ནི་སོ་ནམ་དང་སྒོ་ནོར་གྱི་ཚོང་རྐྱབ་མི་ཚུ་ལུ་ང་བཅས་ས་གོ་རྐྱབ་ནི་གི་ཨ་ནི་ཡོད་ལགས། ཏེ་ཨ་ནི་བཟུམ་མར་ཀེཊ་ཤེཌ་བཟུམ་སྦེ་ལགས། ཨ་ནི་བཟུམ་རྐྱབ་ནི་ཡོད་ཟེར་ཞུ་ནི་ལགས། ཏེ་འདི་འདི་ང་བཅས་ལཱ་འགོ་བཙུགས་ཏེ་ལགས། ལཱ་འགོ་བཙུགས་སྦེ། ཏེ་ད་ཏེ་མ་ཕུགས་ཀྱི་དོན་ལུ་ལགས། ད་ལོ་གཅིག་དང་གཉིས་ཀྱི་བར་ན་ལགས། ཏེ་ང་བཅས་ཀྱིས་ཨ་ནི་ད་ལྟོ་ཕར་ཁོང་ཨ་ནི་ཚོད་བསྲེ་བཙོང་ས་གི་ས་གོ་འདི་ནང་ར་ལགས། ད་ཨ་ཕི་ནང་ང་བཅས་ཀྱི་ཨིན་ཇི་ནེར་ཚུ་དང་ཤ་ང་བཅས་ནཱ་སྡེ་ཚན་ཅིག་འགྱོ་སྦེ་ཏེ་ད་འདི་ནང་ང་ར་འགྱོ་ཡི་ཟེར་ཞུ་ནི་ལགས། ས་གོ་ཚུ་བལྟ་མ་བཏུབ་བཏུབ་སྦེ་བལྟ་ཞིནམ་ལས་དེ་ལས་ང་བཅས་ད་ལྟོ་ས་བཀྲ་བཟོ་བའི་སྒང་ཡོད་ཟེར་ཞུ་ནི་ལགས། ཏེ་ས་བཀྲ་འདི་ག་དེ་སྨོ་ཟེར་བ་ཅིན་ཏེ་ད་ཁྱིམ་ཐོག་གཉིས་སྦེ་འོང་ག་གསུམ་སྦེ་འོང་ག་བཞི་སྦེ་འོང་ག་དེ་འདི་ང་བཅས་ཀྱིས་ཏེ་མར་ཨ་ནི་བལྟ་འོང་ཟེར་ཞུ་ནི་ལགས། ཏེ་ད་ལྟོ་གནས་སྐབས་འདི་ག་དེ་སྨོ་ཟེར་བ་ཅིན་ཏེ་དང་པ་མར་ཨ་ནི་མར་གྲའུནཌ་ཕོར་ནང་ལགས། ཨ་མི་ནང་འདི་ཏེ་ཨ་མི་ནང་འདི་ད་སྟབས་ཅིག་སྦེ་ཞུ་བ་ཅིན་ལགས། སྟབས་ཅིག་ཕར་སེམས་ལྗོངས་རྒེད་འོག་ལས་ཏེ་ད་དྲི་སེམས་སྒང་ཏེ་ཚོད་བསྲེ་གི་རིགས་འབག་འོང་པ་ཅིན་ཏེ་ཨ་ནི་འདི་མར་ཨ་མི་ནང་ལྷོད་ཞིནམ་ལས་ཏེ་འཛུལ་སྒོ་ཅིག་འོང་ལགས། ཏེ་འཛུལ་སྒོ་ཅིག་ནང་ལྷོད་ཞིནམ་ལས་ཏེ་ཨ་མི་ནང་པུ་ར་མར་འགྱོ་བཞག་ཞིནམ་ལས་དེ་ལས་ཨ་མི་ནང་ཨ་ནི་པེ་ཀིང་ཚུ་འབད་ཞིནམ་ལས་ལགས། གྲེ་ཌིང་པེ་ཀིང་ཚུ་འབད་ཞིནམ་ལས་དེ་ལས་ཨ་ནི་བཟུམ་ས་གོ་ཡང་བཟོ་བྱིན་ནི་ལགས་ཨ་མི་ནང་། དེ་ལས་ཕར་དོ་ལོ་རུམ་ཅིག་ནང་ཨ་ནི་ག་ཅི་ལོ་ང་བཅས་ར་ཨོག་ཤཱན་ཀོང་སི་འགྲན་བསྡུར་ནང་བཏང་ནི་གི་དེ་ལགས། ཏེ་ཨ་ནི་བཟུམ་ས་གོ་ཡང་བཟོ་བྱིན་སྦེ་ཏེ་འདི་ཚུ་ག་ར་ཚར་ཞིནམ་ལས་པེཀ་འབད་ཞིནམ་ལས་དེ་ལས་ཕར་སྒོ་སོ་སོ་ནང་ལས་མར་ཐོན་འགྱོ་ས་ལགས། ཏེ་ཨ་མི་ནང་ལས་འབད་ཞིནམ་ལས་སེམས་ལྗོངས་རྒེད་འོག་གི་ཨ་ནི་འདི་པུ་ར་པེ་ཀིང་འབད། དེ་ལས་གྲེ་ཌིང་དང་པེ་ཀིང་འབད་ཞིནམ་ལས་ཏེ་ག་རི་གཞན་ནང་ཏེ་ཨ་མི་ནང་ལས་མར་དགེ་ལེགས་ཕུག་བཏང་ན་ཐིམ་ཕུག་བཏང་ན་ག་ཏེ་བཏང་ན་ཏེ་ཨ་ནི་བཟུམ་ས་གོ་བཟོ་ནི་ཟེར་ཞུ་ནི་ལགས། ཏེ་ཨ་མི་ཏེ་འོག་ཐོག་འདི་ནང་ལས་ཏེ་ག་དེམ་ཅིག་སྦེ་ཏེ་འཕྲོ་ལས་ར་ང་བཅས་ཀྱིས་བཏང་མ་ཚུགས་པ་ཅིན་ལགས། ཏེ་ཨ་ནི་ཁོད་སྒྲོམ་ཀོལཌ་སི་ཊོ་རེཇ་རྐྱབ་སྟེ་ལགས། ཏེ་གནམ་མེད་ས་མེད་སྦོམ་སྦེ་མེན་པར་ལགས། མེ་ཊིག་ཊོན་གསུམ་ལྔ་དེ་ཅིག་ཤོང་མི་གི་ཏེ་ཨ་མི་ནང་ཏེ་ད་བདུན་ཕྲག་གཅིག་གཉིས་དེ་ཅིག་བཙོང་མ་ཚུགས་པ་ཅིན་ཨ་མི་ནང་བཞག་སྦེ་ཏེ་ཨ་ནི་བཟུམ་ས་གོ་བཟོ་ནི་ཟེར་ཞུ་ནི་ལགས། ཏེ་དེ་གི་ཡང་ཨ་ནི་ཕརསཊ་ཕོར་ནང་འབད་བ་ཅིན་ཏེ་ཨ་མི་ནང་འདི་པུ་ར་ང་བཅས་ཀྱི་ཨ་ནི་ཤ་ཁང་ཚུ་ཏེ་ཨ་མི་ནང་བཟོ་ནི་ཟེར་ཞུ་ནི་ལགས། ཏེ་དེ་གི་ཡང་ཐོག་གི་ཡང་ལྟག་ལུ་འདི་ལུ་ར་ཏེ་ང་བཅས་ར་ཨ་ནི་སོ་ནམ་གྱི་ཚོད་བསྲེ་ཚུ་དང་ཏེ་དེ་ཚུ་ག་ར་ཡང་ཐིམ་ཕུག་བཟུམ་སྦེ་ལགས། ཡང་ཀ་ཅ་ཁྲོམ་བཟུམ་སྦེ་ར་ལགས། ཏེ་ད་འབྲུ་སྣ་གུ་ག་ཏེ་བཙོང་ན་ས་གོ་བཙོང་ས་ཤིང་འབྲས་ཚུ་བཙོང་ས་གི་ དེ་ལས་ཨ་ནི་ཚོད་བསྲེ་རིགས་ཚུ་བཙོང་སའི་གི་ཨ་ནི་བཟུམ་ག་ར་བཟོ་སྟེ། ནམ་ལས་འགོ་བཙུགས་ནུག། ཏེ་ང་བཅས་ད་ལྟོ་ས་བཀྲ་བཟོ་བའི་སྒང་ཡོད་ཟེར་ཞུ་ནི་ལགས། ཏེ་ས་བཀྲ་བཟོ་ཚརཝ་ཅིག་ཏེ་ང་བཅས་ཀྱི་རེ་ཆ་འབད་བ་ཅིན་ཏེ་མར་བྲིག་ས་ཟེར་པྲོ་ཇེཀཊ་ཡོད་ལགས། ཏེ་ང་བཅས་ནཱ་རྩི་རང་རྫོང་ཁག་གི་ར་ཨ་ནི། ད་ཨ་ནི་འབད་བའི་སྐབས་ལུ་ཏེ་ད་ལྟོ་ཁོང་མར་ས་བཀྲ་བཟོ་བའི་སྒང་ཡོད། ས་བཀྲ་བཟོ་ཚརཝ་ཅིག་དེ་ལས་ཏེ་ང་བཅས་མ་དངུལ་འཚོལ་ཞིནམ་ལས་ཏེ་ད་ང་ད་ཨ་ནི་གི་འཆར་གཞི་ཨ་ནཱ་ར་ཏེ་ང་བཅས་འབད་ཚུགས་ཟེར་ཞུ་ནི་ལགས། འཆར་ལོ་ནང་ར་ད་ལས་ཨ་ནི་འཆར་ལོ་ནང་ར་འབད་ཚུགས་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ད་ལྟོ་ཚུན་ཚོད་ཀྱི་ནང་འཁོད་ནང་རྫོང་ཁག་བདག་སྐྱོང་དང་ས་གནས་གཞུང་གི་མཉམ་འབྲེལ་དང་གཅིག་མཐུན་ཚུ་དཔེ་སྟོན་བཏུབ་སྦེ་ཕྱག་ལཱ་གནང་སྟེ་གིས་ཏེ་གྲུབ་འབྲས་མ་བཏུབ་བཏུབ་སྦེ་ཐོན་ཏེ་གིས་འབད་འདུག་ཟེར། ནཱ་ལས་ཕར་ཡང་འཆར་གཞི་གི་རིམ་པ་གོང་འཕེལ་གྱི་ལས་སྣ་ཚུ་འདྲ་མ་འདྲ་ལེ་ཤ་སྒྲིག་སྟེ་གིས་འབད་འདུག། དེ་ཚུ་ཡང་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་ཤིང་འབྲས་ཀྱི་རིགས་བཙུགས་ནིའི་ས་གོ་ལྟེ་བ་བཟོ་སྐྲུན་གྱི་རིན་བསྡུར་ནང་ལུ་འགྱུར་བཅོས་དུམ་གྲ་ཅིག་འབད་དེ་ཡོད་ཟེར་མས། འབྲེལ་ཡོད་རིན་བསྡུར་པ་ཚུ་གིས་རིན་བསྡུར་གྱི་སྐབས་ལུ་འགྱུར་བཅོས་འབད་ཡོད་པའི་ཁ་ཚིག་འགན་ལེན་ལུ་གནས་ཏེ་བཀའ་དྲིན་བསྐྱང་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀོཊ་དང་སེཕ་ཊི་བུཊ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རང་ཟླ་དང་པའི་25ལས་27སྤྱི་ཟླ་3པའི་སྤྱི་ཚེས་13ལས་15ཚུན་ཉིན་གྲངས་གསུམ་གྱི་རིང་མོང་སྒར་ས་གླིང་རྒེད་འོག་གླིང་མི་ཐང་བདུད་དཔུང་ཟིལ་གནོན་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་མའི་ཚོགས་འབུམ་ཆེན་མོ་འདི་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཀྱི་ཐོག་མོང་སྒར་བཀའ་གདམས་དགོན་སྡེའི་མཚམས་པ་ཞལ་གྲངས་70ལྷག་ཙམ་གྱིས་གནང་ནི་ཟེར་མས། དེ་བཟུམ་སྦེ་ཉིནམ་གསུམ་པ་ལུ་རིན་པོ་ཆེ་གིས་མི་མང་ལུ་བསམ་པ་ལྷུན་གྲུབ་མའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་ལུང་ཕྱོགས་འདི་ནང་ལུ་ཡོད་པའི་གཞུང་གཡོགཔ་དང་ཚོང་པ་མི་སེར་དེ་ལས་ཁག་འབག་སྤྱི་མཐུན་ཐོག་ལོ་ལྟར་བཞིན་དུ་ཆོ་འཕྲུལ་ཟླ་བའི་དུས་ཆེན་ཁྱད་པར་ཅན་དང་འབྲེལ་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ལྷག་པར་དུ་དུས་ཆེན་གྱི་དམིགས་ཡུལ་ངོ་མ་འདི་མི་དབང་མངའ་བདག་རིན་པོ་ཆེའི་ཐུགས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་དང་རྡོ་རྗེ་ལུང་གློག་མེ་ལས་འགུལ་གསརཔ་གི་ལཱ་ཚུ་འགོ་བཙུགས་ཡོད་མི་འདི་མི་མཐུན་པའི་རྐྱེན་བར་ཆད་མེད་པར་ལེགས་ཤོམ་སྦེ་སྒྲུབ་ཐབས་ལུ་ཨིནམ་ལས་དད་ཅན་གྱི་མི་སེར་ཆེ་འབྲིང་ཆུང་གསུམ་གྱིས་ཐུགས་སྨོན་གནང་བར་བྱོན་གནང་ཟེར་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་7ཉིན་མ་ཆུ་ཚོད་1ལས་སྤྱི་ཚེས་8ནུབ་མོ་ཆུ་ཚོད་11ཚུན་དངུལ་ཁང་གི་རིམ་ལུགས་དུས་མཐུན་བཟོ་ནི་ཨིནམ་ལས་དེའི་སྐབས་ATM དང་E-Pay་BDB ཞབས་ཏོག་BIRT དེ་ལས་ཡོངས་འབྲེལ་ཐོག་རྩིས་ཁྲ་ཕྱེ་ནི་ཚུ་གི་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་བཀག་བཞག་ནི་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཨིནམ་ད་ཞབས་ཏོག་ལེན་ནི་གི་དོན་ལུ་ཧེ་མ་ལས་འཆར་གཞི་ཚུ་སྒྲིག་གནང་ཟེར་མས། དྷརྨ་མདོ་སྡེ་ཆོས་ཚོགས་ཀྱིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་འཕོ་བའི་དབང་ལུང་འདི་རྡོ་རྗེ་རྩེ་རིན་པོ་ཆེ་གིས་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དང་པའི་25ལུ་འཁོར་ལོ་སྦྱོར་དྲུག་གི་དབང་26 27 28ལུ་འཕོ་བ་དང་28ཤུལ་མ་ལུ་བདེ་མཆོག་ལྷན་སྐྱེས་ཀྱི་དབང་གནང་ནི་ཨིནམ་ལས་སྐྱ་སེར་ཕོ་མོ་རྣམས་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་178200དང་17805735ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་འོག་གི་RNR་ཇོབསི་ལས་འགུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བི་ཌིའོ་ཀོན་ཕ་རེནསི་ཨི་ཀུཝིབ་མེནཊ་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་17གྱི་ཉིན་མ་ཆུ་ཚོད་1གི་ནང་འཁོད་ལུ་བཙུགས་ཞིནམ་ལས་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795736གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ཟླ་དང་པའི་22དང་23སྤྱི་ཟླ་3པའི་སྤྱི་ཚེས་10དང་11ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ལས་ཚོགས་བཞུགས་དེ་ནང་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣའི་གྲོས་འཆར་ཚུ་ཆ་འཇོག་གནང་ནི་དང་རྩིས་ལོ་2025དང་2026ལོའི་བར་མཚམས་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་གྲོས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་སྡེའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་སྡེ་ཚན་ཁག་གི་འགོ་དཔོན་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་པོར་ཊེཊ་སི་ཊེནཌ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་17དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226000 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་དར་ཤིང་སྡིང་འབྲིང་རིམ་སློབ་གྲྭ་གོང་མ་ནང་གནས་འབྲེལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིནམ་ད་རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30ལུ་ཁ་ཕྱེ་ནི་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo, this is the English news segment of the BBS. I am Puke. In our main stories tonight, Bhutan honored with Destination of the Year Earthly Experiences Award in Germany. Mass NCD screening flags thousands with high blood pressure and blood sugar. And Ha tightens rules on smoking, waste and alcohol to boost tourism. Bhutan has added yet another feather to its cap by winning the Destination of the Year award in Germany, earning global recognition for promoting authentic and meaningful travel. According to the Department of Tourism, this marks the second time Bhutan has received a Patwa International Travel Award, reaffirming the country's leadership in responsible destination management. Winning the Destination of the Year, Earthly Experiences at ITB Berlin 2026 marks yet another milestone for Bhutan. The Pacific Area Travel Writers Association, or Patwa International Travel Awards Council and Board, presented the award. It is in recognition of Bhutan's steadfast commitment to sustainable tourism development, environmental conservation, and the promotion of authentic visitor experiences rooted in its unique cultural and natural heritage. Founded in 1999, Patwa is an international non-profit media organization that supports the growth and sustainable development of travel, tourism, hospitality, aviation, transportation, travel technology, and related services worldwide. About 10 tour operators have showcased their unique offerings, travel packages, and promoting Bhutan as an authentic and sustainable travel destination at the travel trade show. ITB Berlin, the world's leading travel trade show, organizes the event annually, while the Patwa International Travel Awards honors governments, destinations, brands, organizations, and individuals for their outstanding contributions to tourism promotion and development. At the same event, the director of the Department of Tourism also received the Patwa Gold Award for Ecological Tourism, Himalayan Region, for advancing Bhutan as a model for regenerative and sustainable tourism. This is Kinzang Lhaden for BBS News. What began as a solution to Thimphu's drainage problems is now affecting residents and businesses as drain upgrades continue across several areas of Thromde. Large trenches dug in front of houses and shops have made access difficult. Residents say the situation is affecting businesses and posing safety risks. This is the Changangkha area in Thimphu, where drain upgrade works are ongoing. Workers have dug up sections of the roadside and footpaths, leaving open trenches. The work began in November last year, but is yet to be completed. The situation is similar in Motithang and the city core areas. Pedestrians and parents say open and dug up drains along footpaths have created safety risks, especially for school-going children. Some residents also say that certain work sites lack proper safety measures. As parents, we fear our children might fall into the open drains. Drains are dug up everywhere, so we have to constantly watch and escort them. The Thromde and contractors are doing their best, but it would be better if more attention is given to safety. Business owners in the affected areas say the prolonged construction is hampering their operations. They say customers find it difficult to visit their shops. It is very inconvenient. Even when customers come, many turn back because they are afraid to cross the small temporary bridge placed over the drain. There is no other access to my shop. Earlier, when there was a proper footpath, my business was doing well. But it has been 3 months now, and my sales have dropped. I am even struggling to pay the rent. Since the drain and footpath are dug up, I hardly received any customers. I even had to close my shop for 2 months. I understand that they are working and I do not want it to stop, but I would be grateful if it could be completed a little faster. The dug up drains, blocked entrances, and uneven walkways are also slowing traffic in the area. With many work sites temporarily idle, BBS could only meet a few workers. They said the work is sometimes paused to allow the concrete to set. They also added that construction during winter is challenging due to ice and continuous flow of water in the drains. Thimphu Thromde said the project is nearing completion and they have nothing to say. The Thromde has issued a public notice on its social media page urging residents to cooperate and remain cautious. This is Sangay Chozom, BBS News. The Chief Justice of India, who is on a 4-day visit to Bhutan, said technology is already reshaping the justice system in India with e-courts and virtual hearings. Chief Justice Surya Kant shared this at the Wisdom for the Future Talk series in Thimphu today. He said this is helping make legal services more accessible, transparent, and efficient for citizens, replacing traditional court procedures. Traditionally, court processes rely on physical files, requiring individuals to be present in courts physically and written judgments. These procedures created structural barriers for many people, particularly the poor who had to travel long distances and navigate complex legal procedures. The Chief Justice said technology is now transforming the way courts function. Digital innovations such as e-filing and virtual hearings are changing this landscape. Citizens no longer need to navigate the physical and procedural complexities of the courts alone. They can track case progress online while sitting at home. Digital mediation, they can. And this technology has become the greater equalizer, bridging the gap between the law and the lives it is meant to serve. He said digital tools like online law libraries and AI translation are making legal knowledge more accessible, but stressed they should not compromise human dignity or careful handling of cases. The Jigme Singye Wangchuck School of Law organized the event to bring global leaders and experts to discuss on critical and forward-looking topics. Many initiatives have been undertaken within India's judicial system. Believing that this knowledge could also benefit our country and its people, we have involved relevant stakeholders in this session. While the Chief Justice stressed the need to embrace technology, he added that justice systems must continue to remain fair, transparent, and people-centered. Kezang Chopel for BBS News. More than 6,000 people have been identified as at risk of non-communicable diseases since the screening program began in four districts a week ago. As of yesterday, many of those screened showed signs of conditions such as high blood pressure and blood sugar. The screening program will continue until the 15th of this month. As of yesterday evening, health officials screened over 18,000 people in Tsirang, Samtse, Thimphu, Chukha and Phuentsholing. Of those screened, over 6,000 were referred for further medical assessment to the nearest health centers after showing possible signs of health risks. The data indicate that high blood pressure is the most common concern. More than 5,800 people, about 93% of those referred, had high blood pressure. Meanwhile, over 200 people were found to have both high blood pressure and high blood glucose. And almost 200 individuals showed high blood glucose levels, indicating potential risk of diabetes. Health officials say the program is to identify people at risk early so they can receive proper diagnosis and treatment. Non-communicable diseases continue to be one of the leading causes of death in the country. Detailed results will be released after the program ends. This is Devika Pradhan for BBS News. Now, next time you are in Haa, you might want to be aware of the strict rules approved by the Dzongkhag Tshogdu recently. With its newly launched brand, Haa Lemile, Unraveling a Mystery, its remoteness will no longer be used to bypass rules and ignore standards. Haa is a small and remote town in western Bhutan with a population of nearly 14,000. It is now setting an example by strictly enforcing rules on smoking, waste management, and alcohol. It is to keep the town clean and orderly as part of its push to strengthen tourism. The town will have surveillance systems, structured inspections, and tougher penalties for violations. Beginning next month, active monitoring and enforcement will begin. There are not many issues with tobacco and alcohol in Haa, but we recognize that these are pressing concerns both nationally and globally. That's why the district has introduced rules and regulations to address them proactively before they become bigger problems. Smoking will be allowed only in designated areas. Violators will face a 500 ngultrum fine and must provide proof of payment of import duties and taxes. Selling or giving alcohol to kids is a big no. སྦེ་ར་བཟང་ནུག་ཟེར་ཨ་ནི་ཅིག་མཇལ་ཡི་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ནཱ་གནས་ Wastes will be segregated at source. Surveillance cameras will monitor illegal dumping, with fines up to 60,000 ngultrum for serious violations. The district will also promote recycling waste. ད་མ་པ་རྫོང་ཁག་གཞན་མི་དང་ཕྱདཔ་ད་ལུ་ང་བཅས་ Compared to other districts, Ha is smaller and has fewer people. We see this as an advantage. Implementing and enforcing the new policies might be much easier and smoother here compared to bigger districts. ཨ་ཙི་ཅིག་སྟབས་བདེ་ཏོག་ཏོ་འགྱོ་ནི་གི་རེ་བ་ཡོད་ཞུ་ནི་ལགས། ཕྱགས་སྙིགས་ཀྱི་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ Waste management is a challenge in Ha. Illegal dumping of sawdust and wood waste from sawmills is common, and we have also noticed mismanagement of waste in towns, forests, and rivers. ཕྱགས་སྙིགས་འདི་ཚུ་ཏེ་ད་ཚུལ་མིན་གྱི་ཁ་ཐུག་ལས་སྦེ་བཀོ་སྟེ་གི་སྦེ་ཡོད་ལགས། དང་པ་འདི་ཏེ་ཧ་འདི་ཧ་ལས་སི་སི་སྦེ། One of the district's first steps in bringing the Ha Le Mi Le brand to life is tackling this waste issue. We now have comprehensive plans in place for every village to manage waste effectively. Residents we spoke to support the initiative. སྤྱིར་བཏང་པུ་ར་གིས་ར་འབདཝ་མས་ཟེར་ཞུ་ནི་མེད། མི་རེ་རེ་གཉིས་གཉིས་ཀྱིས་འབདཝ་ད་ལུ་ཏེ་ཨ་ལུ་ལུ་ཡང་གནོད་པས། We are not saying everyone smokes or drinks, but tobacco and alcohol can affect our children and the environment. In a dry place like Ha, even something as small as a carelessly thrown cigarette butt can be very dangerous. འབད་ནི་མེདཔ་ད་ལུ་ཏེ་མེ་རྐྱེན་ནི་གི་ཉེན་ཁ་གནམ་མེད་ས་མེད་ཅིག་འདུག། These new waste management plans will help make our district cleaner and more attractive for tourists. We appreciate the district for taking the initiative. སེམས་ཕན་ཐོགས་ཟེར་ཞུ་ཡི་ལགས། ང་བཅས་ཧཱ་རྫོང་ཁག་ནང་ལུ་ཏེ་མི་ཚེ་ཏེ་ག་ར་ལུ་ཏེ་ཕན་ཐོགས་ཚུགས་ནི་ཨིན་པས། Better waste management will not only benefit the locals but also the visitors. If all 20 districts adopt similar practices, it would greatly improve cleanliness across the country. ཏེ་རྫོང་ཁག་20ནང་ག་ཏེ་ར་འབད་རུང་ཏེ་ད་ཨ་ནི་བཟུམ་སྦེ་ཁྱབ་སོང་ནི་གི་རེ་བ་ཡོད་ཟེར་ཞུ་ནི་ལགས། ད་ཕན་རླབས་ཡོདཔ་འདི་ག་སྨོ་ཟེར་བ་ཅིན་ The plan does not stop people from drinking or smoking. It simply encourages proper sale of alcohol and designated smoking areas. This will make the environment safer for children and for everyone in the community, and we support the decision. རྒྱབ་སྐྱོར་ཧྲིལ་བུ་བརྒྱ་ཆ་ལས་བརྒྱ་ཆ་ཧྲིལ་བུ་ཡོད་ཞུ་ནི། The report card will be assessed in December to see the impact of its new brand and its plan. For Karma Samten Wangda in Haa, this is Samten Dolkar, BBS News. Bhutan's strongmen or Nyagyus are putting their strength to meaningful service. A team of 38 Nyagyus is currently volunteering in Gelephu Mindfulness City, carrying out plantation work in Phulhari. Armed with crowbar, pickaxe, and determination, the volunteers are transforming a rugged terrain in Phulhari into a greener landscape. The team will plant four varieties of seasonal flowering plants across the 13 acre of land during their 3-day service. ཏེ་ང་བཅས་གཡུས་ཁར་སྡོད་མི་མི་སོ་ནམ་པ་འདི་ཚུ་འབད་བ་ཅིན། As farmers, we are often occupied with our work on our farms, so we have not been able to contribute much to the GMC project. The project is His Majesty's vision. So even if we can contribute in a small way, we feel proud. That is why Nyagyus from 2014 until last year have come here to offer our service. ཏེ་དྲན་ཤེས་ཁྲོམ་ནང་ལུ་ཏེ་ཕྱག་ཞུ་བར་དེ་སྦེ་འོང་ཡི་ཟེར་ཞུ་ནི་ལགས། ཕུ་ལ་རི་གི་ཏེ་གད་པ་གུ་ལས་ཡང་ཏེ་མི་གཞན་ We are currently digging along the steep terrain. While others may also be capable of doing this work, we decided to take it on because we are known for our strength and endurance. ཏེ་ང་བཅས་ཀྱིས་ད་རེས་ཡང་གད་པ་ནང་ལས་ཡང་ཏེ་ད་ལྟོ་ས་བརྐོ་དོ་ལགས། ན་ཧིང་བཅོས་པ་ཅིན་བུམ་ཐང་ལུ་རྒྱལ་ཡོངས་དུས་ཆེན་འདི་མཇུག་བསྡུ་ཅི་ཉ་གི་ཁོང་ར་གིས་ཁས་བླངས། After the National Day celebrations in Bumthang last year, the Nyagyus began planning to take part in the volunteer service. They requested me to help organize it. This will not be the last. They hope to continue contributing through many more volunteer services in the future. ཤུལ་ལས་དེ་བ་དེ་འབད་ད་གེ་ཟེར་ཨ་ནི་གིས་སྦེ་ནཱ་ལུ་འོང་ཡི་ཟེར་ཞུ་ནི་ལགས། For the Nyagyus, lending their strength to the project is a small but proud contribution to a national vision. For Karma Wangdi in Gelephu, this is Kinley Bidha for BBS News. A recap of the main stories. Bhutan honoured with Destination of the Year Earthly Experiences Award in Germany. Mass NCD screening flags thousands with high blood pressure and blood sugar. And Ha tightens rules on smoking, waste and alcohol to boost tourism. In the weather forecast, partly to mostly cloudy weather is expected across the country over the next 24 hours. And partly to mostly cloudy conditions will continue across the country during the weekend, with isolated light rain expected in some areas. Wind gusts are also likely over the northern parts of the country during the next 3 days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website, www.bbs.bt. Applications should be submitted to the HR section latest by 31st March 2026. Under the sales tax regime, let us assume the base price of pasta is 150 ngultrum. A sales tax of 20 The R&R Jobs Project under the Ministry of Agriculture and Livestock invites bids from eligible bidders for the procurement of video conferencing equipment. A complete set of bidding documents can be downloaded from www.moal.gov.bt. Tender documents must be submitted within 17th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. The Bhutan Development Bank thereby informs the general public that the bank will undertake a core banking system hardware migration from 1 p.m. on 7th March until 11 p.m. on 8th March 2026. During the period, all banking channels, including ATM, ePay, BDB Zhabto, BIRT, and online account opening services, will be temporarily unavailable. The bank sincerely regrets any inconvenience caused and requests customers to plan your banking transactions accordingly. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The R&R Jobs Project under the Ministry of Agriculture and Livestock issues addendum for the construction of propagation house for the multiplication of citrus rootstock grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that ITB Clause 42.1 RR under Section 2 Bid Data Sheet BDS, the term best bid price shall be considered as follows. Having calculated average bid price, the bid price closest but less than average will be considered as the best bid price. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. ཕམ་འདི་ཚུ་གིས་འདི་འབད་ཡི་ཀིན་ཙ་སྦེ་ར་སོང་མས་ལགས། དཀའཝ་མ་སྤྱད་པ་ཅིན་ཏེ་དེ་ལས་སྒྲུབ་མི་ཚུགས་པས་ལགས། མགོ་པ་སྦེ་སྐྱེ་འབད་ཚུགས་པ་ཅིན་ག་ར་ལེགས་ཤོམ་སྦེ་འོང་མས་ལགས། ཏེ་ལཱ་འབད་དེ་ར་འབད་དེ་འབད་རུང་ཏེ་ང་བཅས་ར་དུམ་གྲ་རེ་བཟའ་ནི་མ་གཏོགས་ཅིག་བཙོང་སའི་གི་ཚོང་འབྲེལ་འཐབ་ས་མེད་ལགས། ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན། ནོར་ཟེར་མི་འདི་ཨཔ་ཏ་ཨིན་བཟུམ་ཅིག་འབད་རུང་སོ་དོ་ལགས། ཚེ་ལུ་ལོ་འདི་འབད་ནཱ་འོང་། ཚེ་ལུ་ལོ་གཅིག་གཉིས་དེ་ཅིག་ཚེ་ལུ་འདི་མས། གཞན་ཡང་ཆུ་ར་འདི་མེད་ལགས། ཨ་ནི་ང་བཅས་ཨ་ནི་འུ་ར་འཐག་ས་གོ་ལགས། ཆུ་ར་འདི་མེད། The story of industrial civilization tells us a lot about the needs of economic growth, sophisticated machinery, and physical gains as the only means to achieve happiness and prosperity. However, as we reflect on the world today, it is clear that this selfishness is deteriorating both people and the planet. We all see it and feel it in our hearts. Still, it seems we have not found a new story by which to live. We are the creation in between stories, fascinated by past days, but unclear about future. Perhaps the true story of life is already there with us. What we need to keep in our mind is just to be wise and be able to adjust to live with the existence of nature. I've been inspired by the charm of living in the Bhutanese countryside. Tirelessly on the move and surviving in some of the remote wilderness is always considered an idealistic existence. Though the Bhutanese countryside is beautiful, many of us are trying to divorce from a rural way of life. ལ་ལུ་ཁ་གྱེན་ཐོ་ཆ་སྦེ་ཁ་གྱེན་ཟེར་དགོ་ཏེ། ང་ཨའི་སྒང་འདི་གྱེན་སྦེ་ཡར་ལས་ཕར་ལྟ་འགྱོ་དགོ་ལགས། གཡུས་ཁར་ལྷོད་རེ་མ་ག་ལམ་གཉིས་སྦེ་ཡོད་པ་ལགས། གཡུས་མར་འོག་ལས་མར་འབད་མི་ཚུ་མར་ལས་ཕར་འགྱོ་ཡི་ལགས། ཝའི་ལོ་ཨ་ནེམ་ཅིག་འགྱོ་སྦེ་འབདཝ་ད་ལུ་ཁུར་ཆ་རེ་འབག་ཐེབས་པས་ག་ལགས། ཨོ་ད་ལྟོ་ཀེ་ཇི་50་དེ་འབག་དགོ་མནོ་དོ་པས་ལགས། ཝའི། Hiking through deep jungles and soaring up through steep stone staircase, our production crew is on a mission to uncover the story of a rural village located deep in the mountains. A grueling uphill walk through lush green vegetation takes us to the green, secretive hidden village as the day gives way to dusk. As dawn breaks, I went around with an inspiration to capture the visual delight of an ideal village life from early dawn to dusk. Apkaka woke up early morning to make fire while his wife is busy churning milk. This is a traditional way of separating milk and butter, which has been practiced from centuries, and it still prevails here in the remote village of Bongo. Most of the farmers in this community rear livestock for farmyard manure and dairy products for their family, community, and customers. ཏེ་ཆུ་བོ་རེ་དང་མི་ནང་ས་བོ་རེ་ཕོ་རིམ་རེ་བྱུང་འོངམ་ད་བདའ་ཟུན་མ་དགོ་པས་ལགས། ལྷ་ཆུ་རུ་བདའ་ཟུན་མ་དགོ་པས། ཏེ་དེ་འབདཝ་ད་ནཱ་ལུ་གནམ་མེད་ས་མེད་ནོར་འདི་ཡོད་མི་གནམ་མེད་ས་མེད་ཅིག་མེད་ལགས། ཁོང་ནཱ་ལས་མར་རྩ་བ་དག་པ་ཅིག་ནི་ཅིག་ཡོད་ལགས། ཏེ་ནཱ་འབད་བ་ཅིན་ཏེ་ད་རེས་འོ་མ་ནི་བཟུམ་ཅིག་དཀྲོག་ནི་ཡོད་པ་ཅིན་ང་བཅས་མི་སྤྱིར་བཏང་ག་ར་ལུ་ཕན་ལགས། The day for these farmers is tiresome as tasks follow one after the other. Now, it's time for Kaka to feed the cattle. and for his wife Tashi to milk the cows. But the types of livestock they rear are mostly local native cattle breeds. ལོ་ན་ཧིང་དེ་ཅིག་ང་བཅས་ནཱ་གུང་པ་རེ་རེ་བཞིན་དུ་ཚར་གཅིག་ཇར་སི་རེ་རེ་གཞུང་ལུ་སྙན་ཞུ་འབད་འབད་ད་གསོག་འཇོག་ཅིག་འབད་གེ། ང་བཅས་ནཱ་མར་བདའ་ཟི་ཁག་ཆེ། ད་དང་ཕུ་བཟུམ་སྦེ་དམག་ཆས་འདི་མེད། ག་ར་དཀའ་ཆེ། བདའ་ཟི་གི་ལས་བརྟེན་ཏེ་ལཱ་འབད་དགོ་པས་ཟེར་ཡི་གུ་ཅིག་བཙུགས་ཡི་ལགས། ད་ད་ལྟོ་ཚུན་ཚོད་འདི་གཞུང་གིས་གནང་ནི་ཟེར་མེད་ལགས། ད་མི་ནང་ཟེར་ལན་ཟེར་ཅིག་ག་ནི་ཐོབ་མ་ཚུགས་ལགས། མ་པ་ང་བཅས་ལུ་གནམ་མེད་ས་མེད་མཁོ་ཡི་ལགས། ཇར་སི་རེ་རེ་འདི་མནོ་བསམ་བཏང་སྟེ་ར་ཡོད་ལགས། ད་ལྟོ་ཚུན་ཚོད་ལགས། It's not only for the family of Ab Kaka who keeps busy at all times. His neighbors in the community are also on the same move. Farmers like Amyanki, who heads her family, is also busy distilling local wine, ara, while her workers inside the house are vigorously grinding buckwheat flour. Each household in the community still used rock grinders made of stone to grind corns. Grains are grounded using a circular motion with the help of a handle on top of the grinder. Incredibly diverse in nature, dotted with huts and houses, is the remote village of Bongo under Chukha district. This countryside, homeland to 56 households, is called Peyul Kinzang. Peyul Kinzang means the sacred hidden land. ཕམ་འདི་ཚུ་གིས་འདི་སྦ་ཡུལ་ཀུན་བཟང་སྦེ་ར་སོང་མས་ལགས། ཕམ་འདི་ཚུ་གིས་ད་ཕི་ན་ཨ་ནི་ག་ཅི་ལོ་གནས་ཡོད་པས་ལོ་ལགས། སྦ་ཡུལ་གནས་སླབ་སྟེ་ཨ་ནཱ་ལུ་མི་འབབ་འོང་ཡི་ལོ་ལགས། As I began to explore the secretive village, it gives me a sense of harmonious living with the nature. The community that is perched on the hill slopes is enclosed by lush meadows and fertile farmland. ག་ཅི་ར་འབད་རུང་ནཱ་གི་མི་གིས་ལཱ་འབད་ཡི་ལགས། ས་ག་འདི་ཚུ་ག་ནི་བ་ལེགས་ལགས། ཨམ་ཆུང་ཀུ་ལི་འདི་ཚུ་ལེགས་ལགས། གནམ་མེད་ས་མེད་ལེགས་ལགས། ད་དེ་ལས་གོང་ཆ་འདི་ཚུ་ཨ་མ་ལ་མ་ང་བཅས་རའི་ཁྱིམ་མཚེས་འདི་ཚུ་གོང་ཆ་གི་ཨོང་ལ་ཁོ་པ་གོང་ཆ་ཨ་རི་ཨ་རི་སྦེ་ཡོད་ལགས། ང་བཅས་ནཱ་ལུ་འབད་ནི་འདི་ཨ་ནི་མེམ་ཇ་སླབ་མི་ཅིག་ཡོད་ལགས། གེ་ཛ་དེ་ལས་ཕྱམ་ཨ་དེམ་ཅིག་སྦེ་ཟ་ཡི་ལགས། Like many settlements in the countryside, one of the predominant impressions of Peyul Kinzang is of green fields and forests. The different types of trees and grasses are shaded green with few brown patches, which has been harvested for food and silage for their cattle. According to Agepem Dorji, the farmers of Peyul Kinzang are hardworking and they work day and night. དཀའཝ་མ་སྤྱད་པ་ཅིན་ཏེ་དེ་ལས་འགྲུབ་མི་ཚུགས་པས་ལགས། དཀའཝ་སྤྱད་དེ་དཀའཝ་ཕ་མ་དཀའཝ་སྤྱད་དེ་ལས་བུ་ཤེས་ཀྱི། ཏེ་དེ་རེ་མེན་པར་ལགཔ་སྟོངམ་ལགཔ་ཕམ་བཏབ་བཤལ་སྡོད་ཤོང་ཏེ་ཁུངས་མེད་པས་ལགས། དྲུང་ལུ་དགོ་པའི་ཏེ་རྩ་བ་བཀྲམ། ལཱ་འབད་སོང་པ་ཅིན་ཏེ་རྩ་བ་ར་མར་བདའ་སྟེ་འབད་འབདཝ་མེན་ཏེ་མར་ལས་ག་ཅི་ཚུགས་པས་ལགས། ཏེ་མར་ལས་ཐོན་ཁུངས་མེད། Besides growing staple crops like maize, millet, and buckwheat, these farmers are famous for their succulent fruits and vegetables. Earlier, they grew mandarin oranges as one of the most important source of cash income for their livelihood. ཚལ་ལུ་འདི་འདུག་ལགས། ང་བཅས་ཆུང་ཀུ་སྦེ་སྡོདཔ་ད་ཚལ་ལུ་འདི་གནམ་མེད་ས་མེད་འདུག་ལགས། ཚལ་ལུ་ག་ར་ཚལ་ལུ་ཨིན་མས་ལགས། ཨ་ནི་ནཱ་ཕར་ལུ་མར་ལས་ཆུ་གིས་མཐའམ་ཡར་ད་ག་ར་ཚལ་ལུ་ཨིན་མས་ལགས། དང་ཕུ་ད་རྡོ་ཐོ་མེད་དེ་ལགས། དང་ཕུ་ཨ་ཅོ་ཐལ་ལུ་འདི་ཨ་ནི་སྦེ་ཚལ་ཟམ་བཞག་པ་རྩ་བ་ཨིནམ་འདི་སྦེ་ཨ་ནི་བཞག་པ་བཏུབ་ལགས། ད་ང་བཅས་ཕམ་འདི་ཚུ་སྐབས་དེ་འདི་རང་འདི་གནམ་མེད་ས་མེད་གཞུང་ལུ་རེ་དགོཔ་མེདཔ་ཅིག་སྦེ་སྡོདཔ་མས་པ་ལགས། ཁོང་ར་ཚལ་ལུ་ཡོད་དུས་ཚོད་ད་རེས་བཟུམ་ཅིག་ཁ་ལས་ཚལ་ལུ་གི་ཚོང་འབྲེལ་འཐབ་ཏི་རུ་ཐོབ། Over the last decade, these once famous orange orchards were attacked by a disease commonly known as citrus greening, and this infection slowly started killing many of the orange trees. ཚལ་ལུ་ག་ར་ཨ་ནི་ཟེར་ཡར་ལས་གུ་ལས་མར་སྦེ་སྐམ་སྟེ་ག་ར་འདབ་མ་འདི་ཚུ་སེརཔོ་འགྱོ། དེ་ལས་ཨ་ནི་ག་ཅི་ལོ་འདབ་མ་འདི་ཚུ་ཧེ་མ་ར་ཨ་ནི་ཐལཝ་བཏབ་དོ་བཟུམ་སྦེ་དཀརཔོ་ཆགས་མས་ལགས། དེ་ལས་སེརཔོ་འགྱོ། དེ་ལས་ག་ར་བུད་སོང་སྦེ་དེ་ལས་གུ་ལས་མར་སྦེ་སྡོད་དེ་ཤི་མས་ལགས་ཚལ་ལུ། There is no solution to the problem, but in order to cope with the loss of orange orchards, farmers started to look at their basket of other crops, particularly horticulture produce like mango, banana, passion fruits, guava, avocado, and sugarcane. ཧེ་མ་བཟུམ་སྦེ་ཚལ་ལུ་འདི་གནམ་མེད་ས་མེད་ཅིག་མེདཔ་སྨོ། སོ་ནམ་གཞན་མི་ལས་འདྲ་བའི་གི་ཚོད་བསྲེ་ལགས་དཱལ་བཏབ་ནི་ཡོད་ལགས། ཚལ་ལུ་སྤྲོ་བ་སྐྱེས་ཏེ་ཁུངས་མིན་འདུག་ལགས། ད་ཡེ་སྤ་མ་གོམས་ཤུགས་སྦེ་ལགས། ཡོད་ནི་འདི་ཚལ་ལུ་བཙུགས་ཏེ་ལོ་ཐོག་ལཱ་འབད་ཨ་ནི་སྦེ་ལུས་ནུག་ཟེར་ཡོད་ལགས། Farmers of Bale Kinza has now replaced orange orchards with cardamom cultivation. However, a farmer like Agye Pem Dorji is not so optimistic of how much it could make up for the loss of his orange orchard. ལཱ་འབད་ཡི་ལགས། ཨ་ནི་ཅིག་དཀའཝ་སྤྱད་ཡི་བཙུགས་ཡི། བཙུགས་པ་ཁོ་འདི་མར་ཕོག་ཕོག་ཏུ་སོང་བ་མས། གནམ་གཉིས་སྦེ་ཕོག་མས་ལགས། ནི་དཀརཔོ་སྦེ་མི་ཅིག་འདུག་ལགས། དཀརཔོ་འདི་ང་ཨ་ནི་སྦེ་བཏོག་ད་མར་བཏོག་བཏོག་བཏོག་སྦོམ་སྦོམ་ཅིག་བཀོ་བཏང་། ཏེ་ལོག་འདི་ཨ་ཙི་ར་སྦེ་ལགས། ཨ་ནི་ཤུལ་མར་པུ་ར་པུ་ར་མར་འགྱོ་སོང་མས། འདི་ཁུངས་མེད་ལས་ཤེས་ཡེབ་ད་སོང་མས། Together with different agricultural activities carried out on trial and error basis, his recent focus is on growing some resilient plant varieties like areca nuts and raising nursery plants. གཡུས་ཁ་ལུ་ད་ཨ་ནི་ཤིང་གི་ལྕམ་ཤིང་གི་དྲ་སོ་ཚུ་སོང་པ་ཅིན་འགྱོ་ཁ་ལུ་འདི་ཕན་ཐོགས་ནི་མས་ལགས། མཚམས་འབད་རུང་འདྲ་ཚོགས་འབད་རུང་འདྲ་ཨ་ནི་མནོ་བསམ་མ་ཤེས་འདུག་མས་ལགས། ཏེ་ཤིང་གི་ལྕམ་འདི་ར་རྩ་འགེངས་པ་ཅིན་རང་ལུ་ཡང་ཕན། སེམས་ཅན་ཐམས་ཅད་བཟའ་བཏུབ་པས། འགྲོ་རེ་རེ་སེམས་ཅན་ཚུ་རང་ཡང་བཟའ་བཏུབ་པས། ཏེ་དེ་ལས་ལྷག་ལུ་ཏེ་ཁྱིམ་ཚུ་དང་གྲོང་ཚུ་ལུ་གཏོང་བཏང་རུང་ཏེ་ཞེ་པོ་དྲག་སྟེ་སྡོད་མས་ལགས། This countryside village today reflects the wealth of landowners and the success of those who can afford to escape the trappings of urban life. Once an urban dweller, Karma Dema spoke to me about her juvenile experiences of rural life. མ་པ་ཏེ་ཅིག་ཁར་ཡར་དབང་འདུས་སྡོད་ཡི་ལགས་སྤུ་ན་གཙང་ཆུ། ཏེ་ད་ནཱ་གཡུས་ཁར་འོང་སྦེ་ལོ་གཅིག་དེ་ཅིག་འགྱོ་དོ་ལགས། གཡུས་ཁར་དགའ་ཡི་ལགས། གཡུས་ཁ་ལུ་སྤྲོ་འདུག་ལགས། ལཱ་འབད་དེ་འབད་དེ་ད། It's a peak winter season, but things are still blooming in Karma Dema's garden. ཚོད་བསྲེ་ལཱ་འབད་ནི་གི་སྤྲོ་བ་དེ་ཧེ་མ་ལས་ར་ཡོད་ལགས། She started working on this small kitchen garden with the concept of growing your own food, purely organic and fresh from the farm to the kitchen. ག་དེ་སྦེ་ལེན་ག་ཟེར་མནོ་སྦེ་དཔེ་སྟོན་གྱི་དོན་ལས་ཨ་ཙི་ད་ཡི་ལགས། ག་ར་ཧམ་པ་ཚངམ་སྦེ་ཨ་ཙི་རེ་ཨ་ཙི་རེ། བྲོ་ཀོ་ལི་ཨ་ནི་ཕུལ་ཀོ་པི་དེ་ལས་བ་ན་ཀོ་པི་ཀེ་རོཊ་སེམ་ཅུང་ཡུང་དོ་ལ་ཕུག་འདི་ཚུ་ག་ར་ཙི་ད་ཡི་ལགས། སྐྱེ་བཏུབ་པས་ལགས། ལེགས་ཤོམ་སྦེ་འོང་མས་ལགས་ག་ར། A life on the farm is varied and sometimes surprising. It is empowering to be self-sufficient, to create a system that not only supports livelihood but to live in harmony with nature. A dropout student, Dawa Tshering, returns home to take over the family farm from his father and to understand everything about farming. ད་ང་ར་བཟུམ་ཅིག་འབད་བ་ཅིན་ད་ང་ར་སློབ་སྦྱོང་ཆུ་ཐམ་ལྟ་ཡི་ལགས། ཆུ་ཐམ་ལྟ་སྦེ་ད་གཡོག་འཚོལ་ནི་གི་མནོ་བསམ་མ་བཏང་། ད་ཨ་ནི་རང་བཞིན་གྱི་ལཱ་འབད་སྦེ་གཡུས་ཁ་ལུ་སོ་ནམ་གྱི་ལཱ་འབད་འབད་བ་ཅིན་གོ་སྐབས་དེ་ཨ་ནི་སྦོམ་ཅིག་འདུག་མཐོང་མས་ཟེར་ཞུ་ནི་ལགས། ང་ཁ་ཐུག་ལས་འབད་བ་ཅིན་ལགས། Today, Dawa produces varieties of organic vegetables and constantly works towards transparency in the food chain by connecting the farmers and the consumers. ད་ལྟོ་བར་སྐབས་ཅིག་འདི་ལགས་ང་བཅས་ར་བཟའ་ནི་གི་རྐྱངམ་ཅིག་དོན་ལས་ཨ་ནི་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་སྒོ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། Gardening itself is a very difficult task, but it's more difficult if farmers are facing problems like drought and heat. Cultivating organic vegetables is always challenging when they don't have enough water. ཐེ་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 ར་ཨ་ནི་གནམ་སོ་ཁ་འགྱོ་ཨ་ནི་ང་ལས་འདི་ཨ་ཙི་ཆུ་འདི་ང་བཅས་ཨ་ཙི་ལངམ་སུ་ལས་སྐམ་སྟེ་ཆུ། མེན་ང་བཅས་ཀྱི་འདི་ཨ་ཙི་ཨ་ཙི་ང་བཅས་ཨ་ནི་ཁར་སྒང་ཏོག་ཙམ་སྨོ་པ་ད། ང་བཅས་ནཱ་ལས་ཕར་ཨ་ནི་ལས་ཕར་ཨ་ཙི་སྒང་ཏོག་ཙམ་འབད་ནི་འདི་གིས་ཨ་ཙི་ཨ་ནི་སྒང་ཨ་ཙི་ཙི་ས་མཐོ་ས་འབད་ནི་འདི་གིས། ཟེརཝ་ད་ཆུ་གི་དཀའ་ངལ་ཨ་ཙི་ལགས། ཆུ་མེད་པར་ད་ལྟོ་ཨ་ནི་ཚེམ་ཚེ་ནང་བཏོག་མི་ཆུ་འདི་ཨ་ནི་འཐུང་ནི་གི་ཆུ་ནང་ལས་ཡོད་ཟེར་འབད་དོ་ལགས། Another identified difficulty for them is the increasing damage caused by wildlife. Monkeys, wild pigs, and porcupines destroy their crops. ད་ཨ་ནི་ཕབ་སྟེ་ཨ་ཙི་ཙི་ཡོད་པ་ག་ར་འདི་ཕབ་སྟེ་བཅུད་དེ་འདི་གིས་ཟ་སྟེ། འདི་རོགས་རྐྱབ་དགོ་པས། ཨ་བ་20ཟེར་བ་ཅིན་ཡོད་ལགས། ནེ་ནེ་འགྱོ་མི་ཅིག་ཁ་ཙ་ཡང་བཀོ་བཞག་ཅི་རེ་ལགས། པུ་ར་རོགས་རྐྱབ་སྟེ་ལགས། ཟླཝ་གཅིག་དང་ཉིནམ་ཞག་11ནུག་ཅིག་ལགས། ཨ་ནི་པ་ཙ་བཏོག་ཕར་སྤུངས་རོགས་རྐྱབ་སྟེ་ལགས། ཏེ་ཨ་ནི་ནུབ་མོ་ཕར་རི་ཕར་འདི་ག་ས་ཡོད་པ་ལགས་རི་ཕར་འདི། དེམ་ཨ་ནི་ཚུ་སེམས་ཅན་འདི་ཚུ་གིས་གནོད་པ་གིས་བཏང་། རི་ཅིག་སྐབས་འདི་མ་པ་ལས་མི་ཐོབ་པ་ལགས། ཨ་ནི་ལོ་ཐོག་འདི་ཚུ་བཅུད་དུ་ལ་མི་ཅིག་ཡོད་པས་ལགས། དེ་མི་གཙང་ཡོད་མི་ཅིག། ཨ་ནི་འདི་ད་མ་པ་ལས་ར་ཨ་ནི་ག་ཅི་ར་འབད་རུང་ཐོག་འདི་ཚུ་ཨ་ནི་རྡོག་མ་བཏབ་ཅིན་ག་ར་ཁོ་གིས་ཨ་ནི་བཏོག་སྟེ་མེདཔ་བཏངམ་མས་ལགས། The community of Peyul Kinza was eager and excited when construction of the most awaited farm road was inaugurated a few years back. Sadly, the happiness was short-lived, as the road never finished and remained an eyesore, incomplete and messy. ད་ང་བཅས་མི་སེར་སེམས་དགའ་ནི་གི་དོན་ལུ་ཨིན་ན་མ་ཤེས། མ་གཞི་ད་མ་དངུལ་ར་ལང་མ་ཚུགསཔ་སྦེ་ཏེ་ཨིན་ན་མ་ཤེས། ད་ག་རི་ལམ་འདི་ད་ནཱ་ལྟ་ས་བཀལ་མ་ཚུགས་ལགས། ད་མར་ལས་འགོ་བཙུགས། དེ་སྦེ་ར་ཐབ་ཐོབ་ཅིག་བསལ་བཞག་སྦེ་དེ་ལས་མ་དངུལ་མེད་ལོ་མ་ཁོ་བཟོ་ཚུགས་ལོ། ད་ཧིང་ཁར་ར་ག་རི་འདི་ག་ཅི་ཐོན་ནི་ང་བཅས་ད་མེ་ཤིན་གྱིས་སྤོག་བཞག་སྦེ་མི་ཡང་མ་ཐལ་བར་དཀའ་ངལ་རྐྱབ་དོ་ལགས། ད་རེས་ནངས་པ་ལཱ་ཁག་བཏང་དོ་ལགས་ལམ། ནཝ་ཚཝ་རེ་ཕོ་ཨ་ནི་སྦེ་འབདཝ་ད་དེ་ལས་གནམ་བྱཱར་གནམ་མེད་ས་མེད་དཀའ་ངལ་ཐོན་མས་ལགས། ད་ལྟོ་ག་རི་ལམ་མར་སྐྱེས་པ་རྩ་བ་ཤེས་སྦེ་ཏེ་མེད། དེ་ཚུ་ཅིག་མེད། ཏེ་ཡོད་ཚད་མི་སེར་ཚུ་ག་ར་ལཱ་འབད་ཅི་ཨ་ནི་གི་སེམས་ཤེས་ཅི་མ་པ་ལགས། གོང་ས་བཙུགས་རུང་སེམས་སེ་སེ་བཏབ་རུང་རང་ཨའུ་སོ་སི་ཟ་སྦེ་ཏེ་དེ་ས་སོང་ས་ལམ་མེད། ཏེ་ལམ་མེད་པ་ལགས། ཏེ་དེ་ལས་རང་ཟ་བ་ཟ། ཏེ་དེ་ཨ་ཙི་རེ་ཁྱིམ་ཚང་ནང་མོ་མེད་ཨ་ཙི་རེ་བྱིན་བཏང་བ་དེམ་ཙ་རེ་མེད་ལགས། ཏེ་དེ་ག་རི་ལམ་གནམ་མེད་ས་མེད་ཆུ་བ་ཁ་སྐོམ་ཆུ་བ་དེ་དེ་ཤོས་དེ་ཨིན་ལགས། དམ་ཅིག་ལུ་ང་བཅས་ག་རི་ལམ་མེད། དེ་ལས་བཙོང་སའི་ས་གོ་མེད་ནི་འདི་གིས་ལགས། དེ་ལས་ཨ་ནི་འབདཝ་ད་ང་བཅས་ར་ལམ་རང་མགོ་རང་འདྲོངས་སྦེ་ལམ་ཅིག་སྦེ་ལགས། ང་བཅས་ར་ཨ་ནི་སྦེ་ད་ལྟོ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ཏེ་ཨིན་དེ་ར་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་སྒོ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། རྒྱལ་རྩེ་གི་ལཱ་རྩ་བ་བཏོན་དོ་ལགས། ཏེ་ང་བཅས་ན་ཧིང་གཞེས་ཧིང་ལས་འགོ་བཙུགས་ཏེ་ཁྱིམ་ཚང་ཚུ་གི་ལཱ་འགོ་བཙུགས་སྦེ་ཏེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལམ་འདི་ཡར་ར་འཕྲོ་མཐུད་དེ་སྦེ་ཧིང་སངས་ས་ལེགས་ཤོམ་སྦེ་ར་ཡོད་པ་ཅིན་འདི་ང་བཅས་ལུ་དཀའ་ངལ་ཐོབ་ནི་མས་ཟེར་ཞུ་ནི་ལགས། ཏེ་ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་འོ་དོ་མེན་ཏེ་འོ་ད་རང་གི་དོན་ལས་རང་གི་ཁྱིམ་ནང་གི་དོན་ལས་འབད་ནི་འདི་གིས་ཏེ་རང་འབག་སྟེ་ར་བཟའ་དགོ་པས་ཟེར་ཞུ་ནི། Relatively isolated in the middle of the hills and mountains, the inhabitants of this hidden village has something that always kept them smiling. They enjoyed playing indigenous games like traditional archery, kuru, and dego after farm works. ད་ཅིག་འབད་བ་ཅིན་ང་བཅས་མདའ་རྐྱངམ་ཅིག་འབད་བ་ཅིན་མདའ་རྐྱངམ་ཅིག་མེན་ད། ད་ང་བཅས་ཁུ་རུ་རྩེ། ད་དེ་གོ་རྩེ། ད་དེ་ལས་ཁུ་རུ་ཨ་ནི་ཚུ་ད་ཨ་ནི་ཚུ་ག་ར་རྩེ་ལགས། ང་བཅས་ཀྱི་ནཱ་གི་འབྲུག་གི་ཨ་ནི་ལམ་འགྲོ་གི་རྩེད་རིགས་འདི་ཚུ་ལགས་ག་ར་ང་བཅས་ནི་རྩེ་འོང་དོ་ལགས། ལ་ལོ་སོ་ལེན་ནི་རྒྱབ་ལགས། ད་ཨ་ནི་སྦེ་སྤྲོ་བ་སྟོན་ཨ་ནི་སྦེ་སྡོད་པས་ལགས་ཟེར་སྟོན་གེ་ལགས། There's no historical information about the village of Bale Kinzang, but a lot of what is known about them comes from what religion they have practiced in the past. Most people in this community practiced Bon, appeasing the forces of nature through animal sacrifice. Few years later, as different sects of Buddhism flourished in the country, and with visits from great Buddhist lamas, the community slowly transformed their mindsets to follow Buddhism. ཧེ་མ་འབད་བ་ཅིན་ཏེ་ཕགཔ་གསོ་ནི་ཡོད་ལགས། བྱ་གནམ་མེད་ས་མེད་གསོ་ནི་ཡོད་ལགས། ཏེ་ད་རེས་ནངས་པ་འབད་བ་ཅིན་ད་ང་བཅས་ལོ་གཉིས་གསུམ་ཅིག་གི་ཧེ་མ་ཏེ་བླམ་གིས་བཀའ་ཆོས་ཅིག་གོ། ཏེ་ཁྱེད་ར་ཕགཔ་དང་ཨ་ནི་འདི་ཚུ་མ་གསོ་མ་བསད། ད་ཨ་ནི་གནམ་མེད་ས་མེད་ཕན་པ་ཡོད་ཟེར་གནང་སྦེ་ཏེ་བཀའ་ཆོས་ལུ་གོ། ཏེ་ཨ་ནི་འབད་ནི་འདི་གིས་ང་བཅས་ནོར་འདི་ཚུ་བདག་འཛིན་འཐབ་ཡི་ལགས་དེ་ལས། It's very inspirational to enjoy and discover more, but once again, the evening dusk descends on tensions of tomorrow's mission. Before the villagers call it a night, some farmers from the community had gathered to witness a ritual performed by a female shaman. This is Lhacho, an annual ritual performed in every household and considered as an occasion for villagers to come together. I discovered a place where everything starts from early morning till dusk. There's something in a sunrise that draws the farmers of Bale Kinzang out of bed and makes the soul sing with smiles. Almost every day from dawn to dusk, these farmers go to work with each one, conveying a sense of family and community togetherness. I admired this rural way of life as it gave me a sense of well-being from the purposefulness of a simple country existence. I enjoyed the pleasure of meaningful time among the villagers and the magnificent rural landscapes of Bale Kinzang. However, it's time for us to leave this harmonious village as I have my assignments to uncover another countryside story in another part of the country. Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website www.bbs.bt. Applications should be submitted to the HR section latest by 31st March 2026. Under the sales tax regime, let us assume the base price of pasta is 150 ngultrum. A sales tax of 20% is applied, amounting to 30 ngultrum, which increases the shopkeeper's investment to 180 ngultrum. The shopkeeper then adds an assumed profit margin of 30 ngultrum, resulting in a final assumed selling price of The R&R Jobs Project under the Ministry of Agriculture and Livestock invites bids from eligible bidders for the procurement of video conferencing equipment. A complete set of bidding documents can be downloaded from www.moal.gov.bt. Tender documents must be submitted within 17th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. The Bhutan Development Bank thereby informs the general public that the bank will undertake a core banking system hardware migration from 1 p.m. on 7th March until 11 p.m. on 8th March 2026. During the period, all banking channels, including ATM, ePay, BDB Zhabto, BIRT, and online account opening services will be temporarily unavailable. The bank sincerely regrets any inconvenience caused and requests customers to plan your banking transactions accordingly. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The R&R Jobs Project under the Ministry of Agriculture and Livestock issues addendum for the construction of propagation house for the multiplication of citrus rootstock grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that ITB Clause 42.1 RR under Section 2 Bid Data Sheet BDS, the term best bid price shall be considered as follows. Having calculated average bid price, the bid price closest but less than average will be considered as the best bid price. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo la, this is the English news segment of the BBS. I am Puke. In our main stories tonight, Bhutan honored with Destination of the Year Earthly Experiences Award in Germany. Mass NCD screening flags thousands with high blood pressure and blood sugar. And Ha tightens rules on smoking, waste and alcohol to boost tourism. Bhutan has added yet another feather to its cap by winning the Destination of the Year award in Germany, earning global recognition for promoting authentic and meaningful travel. According to the Department of Tourism, this marks the second time Bhutan has received a Patwa International Travel Award, reaffirming the country's leadership in responsible destination management. Winning the Destination of the Year Earthly Experiences at ITB Berlin 2026 marks yet another milestone for Bhutan. The Pacific Area Travel Writers Association, or Patwa International Travel Awards Council and Board, presented the award. It is in recognition of Bhutan's steadfast commitment to sustainable tourism development, environmental conservation, and the promotion of authentic visitor experiences rooted in its unique cultural and natural heritage. Founded in 1999, Patwa is an international non-profit media organization that supports the growth and sustainable development of travel, tourism, hospitality, aviation, transportation, travel technology, and related services worldwide. About 10 tour operators have showcased their unique offerings, travel packages, and promoting Bhutan as an authentic and sustainable travel destination at the Travel Trade Show. ITB Berlin, the world's leading travel trade show, organizes the event annually, while the Patwa International Travel Awards honors governments, destinations, brands, organizations, and individuals for their outstanding contributions to tourism promotion and development. At the same event, the director of the Department of Tourism also received the Patwa Gold Award for Ecological Tourism, Himalayan Region, for advancing Bhutan as a model for regenerative and sustainable tourism. This is Kinzang Lhaden for BBS News. What began as a solution to Thimphu's drainage problems is now affecting residents and businesses as drain upgrades continue across several areas of Thromde. Large trenches dug in front of houses and shops have made access difficult. Residents say the situation is affecting businesses and posing safety risks. This is the Changangkha area in Thimphu, where drain upgrade works are ongoing. Workers have dug up sections of the roadside and footpaths, leaving open trenches. The work began in November last year, but is yet to be completed. The situation is similar in Motithang and the city core areas. Pedestrians and parents say open and dug up drains along footpaths have created safety risks, especially for school-going children. Some residents also say that certain work sites lack proper safety measures. As parents, we fear our children might fall into the open drains. Drains are dug up everywhere, so we have to constantly watch and escort them. The Thromde and contractors are doing their best, but it would be better if more attention is given to safety. Business owners in the affected areas say the prolonged construction is hampering their operations. They say customers find it difficult to visit their shops. It is very inconvenient. Even when customers come, many turn back because they are afraid to cross the small temporary bridge placed over the drain. There is no other access to my shop. Earlier, when there was a proper footpath, my business was doing well. But it has been 3 months now, and my sales have dropped. I am even struggling to pay the rent. Since the drain and footpath are dug up, I hardly received any customers. I even had to close my shop for 2 months. I understand that they are working and I do not want it to stop, but I would be grateful if it could be completed a little faster. The dug up drains, blocked entrances, and uneven walkways are also slowing traffic in the area. With many work sites temporarily idle, BBS could only meet a few workers. They said the work is sometimes paused to allow the concrete to set. They also added that construction during winter is challenging due to ice and continuous flow of water in the drains. Thimphu Thromde said the project is nearing completion and they have nothing to say. The Thromde has issued a public notice on its social media page urging residents to cooperate and remain cautious. This is Sangay Chozom, BBS News. The Chief Justice of India, who is on a four-day visit to Bhutan, said technology is already reshaping the justice system in India with e-courts and virtual hearings. Chief Justice Surya Kant shared this at the Wisdom for the Future Talk series in Thimphu today. He said this is helping make legal services more accessible, transparent and efficient for citizens, replacing traditional court procedures. Traditionally, court processes rely on physical files, requiring individuals to be present in courts physically and written judgments. These procedures created structural barriers for many people, particularly the poor who had to travel long distances and navigate complex legal procedures. The Chief Justice said technology is now transforming the way courts function. Digital innovations such as e-filing and virtual hearings are changing this landscape. Citizens no longer need to navigate the physical and procedural complexities of the courts alone. They can track case progress online while sitting at home. Digital mediation they can. And this technology has become the greater equalizer, bridging the gap between the law and the lives it is meant to serve. He said digital tools like online law libraries and AI translation are making legal knowledge more accessible, but stressed they should not compromise human dignity or careful handling of cases. The Jigme Singye Wangchuck School of Law organized the event to bring global leaders and experts to discuss on critical and forward-looking topics. Many initiatives have been undertaken within India's judicial system. Believing that this knowledge could also benefit our country and its people, we have involved relevant stakeholders in this session. While the Chief Justice stressed the need to embrace technology, he added that justice systems must continue to remain fair, transparent, and people-centered. Kezang Chopel for BBS News. More than 6,000 people have been identified as at risk of non-communicable diseases since the screening program began in four districts a week ago. As of yesterday, many of those screened showed signs of conditions such as high blood pressure and blood sugar. The screening program will continue until the 15th of this month. As of yesterday evening, health officials screened over 18,000 people in Tsirang, Samtse, Thimphu, Chukha and Phuentsholing. Of those screened, over 6,000 were referred for further medical assessment to the nearest health centers after showing possible signs of health risks. The data indicate that high blood pressure is the most common concern. More than 5,800 people, about 93% of those referred, had high blood pressure. Meanwhile, over 200 people were found to have both high blood pressure and high blood glucose. And almost 200 individuals showed high blood glucose levels, indicating potential risk of diabetes. Health officials say the program is to identify people at risk early so they can receive proper diagnosis and treatment. Non-communicable diseases continue to be one of the leading causes of death in the country. Detailed results will be released after the program ends. This is Devika Pradhan for BBS News. Now, next time you are in Haa, you might want to be aware of the strict rules approved by the Dzongkhag Tshogdu recently. With its newly launched brand, Haa Lemile, Unraveling a Mystery, its remoteness will no longer be used to bypass rules and ignore standards. Haa is a small and remote town in western Bhutan with a population of nearly 14,000. It is now setting an example by strictly enforcing rules on smoking, waste management, and alcohol. It is to keep the town clean and orderly as part of its push to strengthen tourism. The town will have surveillance systems, structured inspections, and tougher penalties for violations. Beginning next month, active monitoring and enforcement will begin. There are not many issues with tobacco and alcohol in Haa, but we recognize that these are pressing concerns both nationally and globally. That's why the district has introduced rules and regulations to address them proactively before they become bigger problems. Smoking will be allowed only in designated areas. Violators will face a 500 ngultrum fine and must provide proof of payment of import duties and taxes. Selling or giving alcohol to kids is a big no. Wastes will be segregated at source. Surveillance cameras will monitor illegal dumping, with fines up to 60,000 ngultrum for serious violations. The district will also promote recycling waste. Compared to other districts, Haa is smaller and has fewer people. We see this as an advantage. Implementing and enforcing the new policies might be much easier and smoother here compared to bigger districts. ཨ་ཙི་ཅིག་སྟབས་བདེ་ཏོག་ཏོ་འགྱོ་ནི་གི་རེ་བ་ཡོད་ཞུ་ནི་ལགས། ཕྱགས་སྙིགས་ཀྱི་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དཔེ་སྦེ་ཞུ་དགོཔ་ཅིག་འབད་བ་ཅིན། Waste management is a challenge in Haa. Illegal dumping of sawdust and wood waste from sawmills is common, and we have also noticed mismanagement of waste in towns, forests, and rivers. ཕྱགས་སྙིགས་འདི་ཚུ་ཏེ་ཚུལ་མིན་གྱི་ཁ་ཐུག་ལས་སྦེ་བཀོ་སྟེ་གི་སྦེ་ཡོད་ལགས། དང་པ་འདི་ཏེ་ཧཱ་འདི་ཧ་ལས་སི་སི་སྦེ། One of the district's first steps in bringing the Haa Leh Mele brand to life is tackling this waste issue. We now have comprehensive plans in place for every village to manage waste effectively. Residents we spoke to support the initiative. སྤྱིར་བཏང་པུ་ར་གིས་ར་འབདཝ་མས་ཟེར་ཞུ་ནི་མེད། མི་རེ་རེ་གཉིས་གཉིས་ཀྱིས་འབདཝ་ད་ལུ་ཏེ་ཨ་ལུ་ལུ་ཡང་གནོད་པས། We are not saying everyone smokes or drinks, but tobacco and alcohol can affect our children and the environment. In a dry place like Haa, even something as small as a carelessly thrown cigarette butt can be very dangerous. འབད་ནི་མེདཔ་ད་ལུ་ཏེ་མེ་རྐྱེན་ནི་གི་ཉེན་ཁ་གནམ་མེད་ས་མེད་ཅིག་འདུག། These new waste management plans will help make our district cleaner and more attractive for tourists. We appreciate the district for taking the initiative. སེམས་ཕན་ཐོགས་ཟེར་ཞུ་ཡི་ལགས། ང་བཅས་ཧཱ་རྫོང་ཁག་ནང་ལུ་ཏེ་མི་ཚེ་ཏེ་ག་ར་ལུ་ཏེ་ཕན་ཐོགས་ཚུགས་ནི་ཨིན་པས། Better waste management will not only benefit the locals but also the visitors. If all 20 districts adopt similar practices, it would greatly improve cleanliness across the country. ཏེ་རྫོང་ཁག་20ནང་ག་ཏེ་ར་འབད་རུང་ཏེ་ད་ཨ་ནི་བཟུམ་སྦེ་ཁྱབ་སོང་ནི་གི་རེ་བ་ཡོད་ཟེར་ཞུ་ནི་ལགས། ད་ཕན་རླབས་ཡོདཔ་འདི་ག་སྨོ་ཟེར་བ་ཅིན་ཏེ་ཨ་ནི། The plan does not stop people from drinking or smoking. It simply encourages proper sale of alcohol and designated smoking areas. This will make the environment safer for children and for everyone in the community, and we support the decision. རྒྱབ་སྐྱོར་ཧྲིལ་བུ་བརྒྱ་ཆ་ལས་བརྒྱ་ཆ་ཧྲིལ་བུ་ཡོད་ཞུ་ནི། The report card will be assessed in December to see the impact of its new brand and its plan. For Karma Samten Wangda in Haa, this is Samten Dolkar, BBS News. Bhutan's strongmen or Nyagyus are putting their strength to meaningful service. A team of 38 Nyagyus is currently volunteering in Gelephu Mindfulness City, carrying out plantation work in Pullahari. Armed with crowbar, pickaxe, and determination, the volunteers are transforming a rugged terrain in Pullahari into a greener landscape. The team will plant four varieties of seasonal flowering plants across the 13 acre of land during their 3-day service. ཏེ་ང་བཅས་གཡུས་ཁར་སྡོད་མི་མི་སོ་ནམ་པ་འདི་ཚུ་འབད་བ་ཅིན། As farmers, we are often occupied with our work on our farms, so we have not been able to contribute much to the GMC project. The project is His Majesty's vision. So even if we can contribute in a small way, we feel proud. That is why Nyagyus from 2014 until last year have come here to offer our service. འགྲེལ་བཤད་ཁྲོམ་ནང་ལུ་ཏེ་ཕྱག་ཞུ་བར་སྡོདཔ་འོང་ཡི་ཟེར་ཞུ་ནི་ལགས། ཕུ་ལ་རི་གི་ཏེ་གད་པ་གུ་ལས་ཡང་ཏེ་མི་གཞན། We are currently digging along the steep terrain. While others may also be capable of doing this work, we decided to take it on because we are known for our strength and endurance. ཏེ་ང་བཅས་ཀྱིས་ད་རེས་ཡང་གད་པ་ནང་ལས་ཡང་ཏེ་ད་ལྟོ་ས་བརྐོ་དོ་ལགས། ན་ཧིང་བཅོས་པ་ཅིན་བུམ་ཐང་ལུ་རྒྱལ་ཡོངས་དུས་ཆེན་འདི་མཇུག་བསྡུ་ཅི་ཉག་གི་ཁོང་ར་གིས་ཁས་ལེན། After the National Day celebrations in Bumthang last year, the Nyagyus began planning to take part in the volunteer service. They requested me to help organize it. This will not be the last. They hope to continue contributing through many more volunteer services in the future. ཤུལ་ལས་དེ་བ་དེ་འབད་ད་གེ་ཟེར་ཨ་ནི་གིས་སྦེ་ནཱ་ལུ་འོང་ཡི་ཟེར་ཞུ་ནི་ལགས། For the Nyagyus, lending their strength to the project is a small but proud contribution to a national vision. For Karma Wangdi in Gelephu, this is Kinley Bida for BBS News. A recap of the main stories. Bhutan honored with Destination of the Year Earthly Experiences Award in Germany. Mass NCD screening flags thousands with high blood pressure and blood sugar. And Haa tightens rules on smoking, waste and alcohol to boost tourism. the weather forecast, partly to mostly cloudy weather is expected across the country over the next 24 hours. And partly to mostly cloudy conditions will continue across the country during the weekend, with isolated light rain expected in some areas. Wind gusts are also likely over the northern parts of the country during the next 3 days. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website, www.bbs.bt. Applications should be submitted to the HR section latest by 31st March 2026. Under the sales tax regime, let us assume the base price of pasta is 150 ngultrum. A sales tax of 20% is applied, amounting to 30 ngultrum, which increases the shopkeeper's investment to 180 ngultrum. The shopkeeper then adds an assumed profit margin of 30 ngultrum, resulting in a final assumed selling price of 200 The R&R Jobs Project under the Ministry of Agriculture and Livestock invites bids from eligible bidders for the procurement of video conferencing equipment. A complete set of bidding documents can be downloaded from www.moal.gov.bt. Tender documents must be submitted within 17th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. The Bhutan Development Bank thereby informs the general public that the bank will undertake a core banking system hardware migration from 1 p.m. on 7th March until 11 p.m. on 8th March 2026. During the period, all banking channels, including ATM, ePay, BDB Zhabto, BIRT, and online account opening services will be temporarily unavailable. The bank sincerely regrets any inconvenience caused and requests customers to plan your banking transactions accordingly. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 during office hours, or you may log on to www.bbs.bt. The R&R Jobs Project under the Ministry of Agriculture and Livestock issues addendum for the construction of propagation house for the multiplication of citrus rootstock grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that ITB Clause 42.1 RR under Section 2 Bid Data Sheet BDS, the term best bid price shall be considered as follows. Having calculated average bid price, the bid price closest but less than average will be considered as the best bid price. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. ཕམ་འདི་ཚུ་གིས་འདི་འབད་ཡི་ཁྱིམ་ཚང་སྦེ་ར་སོང་མས་ལགས། དཀའཝ་མ་སྤྱད་པ་ཅིན་ཏེ་དེ་ལས་སྒྲུབ་མི་ཚུགས་པས་ལགས། དགོ་པ་སྦེ་གི་འབད་ཚུགས་པ་ཅིན་ག་ར་ལེགས་ཤོམ་སྦེ་འོང་མས་ལགས། ཏེ་ལཱ་འབད་དེ་ར་འབད་དེ་འབད་རུང་ཏེ་ང་བཅས་ར་དུམ་གྲ་རེ་ཟ་ནི་མ་གཏོགས་ཅིག་བཙོང་སའི་གི་ཚོང་འབྲེལ་འཐབ་ས་མེད་ལགས། ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན། ནོར་ཟེར་མི་འདི་ཨཔ་ཏ་ཨིན་བཟུམ་ཅིག་འབད་རུང་སོར་དོ་ལགས། ཚེ་ལུ་ལོ་འདི་སྦེ་ནཱ་འོང་། ཚེ་ལུ་ལོ་གཅིག་གཉིས་དེ་ཅིག་ཚེ་ལུ་འདི་མས། གཞན་འདི་ཡང་ཆུ་ར་འདི་མེད་ལགས། ཨ་ནི་ང་བཅས་ཨ་ནི་འུ་ར་འཐག་ས་གོ་ལགས། ཆུ་ར་འདི་མེད། The story of industrial civilization tells us a lot about the needs of economic growth, sophisticated machinery, and physical gains as the only means to achieve happiness and prosperity. However, as we reflect on the world today, it is clear that this selfishness is deteriorating both people and the planet. We all see it and feel it in our hearts. Still, it seems we have not found a new story by which to live. We are the creation in between stories, fascinated by past days, but unclear about future. Perhaps the true story of life is already there with us. What we need to keep in our mind is just to be wise and be able to adjust to live with the existence of nature. I've been inspired by the charm of living in the Bhutanese countryside. Tirelessly on the move and surviving in some of the remote wilderness is always considered an idealistic existence. Though the Bhutanese countryside is beautiful, many of us are trying to divorce from a rural way of life. ལ་ལུ་ཁ་གྱེན་ཁྲོ་ཆ་སྦེ་ཁ་གྱེན་ཟེར་དགོ་ཏེ། ང་ཨའི་སྒང་འདི་གིས་སྦེ་ཡར་ལས་ཕར་ལྟ་འགྱོ་དགོ་ལགས། གཡུས་ཁར་ལྷོད་རེ་མ་ག་ལམ་གཉིས་སྦེ་ཡོད་ལགས། གཡུས་མར་འོག་ལས་མར་འབད་མི་ཚུ་མར་ལས་ཕར་འགྱོ་ཡི་ལགས། ཝའི་ལོ་ཨ་ནེམ་ཅིག་འགྱོ་སྦེ་འབདཝ་ད་ལུ་ཁུར་ཆ་རེ་འབག་ཐེབས་པས་ག་ལགས། ཨོ་ད་ལྟོ་ཀེ་ཇི་50་འདི་འབག་དགོ་མནོ་དོ་པས་ལགས། ཝའི། Hiking through deep jungles and soaring up through steep stone staircase, our production crew is on a mission to uncover the story of a rural village located deep in the mountains. A grueling uphill walk through lush green vegetation takes us to the green, secretive hidden village as the day gives way to dusk. As dawn breaks, I went around with an inspiration to capture the visual delight of an ideal village life from early dawn to dusk. Abkaka woke up early morning to make fire while his wife is busy churning milk. This is a traditional way of separating milk and butter, which has been practiced from centuries, and it still prevails here in the remote village of Bongo. Most of the farmers in this community rear livestock for farmyard manure and dairy products for their family, community, and customers. ཏེ་ཆུ་འཁོར་རེ་བཏང་མི་ནང་ཚ་རེ་ཕོག་རིམ་རེ་བྱུང་འོངམ་ད་བདག་འཛིན་མ་དགོ་པས་ལགས། ལྷ་ཆོས་རུང་བདག་འཛིན་མ་དགོ་པས། ཏེ་དེ་འབདཝ་ད་ནཱ་ལུ་གནམ་མེད་ས་མེད་ནོར་འདི་ཡོད་མི་གནམ་མེད་ས་མེད་ཅིག་མེད་ལགས། ཁོང་ནཱ་ལས་མར་རྩ་བ་དག་པ་ཅིག་ནི་ཅིག་ཡོད་ལགས། ཏེ་ནཱ་འབད་བ་ཅིན་ཏེ་ད་རེས་འོ་མ་ནི་བཟུམ་ཅིག་དཀྲོག་ནི་ཡོད་པ་ཅིན་ང་བཅས་མི་སྤྱིར་བཏང་ག་ར་ལུ་ཕན་ལགས། The day for these farmers is tiresome as tasks follow one after the other. Now, it's time for Kaka to feed the cattle, and for his wife Tashi to milk the cows. But the types of livestock they rear are mostly local native cattle breeds. ལོ་ན་ཧིང་དེ་ཅིག་ང་བཅས་ནཱ་གུང་པ་རེ་རེ་བཞིན་དུ་ཚར་གཅིག་ཇར་སི་རེ་རེ་གཞུང་ལུ་སྙན་ཞུ་འབད་འབད་ད་གསོ་སྐྱོང་ཅིག་འབད་གེ། ང་བཅས་ནཱ་མར་བདའ་ཟི་ཁག་ཆེ། ད་དང་ཕུ་བཟུམ་སྦེ་དམག་ཆས་འདི་མེད། ག་ར་དཀའ་ཆེ། བདའ་ཟི་གི་ལས་བརྟེན་ཏེ་ལཱ་འབད་དགོ་པས་ཟེར་ཡི་གུ་ཅིག་བཙུགས་ཡི་ལགས། ད་ད་ལྟོ་ཚུན་ཚོད་འདི་གཞུང་གིས་གནང་ནི་ཟེར་མེད་ལགས། ད་མི་ནག་ཟེར་ལན་ཟེར་ཅིག་ག་ནི་ཐོབ་མ་ཚུགས་ལགས། མ་པ་ང་བཅས་ལུ་གནམ་མེད་ས་མེད་མཁོ་ཡི་ལགས། ཇར་སི་རེ་རེ་འདི་མནོ་བསམ་བཏང་སྟེ་ར་ཡོད་ལགས། ད་ལྟོ་ཚུན་ཚོད་ལགས། It's not only for the family of Ab Kaka who keeps busy at all times. His neighbors in the community are also on the same move. Farmers like Amyanki, who heads her family, is also busy distilling local wine, ara, while her workers inside the house are vigorously grinding buckwheat flour. ར་ཀ་འཐག་དགོ་དེ་གོ། པེ་ས་འཐག་དགོ། ཐུ་ཁོ་འཐག་དགོ། མེམ་ཇ་དེ་གོ་འཐག་ས་གོ། པེ་ས་དེ་གོ་འཐག་ས་གོ་ལགས། Each household in the community still used rock grinders made of stone to grind corns. Grains are grounded using a circular motion with the help of a handle on top of the grinder. Incredibly diverse in nature, dotted with huts and houses, is the remote village of Bongo under Chukha district. This countryside, homeland to 56 households, is called Peyul Kinzang. Peyul Kinzang means the sacred hidden land. ཕམ་འདི་ཚུ་གིས་འདི་སྦ་ཡུལ་ཀུན་བཟང་སྦེ་ར་སོང་མས་ལགས། ཕམ་འདི་ཚུ་གིས་ད་ཕི་ན་ཨ་ནི་ག་ཅི་ལོ་གནས་ཡོད་པས་ལོ་ལགས། སྦ་ཡུལ་གནས་སླབ་སྟེ་ཨ་ནི་ལུ་མི་འབབ་འོང་ཡི་ལོ་ལགས། As I began to explore this secretive village, it gives me a sense of harmonious living with the nature. The community that is perched on the hill slopes is enclosed by lush meadows and fertile farmland. ག་ཅི་ར་འབད་རུང་ནཱ་གི་མི་གིས་ལཱ་འབད་ཡི་ལགས། ས་ག་འདི་ཚུ་ག་ནི་བ་ལེགས་ལགས། ཨམ་ཆུང་ཀུ་ལི་འདི་ཚུ་ལེགས་ལགས། གནམ་མེད་ས་མེད་ལེགས་ལགས། ད་དེ་ལས་གོང་ཆ་འདི་ཚུ་ཨ་མ་ལ་མ་ང་བཅས་རའི་ཁྱིམ་མཚེས་འདི་ཚུ་གོང་ཆ་གི་དབང་ལས་གོ་བ་ཅིན་གོང་ཆ་ཨ་རི་ཨ་རི་སྦེ་ཡོད་ལགས། ང་བཅས་ནཱ་ལུ་འབད་ནི་འདི་ཨ་ནི་མེམ་ཇ་སླབ་མི་ཅིག་ཡོད་ལགས། གེ་ཛ་དེ་ལས་ཕྱམ་ཨ་དེམ་ཅིག་འབད་ཟེར་ཨིན་ལགས། Like many settlements in the countryside, one of the predominant impressions of Peyul Kinzang is of green fields and forests. The different types of trees and grasses are shaded green with few brown patches, which has been harvested for food and silage for their cattle. According to Agye Pem Dorji, the farmers of Peyul Kinzang are hardworking and they work day and night. དཀའཝ་མ་སྤྱད་པ་ཅིན་ཏེ་དེ་ལས་སྒྲུབ་མི་ཚུགས་པས་ལགས། དཀའཝ་སྤྱད་དེ་དཀའཝ་ཕ་མ་དཀའཝ་སྤྱད་དེ་ལས་བུ་ཤི་གི། ཏེ་དེ་རིང་མེན་པར་ལགཔ་སྟོངམ་ལགཔ་ཕམ་བཏབ་བཤལ་སྡོད་ཤོང་ཏེ་ཁུངས་མེད་པས་ལགས། དྲུང་ལུ་དགོཔ་འདི་རྩ་བ་བཀྲམ། ལཱ་འབད་སོང་པ་ཅིན་ཏེ་རྩ་བ་ར་མར་བདའ་སྟེ་འབད་འབདཝ་མེན་ཏེ་མར་ལས་ག་ཅི་ཚུགས་པས་ལགས། ཏེ་མར་ལས་ཐོན་ཁུངས་མེད། Besides growing staple crops like maize, millet, and buckwheat, these farmers are famous for their succulent fruits and vegetables. Earlier, they grew mandarin oranges as one of the most important source of cash income for their livelihood. ཚལ་ལུ་འདི་འདུག་ལགས། ང་བཅས་ཆུང་ཀུ་སྦེ་སྡོདཔ་ད་ཚལ་ལུ་འདི་གནམ་མེད་ས་མེད་འདུག་ལགས། ཚལ་ལུ་ག་ར་ཚལ་ལུ་ཨིན་མས་ལགས། ཨ་ནི་ནཱ་ཕར་ལུ་མར་ལས་ཆུ་གིས་མཐའམ་ཡར་ད་ག་ར་ཚལ་ལུ་ཨིན་མས་ལགས། དང་ཕུ་ད་རྡོ་ཐོ་མེན་ལགས། དང་ཕུ་ཨ་ཅེ་ཐལ་ལུ་འདི་ཨ་ནི་སྦེ་ཚལ་ཟམ་བཞག་པ་རྩ་བ་ཨིནམ་འདི་སྦེ་ཨ་ནི་བཞག་པ་བཏུབ་ལགས། ད་ང་བཅས་ཕམ་འདི་ཚུ་སྐབས་དེ་འདི་རང་འདི་གནམ་མེད་ས་མེད་གཞུང་ལུ་རེ་དགོཔ་མེདཔ་ཅིག་སྦེ་སྡོདཔ་མས་པ་ལགས། ཁོང་ར་ཚལ་ལུ་ཡོད་དུས་ཚོད་ད་རེས་བཟུམ་ཅིག་ཁ་ལས་ཚལ་ལུ་གི་ཚོང་འབྲེལ་འཐབ་ཏི་རུ་ཐོབ། Over the last decade, these once famous orange orchards were attacked by a disease commonly known as citrus greening, and this infection slowly started killing many of the orange trees. ཚལ་ལུ་ག་ར་ཨ་ནི་འདི་ཡར་ལས་གུ་ལས་མར་སྦེ་སྐམ་སྟེ་ག་ར་འདབ་མ་འདི་ཚུ་སེརཔོ་འགྱོ། དེ་ལས་ཨ་ནི་ག་ཅི་ལོ་འདབ་མ་འདི་ཚུ་ཧེ་མ་ར་ཨ་ནི་ཐལཝ་བཏབ་དོ་བཟུམ་སྦེ་དཀརཔོ་ཆགས་མས་ལགས། དེ་ལས་སེརཔོ་འགྱོ། དེ་ལས་ག་ར་བུད་སོང་སྦེ་དེ་ལས་གུ་ལས་མར་སྦེ་འགྲིག་སྟེ་ཤི་མས་ལགས་ཚལ་ལུ། There is no solution to the problem, but in order to cope with the loss of orange orchards, farmers started to look at their basket of other crops, particularly horticulture produce like mango, banana, passion fruits, guava, avocado, and sugarcane. ཧེ་མ་བཟུམ་སྦེ་ཚལ་ལུ་འདི་གནམ་མེད་ས་མེད་ཅིག་མེདཔ་སྨོ། སོ་ནམ་གཞན་མི་ལས་འདྲ་བའི་གི་ཚོད་བསྲེ་ལགས་དཱལ་བཏབ་ནི་ཡོད་ལགས། ཚལ་ལུ་སྤྲོ་བ་སྐྱེས་ཏེ་ཁུངས་མིན་འདུག་ལགས། ད་ཡ་སྤ་མ་གོམ་ཤོ་སྦེ་ལགས། ཡོད་ནི་འདི་ཚལ་ལུ་བཙུགས་ཏེ་ལོ་ཐོག་ལཱ་འབད་ཨ་ནི་སྦེ་ལུས་ནུག་ཟེར་ཡོད་ལགས། Farmers of Bale Kinza has now replaced orange orchards with cardamom cultivation. However, a farmer like Agye Pem Dorji is not so optimistic of how much it could make up for the loss of his orange orchard. ལཱ་འབད་ཡི་ལགས། ཨ་ནི་ཅིག་དཀའཝ་སྤྱད་ཡི་བཙུགས་ཡི། བཙུགས་པ་ཁོ་འདི་མར་ཕོག་ཕོག་འགྱོ་སོང་བ་མས། གནམ་གཉིས་མ་ཕོག་མས་ལགས། ནི་དཀརཔོ་འབད་མི་ཅིག་འདུག་ལགས། དཀརཔོ་འདི་ང་ཨ་ནི་སྦེ་བཏོག་ད་མ་བཏོག་བཏོག་བཏོག་སྦོམ་སྦོམ་ཅིག་བཀོ་བཏང་། ཏེ་ལོག་འདི་ཨ་ཙི་བཞག་པས་ལགས། ཨ་ནི་ཤུལ་མར་པུ་ར་པུ་ར་མར་འགྱོ་སོང་མས། འདི་ཁུངས་མེད་ལས་ཤེས་ཡེབ་ད་སོང་མས། Together with different agricultural activities carried out on trial and error basis, his recent focus is on growing some resilient plant varieties like areca nuts and raising nursery plants. གཡུས་ཁ་ལུ་ད་ཨ་ནི་ཤིང་གི་ལྕམ་ཤིང་གི་དྲ་སོ་ཚུ་སོང་པ་ཅིན་ཇོ་ཁ་ལུ་འདི་ཕན་ཐོགས་ནི་མས་ལགས། མཚམས་འབད་རུང་འདྲ་ཚོགས་འབད་རུང་འདྲ་ཨ་ནི་མནོ་བསམ་མ་ཤེས་འདུག་མས་ལགས། ཏེ་ཤིང་གི་ལྕམ་འདི་ར་རྩ་འགེངས་པ་ཅིན་རང་ལུ་ཡང་ཕན། སེམས་ཅན་ཐམས་ཅད་བཟའ་བཏུབ་པས། འབྲོག་རའི་སེམས་ཅན་ཚུ་རང་ཡང་བཟའ་བཏུབ་པས། ཏེ་དེ་ལས་ལྷག་ལུ་ཏེ་ཁྱིམ་ཐོག་དང་གྲོང་གསེབ་ལུ་གཏོང་བཏང་རུང་ཏེ་ཞེ་པོ་དྲག་སྟེ་སྡོད་མས་ལགས། This countryside village today reflects the wealth of landowners and the success of those who can afford to escape the trappings of urban life. Once an urban dweller, Karma Dema spoke to me about her juvenile experiences of rural life. རྨགཔ་འདི་ཅིག་ཁར་ཡར་དབང་འདུས་སྡོད་ཡི་ལགས་སྤུ་ན་གཙང་ཆུ། ཏེ་ད་ནཱ་གཡུས་ཁར་འོང་སྦེ་ལོ་གཅིག་དེ་ཅིག་འགྱོ་དོ་ལགས། གཡུས་ཁར་དགའ་ཡི་ལགས། གཡུས་ཁ་ལུ་སྤྲོ་འདུག་ལགས། ལཱ་འབད་དེ་འབད་དེ་ད། It's a peak winter season, but things are still blooming in Karma Dema's garden. ཚོད་བསྲེ་ལཱ་འབད་ནི་གི་སྤྲོ་བ་འདི་ཧེ་མ་ལས་ར་ཡོད་ལགས། She started working on this small kitchen garden with the concept of growing your own food, purely organic and fresh from the farm to the kitchen. ག་དེ་སྦེ་ལེན་ག་ཟེར་མནོ་སྦེ་དཔེ་སྟོན་གྱི་དོན་ལས་ཨ་ཙི་ད་ཡི་ལགས། ག་ར་ཧམ་པ་ཚངམ་སྦེ་ཨ་ཙི་རེ་ཨ་ཙི་རེ། བྲོ་ཀོ་ལི་ཨ་ནི་ཕུལ་ཀོ་པི་དེ་ལས་བ་ན་ཀོ་པི་ཀེ་རོཊ་སྲནམ་ཆུང་ཉུང་དོ་ལ་ཕུག་འདི་ཚུ་ག་ར་ཨ་ཙི་ད་ཡི་ལགས། སྐྱེ་བཏུབ་པས་ལགས། ལེགས་ཤོམ་སྦེ་འོང་མས་ལགས་ག་ར། A life on the farm is varied and sometimes surprising. It is empowering to be self-sufficient, to create a system that not only supports livelihood but to live in harmony with nature. A dropout student, Dawa Tshering, returns home to take over the family farm from his father and to understand everything about farming. ད་ང་ར་བཟུམ་ཅིག་འབད་བ་ཅིན་ད་ང་ར་སློབ་རིམ་10་ལྟ་ཡི་ལགས། 10་ལྟ་སྦེ་ད་གཡོག་འཚོལ་ནི་གི་མནོ་བསམ་མ་བཏང་། ད་ཨ་ནི་རང་བཞིན་གྱིས་ལཱ་འབད་སྦེ་གཡུས་ཁ་ལུ་སོ་ནམ་གྱི་ལཱ་འབད་འབད་བ་ཅིན་གོ་སྐབས་ད་ཨ་ནི་སྦོམ་ཅིག་འདུག་མཐོང་མས་ཟེར་ཞུ་ནི་ལགས། ང་ཁ་ཐུག་ལས་འབད་བ་ཅིན་ལགས། Today, Dawa produces varieties of organic vegetables and constantly works towards transparency in the food chain by connecting the farmers and the consumers. ད་ལྟོ་བར་སྐབས་ཅིག་འདི་ལགས་ང་བཅས་ར་བཟའ་ནི་གི་ཅམ་ཅིག་དོན་ལས་ཨ་ནི་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཨིན་དེ་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་ཁ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། Gardening itself is a very difficult task, but it's more difficult if farmers are facing problems like drought and heat. Cultivating organic vegetables is always challenging when they don't have enough water. ཐེ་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 ར་ཨ་ནི་གནམ་སོ་ཁ་འགྱོ། ཨ་ནི་ང་ལས་ཨ་ཙི་ཆུ་འདི་ང་བཅས་ཨ་ཙི་ལངམ་སུ་ལས་སྐམ་སྟེ་ཆུ། མེན་ང་བཅས་ཀྱི་འདི་ཨ་ཙི་ང་བཅས་ཨ་ནི་ཁར་སྒང་ཏོ་ཚངམ་མས་པ་ཏེ། ང་བཅས་ནཱ་ལས་ཕར་ཨ་ནི་ལས་ཕར་ཨ་ཙི་སྒང་ཏོ་ཚངམ་འབད་ནི་འདི་གིས་ཨ་ཙི་ཨ་ནི་སྒང་ཨ་ཙི་ས་མཐོ་ས་འབད་ནི་འདི་གིས། ཟེརཝ་ད་ཆུ་གི་དཀའ་ངལ་ཨ་ཙི་ལགས། ཆུ་མེད་པར་ད་ལྟོ་ཨ་ནི་ཚེམ་ཚེ་ནང་བཏོག་མི་ཆུ་འདི་ཨ་ནི་འཐུང་ནི་གི་ཆུ་ནང་ལས་ཡོད་ཟེར་འབད་དོ་ལགས། Another identified difficulty for them is the increasing damage caused by wildlife. Monkeys, wild pigs, and porcupines destroy their crops. ད་ཨ་ནི་ཕབ་སྟེ་ཨ་ཙི་ཙི་ཡོད་པ་ག་རི་རི་ཕབ་སྟེ་བཅུད་དེ་འདི་གིས་བཟའ་སྟེ། ཏེ་འདི་རོགས་རྐྱབ་དགོ་པས། ཨ་བ་20ཟེར་བ་ཅིན་ཡོད་ལགས། ནེ་ནེ་འགྱོ་མི་ཅིག་ཁ་ཙ་ཡང་བཀོ་བཞག་ཅི་རེ་ལགས། པུ་ར་རོགས་རྐྱབ་སྟེ་ལགས། ཟླཝ་གཅིག་དང་ཉིནམ་གསུམ་11ལུ་ཅིག་ལགས། ཨ་ནི་པ་ཙ་བཏོག་ཕར་སྤུངས་རོགས་རྐྱབ་སྟེ་ལགས། ཏེ་ཨ་ནི་ནུབ་མོ་ཕར་རི་ཕོ་འདི་ཏེ་ག་ས་ཡོད་པ་ལགས་རི་ཕོ་འདི། དེ་ནང་ཨ་ནི་ཚུ་སེམས་ཅན་འདི་ཚུ་གིས་གནོད་པ་གིས་བཏང་། རི་ཅིག་སྐབས་འདི་མ་པ་ལས་མི་ཐོབ་པ་ལགས། ཨ་ནི་ལོ་ཐོག་འདི་ཚུ་བཅུད་དུ་ལ་མི་ཅིག་ཡོད་པས་ལགས། དེ་མི་གཙང་ཡོད་མི་ཅིག། ཨ་ནི་འདི་ད་མ་པ་ལས་ར་ཨ་ནི་ག་ཅི་ར་འབད་རུང་ཐོག་འདི་ཚུ་ཨ་ནི་རྡོག་མ་བཏབ་ཅིན་ག་ར་ཁོ་གིས་ཨ་ནི་བཏོག་སྟེ་མེདཔ་བཏངམ་མས་ལགས། The community of Peyul Kinza was eager and excited when construction of the most awaited farm road was inaugurated a few years back. Sadly, the happiness was short-lived, as the road never finished and remained an eyesore, incomplete and messy. ད་ང་བཅས་མི་སེར་སེམས་དགའ་ནི་གི་དོན་ལུ་ཨིན་ན་མ་ཤེས། མ་གཞི་ད་མ་དངུལ་ར་ལང་མ་ཚུགསཔ་འབད་དེ་ཨིན་ན་མ་ཤེས། ད་ག་རི་ལམ་འདི་ད་ནཱ་ལྟ་ས་བཀལ་མ་ཚུགས་ལགས། ད་མར་ལས་འགོ་བཙུགས། དེ་འབདཝ་ད་ཐབ་ཐོབ་ཅིག་བསལ་བཞག་འབདན་དེ་ལས་མ་དངུལ་མེད་ལོ་མ་ཁོ་བཟོ་ཚུགས་ལོ། ད་ཧིང་སྐལ་ར་ག་རི་འདི་ག་ཅི་ཐོན་ནི་ང་བཅས་ད་མི་ཤིང་གིས་སྤོག་བཞག་སྦེ་མི་ཡང་མ་ཐལ་བར་དཀའ་ངལ་རྐྱབ་དོ་ལགས། ད་རེས་ནཱ་ཕར་ལཱ་ཁག་བཏང་དོ་ལགས་ལམ། ནཝ་ཚཝ་རེ་ཕོ་ཨ་ནི་སྦེ་འབདཝ་ད་དེ་ལས་གནམ་བྱཱར་གནམ་མེད་ས་མེད་དཀའ་ངལ་ཐོན་མས་ལགས། ད་ལྟོ་ག་རི་ལམ་མར་སྐྱིད་པོ་རྩ་བ་ཤེས་སྦེ་ཏེ་མེད། དེ་ཚུ་ཅིག་མེད། ཏེ་ཡོད་ཚད་མི་སེར་ཚུ་ག་ར་ལ་ལུ་ཅིག་ཨ་ནི་གི་སེམས་ཤེས་ཅིག་མ་པ་ལགས། གོང་ས་གཙོ་རུ་སེམས་སེ་སེ་སྟབས་ར་རང་ཨའུ་སོ་སི་བཟའ་སྦེ་ཏེ་དེ་ཚར་སོང་ས་ལམ་མེད། ཏེ་ལམ་མེད་པ་ལགས། ཏེ་དེ་ལས་རང་བཟའ་བ་བཟའ། ཏེ་དེ་ཨ་ཙི་རེ་ཁྱིམ་ཚང་ནང་མི་འོང་མི་ཨ་ཙི་རེ་བྱིན་བཏང་བ་དེམ་ཟེར་མས་ལགས། ཏེ་དེ་ག་རི་ལམ་གནམ་མེད་ས་མེད་ཆུ་བ་ཁ་སྐོམ་ཆུ་བ་དེ་དེ་ཚུ་དེ་ཨིན་ལགས། དམ་ཅིག་ལུ་ང་བཅས་ག་རི་ལམ་མེད། དེ་ལས་བཙོང་སའི་ས་གོ་མེད་ནི་འདི་གིས་ལགས། དེ་ལས་ཨ་ནི་འབདཝ་ད་ང་བཅས་ར་ལམ་རང་མགོ་རང་འདྲོངས་སྦེ་ལམ་ཅིག་སྦེ་ལགས། ང་བཅས་ར་ཨ་ནི་འབདཝ་ད་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་ལོག་ཤུལ་ལས་ད་ལགས་མ་འོངས་པ་ནང་ལུ་ག་རི་ལམ་འདི་ཚུ་ནཱ་གཡུས་སྒོ་ནང་ལྷོད། ཨ་ནི་འབདཝ་ད་ལུ་དེ་ལས་ང་བཅས་ལཱ་འདི་ཨ་ཙི་རྒྱ་ཆེ་དྲགས་སྦོམ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། རྒྱལ་རྩེ་གི་ལཱ་རྩ་བ་བཏོན་དོ་ལགས། ད་ང་བཅས་ན་ཧིང་གཞེས་ཧིང་ལས་འགོ་བཙུགས་ཏེ་ཁྱིམ་ཚང་ཚུ་གི་ལཱ་འགོ་བཙུགས་སྦེ་དེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལམ་འདི་ཡར་ར་འཕྲོ་མཐུད་དེ་སྦེ་ཧིང་སངས་ས་ལེགས་ཤོམ་སྦེ་ར་ཡོད་པ་ཅིན་འདི་ང་བཅས་ལུ་དཀའ་ངལ་ཐོབ་ནི་མས་ཟེར་ཞུ་ནི་ལགས། ཏེ་ཨ་ནི་སོ་ནམ་ཞིང་ལམ་འདི་ཡོད་པ་ཅིན་ང་བཅས་ལཱ་འདི་ག་ཅི་ར་འབད་རུང་ཐོགས་ཆགས་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་འོ་དོ་མེན། ཏེ་འོ་ད་རང་གི་དོན་ལས་རང་གི་ཁྱིམ་ནང་གི་དོན་ལས་འབད་ནི་འདི་གིས་ཏེ་རང་འབག་སྟེ་ར་བཟའ་དགོ་པས་ཟེར་ཞུ་ནི། Relatively isolated in the middle of the hills and mountains, the inhabitants of this hidden village has something that always kept them smiling. They enjoyed playing indigenous games like traditional archery, kuru, and dego after farm works. ད་ཅིག་འབད་བ་ཅིན་ང་བཅས་མདའ་རྐྱངམ་ཅིག་འབད་བ་ཅིན་མདའ་རྐྱངམ་ཅིག་མེན་ལགས། ད་ང་བཅས་ཁུ་རུ་རྩེ། ད་དེ་གོ་རྩེ། ད་དེ་ལས་ཁུ་རུ་ཨ་ནི་ཚུ་ད་ཨ་ནི་ཚུ་ག་ར་རྩེ་ལགས། ང་བཅས་ཀྱི་ནཱ་གི་འབྲུག་གི་ཨ་ནི་ལམ་ལུགས་ཀྱི་རྩེད་རིགས་འདི་ཚུ་ལགས་ག་ར་ང་བཅས་ནི་རྩེ་འོང་དོ་ལགས། ལ་ལོ་སོ་ལས་ནང་རྒྱབ་ལགས། ད་ ཨ་ནི་སྦེ་སྤྲོ་བ་སྟོན་ཨ་ནི་སྦེ་སྡོད་པས་ལགས་ཟེར་སྡོད་ནི་ལགས། There's no historical information about the village of Bale Kinzang, but a lot of what is known about them comes from what religion they have practiced in the past. Most people in this community practiced Bon, appeasing the forces of nature through animal sacrifice. Few years later, as different sects of Buddhism flourished in the country and with visits from great Buddhist lamas, the community slowly transformed their mindsets to follow Buddhism. ཧེ་མ་འབད་བ་ཅིན་ཏེ་ཕགཔ་གསོ་ནི་ཡོད་ལགས། བྱ་གནམ་མེད་ས་མེད་གསོ་ནི་ཡོད་ལགས། ཏེ་ད་རེས་ནངས་པ་འབད་བ་ཅིན་ད་ང་བཅས་ལོ་གཉིས་གསུམ་ཅིག་གི་ཧེ་མ་ཏེ་བླམ་གིས་བཀའ་ཆོས་ཅིག་གུ་ཏེ་ཁྱེད་ར་ཕགཔ་དང་ཨ་ནི་འདི་ཚུ་མ་གསོ་མ་བསད། ད་ཨ་ནི་གནམ་མེད་ས་མེད་ཕན་པ་ཡོད་ཟེར་གནང་སྦེ་ཏེ་བཀའ་ཆོས་ལུ་གུ་ཏེ་ཨ་ནི་འབད་ནི་འདི་གིས་ང་བཅས་ནོར་འདི་ཚུ་བདག་འཛིན་འཐབ་ཡི་ལགས་དེ་ལས། It's very inspirational to enjoy and discover more, but once again, the evening dusk descends on tensions of tomorrow's mission. Before the villagers call it a night, some farmers from the community had gathered to witness a ritual performed by a female shaman. This is Lhacho, an annual ritual performed in every household and considered as an occasion for villagers to come together. I discovered a place where everything starts from early morning till dusk. There's something in a sunrise that draws the farmers of Bale Kinzang out of bed and makes the soul sing with smiles. Almost every day from dawn to dusk, these farmers go to work with each one, conveying a sense of family and community togetherness. I admired this rural way of life as it gave me a sense of well-being from the purposefulness of a simple country existence. I enjoyed the pleasure of meaningful time among the villagers and the magnificent rural landscapes of Bale Kinzang. However, it's time for us to leave this harmonious village as I have my assignments to uncover another countryside story in another part of the country. Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website, www.bbs.bt. Applications should be submitted to the HR section latest by 31st March 2026. Under the sales tax regime, let us assume the base price of pasta is 150 ngultrum. A sales tax of 20% is applied, amounting to 30 ngultrum, which increases the shopkeeper's investment to 180 ngultrum. At a uniform rate of 5% and allow for input tax credits. The R&R Jobs Project under the Ministry of Agriculture and Livestock invites bids from eligible bidders for the procurement of video conferencing equipment. A complete set of bidding documents can be downloaded from www.moal.gov.bt. Tender documents must be submitted within 17th March 2026 before 1 p.m. and it will be open on the same day at 2:30 p.m. For further information, please call 17795736 during office hours. The Bhutan Development Bank thereby informs the general public that the bank will undertake a core banking system hardware migration from 1 p.m. on 7th March until 11 p.m. on 8th March 2026. During the period, all banking channels, including ATM, ePay, BDB Zhabto, BIRT, and online account opening services, will be temporarily unavailable. The bank sincerely regrets any inconvenience caused and requests customers to plan your banking transactions accordingly. The Bhutan Broadcasting Service is pleased to re-invite sealed quotations from eligible firms for the supply of coat and safety boots. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The R&R Jobs Project under the Ministry of Agriculture and Livestock issues addendum for the construction of propagation house for the multiplication of citrus rootstock grafted seedlings and laboratory for shoot tip grafting to produce disease-free seedlings, published on 24th February 2026 on MOAL website. Please be informed that ITB Clause 42.1 RR under Section 2 Bid Data Sheet BDS, the term best bid price shall be considered as follows. Having calculated average bid price, the bid price closest but less than average will be considered as the best bid price. The Bhutan Broadcasting Service would like to invite sealed bids from eligible firms holding valid small-scale trade licenses for the construction of portrait stand. The complete set of bidding documents can be purchased from the procurement section during working hours, and it must be submitted within 17th of March 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe.